རྒྱང་བསྒྲགས་ཁྲི་ཁང་ནང་ལས་ཏེ་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། གཞལམ་སྒང་ནང་འཁོད་རྒེད་འོག་གི་ནང་ལུ་རྒྱ་གར་10་གི་ལཱ་འབད་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་པས། ཏེ་ཏ་ལི་གཡུས་ཚན་གྱི་ནང་ལུ་རྒྱ་གར་10་གི་མོ་བཏབ་ཀྱི་ལས་རིམ་འགོ་འདྲེན་འཐབ་མི་དེ་མཐར་འཁྱོལ་ཅན་ཅིག་སྦེ་ཐོན་པའི་གི་ཤུལ་ལུ་མི་སེར་གཞན་ཚུ་གིས་ཤིང་འབྲས་དེ་གི་ལཱ་འབད་ནི་གི་དང་འདོད་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་52་ལང་མི་དབང་རྒྱལ་གྱིས་སྤྱི་ལོ་2019་ལས་རྒྱ་གར་10་གི་ལཱ་འབད་ནི་འགོ་བཙུགས་ནུག། དེ་སྒང་ལཱ་འདི་ག་དེ་སྦེ་འགྱོ་བཏུབ་ག་ཟེར་གཡང་ཟ་སུ་ཅིག་སྦེ་སྡོད་ནུག། ཨིན་རུང་རྫོང་ཁག་སོ་ནམ་འགོ་དཔོན་ཚུ་གིས་རྒྱབ་སྐྱོར་འབད་དེ་ཁོ་གིས་ལཱ་འབད་ནི་སྦེ་ཐག་བཅད་ནུག། ལོ་4་གི་རྒྱབ་ལས་ད་རིས་དབང་རྒྱལ་གྱིས་བརྩོན་ཤུགས་བསྐྱེད་དེ་ལཱ་འབད་མི་དེ་གྲུབ་འབྲས་ཐོན་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མིའི་ནང་ཤིང་འབྲས་དེ་ག་ར་ཤིང་འབྲས་བཟོ་སྦྱོར་གྱི་ལས་སྡེ་ཅིག་ཨིན་མི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་ལུ་བཙོང་དོ་ཡོདཔ་ལས་ཚོང་ལམ་མ་ཐོབ་པའི་དཀའ་ངལ་མིན་འདུག་ཟེར་ཨིན་མས། དང་པ་དང་པ་ར་ད་རུང་ཨ་ནཱ་ཡ་ཨ་ནི་སོ་ནམ་འགོ་དཔོན་ཕུན་ཚོགས་ཟེར་མི་དེ་བྱོན་འབད་ཞིནམ་ལས་དེ་ལས་ཁོ་གིས་ནཱ་ཏ་ལི་གཡུས་ཁ་ལུ་ག་ཅི་ག་ཅི་ར་ཚོང་འོང་ཟེར་དྲིཝ་ད་ལུ་ཏེ་ང་གིས་ཏེ་ང་བཅས་འཛོམས་ས་ཁ་ལུ་སྦེ་ཨ་ནི་ལྕགས་10་ཅིག་ཏེ་ཚལ་མ་ནང་སྦེ་གསོ་དོ་ཟེར་མནོ་སྟེ་སྦེ་ད་ཨ་ནི་ཅིག་ཞུ་ད་སྦེ་ཏེ་དེ་ལས་རུང་རྫོང་ཁག་གི་ཆ་རོགས་ཅིག་སྦེ་ཏེ་མཐུན་རྐྱེན་འདི་ཚུ་ག་ར་རྫོང་ཁག་གིས་གནང་སྦེ་ད་ལྟོ་ལཱ་འགོ་བཙུགས་མི་འདི་ཨ་ནེམ་ཅིག་ཨིན་ཟེར། དབང་རྒྱལ་གྱིས་ས་ཆ་ཨེ་ཀར་5་ནང་རྒྱ་གར་10་གི་ཤིང་2700་དེ་ཅིག་བཙུགས་ཏེ་ཡོདཔ་ཨིན་མས། ད་རེས་ཀྱི་སྐབས་ཁོ་གིས་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཚུགས་པའི་རེ་བ་འདུག། གླིང་མ་ཐང་ལས་སྦེ་ཏེ་རྣམ་འགྱུར་མི་ཏེ་ག་རི་ཡང་ཏེ་ཁོང་རང་གིས་ར་རྣམ་འགྱུར་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་མི་གི་མིང་ཏེ་ག་རི་མེད་ག་ཅི་མེད་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཟེར། ཏེ་ཁོང་གིས་ཏེ་དུས་ཅི་ལས་ཏེ་ཁོང་གིས་ཏེ་ང་བཅས་ནི་ཏེ་ཨ་རྟག་ར་ད་ཁོང་གིས་ལེན་ནི་སྦེ་ཏེ་རྒྱན་ཆ་ཅིག་ཏེ་བཟོ་ནི་གི་ཨ་ནི་གི་ཡོད་ཅི་ཟེར། དུས་ཅི་ད་མ་ཤེས་ས་ང་ར་གི་ཕོ་སི་གུ་སྦེ་བལྟ་བ་ཅིན་ཏེ་ཧ་ལམ་ད་ཀེ་ཇི་7000་དང་8000་གི་བར་ན་ཅིག་ཐོན་ནི་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི། ཏེ་རྒྱ་གར་10་ཀེ་ཇི་གང་ལུ་དངུལ་ཀྲམ་38་ཐོབ་དོ་ཡོདཔ་ད་རྒྱ་གར་10་གི་ཤིང་ཚུ་ལོ་5་དེ་ཅིག་ཚུན་ཚོད་དུས་བཞི་ལུ་རྡོག་མ་ཚར་རེ་བཏགས་དོ་ཡོདཔ་ཨིན་མས། དབང་རྒྱལ་གྱིས་ཁོ་རའི་ཞིང་སྟོངམ་ཡོད་མི་ཚུ་ནང་རྒྱ་གར་10་གི་ཤིང་བཙུགས་ནི་མནོ་བསམ་བཏང་དོ་ཡོདཔ་ད་ཁོ་གི་ལཱ་ལུ་བལྟ་སྟེ་གཡུས་ཁའི་མི་སེར་ལྔ་ཡང་སེམས་ཤུགས་ཐོབ་སྟེ་རྒྱ་གར་10་གི་ལཱ་འབད་ནི་ལཱ་འགོ་འདྲེན་དོ་ཡོདཔ་ཨིན་མས། ཏེ་གསོ་བའི་ཁྱད་ཆོས་ཚུ་དང་འཁྲིལ་བ་ཅིན་རྒྱ་གར་10་ནང་གཟུགས་ཁ་ལུ་ཕན་པའི་ཟས་བཅུད་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཁྲོམ་ཁར་སྡོད་མི་ཚུ་གི་དོན་ལུ་ཨ་ལུ་གི་གླིང་ག་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་ད་རེས་གླིང་ག་ཅིག་མེད་ནི་དེ་གིས་ཨ་ལུ་མང་ཤོས་ཅིག་ཁོང་ར་གི་ཁྱིམ་ནང་ལུ་ཏེ་འགྲུལ་འཕྲིན་དང་རྒྱང་མཐོང་ཚུ་བལྟ་སྟེ་ར་ལུས་དོ་ཡོདཔ་ཨིན་པས། ཏེ་ཕམ་ལ་ལུ་ཅིག་གིས་ཁོང་ར་གི་ཨ་ལུ་ཚུ་ཕྱི་ཁ་ལས་ཕར་ཟ་ཁང་དང་ཏེ་ཚོང་ཁང་ཚུ་ནང་ལུ་འཁྱིད་འགྱོ་དོ་ཡོད་རུང་ཁྲོམ་ཁར་ས་གོ་དོག་ནི་དེ་གིས་ཏེ་སྣུམ་འཁོར་གྱིས་འཐུ་མི་དགོ་ག་མནོ་ཚ་གྱང་ལངམ་ལང་ས་སྡོད་དགོ་དོ་ཡོདཔ་ཨིན་མས། ཁྲོམ་དེ་ཁར་ཡོད་པའི་ཨ་ལུའི་གླིང་ག་རྙིངམ་དེ་སྤྱི་ལོ་2018་ལུ་ཆུ་རུད་ཐོན་པའི་སྐབས་མེདཔ་བཏང་དཔ་ཨིན་མས། དེ་ལས་ཚུར་གླིང་ག་དེ་བཅོ་ཁ་མ་རྐྱབ་པར་ཡོདཔ་ལས་ཨ་ལུ་ཚུ་གི་དོན་ལུ་ཉེན་སྲུང་མེདཔ་སྦེ་ཐལ་ཡོདཔ་ཨིན་མས། དེ་སྦེ་ཉེན་ཁ་ཚུ་ཡོད་དེ་འབད་རུང་ཨ་ལུ་དག་པ་ཅིག་གིས་གླིང་ག་དེ་ཁར་རྩེདམོ་རྩེ་སྟེ་ར་སྡོད་དོ་ཡོདཔ་ཨིན་མས། ཨིན་རུང་ཚོང་ཁང་དང་ཟ་ཁང་གི་ཇོ་བདག་མང་ཤོས་ཅིག་གིས་ཁོང་རའི་ཨ་ལུ་ཚུ་ཁྱིམ་ནང་ར་བཞག་དོ་ཡོདཔ་ལས་ཨ་ལུ་ཚུ་འགྲུལ་འཕྲིན་བལྟ་ནི་གི་ལང་ཤོར་ཚུད་དོ་ཡོདཔ་ཨིན་མས། འཕྲལ་འཕྲལ་སྐབས་ཚོང་ཁང་གི་ཕྱི་ཁ་ལས་ཕར་རྩེདམོ་རྩེ་བཅུག་དོ་ཡོད་རུང་ཚ་གྱང་ལངམ་ལང་ས་སྡོད་དགོཔ་ཨིན་མས། ཨ་ལུ་ཚུ་ཁྱིམ་ནང་བཞགཔ་ད་འགྲུལ་འཕྲིན་ར་བལྟ་སྟེ་སྡོདཔ་མས། དེ་ལས་ཕྱི་ཁར་རྩེདམོ་རྩེ་ཟེར་སླབ་ད་ཐང་ལེགས་ཤོམ་ཅིག་མིན་འདུག། དེ་འབདཝ་ལས་ལམ་གྱི་ཟུར་ཁ་ལས་ཕར་རྩེ་སྡོདཔ་ད་སྣུམ་འཁོར་འགྱོ་འགྲུལ་འཐབ་མི་ལེ་ཤ་ཡོདཔ་ལས་ཚ་གྱང་ལངམ་མས། རྩེདམོ་རྩེ་སའི་ཐང་འདི་ཉེན་སྲུང་ཡོད་པའི་ས་གོ་ཅིག་ནང་དགོཔ་འདུག། ཧེ་མ་གླིང་ག་ཅིག་ཡོད་རུང་ཆུ་རུད་ཀྱིས་མེདཔ་བཏང་བའི་ཤུལ་བཅོ་ཁ་ར་མ་རྐྱབ། ང་ར་ཟ་ཁང་གི་ལཱ་འབད་དགོཔ་ལས་ཨ་ལུ་བལྟ་མི་ག་ཡང་མེད། དེ་འབདཝ་ལས་ཨ་ལུ་ཚུ་ང་ར་དང་གཅིག་ཁར་བཞག་དགོ་པས། ཨ་ལུ་ཚུ་ཕྱི་ཁར་འགྱོཝ་ད་སྣུམ་འཁོར་གྱིས་ཐུག་མི་དགོ་ག་མནོ་ཚ་གྱང་ལངམ་མས། རྫོང་ཁག་བདག་སྐྱོང་གིས་བཀོད་མི་ནང་གླིང་ག་གསརཔ་རྐྱབ་ནི་གི་དོན་ལུ་མ་དངུལ་མེད་ཟེར་ཨིན་མས། བཀྲ་ཤིས་སྒང་རྫོང་བདག་དང་འཁྲིལ་བ་ཅིན་མ་དངུལ་ར་ཡོད་པ་ཅིན་ས་གོ་འདི་ཁྲོམ་ཁ་ལས་ཀི་ལོ་མི་ཊར་2ཀྱི་ས་ཁར་ཕོམ་ཤིང་ཟེར་ས་ལུ་བལྟ་བའི་སྒང་ཡོད་ཟེར་ཨིན་མས། ཏེ་བཀྲ་ཤིས་སྒང་ཁྲོམ་ཁ་ལུ་མི་རློབས་སྟོང་ཕྲག་གསུམ་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ད་རེས་བསམ་གྲུབ་ལྗོངས་མཁར་ལུ་ཁྲོམ་སྡེ་རྐང་རྩེད་ཐང་འདི་ལེགས་བཅོས་བཏང་པའི་སྒང་འབདཝ་ལས་ཏེ་རྩེད་ཐང་འདི་ནང་ལུ་རྩེདམོ་ཚུ་རྩེ་ནི་མེདཔ་ཨིན་པས། ཏེ་དེ་འབདཝ་ལས་མི་ཚུ་གིས་ཁག་འབག་འདི་ལུ་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་མས། མ་གཞི་ལཱ་ཚུ་ན་ཧིང་སྤྱི་ཟླ་5པའི་གི་ནང་འཁོད་ལུ་ཏེ་འབད་ཚར་དགོཔ་ཨིན་རུང་ཞག་དུས་འདི་དུས་ཅི་སྤྱི་ཟླ་9པ་ཚུན་ཚོད་ལུ་ཕར་འཕུལ་རྐྱབ་ནུག། ཏེ་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོད་རུང་ཁག་འབག་འདི་གིས་ཏེ་ལཱ་ལྷག་ལུས་ཚུ་འབད་ནི་གི་དོན་ལུ་དུས་ཅི་སྤྱི་ཟླ་11པ་ཚུན་ཚོད་ཞག་དུས་དགོ་པའི་སླབ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལས་ཁུངས་ཁག་གི་བར་ན་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་སྟེ་མཐའ་དཔྱད་རྩེད་འགྲན་གྱི་སྐབས་རྩེད་ཐང་ནང་ལུ་ལྟདམོ་བལྟ་མི་ཡང་སྟོང་ཕྲག་གཉིས་ལྷགཔ་ཅིག་འཛོམས་ནུག། ཨིན་རུང་རྩེད་ཐང་ནང་མི་སྡོད་སའི་མཐུན་རྐྱེན་མེདཔ་ལས་ལྟདམོ་བལྟ་མི་ཚུ་ཡང་ལཱ་ཁག་བཏང་ནུག། ཏེ་ཁོང་མང་ཤོས་ཅིག་གིས་རྩེད་ཐང་གི་སྦོ་ལོགས་ཁར་བཟོ་སྐྲུན་གྱི་ལཱ་འབད་ས་ལས་སྦེ་བལྟ་དགོཔ་ཐོན་ཡོདཔ་ཨིན་མས། དེ་ལས་གཞན་མི་ཚུ་གིས་རྩེད་འགྲན་མཇུག་བསྡུ་བསྡུ་ར་ཡར་ལོང་སྟེ་སྦེ་བལྟ་ནུག། ཨ་ཙི་ཅིག་ནཱ་ཁག་འབག་གི་ཐོག་ལས་ཡང་ཨ་ཙི་ཅིག་མགྱོགས་སུ་ཅིག་སྦེ་ནཱ་གི་ཨ་ནི་གེ་ལ་རི་འདི་མཇུག་བསྡུ་བ་ཅིན་ཏེ་ཨ་ཙི་ཅིག་ང་བཅས་མི་སེར་ཚུ་ལུ་ལྟདམོ་བལྟ་ནི་གི་ས་གོ་བདེ་ཏོག་ཏོ་ཅིག་འོང་ནི་མས། ཨ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ཏེ་ལྟདམོ་བལྟ་ནི་གི་ས་གོ་ད་ལྟོ་བཟོ་བའི་སྒང་མས་ལགས། ད་བཟོ་བའི་སྒང་ཨིན་མས། དེ་འབད་རུང་ལོ་གཉིས་དེ་ཅིག་ལང་སོ་ཡི་ལགས། ཏེ་ག་ཏེ་འགྱོ་འགྱོ་ཨ་བཟུམ་ཅིག་གི་ཏེ་རྐང་རྩེད་ཀྱི་ལྟདམོ་བལྟ་ས་གི་ས་གོ་ཨ་བཟུམ་སྦེ་བཟོ་གནང་བ་ཅིན་ག་ཏེ་འགྱོ་འགྱོ་ཨ་བཟུམ་ཅིག་བཟོ་གནང་བ་ཅིན་ང་བཅས་ལྟདམོ་བལྟ་མི་འདི་ཚུ་ལུ་ག་ནི་བ་སྟབས་བདེ་བདེ་བས་ཟེར་ཞུ་ནི་ཨིན་ལགས། ཏེ་ལྷག་པར་དུ་ང་བཅས་ནཱ་ལྟདམོ་བལྟ་མི་འདི་ཚུ་ག་ར་མར་ས་ཁ་ནང་སྡོད་དགོཔ་ཐོནམ་མས་ལགས། ས་ཁ་ནང་སྡོདཔ་ད་ལུ་ཏེ་ཆརཔ་ནང་ལུ་ག་ར་ཆརཔ་གིས་སྦང་སྟེ་ཨ་ནི་སྦེ་དཀའཝ་སྤྱད་མས་ཟེར་ཞུ་དོ་ལགས། ལྟདམོ་བལྟ་མི་འདི་ཚུ་ལུ་སྡོད་སའི་ས་གོ་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ག་ར་ནཱ་ཨ་ནི་ང་བཅས་རྐང་རྩེད་ཀྱི་ཨ་ནི་གརའུནཌ་གི་ཨ་ནི་ལའིན་གྱི་ཨ་ནཱ་ལུ་ག་ར་ཨ་ནི་སྡོད་དགོཔ་ཐོནམ་མས་ལགས། དེ་འབདཝ་ད་ལུ་ཏེ་རེ་སྦེ་དེ་ནང་ལུ་ཨ་ལུ་རེ་ཡོད་པ་ཅིན་དེ་ནང་བོལ་འདི་ཚུ་རིལ་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ད་ལྟོ་ཆརཔ་མ་རྐྱབ་ད་འདི་གནམ་མེད་ས་མེད་ཅིག་དཀའ་ངལ་ག་ཅི་མི་ཐོན་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ཆརཔ་རྐྱབ་ད་འདི་ང་བཅས་ནཱ་ལུ་ཨ་ནི་ལྟདམོ་བལྟ་མི་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཁག་འབགཔ་འདི་གིས་སླབ་མི་ནང་ད་རེས་ཐིང་གཞི་རྐྱབ་ནི་དང་ཐོག་བཀབ་ནི་དེ་ལས་མེ་དང་ཆུ་བཙུགས་ནི་ལཱ་ཚུ་འབད་མ་ཚར་ཟེར་ཨིན་མས། ཏེ་ལཱ་ཚུ་དུས་ཅི་ར་མཇུག་བསྡུ་ཚུགས་ནིའི་དོན་ལུ་རྩ་འགེངས་དོ་ཡོདཔ་ཨིན་མས། ད་རུང་ཁག་འབགཔ་གིས་སླབ་མི་ནང་ཅ་ཆས་ཚུ་ལངམ་སྦེ་ཐོབ་མ་ཚུགས་མི་དང་ན་ཧིང་གནམ་བྱཱར་ཆརཔ་ལེ་ཤ་རྐྱབ་ནི་དེ་གིས་ལག་ཆས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ཏེ་རྩེད་ཐང་འདི་གྲུབ་པའི་སྒང་ལས་ལྟདམོ་བལྟ་མི་ཚུ་སྡོད་ས་ལས་འགོ་བཙུགས་གོ་ལ་སོར་ས་དང་མི་མང་ཆབ་གསང་བཟུམ་མའི་མཐུན་རྐྱེན་དེ་ལས་བརྡ་བརྒྱུད་ཀྱི་ཁང་མིག་ཚུ་ཡང་འོང་ནི་ཨིན་མས། ལས་འགུལ་འདི་ལུ་དངུལ་ཀྲམ་ས་ཡ་63གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་སྐྱིད་ལུ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་ས་སྨུག་སྤུབས་ཏེ་བྱང་དང་ཏེ་ནུབ་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་དང་ཏེ་ཤར་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5པའི་25གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་ཤིང་དང་མེ་ཏོག་བཙུགས་ནི་དང་ཏེ་ཚོགས་འཁོར་བསྐོར་ནི་སོགས་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་དགའ་སྟོན་བརྩི་ནི་ཏེ་དེ་ལས་ལྷ་སྲུང་གསོལ་ནི་དང་གཤིན་པའི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་26་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། རྟེན་འབྲེལ་བརྩི་ནི་དང་སྡོད་གནས་སྤོ་ནི་ཤིང་དང་མེ་ཏོག་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་ཕྱི་རུ་ཆུ་ཚོད་6་དང་སྐར་མ་49་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་དེ་བཞིན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13་ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20་དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023་ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་འདུན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་འདུན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23་ལས་29་ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4་ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29་གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་1790005་དང་བསོད་ནམས་ཆོས་འཕེལ་དང་གཅིག་ཁར་17780008་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་མ་ཨ་ལུ་ཨ་ནཱ་བཞག་ཤིག། མ་ངུ་ཟེར་ཤེས་རབ། ཨ་དོན་ཅི་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་འཐེན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་འཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་པའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅེ་ཅེ་འདི་ཕངས་མི་ཕངས། Save the Children. འབྲུག་ པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761དང་7715དང་77487283་དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.ricbl.org.bt་དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་རིག་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁེལ་ཏེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་འཐེན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་དེ་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་པ་བཀའ་བརྒྱུད་པའི་བསྟན་པ་དར་བའི་རྒྱལ་ཁབ་འདི་ནང་ལུ་ཞབས་དྲུང་རིན་པོ་ཆེ་དང་ཨོ་རྒྱན་གུ་རུ་རིན་པོ་ཆེ་དེ་ལས་གྲུབ་ཐོབ་མཁས་པ་ཚུ་གིས་ས་གནས་མང་ཤོས་ཅིག་ནང་ཞབས་ཀྱིས་བཅགས་ཏེ་སྦེ་བྱིན་གྱིས་བརླབས་གནང་ནུག། ཏེ་ས་གནས་འདི་ཚུ་ནང་ལས་ཕར་ལྷ་ཁང་དགོན་སྡེ་ཚུ་ཡང་བཞེངས་གནངམ་མ་ཚད་འཕགས་པའི་དགེ་འདུན་པའི་སྡེ་ཚུ་བཙུགས་གནང་མི་ལུ་བརྟེན་ཏེ་སྦེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་འགྱོ་སྟེ་ཡོདཔ་ཨིན་མས། ང་བཅས་ར་སེམས་ཅན་རང་རང་སོ་སོའི་ཁ་རྗེ་དང་བསྟུན་ཏེ་སངས་རྒྱས་ཀྱི་བསྟན་པ་འཛིན་པའི་སྐྱེས་བུ་དང་དད་ཅན་གྱི་སྦྱིན་བདག་ཚུ་གིས་ལྷ་ཁང་དགོན་སྡེ་ཚུ་ཉམས་གསོ་ཞུ་ཡོདཔ་མ་ཚད་འདི་ཚུ་ནང་ལས་ཕར་འགྲོ་བ་སེམས་ཅན་ཚུ་གི་དོན་ལུ་མཐོང་གྲོལ་བཞེངས་ཏེ་སྦེ་མཇལ་ཁ་གནང་དོ་ཡོདཔ་ཨིན་མས། མཐོང་གྲོལ་ཟེར་མི་འདི་ང་བཅས་འཁོར་བ་ལས་གྲོལ་ནི་གི་དོན་ལུ་མཐོང་གྲོལ་ཟེར་མི་ཅིག་ཐོས་གྲོལ་ཟེར་མི་ཅིག་མྱོང་གྲོལ་ཟེར་མི་ཅིག་བཏགས་གྲོལ་ཟེར་མི་ཅིག་ཁག་བཞི་ཡོད། མཐོང་གྲོལ་ཟེར་མི་འདི་ང་བཅས་ར་ཨ་ནི་སྦེ་སྐུ་གཟུགས་སྦོམ་སྦེ་ཅང་འབདཝ་ད་མི་སེར་འདི་ཚུ་གིས་མཇལ་ཏེ་གིས་མི་གི་སྐྱེ་བོ་ཙམ་ཅིག་གིས་འཁོར་བ་ལས་གྲོལ་ནི་གི་ཐབས་ཡོད་ནི་འདི་གིས་མཐོང་གྲོལ་ཟེར། མིག་ཏོ་གུ་མཐོངམ་ཅིག་གྲོལ་ནི་འདི་གིས། ཏེ་ཐོས་གྲོལ་ཟེར་མི་འདི་སྤྱིར་བཏང་ཆོས་ཆ་མཉམ་ཐོས་གྲོལ་ཨིན། དེ་འབད་ས་ཅིག་རུང་ཡོངས་གྲགས་འདི་ང་བཅས་ར་མི་ཤི་སོངམ་ད་བར་དོ་ཐོས་གྲོལ་ཟེར་མི་ཅིག་ལྷག་ནི་ཡོད་པས། རྐངམ་ལས་མི་གི་རྟེན་དོན་ཅིག་རྟེན་མ་ཅིག་ཨ་ནི་ལུ་ཐོས་གྲོལ་ཟེར། ཏེ་མྱོང་གྲོལ་ཟེར་མི་འདི་ང་བཅས་ར་དམ་རྫས་ཨིན། ཏེ་དམ་རྫས་འདི་ཟེརཝ་ད་ང་བཅས་ར་མི་ཤི་རནམ་ད་ཚ་ཡང་དོན་དམ་རྫས་བླུག་མི་འདི་ཏེ་ངན་སོང་ལུ་ལྷུང་མ་དགོ་པར་གྲོལ་ནི་གི་ཐབས་སྦེ་ཟ་ནི་འདི་ལུ་མྱོང་ཟེར། ཏེ་ཨ་ནི་མྱོང་བ་ཙམ་ཅིག་གིས་གྲོལ་ནི་འདི་ལུ་དམ་རྫས་ཟེར། ཏེ་བཏགས་གྲོལ་ཟེར་མི་འདི་མི་ཤི་སོངམ་ད་རོ་གུ་ལུ་བཏགས་ནི་གི་གསུམ་ཅིག་ཡོད། ཏེ་ཨ་ནི་བཞིཔོ་འདི་མཐོང་གྲོལ་ཟེར་མི་འདི་ཐོས་གྲོལ་ཟེར་མི་འདི་མྱོང་གྲོལ་ཟེར་མི་འདི་བཏགས་གྲོལ་ཟེར་མི་འདི་ང་བཅས་ར་འཁོར་བ་ལས་གྲོལ་ནི་གི་ཐབས་ཨིན་སེམས་ཅན་འདི་ཚུ། ཏེ་དབང་འདུས་ཕོ་བྲང་རྫོང་ཁག་ན་ཧི་རྒེད་འོག་ནང་ལུ་ཡོད་མི་ཁུ་བྱུག་ལ་དགོན་པ་ལུ་ཡང་ཁོང་དད་ཅན་གྱི་སྦྱིན་བདག་ཚུ་གིས་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་བཞེངས་གྲུབ་མཛད་ཚར་ཏེ་ཡོདཔ་ཨིན་མས། ཏེ་མཐོང་གྲོལ་བཞེངས་ནི་གི་ཐུགས་བཞེད་འདི་ལྕང་སྒང་ཁ་ལྷ་ཁང་ནང་གི་བླམ་རྒྱ་མཚོ་གིས་གནང་སྟེ་ཡོདཔ་ཨིན་རུང་མ་དངུལ་གྱི་དཀའ་ངལ་ཐོན་མི་ལས་བརྟེན་ཏེ་བཞེངས་མ་ཚུགསཔ་ལས་སྲུང་འཁོརཔ་སྒྲུབ་སློབ་དཔོན་རྒྱལ་མཚན་གྱི་འགོ་འདྲེན་ཐོག་ལུ་བཞེངས་ཡོདཔ་ཨིན་མས། ད་མཐོང་གྲོལ་བཞེངས་དགོ་མི་འདི་ཕར་ད་ཁུ་བྱུག་ལ་ལུ་ང་གིས་ལྷ་ཁང་འདི་ཉམས་བཅོས་འབད། ཏེ་དེ་ལས་ཨ་ཙི་གྲུབ་ཞིནམ་ལས་ཏེ་དེ་ལས་མཐོང་གྲོལ་ཅིག་བཞེངས་དགོ་པས་མནོ། ཏེ་རྩ་བ་ཅིག་བཟོ་འབད་འབད། རྩ་བ་འདི་བཟོ་ལོ་གསུམ་དེ་ཅིག་ཡར་སོ་ཡི། རྩ་བ་འདི་བྱི་ཙ་ཡོདཔ་ཅིག་ཧ་ལམ་བྱི་ཙ་ཡང་ཚར་འདུག། ཏེ་དེ་ལས་སློབ་དཔོན་གསུམ་ཁོ་ཕར་ཚར་ཅིག་གནས་སྐོར་སྦེ་ཕར་ཚར་བྱོན་གེ་ཟེར་ཕར་བྱོན། ཕར་བྱོན་གཟིགས་ཞིནམ་ལས་སློབ་དཔོན་གསུམ་དེ་བ་ཏེ་ད་ང་མཐོང་གྲོལ་ཅིག་བཞེས་ནི་སྦེ་མ་ད་རྩ་བ་བཟོ་བཞག་སྦེ་འབད་མ་ཚུགས་ཟེར་ཏེ། ཏེ་སློབ་དཔོན་རུང་ཡར་སྤུ་ན་ཁ་གི་མཐོང་གྲོལ་འདི་གྲུབ་སྦེ་ཡར་ལས་རབ་གནས་མཛད་སྦེ་ཁུ་བྱུག་ལ་བྱོན། ཏེ་མར་ལས་ཞག་གཅིག་མར་བཞུགས་སྦེ་ཏེ་དྲོ་པ་བྱོནམ་ད་གསུངས་ཏེ་སློབ་དཔོན་གྱིས་ད་ཁྱོད་མཐོང་གྲོལ་འདི་ད་འབད་ར་མ་ཚུགས། ང་གིས་རྩ་འགེངས་དགོ་ནི་མས་ཟེར། ཏེ་ཨ་ནི་སྦེ་སློབ་དཔོན་གྱི་ཐུགས་བཞེད་གནང་ཕར་ལས་ཚུར་བྱོན། ཏེ་རྩ་བ་འདི་ང་ར་བཟོ་སྤྲོད་པས། ཏེ་རྩ་བ་འདི་ལུ་ཏི་རུ་འབུམ་གཅིག་དང་སྟོང་ཕྲག་60་དེ་ཅིག་འགྱོ་ཡི། ཨ་ནི་བཟོ་སྟེ་ལོ་གསུམ་དེ་ཅིག་ཡར་སོང་། ཏེ་ད་རེས་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་བཞེངས་ཚར་ཏེ་སྦེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལས་དབང་འདུས་ཕོ་བྲང་ཁུ་བྱུག་ལ་དགོན་པ་ལུ་ཞུཝ་དང་གཅིག་ཁར་ལས་མགོན་གྱི་གསེར་སྐུ་ཅིག་ཡང་ཞུ་ཡི། ཏེ་མཐོང་གྲོལ་ཞུ་བའི་ལམ་ཁར་ལུས་པའི་ས་གི་མི་སེར་ཚུ་གིས་རང་ལུགས་སྔར་སྲོལ་བཟང་པོའི་ཐོག་ལས་ཇ་ཆང་དང་མར་ཆང་གི་བཅའ་སྒྲིག་ཚུ་རྐྱབ་སྟེ་སྦེ་ཉི་མའི་གསོལཝ་འདི་བཀྲ་ཤིས་ལུང་པ་ལུ་སྦེ་དྲངས་ཡོདཔ་ད་ཁོང་ར་མི་སེར་ཚུ་ཡང་དད་པ་དང་མོས་གུས་ཀྱི་སྒོ་ལས་དབང་ཞུ་བར་འཛོམས་ཡོདཔ་ཨིན་མས། ད་རེས་ཀྱི་གཟའ་སྐར་ཕུན་སུམ་ཚོགས་པའི་ཉིནམ་འདི་ལུ་ཁུ་བྱུག་ལ་གི་ལྷ་ཁང་གི་རྟེན་བཞེངས་ཀྱི་དོན་ལས་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཅིག་མཐོང་གྲོལ་དངོས་སུ་ཐིམ་ཕུག་ལས་ཞུ་སྟེ་ཡར་འབབ་པའི་ལམ་ཁ་ལུ་ང་བཅས་ནཱ་ལུས་པའི་ས་གི་མི་སེར་ཆ་ཁྱབ་ལས་ཏེ་ནཱ་ང་བཅས་གཙོ་བོ་གསུམ་ཆགས་ཏེ་སྦེ་ནཱ་བཀྲ་ཤིས་ལུང་པའི་ནང་ཞུ་སྟེ་སྦེ་ནཱ་ལས་གསོལ་ཇ་ཅིག་ཏེ་དྲངས་མི་འདི་ལུ་ཏེ་ང་བཅས་ཡིད་ཆེས་དང་ག་ནི་ཡང་མེད་རུང་སོ་སོ་ཚ་ཁ་ཚུདཔ་ཡོད་རུང་མེད་རུང་ཏེ་ང་བཅས་རའི་རྟེན་འབྲེལ་གྱི་དོན་ལས་ནཱ་ལུ་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་དོན་ལུ་ཁུ་བྱུག་ལ་ལུ་བླམ་རྒྱ་མཚོ་གིས་སྦེ་ཏེ་དགོངས་འགྲེལ་ཐོག་ལུ་ཏེ་ང་བཅས་ནཱ་ནཱ་ལས་མར་ལུ་ལུས་པའི་སྒོམ་དང་ཤ་དར་རྒྱས་ག་ལུ་ཕན་མི་དོན་ལས་ཏེ་ཨ་ནི་སྦེ་བཞེས་གནང་མི་འདི་ལུ་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་བཀྲ་ཤིས་ལུང་པ་ལས་ཉི་མ་གི་གསོལཝ་བཞེས་ཞིནམ་ལས་མཐོང་གྲོལ་འདི་ཁུ་བྱུག་ལ་དགོན་པ་ལུ་ཞུ་ཡི། ཏེ་ཁུ་བྱུག་ལ་དགོན་པ་འདི་དབང་འདུས་ཕོ་བྲང་རྫོང་ཁག་གི་ཆུ་འཛོམས་སའི་ཟམ་པ་ལས་ཁ་ཡར་ལྟ་ཀི་ལོ་མི་ཊར་12་དེ་ཅིག་སོ་ནམ་ཞིང་ལམ་བདའ་སྟེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་དགོན་པ་མ་ལྷོདཔ་ཅིག་ཁར་ན་ཧིང་བར་པའི་ས་ལས་མི་སེར་རྩ་བོ་གཉིས་ཀྱིས་ཁོང་རའི་གཡུས་ཁ་ལས་ཀི་ལོ་མི་ཊར་6་དེ་ཅིག་གི་རིང་ལམ་ཁ་ལུ་ཇ་ཆང་འབག་འོང་སྟེ་སྦེ་ཕེབས་བསུ་ཞུ་ཡི། ད་རེས་ང་བཅས་ནཱ་གི་ན་ཧིང་དགེ་བ་དེ་ནང་ལུ་ཏེ་དུས་ཅི་གི་འགོ་དང་པ་ར་ནཱ་ང་བཅས་གདན་ས་ཁུ་བྱུག་ལ་ག་ལུ་བླམ་རྒྱ་མཚོ་ཁོ་ར་གི་དབུ་བཞུགས་ཀྱི་ཐོག་ལས་འབད་རུང་ཏེ་ད་ཨ་ནི་བཟུམ་ཅིག་གི་ནཱ་ང་བཅས་ནཱ་ལུ་མཐོང་གྲོལ་ཨ་ནི་བཟུམ་སྦེ་ཞུ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་མི་སེར་ག་ར་གི་ཁ་ཐུག་ལས་ར་གནམ་མེད་ས་མེད་དེ་ལུ་སྡོད་དགོ་ཡོད་དེ་སྦེ། ཏེ་ད་རེས་ཡར་ལས་མར་ལུ་ང་བཅས་ཨ་ནི་གི་ནཱ་ཨ་ནི་སྦེ་བཅར་བ་སྦེ་ཏེ་ནཱ་ཇ་ཆང་ཅིག་སྒྲིག་སྦེ་ཏེ་ཨ་ནི་ལམ་ཁ་ལུ་ཨ་ནི་སྦེ་འོང་ཡི་ཟེར་ཞུ་ནི་ལགས། ལགས། ཏེ་ནཱ་གཙོ་བོ་ག་དེམ་ཅིག་ཡོད་ལགས་ཡ། ང་བཅས་ནཱ་ལུ་གཙོ་བོ་གཉིས་རེ་ཨིན་ལགས། ཇ་ཆང་འབག་མི་འདི་གཙོ་བོ་གཉིས་ཡོད་ལགས། ལགས། མ་པ་ཡར་ལུ་ག་དེམ་ཅིག་ཡོད། ང་བཅས་ཡར་ལུ་གོང་མ་པ་གོང་མ་33་དེ་ཅིག་ཡོད། ཏེ་ཁུ་བྱུག་ལ་དགོན་པ་འདི་ན་ཧིང་རྒེད་འོག་ནང་ལུ་ཆགས་ཏེ་ཡོདཔ་ཨིན་མས། ཏེ་མཐོང་གྲོལ་འདི་ཁུ་བྱུག་ལ་དགོན་པ་ལུ་ཞུ་བའི་སྐབས་དེ་ནང་ལུ་མ་ཎི་བགྱང་པར་འོང་མི་ཁོང་མི་སེར་ཚུ་དང་དགོན་པ་འདི་ནང་གི་བླམ་དང་སློབ་ཕྲུག་དགེ་སློང་ཨ་ལུ་ཚུ་དེ་ལས་ལྷ་ཁང་འདི་ནང་ལུ་ལཱ་འབད་མི་མི་སེར་ཚུ་གིས་སྦེ་གསོལ་བ་གསོལ་གྲོགས་ཀྱི་ཐོག་ལས་ཞུ་ཡི། དེ་གི་ཤུལ་ལས་ར་བཞུགས་གྲལ་ཕུན་སུམ་ཚོགསཔ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་ཞུ་ཡི། ཏེ་ང་བཅས་ར་མཛད་སྒོའི་རྟེན་འབྲེལ་གྱི་རིམ་པ་ག་ཅི་ར་འབད་རུང་འགོ་འདི་བཞུགས་གྲལ་ཕུན་སུམ་ཚོགསཔ་གིས་བཙུགས་དགོ་མི་འདི་ཡང་། དེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་གསུང་ལས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་མི་འདི་ད་ག་ཅི་ར་འབད་ས་ཅི་རུང་ལེགས་ཤོམ་ཅིག་འབད་ནི་ཨིན་ས་ཅིན་དང་པ་ར་གཟའ་སྐར་ཅིག་བལྟ། ཏེ་དེ་ལས་གཟའ་སྐར་འདི་ཚེས་གྲངས་དང་གཟའ་སྐར་འདི་ཚུ་ཨ་ནེམ་ཅིག་ཁར་བཏུབ་པས་ཟེར་ཞུ་ནི། ཏེ་དེ་ནང་ལུ་ཏེ་གོ་ས་ཟེར་ནི་འབད་རུང་ག་ཅི་འབད་རུང་ཏེ་དེ་གི་རྟེན་འབྲེལ་ཅིག་འགྲིག། ཏེ་ཨ་ནི་རྟེན་འབྲེལ་འགྲིག་ས་ལུ་ཏེ་དང་པ་མགྲོན་དྲི་བཟའ་དེ་ལས་གསོལ་ཇ་འབྲས་སིལ་ལ་སོགས་པ་འདི་ཚུ་ཏེ་བྱ་ཡི་རིམ་པ། དེ་ལས་དེ་གི་ཤུལ་ཤུལ་ལས་ང་བཅས་ར་ཡུལ་ལྷ་གཞི་བདག་ཆ་ཁྱབ་ལུ་ཏེ་དང་པ་ཇ་འདི་གི་སྐྱབས་གནས་དཀོན་མཆོག་གསུམ་ཆ་ཁྱབ་ལུ་ཕུལ་ནི། དེ་གི་ཤུལ་ཤུལ་ལས་ཇ་བཞེས་ཚར་བའི་ཤུལ་ཤུལ་ལས་ཏེ་མར་ཤ་བཀལ་ཏེ་གིས་དེ་གིས་ང་བཅས་ར་གི་ཡུལ་འདི་གི་ཡུལ་ལྷ་གཞི་བདག་ཏེ་གནས་གསུམ་མཁའ་འགྲོའི་ཚོགས་ཆ་མཉམ་ལུ་ཏེ་དེ་ཕུལ། ཏེ་ཨ་ནི་གི་ཤུལ་ཤུལ་ལས་དར་ཁ་ཅིག་ཞུ་ནི། ཏེ་དར་ཁ་འདི་ད་ད་རེས་ནངས་པ་ནཱ་ང་བཅས་ར་ཁུ་བྱུག་ལ་བཟུམ་ཅིག་ཨིན་ས་ཅི་རུང་ཨ་ནི་དར་ཁ་འདི་དང་པ་ནཱ་གི་གནས་བདག་ཅིག་ནཱ་གི་འདི་གླང་གྲབས་ཟེར་ཏེ་ཨ་ནི་གིས་གཅིག་སྦེ་ཡུལ་འདི་གི་ཏེ་དཀར་ཕྱོགས་ལུ་དགའ་བའི་ལྷ་ཆ་ཁྱབ་ལུ་ང་བཅས་ཀྱིས་ད་རེས་ནངས་ལས་ཏེ་ལྷ་ཡི་བ་དན་དཀར་པོ་ཅིག་ཕུལ་དོ། ཨ་ནི་ཕུལ་ནུས་པ་ལུ་བརྟེན་ཏེ་གིས་ཏེ་ང་བཅས་ཏེ་དགེ་འདུན་འདི་ནང་ལུ་དུས་ནམ་ཡང་ཏེ་ཆོས་སྲིད་ཀྱི་བསྟན་པ་མི་ཉམས་པར་སྲུང་དགོ་ཟེར་བའི་གི་སྙན་ཅིག་ཞུ་སྦེ་འབད་ཨ་ནི་སྦེ་འབད་ཡི། ད་ཨ་ནི་གི་ཤུལ་ཤུལ་ལས་ཏེ་དེ་ལས་དང་པ་ཆང་རྐྱབ་ཅིག་དྲངས། དེ་ཤུལ་ཤུལ་ལས་གཟུགས་སྒྲ་གདོང་མ་ལས་མར་སྦེ་འགོ་བཙུགས་ཏེ་གིས་འབད་མི་འདི་ཚུ་ཏེ་ག་ར་ད་ད་རིས་ནངས་པ་འཛོམས་མི་ཆ་ཁྱབ་ཏེ་དང་པ་གཟུགས་སྒྲ་འབད་མི་གི་སློབ་དཔོན་ཅིག་འོང་སྟེ་དེ་ལས་དེ་ནང་ལུ་རྟེན་འབྲེལ་བརྩི་མི་གི་མི་འདི་ཅིག་ཕོ་མོ་ག་ཅི་ར་ཨིན་ས་ཅི་རུང་ཏེ་དེ་ལས་དེ་གི་གཉེན་ཉེ་ང་བཅས་ར་གི་གཡུས་ཁ་གི་ཁྱིམ་མཚེས་ག་ར་འཛོམས་ཏེ་གིས་འབད་ས་ལུ་ཏེ་བཞེས་སྒོ་ཧ་མ་འདྲཝ་ཆ་མཉམ་འདི་དེམ་ཙང་ཙ་ར་དྲངས་ཏེ་གིས་ཏེ་ནམ་ཅིག་ལེགས་ཤོམ་འབད་མི་གི་རྟེན་འབྲེལ་འདི་མ་འཆུག་པར་སྡོད་ནི་གི་དོན་ལུ་ད་ཏེ་དེ་ལས་ཏེ་ལོངས་སྤྱོད་ཕུན་སུམ་ཚོགས་པ་སྦེ་བྱུང་ནི་གི་རྟེན་འབྲེལ་ལུ་ཨ་ནི་སྦེ་བཟོ་བཟོཝ་ཨིན། ཏེ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་འདི་མཇུག་བསྡུ་ཞིནམ་ལས་མཐོང་གྲོལ་གྱི་རབ་གནས་མཛད་ནི་གི་བཅའ་སྒྲིག་ཚུ་རྐྱབ་ཨིན་མས། ཏེ་བཅའ་སྒྲིག་རྐྱབ་མི་ཚུ་ཡང་མང་ཤོས་ཅིག་ར་ན་ཧི་རྒེད་འོག་གི་མི་སེར་ཚུ་ཨིནམ་ད་ཁོང་མང་ཤོས་ཅིག་ར་ཁུ་བྱུག་ལ་དགོན་པ་གི་ལྷ་ཁང་འདི་གསར་བཞེངས་འབད་བའི་སྐབས་ལས་འདི་ནང་ལུ་ལཱ་འབད་མི་ཚུ་ཨིན་མས། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཧེ་མ་ཆོས་རྗེ་ངག་དབང་ཆོས་རྒྱལ་གྱིས་གདན་ས་བཏབ་གནང་གནངམ་ཨིན་མས། མ་པ་ངག་དབང་ཆོས་རྒྱལ་གྱིས་གདན་ས་བཅགས་ས་ཅིག་འདི་ག་ཏེ་གིས་གནས་ཆེ་ར་ཆེ། ཨིན་ཏེ་ར་འབད་ས་ཅི་རུང་ལྷོ་མོན་ཁ་བཞི་འདི་དབང་དུ་བསྡུ་ནི་འདི་དབང་འདུས་ཕོ་བྲང་གི་རྫོང་འདི་བཞེངས་ས་ཅིག་ལས་བརྒལ་བཙུགས་མ་ཚུགས་པས་ལགས། ད་ཨ་ནི་བཙུགས་ནི་གི་ལུང་བསྟན་འདི་ངག་དབང་རྣམ་རྒྱལ་ཡར་འཆི་མེད་ལྷ་ཁང་བྱོནམ་ད་ཡར་ལས་ཀྱི་འདི་གཞན་གྱིས་མ་གཟིགས་པར་ཁོ་ར་རྐྱངམ་གཅིག་གིས་གཟིགས་ནུག། མི་ནགཔ་ཅིག་གིས་མར་ཐེག་དང་ཆུ་བོ་གཉིས་འདུས་ཀྱི་བྲག་འདི་གུ་ལུ་རྫོང་གཞི་ཅིག་བཞེངས་པ་ཅིན་དཔལ་ལྡན་འབྲུག་པའི་གི་བསྟན་པ་དར་ནི་གི་ལུང་བསྟན་ཡོད་ཟེར་གསུངམ་ད་ཏེ་དེ་ལས་མར་ལས་སྦེ་ནཱ་ཁུ་བྱུག་ལ་བྱོན་ནུག། ཏེ་མར་ལས་ཀྱི་འདི་ཁོ་ར་གཟིགས། ད་ནཱ་གི་འདི་གཞན་ཅིག་ལུ་བལྟ་སྟེ་གིས་ཆ་མཉམ་གྱིས་ཤེསཔ་ཅིག་མ་བཟོ་བ་ཅིན་ཁོ་གིས་དེ་སྦེ་བཟོ་རུང་གཞན་གྱིས་ཆ་བཞག་མི་ཚུགས་ཟེར་ཐུགས་བཞེད་གནང་སྟེ་གིས་ཏེ་ཁོ་ར་མ་གཟིགས་པར་ཕྱག་ཞུ་མི་ཚུ་ལུ་མར་ཨ་མ་གི་སྤོ་ཏོ་འདི་གུ་ལུ་ག་ཅི་འདུག་བལྟ་ཟེར་གསུངམ་ད་ཏེ་ད་ལྟོ་དབང་འདུས་ཕོ་བྲང་ཕྱག་ཚུ་གིས་ས་གོ་འདི་ནང་ལུ་བྱ་རོག་བཞི་ཨ་ནི་སྦེ་འཕུར་ཏེ་འབད་སྡོད་ནུག་ཟེར་མས། ཏེ་ཁོང་བལྟ་སྡོད་སྡོད་པ་ར་དེ་ཚུ་གཅིག་ཤར་ལས་ཕར་སོང་གཅིག་ལྷོ་ཁ་ཐུག་ལུ་སོང་ཕྱོགས་བཞི་སྦེ་འཕུར་ཡར་སོ་ཡི་ཟེར། ཏེ་ནཱ་དགོངས་སྐོར་ཞུཝ་ད་ད་ཨ་ནི་ལན་གྱི་བྱ་རོག་གདོང་བཞི་ཁ་བཞི་འདི་ཨིན། ད་དུས་ཚོད་ར་མར་ཨིན་ཅི་མིན་ཅི་གདན་ས་ཅིག་བཅག་དགོཔ་འདུག་ཟེར། ཏེ་ནཱ་ལས་མར་ཕྲང་སྟེ་ར་བྱོན་ཏེ་གིས་ཕྱོགས་ཕྱོགས་གཞན་གྱི་གྲྭ་ཚང་ཆ་ཁྱབ་འདི་ངག་དབང་རྣམ་རྒྱལ་ཁོ་ར་གིས་ཞལ་བཀོད་རེ་གསུངས། ཨ་ནི་སྦེ་འབད་ཟེར་ཡི་ཚུ་མས་གསུངམ་མ་གཏོགས་དབང་འདུས་ཕོ་བྲང་གི་རྫོང་གཞི་འདི་ཁོ་ར་གིས་ར་བཞེངས་གནང་གནངམ་མས། ང་བཅས་ལྷོ་མོན་ཁ་བཞི་དབང་དུ་བསྡུ་བའི་རྟེན་འབྲེལ་འདི་ཨ་ནཱ་ལས་བྱུང་བྱུངམ་འབད་ནི་འདི་གིས་ཏེ་ནཱ་གི་འདི་ཁག་ཆེ་ར་ཟེར་ཞུ་ནི། ཏེ་ལྷ་ཁང་འདི་གདན་ས་བཏབ་གནང་ཞིནམ་ལས་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་གསོ་ཤོར་ཡོདཔ་ལས་ང་བཅས་རའི་འགྲོ་བ་སེམས་ཅན་ཚུ་གི་ཁ་རྗེ་དང་བསོད་ནམས་ལས་གྲུབ་པའི་སངས་རྒྱས་ཀྱི་བསྟན་པ་འཛིན་པའི་སྐྱེས་བུ་དམ་པ་ཐིམ་ཕུག་ལྕང་སྒང་ཁ་གི་བླམ་རྒྱ་མཚོ་གིས་སྦེ་ཁས་བླངས་ཐོག་ལས་ཉམས་གསོ་ཞུ་ཡོདཔ་མ་ཚད་ན་ཧིང་རྒེད་འོག་གི་མི་སེར་ཚུ་གིས་ཡང་ཞབས་ཏོག་ཞུ་ཡོདཔ་ཨིན་མས། ད་ལྷ་ཁང་འདི་ཏེ་ད་ཉམས་ར་ཉམས་གསོ་ནི་ད་ག་ཅི་དེ་སྦེ་རྩིགཔ་ག་ཨ་ནི་སྦེ་ནི་ཡར་སོང་ཉམས་ར་ཉམས་གསོ་ཧེ་མ་ལས་ར་བྱུང་གེ་རུང་ཐུགས་ཁར་མ་བཀལཝ་མེན་བཀལ་ཡི། བྱུང་རུང་ཁག་མིན་ནུག། བཏང་ནི་མང་སུ་ཅིག་སྦེ་ཏེ་ལེན་མི་སླབ་ཏེ་མང་སུ་སྦེ་སྦེ་ཨ་ནི་འབད་ནི་འདི་གིས་ཏེ་མནོ་སྟེ་ད་ང་བཟོད་མ་ཚུགས་པར་ཏེ་དེ་ལས་ཨ་ནི་ལོག་ར་ཏེ་ང་ཕར་ཧོང་ཚོ་ལས་ཤིང་ཆ་འདི་ཕར་ཧོང་ཚོ་ལས་རྐྱབ་ཨིན། ནཱ་མི་ནངམ་འབད་བ་རུང་ཁོང་ར་ད་ཁོང་ར་ལགཔ་འཐེན་ཏེ་ཁག་མི་ལྷོད་པས་འབད་ཚུགས་མིན་ནུག། ཏེ་ད་དེ་གི་གདུང་ཁ་འདི་ ཕབ་ནི་འདི་ང་བཅས་བླམ་ཆོསཔ་གུ་ར་ཕབ་པས་མནོ་སྟེ་ད་རྩ་འགེངས་ཏེ་བཟོ་མ་ཨ་ནི་ནེམ་འབད་དེ་གིས། ད་ལྷ་ཁང་འདི་སྔོན་མ་གི་ག་ཨིན་མི་འདི་གུ་ར་ཨིན། བྱམས་སྔོན་མ་བྱམས་དཀྲོག་ར་མ་དཀྲོག། སྔོན་མ་ངག་དབང་ཆོས་རྒྱལ་སྐབས་ལུ་རྐྱབ་མི་གི་བྱམས་འདི་མ་དཀྲོག་པར་ཨ་ནི་གུ་ལས་ར་ད་རུང་དེ་བྱིན་རླབས་རྐྱབ་ནེམ་འབདཝ་མེན་ནོ། ཨ་ནི་ཁ་ནེམ་འབད་ཞིནམ་ད་ཨ་ནི་གུ་ལས་ར་རྩིགཔ་ལེན་ཏེ་གི་སྦེ་རྐྱབ། ཨ་ནི་འབདཝ་ཨིན། ད་ངག་དབང་རྣམ་རྒྱལ་གྱི་བསྟན་པ་འདི་ཉམས་པ་ཅིན་ང་བཅས་རྒྱལ་ཁབ་འདི་ནང་ལུ་མི་སེར་འབད་རུང་ག་ར་སྟབས་བདེ་ཏོག་ཏོ་ཅིག་མི་འོང་མནོ་བའི་གི་གནམ་མེད་ས་མེད་ཀྱི་སྟོབས་སྐྱེད་ཅི་ཟེར་ཞུ་ནི་ཁོ་གིས། ཏེ་མཐའ་མཇུག་ཁར་ད་ཡུདཔ་ཅིག་ཧ་ལམ་གནམ་ལོ་2021ལས་འགོ་བཙུགས་མི་འདི་གིས་ཏེ་དུས་ཅི་སོངམ་ད་ཏེ་ག་ར་གིས་གཟིགས་ས་ཨ་ནེམ་ཅིག་གྲུབ་མི་འདི་ཏེ་མཇུག་རིལ་ཐིག་ཁ་འདི་ཁོ་ར་གིས་ཕར་ཕར་བྱོན་ཧང་ཚུར་ཚུར་བྱོན་ཧང་རེ་འབདཝ་ད་ཏེ་གཞན་གྱིས་མ་འབད་ཟེར་ཞུ་ནི་མིན་ནུག། ཏེ་འབུམ་འདི་ཏེ་ཁོ་གིས་དཀའཝ་སྤྱད་དེ་སྤྱད་དེ་གིས་འབད་མི་ད་ལྟོ་སྤུ་ཡང་ར་མེད་ཟེར་ཞུ་ནི་ཨིན་ལགས། ཏེ་དེ་རྐྱབ་པའི་ནམ་དུས་ལུ་ཏེ་བླམ་མ་གིས་ང་ལུ་གསུངས་ཏེ་ང་རའི་ཁ་ཐུག་ལས་འབད་རུང་ཏེ་མི་སེར་ཚུ་ལུ་གོ་བརྡ་སྤྲོད་དེ་གིས་སྦེ་ཅི་ལྕོགས་གང་ལྕོགས་ཀྱི་སྒོ་ལས་སྦེ་ཏེ་ཕྱག་ཞུ་དགོཔ་སྦེ་མི་སེར་ཚུ་ལུ་ཞུ་བ་ལས་བརྟེན་ཏེ་གིས་ཏེ་མི་སེར་ཚུ་གི་ཁ་ཐུག་ལས་ག་ར་ཏེ་འུ་ལག་ཟླཝ་རེ་རྐྱབ་ནི་སྦེ་ཁོང་ར་གིས་ག་ར་ཁ་ལང་ཁུ་འདྲོངས་ཏེ་གིས་སྦེ་ཏེ་ལོ་ར་གོང་པ་རེ་གིས་ཏེ་འུ་ལག་ཟླཝ་རེ་ཏེ་ག་ར་རྒྱ་སྐྱེད་སྦེ་བཅུག་འབག་སྟེ་གིས་སྦེ་ཏེ་ནཱ་ལུ་ཏེ་རི་ཁ་ལས་མར་ཤིང་ཆ་བཏོན་མི་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི། ཏེ་ལྷ་ཁང་ནང་ན་གི་ཀ་ཆེན་ཚུ་ཡང་ག་ར་པ་ཏྲ་བརྐོ་སྟེ་ཨིནམ་ལས་ཁོང་པ་ཏྲ་བརྐོ་མི་ཚུ་ཡང་ལོ་དྲུག་དང་བདུན་གྱི་བར་ན་ལྷ་ཁང་འདི་ནང་ལུ་ལཱ་འབད་ཡི་ཟེར་ཨིན་མས། ང་གིས་མ་པ་ནཱ་ལྷ་ཁང་རྙིངམ་འདི་དེ་ག་ལས་ནཱ་ཡོད་ཅི་ལགས། བཟའ་འཐུང་དང་དེ་ཚུ་ནཱ་པུ་ར་བླམ་ཁོ་ར་ལེན་ཡི་ལགས། ཏེ་སྡོད་ནི་ནཱ་སྡོད་པས་ལགས་བླམ་ཁོ་ར་གིས། ང་ཆོས་ཞུ་དེ་ལས་ཡར་མགོན་ཁང་གི་ཨ་ནི་ཐོད་སྐམ་སྐམ་ལེམ་འདི་ཨ་ནི་ཚུ་བརྐོ། དེ་ལས་མར་གྱི་ཆོས་ཞུ་སྦོམ་དེ་ལས་འབྲུག་ཁྱིམ་ཨ་ནི་ཚུ་བརྐོ་ཡི་ལགས། དེ་ལས་ཀ་ཆེན་མར་འོག་ཐོག་གི་ཐོག་ཁ་གི་ཀ་ཆེན་ང་དང་པགས་སྦོམ་ཤོས་ཟེར་ཅིག་ཡོད་ནི་བརྐོ་བརྐོ་ཡི་ལགས། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ནང་ལུ་ཧེ་མ་འབད་བ་ཅིན་སློབ་གྲྭ་མེན་པར་གཡུས་ཁའི་ཆོསཔ་གཉིས་གསུམ་ཅིག་གིས་ལྷ་ཁང་འདི་བདག་འཛིན་འབད་དེ་ཡོདཔ་ཨིན་རུང་ད་རེས་ནངས་པ་གཞུང་གྲྭ་ཚང་གིས་ལྷ་ཁང་འདི་རྩ་ཆེ་ཧིང་དང་འཁྲིལ་ཏེ་འདི་ནང་ལུ་དགེ་སློང་ཨ་ལུ་20དེ་ཅིག་བཙུགས་གནང་སྟེ་སྦེ་འཛིན་གྲྭ་ཡང་བརྒྱད་པ་ཚུན་ཡོདཔ་ཨིན་མས། ད་ཏེ་ཆོས་པི་ལ་ནི་སྤྱིར་ཏེ་ཨ་ནི་སྦེ་ཏེ་ན་བུན་དང་མ་སེབ་ཅིག་བཟུང་ནི་ཡོད་པས་སྦེ། ཏེ་ནཱ་ང་བཅས་ཡང་སྤུ་ན་ཁ་ལས་མར་སྐྱབས་རྗེ་རིན་པོ་ཆེ་གི་ཞབས་ནས་ཏེ་ནཱ་ལུ་ཨ་ནི་སྦེ་ཕར་བདེ་ཆེན་པོ་ཏ་ལས་ཏེ་ནི་ཁོང་ཞལ་གྲངས་དྲུག་ཏེ་ང་སྐད་ཞལ་གྲངས་བདུན་སྦེ་ཏེ་ནཱ་ཨ་ནི་སྦེ་ཏེ་འོང་ཡི། ཏེ་ད་ནངས་པ་ཏེ་ད་ལོ་ཤུལ་མ་སྐྱབས་རྗེ་རིན་པོ་ཆེ་ལུ་ཞུ་སྟེ་ལོ་སློབ་གྲྭ་ཁག་གོ་ཏེ་ད་རེས་ག་ར་བསྡོམས་ཏེ་20དེ་ཅིག་རྩིས་ཡོད། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་བཞེངས་པའི་སྐབས་དགོན་པ་འདི་ནང་ལུ་སྣུམ་འཁོར་གྱི་ལམ་མེད་པར་དཀའ་ངལ་ཐོན་མི་ལུ་བརྟེན་ཏེ་བླམ་རྒྱ་མཚོ་གིས་དང་པ་ར་སོ་ནམ་ཞིང་ལམ་ཅིག་བསལ་ཡོདཔ་ཨིན་མས། ཏེ་ལམ་འདི་ད་ད་གིན་ཏེ་ལམ་འདི་བསལ་ནི་སྦེ་ནེམ་འབདཝ་ད་ཏེ་ཨ་ནཱ་ཡར་གྱི་དཔལ་འབྱོར་དང་བློ་རྐྱབ་འབདཝ་ད་ཏེ་ང་གི་ལིམ་ཅིག་འཚོལ་བར་སོང་འབདཝ་ད་ཁོ་སླབ་སྟེ་ཨ་ད་གི་ལིམ་གྱིས་ཐོབ་མི་རིང་། དེ་བ་ལམ་ཅིག་ར་བསལ་ད་བྱག་མེད་པ་ཅིན་ཏེ་ལམ་སྦེ་བསལ་ད་པ་ཅིན་ཏེ་ཁོ་གིས་རུང་དུས་སང་ཏི་རུ་སྦོམ་ཅིག་བྱིན་ཏེ་ཏེ་ད་ཨ་ནེམ་སྦེ་སྦེ་ཏེ་ཨ་ནི་ལས་འགོ་བཙུགས་ཏེ་ལམ་འདི་བསལ། ཏེ་དེ་ལས་ང་གིས་ལྷ་ཁང་འདི་འགོ་བཙུགས་བཙུགསཔ་ཨིན། ད་ཨ་ནི་འབདཝ་ད་ཏེ་གཞུང་གིས་མ་དངུལ་འདི་གནང་ནི་འདི་ད་གནང་ཡི། ཏེ་ད་ཏི་རུ་འབུམ་གཅིག་21957། བླ་མའི་གཟིམ་ཅུང་འདི་གི་ཤིང་ཆ་བཞུགས་བླ་མའི་གཟིམ་ཅུང་འདི་བཅོ་ནི་སྦེ་ད་སྦོམ་འདི་ར་འདི་བཅོ་མི་ཚུགས་ནི་མས། ཏེ་ཨ་ཙི་ལོག་བལྟ་ཞིནམ་ལས་བ་འཇུ་ལོག་ཤིང་ཤུལ་ལས་ནེམ་སྦེ་གེ་སོ། ད་ཨ་ནི་འབད་ཞིནམ་ལས་ཏེ་དེ་ལས་ང་ར་གིས་ད་ཤིང་ཆ་འགོ་བཙུགས་ཏེ་ཤིང་ཆ་རྐྱབ་སོང་མ་རྐང་མེད་ཆུ་ཡར་སྤེལ་ལས་ལ། ཏེ་ཨ་ནི་སྦེ་རྐྱབ། ཏེ་ཨ་ནི་སྦེ་ལམ་འདི་ཕྱེད་དང་སྐོར་དང་ཅིག་བཏོན་སྦེ་སྦེ་ཏེ་ཨ་ནི་སྦེ་ལམ་འདི་ལུ་ཡོདཔ་འདི་འབུམ་12དེ་ཅིག་ཡར་སོང་འདུག་ལགས། 12དང་60,000དེ་ཅིག་ཨ་ནི་ཅིག་སྤྲོད་སྦེ་སྦེ་ཏེ་ལམ་འདི་བཏོན། ཨ་ནི་ནང་བཀལ་སྦེ་སྦེ་ཏེ་ལམ་བཅོ་ཏེ་ཨ་ནི། ཏེ་བླ་མ་གིས་དེ་བསལ་ཞིནམ་ལས་ཏེ་ད་ང་བཅས་ར་ཁུ་བྱུག་ལ་ལྷ་ཁང་འདི་བཞེངསམ་ད་འདི་ཏེ་ད་སྟབས་བདེཝ་གནམ་མེད་ས་མེད་སྦོམ་ཡོདཔ་འདི་ཕར་བཞག། ཏེ་ང་བཅས་ནཱ་གི་ཁུ་བྱུག་ལ་གི་མི་སེར་ཏེ་གུང་པ་14、15དེ་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་ཐོགས་ཅི་ཟེར་ཞུ་ནི། དེ་གིས་མ་ཚད་པར་ང་བཅས་ནཱ་ལས་དགོན་སྡེ་སྤང་ཤོར་དགོན་པ་གླང་མི་སེར་ཁ་བྱང་ནག་དགོན་པ་ཏེ་ནཱ་ལས་ཕར་ཤོ་བ་དགོན་པ་ཡོད་ཅིག་དགོན་སྡེ་ཁག་བཞི་དེ་ཚུ་ལུ་ཏེ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཅི། ད་ཨ་ནི་འབདཝ་ལས་ཏེ་ནི་ང་བཅས་ར་ཏེ་ག་ར་དགོན་སྡེ་འདི་བྱིན་རླབས་ག་དེ་ཅིག་ཆེ་སྟེ་གིས་འབད་རུང་ག་ར་རྐང་མེད་ཅིག་ཕུལ་བར་འགྱོ་དགོ་པས་མནོ་སྟེ་འབད་རུང་ཏེ་མི་འདི་ཚུ་ད་རེས་ནངས་པ་གི་མི་འདི་ཚུ་རྒྱུ་ག་ནི་ཅིག་ར་སྦོམ་སྟེ་ཡོད་རུང་ཏེ་ད་ལམ་འདི་མེད་པ་ཅིན་ཏེ་ཁོང་གིས་ཏེ་རྐངམ་སྤར་ཏེ་གིས་ཏེ་དང་པ་བཟུམ་སྦེ་དཀའཝ་སྤྱད་འགྱོ་ནི་རུང་གནམ་མེད་ས་མེད་ལཱ་ཁག་འདུག། ཏེ་ལམ་འདི་ར་ཡོད་ཤེས་ཏེ་ཏེ་ང་བཅས་ར་གི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་མི་སེར་ཆེ་འབྲིང་ཆུང་གསུམ་ག་ར་འབད་ཟེར་ཅི་རུང་ཏེ་དེ་ལས་ག་ར་གིས་དད་དང་མོས་གུས་བསྐྱེད་དེ་གིས་སྦེ་ད་ནཱ་ཁུ་བྱུག་ལ་གི་ལྷ་ཁང་འདི་ཕར་བཞག། ཏེ་གླང་མི་སེར་ཁ་དང་ཡར་ལས་ཕར་དགོན་སྡེ་གཞན་ཚུ་ནང་ལུ་ག་ར་གིས་ཏེ་ཞབས་ཏོག་འབད་བར་ལྷོད་ཚུགས་པས་ཟེར་ཞུ་ནི། ཨ་ནི་གི་ཕན་པ་ གཅིག་གིས་མ་ཐོབ་ཕན་པ་ལྔ་དང་དྲུག་གནམ་མེད་ས་མེད་ཏེ་ཐོབ་མ་ཚད་ཅིག་ང་བཅས་མི་སེར་ལུ་ག་ར་ལུ་ཏེ་འབྲེལ་བ་འཐབ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི། ཏེ་ཁུ་བྱུག་ལ་དགོན་པའི་ལྷ་ཁང་དང་དགོན་ཁྱིམ་དེ་ལས་སློབ་གྲྭ་ཨ་ལུ་ཚུ་བཞུགས་སའི་གྲྭ་ཤག་ཚུ་ག་ར་གསརཔ་རྐྱབ་མི་ལས་བརྟེན་ཏེ་དེ་ནང་ལུ་དཀའ་ངལ་ལེ་ཤ་ཅིག་ཐོན་ཏེ་ཟད་འགྲོ་ས་ཡ་སྦེ་བཏང་ཡོདཔ་ལས་ད་རེས་གྲུབ་འབྲས་དེ་ཡང་ལེགས་ཤོམ་སྦེ་ཐོན་ཡོདཔ་ཨིན་མས། ཏེ་ལྷ་ཁང་ཉམས་གསོ་ཞུ་ནི་དང་དེ་ནང་ལུ་ལས་འགུལ་གྱི་སེ་གོ་ཅིག་བཞེངས་པའི་སྐབས་ལུ་ཡང་དད་ཅན་གྱི་མི་སེར་ཚུ་གིས་ཞལ་འདེབས་ཕུལ་མི་ལས་བརྟེན་ཏེ་མ་དངུལ་གྱི་དཀའ་ངལ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ད་རུང་ཕྱི་ལས་ནི་འབད་བ་ཅིན་ཏེ་ད་རུང་དྲག་ཤོས་ཚོགས་པའི་གི་སྙན་པ་འབུམ་གཅིག་གནང་ཡི། ལོ་ཤུལ་ཤུལ་ཨ་ཞེ་ཕི་ད་དང་ཁོ་ར་ཆ་ཏེ་ང་ར་ཕར་ག་ནི་མ་ཞུ་རུང་ཁོ་གིས་ཁོ་ཁྱོད་ག་དེ་སྦེ་ར་འབད་འོང་བ་ཟེར་ཏེ་ང་ནི་འབད་ནི་ཟེར་ཏེ་རུང་འབུམ་གཉིས་གནང་སྟེ་འབུམ་གསུམ་ཡར་སོང་། ཏེ་དེ་ལས་ད་ནཱ་ལས་འགུལ་སྐུ་ཅིག་བཞེངས་ཏེ་སེ་གོ་ནེ་པཱལ་ལས་བཞེངས་བཏོན་འབདཝ་ད་ཏེ་ཨ་ནི་ལས་འབུམ་བརྒྱད་ཡར་སོང་། ཏེ་འབུམ་བཞི་རུང་དྲག་ཤོས་ཚོགས་པའི་གནང་ཡི། འབུམ་གཅིག་ང་ར་ལས་གཅིག་ལས་བརྒལ་བཏོན་མ་སོང་། འབུམ་གསུམ་ཨ་ནཱ་མཚམས་སངས་རྒྱས་བསྟན་འཛིན་ཟེར་ད་རིས་ནཱ་ཡོད་པ། ཞབས་དྲུང་སྐུ་བཞེངས་མི་ཨ་ནཱ་ཁོ་བཏོན་འབད་འབད་རུང་ཕར་ལས་སྐུ་ཡང་ཁོ་ནི་འབད་འབད་ཏེ་ཨ་ནི་སྦེ་བཏོན། ད་ལྟོ་ལས་འགུལ་གྱི་སྐུ་དེ་ཨ་ནི་བཙུགས་ཚུགས་ཅི། ཏེ་མར་འོག་ཐོག་གི་སྐུ་དེ་གུ་ཨ་ནི་11ཞལ་ཕི་ཊ་11ཨ་ནི་ཨ་ནཱ་ད་ལྟོ་ང་ཏེ་དྲག་ཤོས་རྡོ་རྗེ་ནོར་བུའི་ཕོ་རྒནམ་ཅིག་སྦེ་ཨ་ནེམ་ཅིག་ད་ལྟོ་ནཱ་ཡོད་སྐོར་གྱི་ཨམ་དེ་ཨམ། ཏེ་ཨ་ནི་རུང་ཁོ་གིས་ཏེ་གྲོགས་རམ་ཚུ་ཁོ་ར་ལས་བཏོན་ནི་འབད་ཨ་ནི་ཏེ་ཁོ་གིས་བཞེངས་གནང་། ད་ལྟོ་མར་ཕར་དེ་ཨ་ནི་ཕར་ཆ་ཐོ་ཆེ་ཏོ་ཡོད་མི་ཨ་ནི་ཏེ་ཐོག་ཁའི་ལྡེབས་རིས་དེ་རུང་ཁོ་རྐྱབ་བྱིན་མི། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཐོག་ཚད་གཉིས་དང་དེ་ནང་གི་ནང་རྟེན་ཡང་ལྷ་ཁང་ཐོག་གོང་མ་ནང་ལུ་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་དང་སངས་རྒྱས་སྟོང་གི་ལྡེབས་རིས། དེ་ལས་བླམ་རྒྱལ་བ་གོངམ་ཚུ་གི་སྐུ་འདྲ་དང་ལྷ་ཁང་ཐོག་གཉིས་པའི་ནང་ལུ་ནང་རྟེན་གཙོ་བོ་བསྟན་པ་དང་ཞབས་དྲུང་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ། དེ་ལས་གདན་ས་བཅགས་གནང་མི་བླམ་ངག་དབང་ཆོས་རྒྱལ་དང་གཞན་མི་རྩ་ཆེ་བའི་རྟེན་ཚུ་ཡོདཔ་ཨིན་མས། ཏེ་ཁུ་བྱུག་ལ་དགོན་པའི་མཚན་གཅིག་འདི་ཆོས་སྐྱོང་ཕོ་བྲང་ཟེར་ཡང་སླབ་ཨིན་མས། ཏེ་ད་རེས་ནངས་པ་དགོན་པ་འདི་ནང་གི་ལྷ་ཁང་འདི་གསརཔ་བཞེངས་མི་ལས་བརྟེན་ཏེ་ཁོང་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་དང་སློབ་དཔོན་ཚུ་ཡང་སེམས་ཁར་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ད་ང་བཅས་འདི་ད་ནཱ་ཧེ་མ་འདི་ནཱ་ལུ་ལཱ་ཨ་ཙི་རེ་ཐོན་ཡོད་ལགས། ད་ད་ནངས་པ་གྲུབ་པའི་ཤུལ་ད་ལཱ་མི་ཐོན། ད་ང་བཅས་དཔེ་ཆ་འདི་ལེགས་ཤོམ་སྦེ་ད་སོང་ནི་རེ་བ་སྦོམ་ཡོད་ཟེར་ཞུ་ནི་ལགས། ཧེ་མ་ལཱ་ག་ཅི་ཟེར། ཧེ་མ་ནཱ་ལུ་ད་ང་བཅས་ཨ་ཙི་རེ་རྡོ་མེདཔ་ད་རྡོ་རེ་ཨ་ཙི་རེ་ཆ་རོགས་འབད་དོ་ལགས། དེ་ལས་ཤིང་བཏོན་ནི་ཨ་ནི་ཚུ་ག་ར་ང་བཅས་ཀྱིས་ཆ་རོགས་འབད་དགོ་ཟེར་ཨིན་ལགས། ཁྱད་པར་སྦོམ་ར་ཡོད་ལགས། ཧེ་མ་འབད་བ་ཅིན་ཆབ་གསང་མེད། དེ་ལས་བཞག་ནི་གསོལ་ཁྱིམ་མེད། ཐབ་ས་འདི་ཚུ་ག་ར་ང་བཅས་ཀྱིས་ཞུ་ན་ང་བཅས་ཀྱིས་ཆ་རོགས་འབད་འབད་དེ་ལས་ཕྱི་ཁ་ལས་ལས་མི་ཚུ་དེ་ལས་ང་བཅས་ཀྱིས་ཆ་རོགས་འབད་འབད་ཨ་ནི་སྦེ་ཆ་ཅིག་འབད་ལགས། ཏེ་ད་ནངས་པ་འདི་ག་ར་གྲུབ་པའི་སྦེ་ཟེར་ང་བཅས་མནོ་བསམ་ག་ཡོད་ལགས། ལྷ་ཁང་པུ་ར་རྒྱབ་ཨིན་ལགས། དེ་ལས་ཁྱིམ་ཡང་ལྕགས་ཤོག་ཁྱིམ་ཅིག་ཡོད་ལགས། ཨ་ནི་འདི་ར་ཨིན་ལགས། དེ་ལས་ནཱ་འོན་ཏེ་དང་པ་ཨ་ནི་རྐྱབ་ཅི་ལགས་ཁྱིམ། ད་ཨ་ནི་རྐྱབ་དེ་ལས་ལྷ་ཁང་འདི་བཞེངས་ཨིན་ལགས། ཏེ་དགོན་པ་འདི་ནང་ལུ་གློག་མེ་དང་འཐུང་ཆུ་གི་མཐུན་རྐྱེན་ལེགས་ཤོམ་སྦེ་ཡོདཔ་ཨིན་རུང་ལམ་གྱི་དཀའ་ངལ་ཡོད་མི་ལས་བརྟེན་ཏེ་ཁོང་གིས་གཞུང་ལས་རེ་བ་ཟེར་རུང་། སྤྱི་ལོ་2003ལུ་ད་བླམ་རྒྱ་མཚོ་ཁོ་ར་གིས་ལམ་འདི་ཨ་ནི་སྦེ་མར་ལས་ཏེ་ནཱ་ལྷ་ཁང་བཅུག་ནི་དོན་ལུ་ལམ་འདི་ཨ་ནི་སྦེ་ཟེར་ཏེ་ཟེར་ཏེ་ཡོད། ཏེ་ད་བྱང་ལ་ཕར་ང་བཅས་ད་ལམ་འདི་ད་རྩ་དང་པོ་ལས་བདག་འཛིན་འབད་མ་ཚུགས་པར་ཏེ་ཆར་པ་གིས་ད་ཤེལ་ག་རི་མ་ཐེག་ཨ་ནི་སྦེ་ཏེ་དཀའ་ངལ་ཨ་ནི་སྦེ་བྱུང་། ཏེ་དགུན་འདི་རང་ནི་ཏེ་ད་གནམ་སྐམ་འབད་ནི་འདི་གིས་ང་བཅས་ནཱ་མར་ཨ་ལུ་ཚུ་འཁྱིད་སྦེ་སྦེ་ཏེ་སེལ་སེལ་ཨ་ནི་སྦེ་ཏེ་བྱང་འདི་ག་རི་མ་ཐེག་པའི་སྦེ་ངང་ལས་ཏེ་ཨ་ལུ་ཚུ་ནཱ་འབདཝ་ད་ཏེ་ང་བཅས་ནཱ་མར་འབག་སྟེ་ཨ་ནི་སྦེ་འགྱོ་མར་སྨན་ཁང་ནང་དེ་སྦེ་བསྐྱལ་ཨ་ནི་སྦེ་ཏེ་འབདཝ། ཏེ་ད་གཞུང་ལས་ད་ཨ་ནི་གི་ག་རི་ལམ་གྱི་མཐུན་རྐྱེན་ཅིག་གནང་ཚུགསཔ་ཅིག་འབད་བ་ཅིན་ཏེ་ད་སྲོག་ལན་ཅིག་ནང་ཨ་ལི་ཀ་ད་ཅིག་གནང་ཚུགས་པ་ཅིན་ག་ནི་བ་བཀའ་དྲིན་ཆེ་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བླམ་རྒྱ་མཚོ་གི་འགོ་འདྲེན་ཐོག་ལས་མ་ཎི་དུང་སྒྲུབ་ཉིནམ་15འབད་མི་ཅིག་ཡང་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་འགོ་བཙུགས་ཏེ་ཡོདཔ་ལས་དེ་ནང་ལུ་མ་ཎི་བགྱང་མི་150དེ་ཅིག་འཛོམས་ཡོདཔ་ཨིན་མས། མ་ཎི་བགྱང་མ་འོང་ཧིང་ལགས། ཏེ་ཚེས་གཅིག་ཚེ་ལས་ཏེ་རང་གི་དོན་དག་འཛུགས་དགོ་པས། ཏེ་ཤེས་ནི་ཆུམ་ཅིག་འབག་སྦེ་འོང་ཡི་ལགས། ཉིནམ་རེ་སྟོང་ནང་ཁྲི་ཕྱེད་དང་གསུམ་ཙམ་བགྱང་དོ་ལགས། མ་ཎི་པདྨེ། དེ་ནང་སྨོན་ལམ་འདི་ག་དེ་སྦེ་ར་བཏབ་དོ། སྨོན་ལམ་འདི་ཏེ་ཚེ་ད་རེས་ནས་ཅིག་སྦེ་དུས་དུས་མ་ཏེ་འཕགས་པ་ཐུགས་རྗེ་ཆེན་པོའི་གོ་འཕང་ཐོབ་བཅུག་མནོ་བའི་སྨོན་ལམ་བཏབ་དོ་ལགས། ད་རང་སྐྱེ་བ་ནི་ཏེ་ཡ་ དང་དཔེ་རུ་འགྱོ་བཅུག་ཏེ་སྨོན་ལམ་བཏབ་དོ་ལགས། ཏེ་མ་ཎི་ཉིནམ་15ཚང་སྟེ་སྦེ་མཇུག་བསྡུ་བའི་གཟའ་སྐར་ཕུན་སུམ་ཚོགས་པའི་ཉིནམ་ལུ་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་ཁོང་མི་སེར་ཚུ་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་མཇལ་ཁ་གནངམ་དང་གཅིག་ཁར་མཐོང་གྲོལ་གྱི་རབ་གནས་འདི་ཡང་མཛད་གནང་ཡི། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་རིང་ཚད་ཕིཊ་37དང་རྒྱ་ཚད་ཕིཊ་75འབད་མི་འདི་ཟད་འགྲོ་ཡོངས་བསྡོམས་འབུམ་17ལྷག་ཙམ་ཅིག་བཏང་ཐོག་ལས་བཞེངས་ཡོདཔ་ཨིན་མས། ཏེ་ད་ལྟོ་འདི་ནང་གི་སོང་སོང་མ་གི་འབུམ་17དེ་ཅིག་གི་17ལྷག་ཙམ་ཅིག་གི་ཏེ་རྩིས་ནང་ལེམ་ཅིག་ཡར་སོ་ཡི། ཏེ་འདི་ནང་ལས་ད་ང་རའི་ཁ་ཐུག་ལས་འབུམ་13དེ་ཅིག་ང་རའི་ཁ་ཐུག་ལས་བཏང་ཡི། ཏེ་འབདཝ་ད་ཏེ་འབུམ་གཉིས་གསུམ་ཅིག་འབད་མི་ཅིག་ཏེ་ཤེས་མི་ཚུ་གིས་ག་གིས་ཏེ་ཡོད་པ་ཡར་མེད་པ་མར་སྦེ་ག་ཡང་རབ་རུབ་བཏང་སྟེ་ཏེ་བྱིན་བྱིན་དོ་ང་ལུ། འདི་འབད་ནི་འདི་གིས་རང་གཅིག་གིས་སྦེ་ཏེ་ད་མཐོང་གྲོལ་འདི་གྲུབ་པའི་ཟེར་རྩ་ལས་ཞུ་ནི་མེད། ག་ཡང་ར་ང་བཅས་ར་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་འབད་མི་ཚུགས་པས། ཏེ་རྒྱབ་སྐྱོར་འདི་ཡོདཔ་ལས་བརྟེན་ཏེ་ག་ཡོད་པ་གིས་ལ་ལུ་གིས་ཏི་རུ་སྟོང་ཕྲག་50་60བྱིན། ལ་ལུ་གིས་འབུམ་སྦེ་བྱིན་མི་ཐོན་མས། ལ་ལུ་གིས་རྔམ་ཁྲོམ་སྦེ་བྱིན་མི་ཐོན་མས། ཨ་ནི་འབད་ནི་འདི་གིས་མཐོང་གྲོལ་འདི་བཞེངས་ཚུགས་མི་གི་མི་གིས་བཞེངས་ཚུགས་མི་གི་ད་རེས་ནཱ་མཇལ་ཁ་ཕུལ་ཚུགས་མི་འདི་ར་ཏེ་རྩ་བ་ར་མི་སེར་ཚུ་ཁ་ཐུག་ལས་རྒྱབ་སྐྱོར་རུབ་ནི་འདི་གིས་ཏེ་ཨ་ནི་ལས་བརྟེན་ཏེ་ང་རྐྱངམ་གཅིག་གིས་ཏེ་མཐོང་གྲོལ་འདི་གྲུབ་སྟེ་རྩ་ལས་ར་བཞེངས་མི་ཚུགས་པས་ཟེར་ཞུ་ནི། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཡང་། ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་འཕགས་པ་སྤྱན་རས་གཟིགས་འདི་གིས་ང་བཅས་ཀྱི་རིགས་དྲུག་གི་གནས་ནང་ལུ་སེམས་ཅན་འདི་ཚུ་འཁོར་བ་ལས་སྒྲོལ་ནི་གི་ཐབས་ག་དེ་སྦེ་མཛད་རུང་ཁོ་ར་གཅིག་གིས་གནམ་མ་མཐོངམ་མ། ཏེ་དེ་ལས་ཕྱག་སྟོང་ཅིག་སྤྲུལ། ཕྱག་སྟོང་འདི་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་ཅིག་སྤྲུལ། སྤྱན་སྟོང་འདི་གིས་བསྐལ་པ་སྟོང་གི་སངས་རྒྱས་སྤྲུལ་ཏེ་གིས་ཏེ་ཨ་ནི་སྦེ་འགྲོ་དོན་མཛད་མཛདཔ་འབད་ནི་འདི་གིས་སྤྱིར་བཏང་དང་མ་འདྲ་བར་ཕྱག་སྟོང་སྤྱན་སྟོང་ཡོད་མི་འདི་ཨ་ནི། ཁོ་གི་ཕྱག་སྟོང་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་འདི་གིས་སེམས་ཅན་འཁོར་བ་ལས་འདྲེན། སྤྱན་སྟོང་ལས་སངས་རྒྱས་སྟོང་སྤྲུལ་ཏེ་ཏེ་སེམས་ཅན་འཁོར་བ་ལས་སྒྲོལ་བའི་ཐབས་ཨ་ནི་སྦེ་མཛད་མཛདཔ་འབད་ནི་འདི་གིས་ཏེ་སྤྱིར་བཏང་གཞན་དང་མ་འདྲ་བར་ཁོ་ལུ་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཨ་ནི། ཏེ་དགོན་པ་འདི་ནང་ལུ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་བཞེངས་དགོ་པའི་དམིགས་ཡུལ་གཙོ་བོ་འདི་ར། ད་ནཱ་ཁུ་བྱུག་ལ་མཐོང་གྲོལ་བཞེངས་དགོ་མི་དམིགས་ཡུལ་གཙོ་བོ་འདི་ར་ཏེ་བླམ་རྒྱ་མཚོ་གིས་ང་ལུ་ཐེངས་གཅིག་དང་གཉིས་གསུམ་དང་བཞི་གིས་མ་ཚད་པར་ཏེ་ད་འཕགས་པ་སྤྱན་རས་གཟིགས་འདི་ཁོ་ནཱ་ལྷ་ཁང་འདི་གྲུབ་ཞིནམ་ལས་ཏེ་ཁོ་གིས་འབད་ར་མི་ཚུགས་པས། ང་ལུ་བཞེངས་གནང་ཟེར། ཏེ་ཁོ་ང་ལུ་ལོག་ཤེས་གསུངམ་ལས་བརྟེན་ཏེ་ང་ལུ་རྒྱུ་དང་དཔུང་མེད་དེ་འབད་ཟེར་རུང་ཏེ་ད་ང་གིས་འདི་གི་ཏེ་རྩ་འགེངས་ཏེ་དགོན་སྡེ་མཐའ་འཁོབ་མི་འདི་ར་ཏེ་ང་བཅས་འབྲུག་རྒྱལ་ཁབ་འདི་ནང་པའི་ཆོས་ལྡན་རྒྱལ་ཁབ་ཨིནམ་མ་ཚད་འཕགས་པ་སྤྱན་རས་གཟིགས་ཀྱི་ཞིང་བཀོད་ང་བཅས་ར་རང་བཞིན་ཁ་ས་པཱ་ཎི་ལས་མར་རྒྱལ་སྲས་21ལས་རང་བཞིན་ཁ་ས་པཱ་ཎི་21འཁྲུངས། འདི་གི་བརྒྱུད་པ་ང་བཅས་ད་ལྟོ་ནཱ་ལས་ཞབས་དྲུང་ངག་དབང་རྣམ་རྒྱལ་ཐུགས་ཐིག་ནང་ཁོ་ཡང་མར་རིམ་པ་བཞིན་དུ་སྦེ་བྱོནམ་ལས་བརྟེན་ཏེ་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ནང་རྟེན་འདི་ཏེ་འཕགས་པ་སྤྱན་རས་གཟིགས་རང་བཞིན་ཁ་ས་པཱ་ཎི་སྦེ་སྡོདཔ། ཨ་ནི་འབད་ནི་ཞིང་བཀོད་འདི་ང་བཅས་འབྲུག་རྒྱལ་ཁབ་འདི་འཕགས་པ་སྤྱན་རས་གཟིགས་ཞིང་བཀོད་འབད་ནི་འདི་གིས་ར་ཏེ་ད་ཁོ་གི་ལུ་རྒྱབ་སྐྱོར་ལ་འགྲོ་སྦེ་ང་གིས་ཕན་མས་མནོ་སྟེ་སྦེ་ཏེ་རྩ་འགེངས་ཨ་ནེམ་ཅིག་ཕྱག་ཞུ་ཡི་ཟེར་ཞུ་ནི། ཁོང་ས་གནས་ཁག་གི་མི་སེར་ཚུ་ཡང་ལྷ་ཁང་གསར་སྒྲུབ་ཀྱི་རབ་གནས་དང་མཐོང་གྲོལ་མཇལ་ནི་དེ་ལས་སྐྱབས་རྗེ་རྗེ་མཁན་མཆོག་ལས་དབང་ཞུ་ནི་གི་དོན་ལས་ཁུ་བྱུག་ལ་དགོན་པ་ལུ་འཛོམས་ཡོདཔ་ཨིན་མས། དེ་ཚེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལྷ་ཁང་གསར་སྒྲུབ་ཀྱི་རབ་གནས་མཛད་ནི་གི་དོན་ལས་ཆིབས་གྲལ་གྱི་ཐོག་ལས་དགོན་པ་ལུ་གདན་འདྲེན་ཞུ་ཡི། དེ་ལས་རིམ་པ་བཞིན་དུ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་ཚུ་མཇུག་བསྡུ་ཞིནམ་ལས་ལྷ་ཁང་ནང་ལུ་སྦེ་གསུང་ཆོས་ཚུ་གནངམ་དང་གཅིག་ཁར་རྟ་རྒྱན་དང་ཞིང་གཤེགས་པདྨའི་འཆམ་ཚུ་ཡང་གནང་ཡི། དེ་གི་སྐབས་ལྷ་ཁང་གི་ཕྱི་ཁར་ཡོད་མི་མི་སེར་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཁོང་ཞབས་བྲོ་རྐྱབ་མི་ཚུ་གིས་གླུ་གར་གྱི་མཆོད་པ་གཅིག་ཤུལ་གཉིས་ཤུལ་སྦེ་རྐྱབ་སྟེ་སྤྲོ་བ་འབྱུང་བཅུག་ནུག། ཏེ་དེ་ཚེ་ལྷ་ཁང་གི་རབ་གནས་མཛད་པའི་སྐབས་ཡང་མཐོང་གྲོལ་འདི་ཁོང་དད་ཅན་གྱི་མི་སེར་ཚུ་ལུ་མཇལ་ཁ་གནང་ཡི། ཏེ་སྐྱབས་རྗེ་མཆོག་གིས་ལྷ་ཁང་ནང་ལུ་གསུང་ཆོས་གནང་ཞིནམ་ལས་ལྷ་ཁང་དང་མཐོང་གྲོལ་གྱི་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་གནང་ཡི། ཏེ་ང་བཅས་ར་ལྷ་ཁང་དང་མཐོང་གྲོལ་དེ་ལས་ཁྱིམ་འདི་ཚུ་ག་ཅི་ར་འབད་རུང་ཚར་གཅིག་གསརཔ་བཞེངས་ཞིནམ་ལས་དེ་ལུ་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་རབ་གནས་མཛད་དགོ་པའི་དོན་དག་འདི་ཡང་། རབ་གནས་འབད་དགོ་པའི་དོན་དག་འདི་ང་བཅས་ཀྱིས་ད་རེས་ནངས་པ་ང་བཅས་ར་ཚུ་གི་བློ་བཟོ་གིས་བཟོ་ནི་མ་ཚད་བཀའ་བརྒྱུད་གོང་མ་ཚུ་གིས་གསུངས་གསུངསམ་མེན་པར་ཞིན་ན་སངས་རྒྱས་ཚུ་ཁོང་ར་གིས་ར་རྟེན་ཆེ་ཆེ་ཆུང་ཆུང་ག་དེམ་ཅིག་ར་མཛད་དེ་འབད་ས་ཅི་རུང་ཏེ་རབ་གནས་ཅིག་མ་འབད་བ་ཅིན་ཏེ་རྟེན་འདི་ཡང་ད་ལྟོ་རྐྱབ་ནི་གི་གནས་སྦེ་འགྱོ་མི་བཏུབ། རབ་གནས་ཅིག་མ་འབད་ཚུན་ཚོད་ནང་འཁོད་ལུ་དེ་ནང་ལུ་ཏེ་རྟེན་ག་ཅི་ར་འབད་རུང་དེ་ནང་ལུ་འདྲེ་སྲིན་དང་འབྱུང་པོ་འདི་ཚུ་ཞུགས་ཏེ་གིས་ཏེ་དེ་ལུ་ཕྱག་འཚལ་མཆོད་པ་ཕུལ་འབད་བ་ཅིན་དེ་ནང་བདུད་ཀྱིས་བྱིན་གྱིས་བརླབ་ནི་མ་གཏོགས་སངས་རྒྱས་ཀྱིས་བྱིན་གྱིས་མི་བརླབ་པར་འབད་ནི་འདི་གིས། ཏེ་ཨ་ནི་རྟེན་འདི་བཞེངས་ཚརཝ་ཅིག་ར་ཨིན་ཅི་མིན་ཅི་རབ་གནས་འདི་མཛད་དགོ་པས། སངས་རྒྱས་ཁོ་ར་གིས་རབ་གནས་ཀྱི་རྒྱུད་ར་གསུངས་ཏེ་ཡོད་པས། ཏེ་ད་རེས་ནངས་པ་ང་བཅས་ར་གིས་ཨ་ནི་ལས་ཚུར་བཏོན་ཏེ་གིས་ཏེ་འབད་ཐངས་བཅའ་ཐངས་འདི་ཚུ་ཏེ་བཅའ་སྒྲིག་རྐྱབ་ནི་ཆོ་ག་བཏང་ནི་འབད་ཐངས་བཅའ་ཐངས་ག་ཅི་ར་འབད་རུང་ཨ་ནི་ལས་བཏོན་ནི་བཟོ་བཟོཝ་ཨིན་ཟེར་ཞུ་ནི། ཏེ་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་ཞིནམ་ལས་ཁོང་འགོ་འདྲེན་འཐབ་མི་ཚུ་གིས་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་ཉི་མའི་ལྟོ་ཡང་བྱིན་ནུག། དེ་ཚེ་རབ་གནས་རྟེན་འབྲེལ་གྱི་སྐབས་ལུ་ཁོང་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་མཐོང་གྲོལ་བཞེངས་མི་ཚུ་ལུ་མཐོང་གྲོལ་འདི་ལེགས་ཤོམ་སྦེ་བཞེངས་གྲུབ་འབད་ཚུགས་མི་དེ་ལུ་བཀའ་དྲིན་དགའ་ཚོར་དང་གསོལ་རས་ཚུ་ཡང་སྐྱབས་རྗེ་མཆོག་གིས་ཕྱག་ལེན་གནང་ཡི། དེ་ལས་ཁོང་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབང་ཡང་གནང་ཡོདཔ་ཨིན་མས། ཏེ་ཁོང་རབ་གནས་ཀྱི་རྟེན་འབྲེལ་འདི་ནང་ལུ་འོང་མི་མི་སེར་ཚུ་ཡང་མཐོང་གྲོལ་མཇལ་དབང་ཞུ་སྦེ་སེམས་ཁ་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། སེམས་དགའ་ལགས། ད་ང་བཅས་ར་ང་བཅས་ཨ་ནི་སྦེ་ཏེ་མཇལ་དབང་ཞུ་མཐོང་གྲོལ་མཇལ་བླམ་མཇལ་དབང་ཞུ་སྦེ་སྦེ་ཏེ་འོང་མི་ལགས། ནཱ་མཐོང་གྲོལ་མཇལ་ཨ་ནི་སྦེ་ནཱ་གནམ་མེད་ས་མེད་སྤྲོ་ཏོག་ཏོ་འདུག་ལགས། ནཱ་སྔོན་མ་ལས་ནཱ་ལྷོད་མ་ལྷོད་ལགས། ཨ་ནི་ནཱ་ལྷོད་ད་དང་པ་སྦེ་ལྷོད། དེ་ལས་ཏེ་ནཱ་མཐོང་གྲོལ་གསརཔ་ནཱ་ལྷ་ཁང་གསརཔ་སྦེ་ཏེ་གནམ་མེད་ས་མེད་སྤྲོ་ཆེ་ཏོག་ཏོ་འདུག་ལགས། ཏེ་རུང་ང་བཅས་སེམས་ཁ་ལུ་གནམ་མེད་ས་མེད་སེམས་དགའ་ཡི་ལགས། ཏེ་རུང་ནཱ་བླམ་དང་སློབ་དཔོན་ཆ་ཁྱབ་ཀྱིས་གནམ་མེད་ས་མེད་ནཱ་ལུ་མཐོང་གྲོལ་མཇལ་ཁ་གནང་། མི་སེར་ག་ར་ནཱ་ལུ་བཀུག་སྟེ་རྗེ་བཙུན་དབང་གནང་སྦེ་ཏེ་མཐོང་གྲོལ་ནི་བཅོམ་མི་ཉིནམ་ལས་ཏེ་རྒྱལ་ཁབ་ནང་ལུ་ཏེ་དམག་འཁྲུག་མུ་གེ་ཨ་ནི་ཚུ་ག་ར་ཞི་ནི་གི་རྟེན་འབྲེལ་ཅིག་བཟོ་བཅུག་ཟེར་མནོ་བའི་གི་སྨོན་ལམ་བཏབ་དོ་ང་བཅས་ལས་ལགས། ཏེ་མཐོང་གྲོལ་འདི་ལོ་ཨ་རྟག་ར་རང་ཟླ་དང་པའི་ནང་ལུ་མ་ཎི་དུང་སྒྲུབ་དང་འཁྲིལ་ཏེ་ཁོང་མི་སེར་ཚུ་ལུ་ཚར་རེ་མཇལ་ཁ་གནང་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་མི་སེར་ཚུ་ཡང་ཁོང་རའི་གཡུས་སྒོ་འདི་ནང་ལུ་ཡོད་པའི་ཁུ་བྱུག་ལ་དགོན་པ་འདི་གསརཔ་བཞེངས་གནངམ་མ་ཚད་ དེ་ནང་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་ཡང་བཞེངས་ཡོད་མི་ལུ་བཀའ་དྲིན་དགའ་ཚོར་ཡོདཔ་མ་ཚད་སེམས་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཁུ་བྱུག་ལའི་ལྷ་ཁང་འདི་ཏེ་གྲུབ། ད་རིས་ལས་ཏེ་གྲུབ་མ་ཚད་ཅིག་པོ་ཏེ་ང་བཅས་ར་ཏེ་སྦྱིན་བདག་དད་ཅན་ཚུ་གི་མཐོང་གྲོལ་འདི་ཚུ་མ་ཏོག་ཏོ་སྦེ་ཏེ་རྒྱས་ཤིང་རྒྱསཔ་སྦེ་ང་བཅས་ར་ཏེ་སྤྱན་རས་གཟིགས་ཀྱི་ལྷ་ཚོགས་ཚུ་ཏེ་ང་བཅས་ར་བསྙེན་གནས་སྲུང་ཟེར་རུང་གཙོ་བོ་ར་དེ་ཨིན་མས། ཨ་ནི་ཚུ་གི་ལྷ་ཚོགས་ཚུ་རྒྱས་ཤིང་རྒྱསཔ་སྦེ་མ་ཏོག་ཏོ་སྦེ་ཏེ་མཛེས་ཤིང་མཛེས་པ་སྦེ་ཏེ་གྲུབ་གནང་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་རྗེས་སུ་ཡི་རང་ང་ར་དང་བཅས་པའི་ང་རའི་གི་མི་སེར་དགེ་བ་ཡར་རྒྱས་ཀྱི་ཏེ་ཚོགས་སྡེ་གི་འཐུས་མི་ག་ར་གི་ཁ་ཐུག་ལས་ནཱ་ལུ་ཏེ་བླམ་གི་ཆ་རོགས་སྦེ་མཛད་གནང་མི་གི་སྦྱིན་བདག་ཡོངས་ལུ་ཡང་ཏེ་ང་ར་དང་ང་རའི་གི་མི་སེར་གྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ནཱ་བླམ་རྒྱ་མཚོ་ཁོ་རའི་ཁ་ཐུག་ལས་གནམ་མེད་ས་མེད་གཟིགས་རོགས་སྦོམ་སྦེ་གནང་སྟེ་སྦེ་ད་ནཱ་གི་ལྷ་ཁང་འདི་གནམ་མེད་ས་མེད་ལྷ་ཡི་ཁང་བཟང་བཟུམ་སྦེ་གནམ་གྱི་ལྷ་ཡི་ཁང་བཟང་བཟུམ་སྦེ་གྲུབ་གནང་མི་ཁར་ལུ་ད་རིས་བཀྲ་ཤིས་རབ་གནས་ཀྱི་མཛད་སྒོ་ནང་ལུ་ཡང་ཏེ་སྐྱབས་རྗེ་རྗེ་མཁན་ཁོ་ར་བྱོན་སྦེ་འབད་ནི་འདི་གིས་གནམ་མེད་ས་མེད་ང་བཅས་ར་ཏེ་གནམ་མེད་ས་མེད་སྐལ་བ་དང་ལྡན་ནུག་ཟེར་ཞུ་ནི་ལགས། དེའི་ཁར་ལུ་མི་སེར་འདི་ཚུ་གནམ་མེད་ས་མེད་སྤྲོ་བ་བསྐྱེད་དེ་སྦེ་ཏེ་མི་སེར་ཡོདཔ་ཅིག་སྟོང་ཕྲག་ཀ་ཀ་ཅིག་ནཱ་ཨ་ནི་སྦེ་འཛོམས་ཏེ་འདུག། ཏེ་དེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་དེ་འབད་ཞུ་རུང་ད་ཇི་སྲིད་འཁོར་བ་མ་སྟོངས་ཀྱི་བར་ལུ་ད་དགོན་སྡེ་འདི་ཨ་ནི་སྦེ་ར་མཛེས་ཆ་དང་ལྡན་ཏོག་ཏོ་སྦེ་ར་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་འབད་རུང་དེ་བཟུམ་གྱི་དགེ་བའི་ལཱ་འབད་བ་ཅིན་སངས་རྒྱས་ཀྱི་བསྟན་པ་འདི་མི་ཉམས་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོདཔ་མ་ཚད་རང་གི་ཚེ་འདི་ཕྱི་གཉིས་ཀའི་ལམ་བཟང་ཚུགསཔ་དང་འགྲོ་བ་སེམས་ཅན་ག་ར་གི་དོན་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179-300-5དང་བསོད་ནམས་ཆོས་འཕེལ་དང་གཅིག་ཁར་1778-008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་མ་ཨ་ལོ་ཨ་ནཱ་ཤ། མ་ངུ་ཟེར་ཤེས་རབ། ཨ་དེན་ཅིག་འགྲོ། ཏེ་ཤ་ཏེ་ཤ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དང་པ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མང་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གཟིགས་པ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ཉལ་སྒོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའི་ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གཟིགས་ནི་འདི་བཞག་ར་བཞག་དགོ་པས། ཨའི་ངེའི་ཅ་ཅོ་འདི་ཕངས་མི་ཕངས། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17612-7015དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་202325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་བརྒྱད་པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀིར་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་ཆུ་ཁ་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཏེ་ཤུལ་མའི་ཉིནམ་གཉིས་ཀྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱལ་ས་ལུ་མི་མང་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལུ་ཏེ་ཐིམ་ཕུག་ཁྲོམ་སྡེ་གིས་བཱས་ཀྱི་ལམ་བཟོ་ནི་གི་ལས་འགུལ་ཅིག་མོ་བཏབ་འབད་ནི་སྦེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཀྲོང་གསར་རྫོང་ཁག་ཏེ་ས་གནས་རི་བོ་ཏཱ་ལ་ལུ་སྣུམ་འཁོར་ཊི་པར་ཅིག་འབོག་རིལ་བའི་རྐྱེན་ངན་གྱི་ནང་ལུ་མི་གསུམ་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་ད་ས་དྲོ་པ་ཆུ་ཚོད་8དེ་ཅིག་ཁར་ལུ་བྱུང་ཡོདཔ་ད་རྐྱེན་ངན་དེ་བྱུང་བའི་གི་སྐབས་ལུ་ཏེ་སྣུམ་འཁོར་དེ་བུམ་ཐང་ལས་གཞལམ་སྒང་ཁ་ཐུག་འགྱོ་བའི་སྒང་ཨིན་པས། ཏེ་རྐྱེན་ངན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཏེ་ཞིབ་དཔྱད་ཚུ་འབད་བའི་སྒང་འདུག། འབྲུག་པའི་སློབ་ཕྲུག་གཉིས་ཀྱིས་འགོ་དང་པ་ཇ་པཱན་ལུ་ཏེ་དྲུང་འཚོ་གི་སྦྱོང་བརྡར་འབད་བར་འགྱོ་ནི་ཨིན་པས། དེ་གི་དོན་ལུ་ཏེ་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཇ་པཱན་གྱི་International University of Health Welfare དང་ཕྱག་ཏེ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ཡོདཔ་ཨིན་པས། ཏེ་གཙུག་ལག་སློབ་སྡེ་དེ་གིས་ལྷོ་ཨེ་ཤི་ཡ་རྒྱལ་ཁབ་ལེ་ཤ་ཅིག་ལུ་ཏེ་སློབ་གཉེར་གྲོགས་རམ་ཚུ་བྱིན་དོ་ཡོདཔ་ད་ཏེ་ད་རེས་འབྲུག་ལུ་སློབ་གཉེར་གྲོགས་རམ་གཉིས་བྱིན་ནི་སྦེ་ཐག་བཅད་ནུག། ཏེ་ད་ལས་ཕར་གཙུག་ལག་སློབ་སྡེ་དེ་གིས་འབྲུག་ལུ་དྲུང་འཚོ་གི་སྦྱོང་བརྡར་གྱི་སློབ་གཉེར་གྲོགས་རམ་ཚུ་འཕྲོ་མཐུད་དེ་ར་བྱིན་ནི་ཨིན་པས། ཏེ་སློབ་གཉེར་གྲོགས་རམ་དེ་གིས་རྒྱལ་ཁབ་ནང་ལུ་གསོ་བའི་ལམ་ལུགས་ཡར་དྲག་གཏང་ནི་ལུ་ཏེ་ཕན་སྦོམ་སྦེ་ར་ཐོགས་པའི་རེ་བ་འདུག། The main objective of providing this scholarship program is to make a bridge. སློབ་གཉེར་གྲོགས་རམ་འདི་བྱིན་དགོ་པའི་དམིགས་ཡུལ་གཙོ་བོ་ར་འབྲུག་གཞུང་དང་ཇ་པཱན་གཞུང་གི་བར་ན་མཉམ་འབྲེལ་འབད་ཞིནམ་ལས་རྒྱལ་ཁབ་ཀྱི་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལས་ཨིན། གཙུག་ལག་སློབ་སྡེ་འདི་ནང་རིག་རྩལ་ཅན་གྱི་སློབ་ཕྲུག་གཉིས་འོང་ནི་སྦེ་ཡོད་མི་ལུ་ང་བཅས་ཆ་ཁྱབ་སེམས་དགའ་སྟེ་ཡོད། To come into medical school. གཞལམ་སྒང་ནང་འཁོད་རྒེད་འོག་ནང་ལུ་ཏེ་བྱ་དགའ་བཅུ་གི་ལཱ་འབད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་པས། ཏེ་ཏ་ལི་གཡུས་ཚན་གྱི་ནང་ལུ་བྱ་དགའ་བཅུ་གི་མོ་བཏབ་ཀྱི་ལས་རིམ་འགོ་འདྲེན་འཐབ་མི་འདི་མཐར་འཁྱོལ་ཅན་ཅིག་སྦེ་ཐོན་པའི་ཤུལ་ལུ་མི་སེར་གཞན་ཚུ་གིས་ཡང་ཏེ་ཤིང་འབྲས་འདི་གི་ལཱ་འབད་ནི་གི་དང་འདོད་བསྐྱེད་དོ་ཡོདཔ་ཨིན་མས། སྐྱེས་ལོ་52ལང་མི་དབང་རྒྱལ་གྱིས་སྤྱི་ལོ་2019ལས་བྱ་དགའ་བཅུ་གི་ལཱ་འབད་ནི་འགོ་བཙུགས་ནུག། དེ་སྒང་ལཱ་འདི་ག་དེ་སྦེ་འགྱོ་བཏུབ་ག་ཟེར་གཡང་ཟ་སུ་ཅིག་སྦེ་སྡོད་ནུག། ཨིན་རུང་རྫོང་ཁག་སོ་ནམ་འགོ་དཔོན་ཚུ་གིས་རྒྱབ་སྐྱོར་འབད་དེ་ཁོ་གིས་ལཱ་འབད་ནི་སྦེ་ཐག་བཅད་ནུག། ལོ་བཞི་གི་རྒྱབ་ལས་ད་རེས་དབང་རྒྱལ་གྱིས་བརྩོན་ཤུགས་བསྐྱེད་དེ་ལཱ་འབད་མི་འདི་གྲུབ་འབྲས་ཐོན་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མིའི་ནང་ཤིང་འབྲས་འདི་ག་ར་ཤིང་འབྲས་བཟོ་སྦྱོར་གྱི་ལས་སྡེ་ཅིག་ཨིན་མི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་ལུ་བཙོང་དོ་ཡོདཔ་ལས་ཚོང་ལམ་མ་ཐོབ་པའི་དཀའ་ངལ་མིན་འདུག་ཟེར་ཨིན་མས། དང་པ་དང་པ་ར་ད་རུང་ཨ་ནཱ་ཡ་ཨ་ནི་སོ་ནམ་འགོ་དཔོན་ཕུན་ཚོགས་ཟེར་མི་འདི་བྱོན་འབད་ཞིནམ་ལས་དེ་ལས་ཁོ་གིས་ནཱ་ཏ་ལི་གཡུས་ཁ་ལུ་ག་ཅི་ག་ཅི་ར་ཚོང་འོང་ཟེར་དྲིཝ་ད་ལུ་ཏེ་ང་གིས་ཏེ་ང་བཅས་འཛོམས་ས་ཁ་ལུ་སྦེ་ཨ་ནི་རྐྱབ་བཅུག་ཅིག་ཏེ་ཚལ་མ་ནང་སྦེ་ཚོང་དོ་ཟེར་མནོ་སྟེ་སྦེ་ད་ཨ་ནི་ཅིག་ཞུ་ད་སྦེ་ཏེ་དེ་ལས་རུང་རྫོང་ཁག་གི་ཆ་རོགས་ཅིག་སྦེ་ཏེ་མཐུན་རྐྱེན་འདི་ཚུ་ག་ར་རྫོང་ཁག་གིས་གནང་སྦེ་ད་ལྟོ་ལཱ་འགོ་བཙུགས་མི་འདི་ཨ་ནེམ་ཅིག་ཨིན་ཟེར། དབང་རྒྱལ་གྱིས་ས་ཆ་ཨེ་ཀར་5ནང་བྱ་དགའ་བཅུ་གི་ཤིང་2700དེ་ཅིག་བཙུགས་ཏེ་ཡོདཔ་ཨིན་མས། ད་རེས་ཀྱི་སྐབས་ཁོ་གིས་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཚུགས་པའི་རེ་བ་འདུག། གླིང་མ་ཐང་ལས་སྦེ་ཏེ་རྣམ་འགྱུར་མི་ཏེ་ག་རི་ཡང་ཏེ་ཁོང་རང་གིས་ར་རྣམ་འགྱུར་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་མི་ནུབ་ཀྱི་མི་ཏེ་ག་རི་མེད་ག་ཅི་མེད་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཟེར། ཏེ་ཁོང་གིས་ཏེ་དུས་ཅི་ལས་ཏེ་ཁོང་གིས་ཏེ་ང་བཅས་ནི་ད་ཨ་རྟག་ར་ད་ཁོང་གིས་ལེན་ནི་སྦེ་ཏེ་གན་རྒྱ་ཅིག་ཏེ་བཟོ་ནི་གི་ཨ་ནི་གི་ཡོད་ཅི་ཟེར། དུས་ཅི་ད་མ་གཞི་ད་ང་ར་གི་ཕོ་སི་གུ་སྦེ་བལྟ་བ་ཅིན་ཏེ་ཧ་ལམ་ད་ཀེ་ཇི་7000དང་8000གི་བར་ན་ཅིག་ཐོན་ནི་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི། ཏེ་བྱ་དགའ་བཅུ་ཀེ་ཇི་གང་ལུ་དངུལ་ཀྲམ་38ཐོབ་དོ་ཡོདཔ་ད་བྱ་དགའ་བཅུ་གི་ཤིང་ཚུ་ལོ་ལྔ་དེ་ཅིག་ཚུན་ཚོད་དུས་བཞི་ལུ་རྡོག་མ་ཚར་རེ་བཏགས་དོ་ཡོདཔ་ཨིན་མས། དབང་རྒྱལ་གྱིས་ཁོ་རའི་ཞིང་སྟོངམ་ཡོད་མི་ཚུ་ནང་བྱ་དགའ་བཅུ་གི་ཤིང་བཙུགས་ནི་མནོ་བསམ་བཏང་དོ་ཡོདཔ་ད་ཁོ་གི་ལཱ་ལུ་བལྟ་སྟེ་གཡུས་ཁའི་མི་སེར་ལྔ་ཡང་སེམས་ཤུགས་ཐོབ་སྟེ་བྱ་དགའ་བཅུ་གི་ལཱ་འབད་ནི་ལཱ་འགོ་འདྲེན་དོ་ཡོདཔ་ཨིན་མས། ཏེ་གསོ་བའི་ཁྱད་ཆོས་ཚུ་དང་འཁྲིལ་བ་ཅིན་བྱ་དགའ་བཅུ་ནང་གཟུགས་ཁ་ལུ་ཕན་པའི་ཟས་བཅུད་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཤུལ་མའི་ཉིནམ་གཉིས་ཀྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་གིས་འབད་དེ་ལྷོ་ཕྱོགས་ཀྱི་ས་གནས་ཚུ་ནང་ཆུ་རུད་དང་ས་རུད་ཚུ་ཐོན་ནི་བཟུམ་ཅིག་ཡོདཔ་ལས་ལྟེ་བ་དེ་གིས་ཏེ་ལྷོ་ཕྱོགས་ཁ་ཐུག་སྡོད་མི་ཚུ་ལུ་དྲནམ་སྟོན་དགོ་པའི་ཞུ་བ་འབདཝ་ཨིན་པས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ལྷོ་ཕྱོགས་ཁ་ཐུག་གི་རྫོང་ཁག་ག་ར་ལུ་ཤུལ་མའི་བདུན་ཕྲག་གཅིག་གི་རིང་དྲནམ་སྟོན་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་བསམ་རྩེ་དང་ཆོས་མཁར་དར་དཀར་ན་དང་གསར་སྤང་རྩི་རང་དང་གཞལམ་སྒང་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་དེ་ལས་མོང་སྒར་དང་བཀྲ་ཤིས་སྒང་རྫོང་ཁག་ཚུ་ཉེན་ཁ་ཆེ་བའི་ས་གོ་ནང་ཚུད་དེ་འདུག། We would advise, so first of all, there is a very active monsoon season these days. ལྷོ་ཕྱོགས་ཁ་ཐུག་ལུ་ཆརཔ་མང་སུ་ཅིག་རྐྱབ་སྟེ་ར་ཡོད། ཏེ་འབྲུག་ལུ་ཆརཔ་དེ་ཡང་ནུབ་ཕྱོགས་ཁ་ཐུག་གི་རླུང་ལས་བརྟེན་རྐྱབ་དོ་ཡོདཔ་ལས་ད་རེས་རླུང་མ་གི་ཕྱོགས་དེ་འགྱུར་བཅོས་འགྱོ་ཡི་ར་སྡོདཔ་ཨིན་མས། ད་རེས་རྒྱ་གར་གྱི་བྱང་དང་ནུབ་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་ཆུ་རུད་ཚུ་ཡང་ཐོན་ཏེ་འདུག། India, where the same phenomenon is causing a lot of heavy rainfall and floodings. རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་ཚང་རྒྱལ་ཁབ་ཚུ་ནང་ཡང་ཆརཔ་གིས་གནོད་སྐྱོན་ཚུ་རྐྱབ་དོ་ཡོདཔ་ཨིན་མས། རྒྱ་གར་ལུ་ཆརཔ་རྐྱབ་པའི་ཤུལ་ཆུ་རུད་ཐོན་ཏེ་སྦེ་མི་ལེ་ཤ་ཅིག་ར་བསད་དེ་ཡོདཔ་ཨིན་མས། We would advise ཆརཔ་ཤུགས་སྦེ་རྐྱབ་མི་དེ་གིས་ཆུ་རུད་ཚུ་ཐོན་སྲིད་ནི་ཨིནམ་ལས་ས་གོ་དེ་ཚུ་ནང་སྡོད་མི་ཚུ་དྲནམ་སྟོན་དགོཔ་ཁག་ཆེ་ཟེར་སླབ་ནི་ཨིན། དེ་བཟུམ་སྦེ་གཞན་མི་གཞི་རྟེན་མཐུན་རྐྱེན་ཚུ་ལུ་ཡང་གནོད་སྐྱོན་རྐྱབ་ནི་གི་ཉེན་ཁ་ཡོད། ཏེ་ཁ་ཙ་ཚུན་ཚོད་རྒྱལ་ཁབ་ནང་ཆརཔ་གི་ཚད་གཞི་མཐོ་ཤོས་ར་དགེ་ལེགས་ཕུག་ལུ་རྐྱབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཁྲོམ་ཁར་སྡོད་མི་ཚུ་གི་དོན་ལུ་ཨ་ལུ་གི་གླིང་ག་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་ད་རེས་གླིང་ག་ཅིག་མེད་ནི་དེ་གིས་ཨ་ལུ་མང་ཤོས་ཅིག་ར་ཏེ་ཁོང་རའི་ཁྱིམ་ནང་འགྲུལ་འཕྲིན་དང་ཏེ་ཆང་འཐུང་ཚུ་བལྟ་སྟེ་ར་ལུས་དོ་ཡོདཔ་ཨིན་མས། ཏེ་ཕམ་ལ་ལུ་ཅིག་གིས་ཁོང་ར་གི་ཨ་ལུ་ཚུ་ཕྱི་ཁ་ལས་ཕར་ཟ་ཁང་དང་ཏེ་ཚོང་ཁང་ཚུ་ནང་ལུ་འཁྱིད་འགྱོ་དོ་ཡོད་རུང་ཁྲོམ་ཁར་ས་གོ་དོག་ནི་དེ་གིས་ཏེ་སྣུམ་འཁོར་གྱིས་འཐུ་མི་དགོ་ག་མནོ་ཚ་གྱང་ལངམ་ལང་ས་སྡོད་དོ་ཡོདཔ་ཨིན་མས། ཁྲོམ་སྡེ་ཁར་ཡོད་པའི་ཨ་ལུའི་གླིང་ག་རྙིངམ་དེ་སྤྱི་ལོ་2018ལུ་ཆུ་རུད་ཐོན་པའི་སྐབས་མེདཔ་བཏང་དཔ་ཨིན་མས། དེ་ལས་ཚུར་གླིང་ག་དེ་བཅོ་ཁ་མ་རྐྱབ་པར་ཡོདཔ་ལས་ཨ་ལུ་ཚུ་གི་དོན་ལུ་ཉེན་སྲུང་མེདཔ་སྦེ་ཐལ་ཡོདཔ་ཨིན་མས། དེ་སྦེ་ཉེན་ཁ་ཚུ་ཡོད་དེ་འབད་རུང་ཨ་ལུ་དག་པ་ཅིག་གིས་གླིང་ག་དེ་ཁར་རྩེདམོ་རྩེ་སྟེ་ར་སྡོད་དོ་ཡོདཔ་ཨིན་མས། ཨིན་རུང་ཚོང་ཁང་དང་ཟ་ཁང་གི་ཇོ་བདག་མང་ཤོས་ཅིག་གིས་ཁོང་རའི་ཨ་ལུ་ཚུ་ཁྱིམ་ནང་ར་བཞག་དོ་ཡོདཔ་ལས་ཨ་ལུ་ཚུ་འགྲུལ་འཕྲིན་བལྟ་ནི་གི་ལང་ཤོར་ཚུད་དོ་ཡོདཔ་ཨིན་མས། འཕྲལ་འཕྲལ་སྐབས་ཚོང་ཁང་གི་ཕྱི་ཁ་ལས་ཕར་རྩེདམོ་རྩེ་བཅུག་དོ་ཡོད་རུང་ཚ་གྱང་ལངམ་ལང་ས་སྡོད་དགོཔ་ཨིན་མས། ཨ་ལུ་ཚུ་ཁྱིམ་ནང་བཞགཔ་ད་འགྲུལ་འཕྲིན་ར་བལྟ་སྟེ་སྡོདཔ་མས། དེ་ལས་ཕྱི་ཁར་རྩེདམོ་རྩེ་ཟེར་སླབ་ད་ཐང་ལེགས་ཤོམ་ཅིག་མིན་འདུག། དེ་འབདཝ་ལས་ལམ་གྱི་ཟུར་ཁ་ལས་ཕར་རྩེ་སྡོདཔ་ད་སྣུམ་འཁོར་རྒྱུན་འགྲུལ་འཐབ་མི་ལེ་ཤ་ཡོདཔ་ལས་ཚ་གྱང་ལངམ་མས། རྩེདམོ་རྩེ་སའི་ཐང་དེ་ཉེན་སྲུང་ཡོད་པའི་ས་གོ་ཅིག་ནང་དགོཔ་འདུག། ཧེ་མ་གླིང་ག་ཅིག་ཡོད་རུང་ཆུ་རུད་ཀྱིས་མེདཔ་བཏང་བའི་ཤུལ་བཅོ་ཁ་ར་མ་རྐྱབ། ང་ར་ཟ་ཁང་གི་ལཱ་འབད་དགོཔ་ལས་ཨ་ལུ་བལྟ་མི་ག་ཡང་མེད། དེ་འབདཝ་ལས་ཨ་ལུ་ཚུ་ང་ར་དང་གཅིག་ཁར་བཞག་དགོ་པས། ཨ་ལུ་ཚུ་ཕྱི་ཁར་འགྱོཝ་ད་སྣུམ་འཁོར་གྱིས་འཐུ་མི་དགོ་ག་མནོ་ཚ་གྱང་ལངམ་མས། རྫོང་ཁག་བདག་སྐྱོང་གིས་བཀོད་མི་ནང་གླིང་ག་གསརཔ་རྐྱབ་ནི་གི་དོན་ལུ་མ་དངུལ་མེད་ཟེར་ཨིན་མས། བཀྲ་ཤིས་སྒང་རྫོང་བདག་དང་འཁྲིལ་བ་ཅིན་མ་དངུལ་ར་ཡོད་པ་ཅིན་ས་གོ་དེ་ཁྲོམ་ཁ་ལས་ཀི་ལོ་མི་ཊར་2ཀྱི་ས་ཁར་ཕོམ་ཤིང་ཟེར་ས་ལུ་བལྟ་བའི་སྒང་ཡོད་ཟེར་ཨིན་མས། ཏེ་བཀྲ་ཤིས་སྒང་ཁྲོམ་ཁ་ལུ་མི་རློབས་སྟོང་ཕྲག་གསུམ་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ས་ལུ་མི་མང་སྐྱེལ་འདྲེན་བཱསི་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་བཱསི་ཀྱི་ལམ་བཟོ་ནི་གི་ལས་འགུལ་ཅིག་མོ་བཏབ་འབད་ནི་སྦེ་ཡོདཔ་ཨིན་མས། ཏེ་ལས་འགུལ་དེ་གི་འོག་ལུ་བར་སྦིས་ས་ལས་ལྕང་ཟམ་ཏོག་ཚུན་ཚོད་མགྱོགས་ལམ་བདའ་སྟེ་ཏེ་གཡོན་ཁ་ཐུག་གི་ལམ་དེ་དུས་ཚོད་བཀག་ཞིནམ་ལས་བཱསི་ཀྱི་ལམ་སྦེ་བཟོ་ནི་ཨིན་པས། ཏེ་དུས་ཚོད་དེ་གི་སྐབས་ལུ་ལམ་དེ་བདའ་མི་མང་སྐྱེལ་འདྲེན་བཱསི་དང་གློ་བུར་གྱི་ཞབས་ཏོག་བྱིན་མི་སྣུམ་འཁོར་ནད་པའི་སྣུམ་འཁོར་དང་མི་བསད་མི་སྣུམ་འཁོར་དེ་ལས་འགག་སྡེ་གི་སྣུམ་འཁོར་ཚུ་རྐྱངམ་ཅིག་འགྱོ་བཅུག་ནི་ཨིན་པས། ལས་རིམ་དེ་ཏེ་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་འདུག། ཐིམ་ཕུག་ཁྲོམ་སྡེ་གི་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ཡིག་ཚང་གིས་བཀོད་མི་ནང་བཱསི་ཀྱི་ལམ་གྱི་དུས་ཚོད་དེ་ཡང་དྲོ་པ་ཆུ་ཚོད་7ལས་10ཚུན་ཚོད་དང་ཕྱི་རུ་ཆུ་ཚོད་3ལས་ཕྱེད་དང་དྲུག་ཚུན་ཚོད་ལག་ལེན་འཐབ་འོང་ཟེར་ཨིན་མས། ལས་འགུལ་འདི་གིས་ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་ཚུ་ཕན་ནུས་ཅན་སྦེ་བཟོ་ཚུགས་པའི་ཁར་མི་མང་ཤོས་ཅིག་གིས་ཁོང་རའི་སྣུམ་འཁོར་ཚུ་བཞག་སྟེ་ཁྲོམ་སྡེའི་འགྲུལ་འཁོར་ནང་འགྱོ་ནི་སྦེ་གདམ་ཁ་རྐྱབ་ནི་བཟུམ་ཅིག་ཡོདཔ་ལས་སྣུམ་འཁོར་གཙང་མ་ཚུགས་པའི་དཀའ་ངལ་ཡང་སེལ་ཚུགས་ཟེར་ཨིན་མས། འགྲུལ་འཁོར་བཱསི་ཟེརཝ་ད་ལུ་ང་བཅས་ཀྱི་ད་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་བཱསི་རྐྱངམ་ཅིག་མེན་པར་བཱསི་སོ་སོ་ག་ར་མི་ལེ་ཤ་འབག་མི་འདི་ཚུ་ག་ར་འདི་ནང་འགྱོ་ཆོགཔ་ཨིན་ལགས། འདི་ག་ལས་འདི་ནང་ག་ར་འགྱོ་ཆོག་པའི་ག་ལས་སྟབས་བདེ་ཏོག་ཏོ་ག་ཅི་འགྱོ་འོང་ཟེར་བ་ཅིན་ང་བཅས་དང་པ་ཅིག་གིས་མི་མང་ཧེང་སེ་འབག་མི་བཱསི་འདི་ཚུ་ག་ར་ཤར་ར་འགྱོ་འོང་ལགས། ཏེ་ཨ་ནི་གིས་མི་གིས་ད་ང་བཅས་བཱསི་ཀྱི་ནང་འབད་བ་ཅིན་དུས་ཚོད་གུ་ལྷོད་པས། དེ་ལས་བཙོག་རླུང་དང་ཨ་ནི་ཚུ་མར་ཕབ་ཚུགས་པས། དེ་ལས་ག་རི་ཐོགས་ཏེ་མི་ལུས་པས་ཟེར་ཨ་ནི་ཧ་གོ་འོང་ལགས། ཡིག་ཚང་འདི་གིས་མི་ཚུ་ལུ་ད་ལྟོ་ལས་ར་གློག་བརྙན་དང་ཁྱབ་བསྒྲགས་འབད་དེ་གོ་བརྡ་སྤེལ་ནི་འགོ་བཙུགས་ཏེ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་མི་དག་པ་ཅིག་ལུ་དྲི་ལན་འབད་བའི་སྐབས་ཐབས་ཤེས་འདི་ལུ་བསམ་འཆར་འདྲཝ་མ་འདྲཝ་སྦེ་བཀོད་ནི་འདུག། I personally felt that is a good initiative from the ཁྲོམ་སྡེ. ང་བཅས་ཀྱིས་འབད་བ་ཅིན་ཁྲོམ་སྡེ་གི་ཁ་ཐུག་ལས་ལས་རིམ་ལེགས་ཤོམ་ཅིག་ཨིན་མས་ཟེར་མནོ་དོ། ཏེ་བཱསི་ཀྱི་ཞབས་ཏོག་འདི་ཨ་རྟག་ར་ཐོབ་ཚུགས་པ་ཅིན་ལེགས་ཤོམ་འོང་། ཨིན་རུང་དུས་ཚོད་དགའ་བསུ་སྦེ་ཕོག་པའི་སྐབས་ལམ་བདའ་སྟེ་སྣུམ་འཁོར་མ་ཤོང་པའི་དཀའ་ངལ་ཡང་ཐོན་ནི་མས། Which will lead to inconvenience. ཏེ་བཱསི་ལའིན་བཟོཝ་ད་འདི་ད་ང་བཅས་ཌའི་ཝར་ཚུ་ལུ་འདི་སྟབས་བདེ་ཟེར་ཞུ་ནི་ལགས། ག་ཅི་སྨོ་ཟེར་རཱཤ་ཨ་ཝར་ནང་ད་བཱསི་གྱལ་ནང་སྡོད་མི་དགོ་སྨོ་ལགས། ཏེ་གྱལ་ནང་སྡོད་མ་དགོ་ཞིནམ་ལས་རང་འགྱོ་ནི་འདུག་ལགས། དེ་འབདཝ་ད་ད་ཕར་གྱི་གྱལ་ནང་ཕར་གྱི་སོ་སོ་ག་རི་འདི་གིས་ཨ་ནི་ད་ག་རི་མེད་ད་བཱསི་ནང་འགྱོ་ནི་ཟེར་ཐོན་འོང་མས་ལགས། ད་དེ་ནང་ལུ་འདི་སྟབས་མ་བདེཝ་འདི་ཤུགས་སྦེ་ར་ཐོན་ཟེར་ཞུ་ནི་ལགས། དང་པ་ཅིག་ལུ་འདི་ད་བཱསི་ནང་ལུ་འགྲོ་འགྲུལ་འབད་མི་འདི་མི་སེར་ར་འབདཝ་ད་པ་ལགས། ཏེ་ང་བཅས་ལུ་གླ་འཁོར་ནང་འགྱོ་མི་མི་སེར་ར་ཨིན་ལགས། ད་དེ་ནང་ལུ་སྟབས་མ་བདེཝ་ཐོན་ཟེར་ཞུ་དགོ་མི་འདི་ད་བཱསི་འདི་ལེན་གཅིག་ནང་ར་འགྱོ་ག་ལས་ཏེ་ང་བཅས་གླ་འཁོར་དང་ཏེ་སྒེར་གྱི་ག་རི་འདི་ཚུ་ལེན་ནི་ཅིག་ག་ལས་ད་ཏེ་སོ་སོ་གི་ཊེ་ཕིག་ཇེམ་འགྱོ་མི་འདི་གུ་ར་འོང་ལགས། ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་ཡིག་ཚང་གིས་བཀོད་མི་ནང་མོ་བཏབ་ལས་འགུལ་འདི་མཐར་འཁྱོལ་བ་ཅིན་རྒྱལ་ས་ལུ་སྟབས་གཅིག་ལུ་སྣུམ་འཁོར་བཞི་བཞི་ཕར་ཚུར་འགྱོ་བཏུབ་པའི་ལམ་ཚུ་ནང་འགོ་བཙུགས་འོང་ཟེར་ཨིན་མས། དེ་བཟུམ་སྦེ་མོ་བཏབ་ལས་འགུལ་ནང་གྲུབ་འབྲས་ལེགས་ཤོམ་ཅིག་ཐོན་མ་བཏུབ་པ་ཅིན་ལས་འགུལ་འདི་ཆ་མེད་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་བསམ་གྲུབ་ལྗོངས་མཁར་ལུ་ཁྲོམ་སྡེའི་རྐང་རྩེད་ཐང་འདི་ལེགས་བཅོས་བཏང་པའི་སྒང་འབདཝ་ལས་ཏེ་རྩེད་ཐང་འདི་ནང་ལུ་རྩེདམོ་ཚུ་རྩེ་ནི་མེདཔ་ཨིན་པས། དེ་འབདཝ་ལས་ཏེ་མི་ཚུ་གིས་ཁག་འབག་འདི་ལུ་ལཱ་ཚུ་ཚ་གྱང་བཏོན་འབད་དགོ་པས་སླབ་དོ་ཡོདཔ་ཨིན་པས། མ་གཞི་ལཱ་ཚུ་ཏེ་ན་ཧིང་སྤྱི་ཟླ་ལྔ་པའི་གི་ནང་ལུ་འབད་ཚར་དགོཔ་ཨིན་རུང་ཞག་དུས་འདི་ཏེ་དུས་ཅི་སྤྱི་ཟླ་དགུ་པ་ཚུན་ཚོད་ལུ་ཕར་འགྱངས་རྐྱབ་ནུག། ཏེ་ད་རེས་ལཱ་90%དེ་ཅིག་མཇུག་བསྡུ་སྟེ་ཡོད་རུང་ཁག་འབག་དེ་གིས་ཏེ་ལཱ་ལྷག་འཕྲོ་ཚུ་འབད་ནི་གི་དོན་ལུ་དུས་ཅི་སྤྱི་ཟླ་11པ་ཚུན་ཚོད་ལུ་ཞག་དུས་དགོ་པས་སླབ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལས་ཁུངས་ཁག་གི་བར་ན་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་སྟེ་མཐའ་དཔྱད་རྩེད་འགྲན་གྱི་སྐབས་རྩེད་ཐང་ནང་ལུ་ལྟདམོ་བལྟ་མི་ཡང་2000ལྷགཔ་ཅིག་འཛོམས་ནུག། ཨིན་རུང་རྩེད་ཐང་ནང་མི་སྡོད་སའི་མཐུན་རྐྱེན་མེདཔ་ལས་ལྟདམོ་བལྟ་མི་ཚུ་ཡང་ལཱ་ཁག་བཏང་ནུག། ཏེ་ཁོང་མང་ཤོས་ཅིག་གིས་རྩེད་ཐང་གི་སྦོ་ལོགས་ཁར་བཟོ་སྐྲུན་གྱི་ལཱ་འབད་ས་ལས་སྦེ་བལྟ་དགོཔ་ཐོན་ཡོདཔ་ཨིན་མས། དེ་ལས་གཞན་མི་ཚུ་གིས་རྩེད་འགྲན་མཇུག་བསྡུ་བསྡུ་ར་ཡར་ལོང་སྟེ་སྦེ་བལྟ་ནུག། ཨ་ཙི་ཅིག་ནཱ་ཁག་འབག་གི་ཐོག་ལས་ཡང་ཨ་ཙི་ཅིག་མགྱོགས་སུ་ཅིག་སྦེ་ནཱ་གི་ཨ་ནི་གེ་ལ་རི་འདི་གྲུབ་གནང་པ་ཅིན་ཏེ་ཨ་ཙི་ཅིག་ང་བཅས་མི་སེར་ཚུ་ལུ་ལྟདམོ་བལྟ་ནི་གི་ས་གོ་བདེ་ཏོག་ཏོ་ཅིག་འོང་ནི་མས། ཨ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ཏེ་ལྟདམོ་བལྟ་ནི་གི་ས་གོ་ད་ལྟོ་བཟོ་བའི་སྒང་མས་ལགས། ད་བཟོ་བའི་སྒང་ཨིན་མས། དེ་འབད་རུང་ལོ་གཉིས་དེ་ཅིག་ལང་སོ་ཡི་ལགས། ཏེ་ག་དེ་མགྱོགས་མགྱོགས་ཨ་བཟུམ་ཅིག་གི་ཏེ་རྐང་རྩེད་ཀྱི་ལྟདམོ་བལྟ་ས་གི་ས་གོ་ཨ་བཟུམ་སྦེ་བཟོ་གནང་པ་ཅིན་ག་དེ་མགྱོགས་མགྱོགས་ཨ་བཟུམ་ཅིག་བཟོ་གནང་པ་ཅིན་ང་བཅས་ལྟདམོ་བལྟ་མི་འདི་ཚུ་ལུ་ག་ནི་བ་སྟབས་བདེ་བདེ་བས་ཟེར་ཞུ་ནི་ཨིན་ལགས། ཏེ་ལྷག་པར་དུ་ང་བཅས་ནཱ་ལྟདམོ་བལྟ་མི་འདི་ཚུ་ག་ར་མར་ས་ཁར་ནང་སྡོད་དགོཔ་ཐོནམ་མས་ལགས། ས་ཁར་ནང་སྡོདཔ་ད་ལུ་ཏེ་ཆརཔ་ནང་ལུ་ག་ར་ཆརཔ་གིས་སྦང་ཏེ་ཨ་ནི་སྦེ་དཀའཝ་སྤྱད་མས་ཟེར་ཞུ་དོ་ལགས། ལྟདམོ་བལྟ་མི་འདི་ཚུ་ལུ་སྡོད་སའི་གི་ས་གོ་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ག་ར་ནཱ་ཨ་ནི་ང་བཅས་རྐང་རྩེད་ཀྱི་ཨ་ནི་གི་རའུནཌ་གི་ཨ་ནི་ལའིན་གྱི་ཨ་ནཱ་ར་ག་ར་ཨ་ནི་སྡོད་དགོཔ་ཐོནམ་མས་ལགས། དེ་འབདཝ་ད་ལུ་ཏེ་རེ་སྦེ་དེ་ནང་ལུ་ཨ་ལུ་རེ་ཡོད་པ་ཅིན་དེ་ནང་བོལ་འདི་ཚུ་རིལ་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་ང་བཅས་ཀྱིས་ད་ལྟོ་ཆརཔ་མ་རྐྱབ་ད་འདི་གནམ་མེད་ས་མེད་ཅིག་དཀའ་ངལ་ག་ཅི་མི་ཐོན་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ཆརཔ་རྐྱབ་ད་འདི་ང་བཅས་ནཱ་ལུ་ཨ་ནི་ལྟདམོ་བལྟ་མི་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཁག་འབག་འདི་གིས་སླབ་མི་ནང་ད་རེས་ཐེངས་བཞི་རྐྱབ་ནི་དང་ཐོག་བཀབ་ནི་དེ་ལས་མེ་དང་ཆུ་བཙུགས་ནི་ལཱ་ཚུ་འབད་མ་ཚར་ཟེར་ཨིན་མས། ཏེ་ལཱ་ཚུ་དུས་ཅི་ར་མཇུག་བསྡུ་ཚུགས་ནིའི་དོན་ལུ་རྩ་འགེངས་དོ་ཡོདཔ་ཨིན་མས། ད་རུང་ཁག་འབག་གིས་སླབ་མི་ནང་ཅ་ཆས་ཚུ་ལངམ་སྦེ་ཐོབ་མ་ཚུགས་མི་དང་ན་ཧིང་གནམ་བྱཱར་ཆརཔ་ལེ་ཤ་རྐྱབ་ནི་དེ་གིས་ལག་ཆས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ཏེ་རྩེད་ཐང་འདི་གྲུབ་པའི་སྒང་ལས་ལྟདམོ་བལྟ་མི་ཚུ་སྡོད་ས་ལས་འགོ་བཙུགས་གོ་ལ་སོར་ས་དང་མི་མང་ཆབ་གསང་བཟུམ་མའི་མཐུན་རྐྱེན་དེ་ལས་བརྡ་བརྒྱུད་ཀྱི་ཁང་མིག་ཚུ་ཡང་འོང་ནི་ཨིན་མས། ལས་འགུལ་འདི་ལུ་དངུལ་ཀྲམ་ས་ཡ་63་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་སྐྱིད་ལོ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཤུལ་མའི་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། རྒྱལ་ས་ལུ་མི་མང་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལུ་ཐིམ་ཕུག་ཁྲོམ་སྡེ་གིས་བཱས་ཀྱི་ལམ་བཟོ་ནི་གི་ལས་འགུལ་ཅིག་སྨོ་བཏབ་འབད་ནི་སྦེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་ས་སྨུག་ཕུ་སྟེ་བྱང་དང་ཏེ་ནུབ་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་དང་ཏེ་ཤར་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ཏེ་ལྷོ་དང་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་ལྔ་པའི་25་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐྱོན་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཤིང་དང་མེ་ཏོག་བཙུགས་ནི་དང་ཚོགས་འཁོར་བསྐོར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གཉེན་རྐྱབ་ནི་དང་གཉེན་གྱི་དགའ་སྟོན་རྩེ་ནི་ཏེ་དེ་ལས་ལྷ་སྲུང་གསོལ་ནི་དང་གཤིན་པོའི་ལཱ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་ལྔ་པའི་26་ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐྱོན་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་རྩེ་ནི་དང་སྡོད་གནས་སྤོ་ནི་ཤིང་དང་མེ་ཏོག་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཏེ་ཕྱི་རུ་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ཏེ་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་གྱི་ནང་ལུ་ཏེ་གཞུང་གི་དབང་བའི་ལས་སྡེ་ཚུ་དང་འབྲེལ་བའི་གི་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་འདུན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་འདུན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་1790005དང་བསོད་ནམས་ཆོས་འཕེལ་དང་གཅིག་ཁར་17780008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་མ་ཨ་ལོ་ཨ་ནཱ་བཞག་མ་ངུ་ཟེར་ཤེས་རབ། ཨ་དེན་ཅིག་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་གོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིན་ན་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི་འདི་བཞག་ར་བཞག་དགོ་པས། ཨའེ་ངེའི་ཅེ་ཅེ་འདི་ཕངས་མི་ཕངས། འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་1761215དང་774872883དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁོད་དེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐོན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་འཕྲལ་ཁམས་ཅིག་ཁར་ལུ་ཚོགས་ཏེ་ཡོད་པའི་གི་སྤྱི་ཚོགས་ནང་ལུ་གསུང་གྲོས་ཅིག་ག་ཅི་གི་སྐོར་ལས་བྱུང་ཡི་ཟེར་བ་ཅིན་ང་བཅས་ར་གཞུང་དབང་ལས་འཛིན་ཚུ་གི་སྐོར་ལས་བྱུང་ཡི་ཟེར་ཞུ་ནི། གཞུང་དབང་ལས་འཛིན་ཚུ་གི་གནད་དོན་ཅིག་ཏེ་གཞུང་དབང་ལས་འཛིན་ཚུ་ཏེ་འཛིན་སྐྱོང་ལེགས་ཤོམ་འཐབ་མ་ཚུགས། འཛིན་སྐྱོང་ལེགས་ཤོམ་འཐབ་མ་ཚུགས་པའི་གི་གནད་ལས་བརྟེན་ཏེ་ཨིན་ཟེར་བ་མེན། ཨིན་ཏེ་གི་སྦེ་འབད་རུང་ལ་ལུ་ཅིག་རྒུད་ཚབས་ཆེ་ཏོག་ཏོ་སྦེ་ཕོགཔ་ལས་བརྟེན་ཏེ་གི་སྦེ་སྒོ་བསྡམ་དགོ་པའི་གི་ལོ་རྒྱུས་རེ་ཐོན་འབདཝ་ད་སྒོ་བདའ་སྒོ་བ་ཕྱི་འགྱུར་འགྱོ་མི་དགྲ་གཅིག་དང་གཉིས་སྦེ་ཆགས་ཏེ་གི་སྦེ་འདུག་ཟེར་ཞུ་ནི། མི་སྡེ་ནང་ལུ་དང་པ་ཅིག་དོགས་པ་འདི་སེལ་ནི་དང་གཉིས་པ་ཅིག་ལོ་རྒྱུས་འདི་ཐོན་མི་འདི་ང་བཅས་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་ལས་བརྒྱུད་དེ་གི་སྦེ་ཐོན་ཐོནམ་འབད་ནི་དེ་གིས་ད་རིས་ང་ར་གི་སྐུ་མགྲོན་ཡང་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་ཀུན་དགའ་དཔལ་འབྱོར་ནཱ་བཞུགས་ཏེ་གི་སྦེ་ཡོད་ཟེར་ཞུ་ནི་ལགས། ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཟེར། ད་ཅི་ང་ངོ་སྤྲོད་ནང་ཞུ་དོ་བཟུམ་སྦེ་ང་བཅས་ར་གཞུང་གི་དབང་བའི་གི་ལས་འཛིན་བཞི་དེ་ཅིག་ནཱ་གི་མཚན་བཏོན་ཏེ་གི་སྦེ་ར་དུས་ཚོད་ལས་སྒོ་བསྡམ་དགོཔ་ཨིན་ཟེརཝ་ད་ལ་ལུ་ཅིག་གི་ཚོར་སྣང་འདི་སྒོ་བསྡམ་ད་ཡི་ཟེར་བའི་གི་ལོ་རྒྱུས་སྦེ་ཧ་གོ་ཅི་འདུག་ཟེར། ལ་ལུ་ཅིག་གིས་བསྡམ་དགོཔ་འདི་བསྡམ་དགོ་ནི་ཨིན་པས་ཟེརཝ་ད་ལུ་རྣམ་རྟོག་ཟ་ས་གི་གཞི་ཅིག་སྦེ་ཐོན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་ལྟོ་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་གི་སྦེ་སྒོ་བསྡམ་དགོཔ་ཐོན་སོཔ་ཨིན་ན་གི་རྒྱབ་ཁུངས་ཅིག་བསལ་ཏེ་གི་སྦེ་གྲོས་བསྡུར་འབད་གེ་ཟེར་ལགས། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་འདི་ཚུ་སྒོ་བསྡམ་དཔ་འདྲཝ་ཅིག་འབད་བ་ཅིན་སྟབས་བདེཝ་དང་མ་བདེཝ་འདི་ཚུ་ག་དེ་སྦེ་ར་ཡོད་ག་གནད་དོན་འདི་གཉིས་གུ་གཞི་བཞག་སྟེ་གི་སྦེ་གྲོས་བསྡུར་འབད་གེ་ཟེར་ལགས། ད་དང་པ་ར་སྤྱིར་བཏང་གི་ལོ་རྒྱུས་ཅིག་སྦེ་གསུང་དགོ་ནི་མས་ཟེར་ལགས། གཞུང་གི་དབང་བའི་གི་ལས་འཛིན་13དེ་ཅིག་ཡོད་པའི་གི་ནང་ལས་ལས་འཛིན་བཞི་དེ་ཅིག་ད་རེས་དུས་ཚོད་ལས་སྒོ་བསྡམ་དགོ་པས་ཟེར་བའི་གི་ལོ་རྒྱུས་འདི་གོ་འབདཝ་ད་ད་ཅི་ཞུ་དོ་བཟུམ་སྦེ་རྣམ་རྟོག་ཟ་མི་དང་ལ་ལུ་ཅིག་སྒོ་བ་ཕྱི་འགྱུར་སྦེ་བཞེས་མི་ལེ་ཤ་འདུག་ཟེར། དེ་གི་རྒྱབ་ཁུངས་ཅིག་དུམ་གྲ་ཅིག་གསལ་གནང་ཟེར། ལགས་བཀའ་དྲིན་ཆེ་ལགས་ཕུན་ཚོགས། དེ་བཟུམ་སྦེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་འདི་ནང་ལུ་མ་པ་ང་བཅས་ར་གསུང་གྲོས་བྱུངམ་ད་ལུ་ཨིན་མས། ཁྱོད་ར་གིས་གསུང་དོ་བཟུམ་སྦེ་ར་ཏེ་ད་ང་བཅས་ར་གིས་སྒོ་བསྡམ་དགོཔ་ཟེར་ད་ཅི་གི་ཡང་ཏེ་སྒོ་བསྡམ་གྱི་ནང་བསྡམ་དགོ་པའི་གི་ནང་ལུ་ཏེ་ཤུགས་ཆེ་སུ་ཅིག་སྦེ་ར་དེ་སྦེ་ར་ཡར་སོ་ཡི་གནས་ཚུལ་འདི། ད་ངོ་མ་ཏེ་ང་བཅས་ར་གི་གྲོས་འདེབས་ངོ་མ་ནང་བལྟ་བ་ཅིན་སྒོ་བསྡམ་དགོ་ཟེར་འདི་མེད་པ། ལགས། བསྐྱར་ཞིབ་མཛད་ཞིནམ་ལས་ཏེ་ལེགས་ཤོམ་སྦེ་ར་ཏེ་གཞུང་གིས་ཚར་གཅིག་གཟིགས་དགོཔ་འདུག་ཟེར་ཨ་ནི་ནང་ཨིན་ལགས་གྲོས་འདེབས་འདི། དེ་འབདཝ་ད་ལུ་རྒྱབ་ཁུངས་དང་རྒྱབ་སྣོན་ཞུཝ་ད་ལུ་ཏེ་སྒོ་བསྡམ་དགོཔ་ཟེར་མི་འདི་ད་ཕར་བསྐྱར་ཞིབ་མཛད་ཞིནམ་ལས་ཅིག་བསྡམ་དགོཔ་ཐོན་པ་ཅིན་ཏེ་ཨ་ནི་ཚུ་བསྡམ་དགོཔ་འདུག་ཟེར། ལགས། དེ་སྦེ་འབད་དོ་བ། ད་ལྟོ་ང་བཅས་ཀྱིས་སྒོ་བསྡམ་ནི་གི་གྲོས་འདེབས་མ་ཕུལ་བ་ལགས་འདི་སྒང་ལུ། ཏེ་ད་བསྐྱར་ཞིབ་འདི་གཞུང་གིས་གཞུང་དབང་ལས་འཛིན་འདི་ཚུ་ལེགས་ཤོམ་སྦེ་བསྐྱར་ཞིབ་མཛད་ཞིནམ་ལས་ཏེ་ད་སྒོ་བསྡམ་དགོཔ་ཨིན་རུང་ཡང་ལེགས་བཅོས་འབད་དགོཔ་ཨིན་རུང་ཡང་ག་ར་དེ་སྦེ་མཛད་གནང་དགོ་ཟེར། ཨིན་རུང་ཡང་ཏེ་ད་ང་བཅས་ཀྱི་ཏེ་ད་མི་རྗེ་ཚོགས་དཔོན་གྱིས་རོགས་ཡར་ལས་མར་ཏེ་ད་དག་པ་ཅིག་མཚན་བཏོན་ནི་ཡོད་ག་ཟེརཝ་ད་ལུ་དེ་ལས་ང་བཅས་ཀྱིས་མཚན་འདི་དཔྱད་འབད་བ་ཅིན་ཨ་ནི་ཨ་ནི་ཨ་ནི་ཟེར་གཙོ་རིམ་སྒྲིག་དགོ་པ་ཅིན་ཏེ་ཨ་ནི་འདི་ཚུ་སྒོ་བསྡམ་ནི་ཨིན་རུང་ཡང་ལེགས་བཅོས་འབད་དགོ་རུང་ཡང་འདི་ཚུ་ལེགས་ཤོམ་སྦེ་བཟོ་གནང་དགོཔ་འདུག་ཟེར་དེ་སྦེ་ཞུ་ཡི་ལགས། ཏེ་ད་འདི་ནང་ལུ་ཚིག་ཅིག་མ་པ་མི་སེར་སྙན་གསན་མི་འདི་ཚུ་གིས་ཡང་མཁྱེན་གནང་དགོཔ་འདི་ཨ་ནི་སྒོ་བསྡམ་དགོཔ་ཟེར་རྐྱངམ་ཅིག་ལུ་ཉན་ནི་མེན་པར་ཞིནམ་ལས་འདི་གི་ཤུལ་ལས་ཚིག་ག་ཅི་སླབ་ཅི་ག་འདི་ནང་ཡང་སྙན་གསན་ཏེ་གིས་སྦེ་བཀའ་དྲིན་བསྐྱང་དགོ་པས། ད་ག་དེ་སྦེ་ཞུ་སྟེ་ཡོདཔ་སྨོ་ཟེར་བ་ཅིན་ཨ་ནི་འདི་ཚུ་དཔྱད་འབད་བ་ཅིན་ཨ་ནི་གཙུག་སྡེ་བཞི་འདི་གི་ཏེ་མཚན་བཏོན་ཞིནམ་ལས་ཨ་ནི་འདི་སྒོ་བསྡམ་དགོ། འདི་མེན་ཟེར་བ་ཅིན་ཟེར་སླབ་སྟེ་ཡོདཔ་ལགས། ལགས། དེ་སྦེ་མེན་ཟེར་བ་ཅིན་ཟེརཝ་ཅིག་བཅོ་ཁ་རྐྱབ་ཟེར་ཨིན་མས་ལགས། ཏེ་བཅོ་ཁ་ར་མ་རྐྱབ་པ་ཅིན་བསྡམ་ཟེར། ཏེ་བཅོ་ཁ་ཡང་བཅོ་ཁ་ར་རྐྱབ་ཟེར་ཨ་ནི་སྦེ་འབད་དོ། གདམ་ཁ་འདི་ཡོདཔ་ལགས་ཨ་ནཱ་ལུ། ཏེ་ཨ་ནི་སྦེ་འབདཝ་ད་ལུ་ད་ཅི་གི་ཡང་ཏེ་ད་བསྡམ་དགོཔ་རྐྱངམ་ཅིག་ལུ་ཚིག་བཤད་དེ་ཡར་སོ་ནུག། ཏེ་ང་བཅས་ར་གིས་འབད་བ་ཅིན་འདི་མེན་ཟེར་མི་ཟེར་བ་ཅིན་ཟེརཝ་ཅིག་ཨ་ནི་གི་ཚིག་འདི་ཉན་དགོ་པས་ལགས། ལགས་ལགས། ལགས། ད་ད་ལྟོ་གི་ནང་ལུ་ཧ་གོ་དགོཔ་འདི་ཨིན་ཅི་མིན་ཅི་བསྡམ་དགོཔ་སྦེ་མེན། མ་བསྡམ་པ་ཅིན་བཅོ་ཁ་རྐྱབ་ནི་ཡོདཔ་ཅིག། དེ་མེན་པ་ཅིན་བསྡམ་ནི་ཡོདཔ་ཅིག་སྦེ་ཧ་གོ་དགོ་ནི་མས་ཟེར་ལགས། ད་དང་པ་ནཱ་གིས་མཚན་བཏོན་ཏེ་གིས་སྦེ་ཞུ་མི་འདི་གཅིག་འདི་འབྲུག་བཟའ་སྤྱོད་ལས་འཛིན་འདི་ཨིན་པས་ཟེར་ལགས། ལགས། ཨ་ནི་འབདཝ་ད་ང་བཅས་ར་གི་ཁ་ཐུག་ལས་མཇལ་འབད་བ་ཅིན་འབྲུག་བཟའ་སྤྱོད་ལས་འཛིན་ལུ་ལོགས་ཕྱོགས་ཁ་ལས་ཚོང་ལམ་འཐབ་དགོ་པའི་ཚོང་འབྲེལ་འཐབ་དགོ་པའི་གི་འགན་ཁུར་ཅིག་ཡོད་འདུག་ཟེར། ལོགས་ཕྱོགས་ཁ་ལས་མི་སྡེ་གི་འགན་ཁུར་འབག་དགོ་པའི་གི་འགན་ཁུར་ཅིག་ཡོདཔ་སྦེ་འབདཝ་ད་སྒོ་བསྡམས་ཏེ་གིས་སྦེ་ཡང་ཅིན་སྒེར་སྡེ་ལུ་སྤྲོད་ནི་ཡང་ཅིན་སྒོ་བསྡམས་ཏེ་གིས་སྦེ་དེ་གི་འཛིན་སྐྱོང་ར་འཐབ་མི་མེདཔ་སྦེ་བཟོ་ད་པའི་གི་གནས་སྟངས་ཅིག་སྦེ་བྱུང་འབདཝ་ད་ལུ་འབྲུག་བཟའ་སྤྱོད་ལས་འཛིན་འདི་ཚོགས་ཆུང་ནང་ལུ་དབྱེ་ཞིབ་རེ་གནང་གསུང་གྲོས་རེ་གནང་འབདཝ་ད་བསྡམ་དགོ་པའི་གི་གནད་དོན་ཅིག་གནས་སྟངས་ཅིག་ག་ཅི་ལས་བརྟེན་ཏེ་གིས་སྦེ་ཤར་ཡི་ག་ཟེར་ལགས། ལགས་སོ། ཨ་ནི་ད་འབྲུག་བཟའ་སྤྱོད་ལས་འཛིན་ནང་ཡང་ད་ང་བཅས་ར་འདི་ལུ་འབྲུག་བཟའ་སྤྱོད་ལས་འཛིན་ནང་རོགས་ད་ང་བཅས་ར་གིས་བཅོ་ཁ་རྐྱབ་དགོཔ་ཡོད་ལགས། ལགས། དེ་འབདཝ་ད་ལུ་ཚིག་འདི་ཨ་ནི་བཀའ་གཉན་པའི་གི་ཚིག་ཅིག་མས་པ། ལགས། ང་བཅས་ར་སླབ་ད་ལུ་ཏེ་ད་དང་པ་ང་བཅས་ར་ག་ར་གིས་གསུངས་ས་འདུག་སྨོ་ཞུ་ས་འདུག་སྨོ་ལགས། མངོན་པར་མཐོ་བའི་གི་ཚོགས་ཁང་ཆེནམོ་ཟེར། མངོན་པར་མཐོ་བའི་གི་ཚོགས་ཁང་ཆེནམོ་ནང་ལུ་ཏེ་ང་བཅས་ར་སླབ་སའི་དཔོན་ཅིག་གིས་དང་ཕུ་འབད་བ་ཅིན་བསད་ད་ཟེར་བ་ཅིན་བརྡུང་བཞག་དགོ་ཟེར་སྨོ་ལགས། ལགས། བརྡུང་ད་ཨ་ནི་མི་འདི་བརྡུང་ད་ཟེར་བ་ཅིན་ཚོགས་དང་གཅིག་ལས་ཨ་ནི་བཀག་བཞག་དགོ་ཟེར་སྨོ་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ལྟོ་གི་འདི་བསད་ད་ཟེར་སླབ་དོ་བཟུམ་ཡར་སོ་ཡི་པ་ང་བཅས་ཀྱི། ལགས། མངོན་པར་མཐོ་བའི་ཚོགས་ཁང་ནང་ལས། བསད་ད་ཟེར་སླབ་ད་ལུ་མར་བསད་མི་ཆ་ཁྱབ་ཀྱིས་བསད་ནི་མེན་མས་པ་ལགས། ལགས། ཚོགས་དང་གཅིག་བཏང་དགོ་པས། ཚོགས་དང་བཏང་ཞིནམ་ལས་དེ་ལས་ག་ཅི་ར་འབད་དགོཔ་ཨིན་ན་བཅོ་ཁ་རྐྱབ་དགོ་པས། ཏེ་ང་བཅས་ཀྱི་ཁ་ཙ་ཁ་ཉིནམ་ཚོགས་ཁང་ནང་ལུ་ཡང་གསུང་གྲོས་བྱུང་ཡི་པ་ལགས། ད་རེས་ཀྱི་ང་བཅས་ཀྱི་ཁྲིམས་ནང་ལུ་འདི་ཚོགས་དང་གཅིག་བཏང་ད་ཟེར་བ་ཅིན་བརྡུང་དཔ་མས་ཟེར། བརྡུང་ད་ཟེར་བ་ཅིན་བསད་དཔ་མས་ཟེར། ཕྱི་འགྱུར་ཡར་སོ་ཡི་ཟེར། ལགས། ཏེ་གོ་བ་འདི་ཨ་ནི་སྦེ་འགྱོཝ་མས་པ། ཏེ་ད་རེས་ར་འབད་རུང་ཨ་ནི་སྦེ་འབད་དོ་བ། གོ་བ་ལེན་ཐངས་འདི་ཏེ་ད་བསད་ད་ཟེར་བ་ཅིན་བརྡུང་དགོ་པས། བརྡུང་ཟེར་བ་ཅིན་ཚོགས་དང་བཏང་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་བཟའ་སྤྱོད་ཀྱི་ནང་ལུ་ཏེ་ང་བཅས་ར་ག་གིས་ཡང་ཁས་ལེན་མེདཔ་མི་འོང་། ངོས་ལེན་ཡང་མེདཔ་མི་འོང་། འབྲུག་བཟའ་སྤྱོད་ལས་འཛིན་ཟེར་ད་མིང་འདི་འབྲུག་བཟའ་སྤྱོད་ལས་འཛིན་ཨིན། དེ་འབདཝ་ད་ལུ་ཁོང་གིས་ཕྱག་ལཱ་གནང་མི་འདི་རྒྱལ་ཁབ་ལུ་ཁག་ཆེཝ་མེད་ག་ཟེར་བ་ཅིན་ཁག་ཆེཝ་ཡོད་ལགས། ལགས། ཨ་ནི་འབྲུག་རྒྱལ་ཁབ་རྐྱངམ་ཅིག་ནང་ར་མེན། འདི་ཅོག་ར་འཐདཔ་སྦེ་ང་བཅས་ར་གི་འཛམ་བུ་གླིང་ནང་ར་ཡོད་པ་ཏེ་ལགས། FAO ཨ་ནི་ད་འཛམ་གླིང་གི་བཟའ་འཐུང་གི་ལགས། ཚོགས་སྡེ་ཅིག་ཨིན་མས། སྤྱི་ཚོགས་ཀྱི་འཛམ་གླིང་སྤྱི་ཚོགས་ཀྱི། དེ་བཟུམ་སྦེ་WFP ལགས། འཛམ་གླིང་གི་ཏེ་ད་སྤྱི་ཚོགས་ཀྱི་བཟའ་འཐུང་གི་ལས་རིམ་ལགས། ཟེར་ཞུཝ་མས། ཏེ་ཨ་ནི་འདི་ཚུ་དང་ཅོག་ར་འཐདཔ་ལགས། ཨ་ནི་བཟའ་འཐུང་གི་ཉེན་སྲུང་གི་དོན་ལུ་ཏེ་འདི་ཚུ་འདི་རྒྱལ་སྤྱི་གི་མས་པ། ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་འབད་བ་ཅིན་ཨ་ནི་འབྲུག་བཟའ་སྤྱོད་ལས་འཛིན་འདི་ཨིན་ཟེར་ཞུ་དོ་ལགས། ཏེ་ཨ་ནི་སྦེ་འབདཝ་ད་ལུ་བསྡམ་ཟེརཝ་ད་ལུ་ང་བཅས་ཀྱིས་མནོ་བསམ་ག་ནི་ཡང་མེད་པར་བསྡམ་བཏང་ད་ཟེརཝ་འདི་མེན་པ་ལགས། ལགས། འགྲེམས་སྟོན་ཏེ་དེ་ཨ་ནི་སྦེ་མེན་པ་ཅིན་དེ་སྦེ་ར་འདི་ཚགས་ཁར་མི་ཚུད་པས་ཟེར། ཨ་ཙི་ཅིག་ཏེ་དེ་འབདཝ་ད་ལུ་ ད་ཨ་ནི་འདི་གིས་ད་རུང་ཡང་ཞུ་ཡི་པ་ལགས། ང་གིས་ང་བཅས་ཀྱི་ང་ཟེར་ཡང་མེན། ཏེ་ང་བཅས་ཚོགས་ཆུང་གི་ཨིན། ཨ་ནི་འདི་ཏེ་ད་ང་བཅས་ཀྱིས་ག་དེ་སྦེ་ཞུ་སྟེ་ཡོདཔ་སྨོ་ཟེར་བ་ཅིན་ཚར་གཅིག་ཨ་ནི་ང་བཅས་ར་ལཱ་ག་ཅི་ར་འབད་རུང་ད་རིས་ནངས་པ་འབད་བ་ཅིན་ཕོན་ཅིག་འབད་རུང་ཀམ་པིའུ་ཊར་འབད་རུང་ལཱ་ལེགས་ཤོམ་སྦེ་འགྱོ་མ་བཏུབ་པའི་སྒང་ལས་ག་ཅི་ཟེར་ལགས། རི་སེཊ་འབད་འོང་སྨོ་ལགས། ཚར་གཅིག་ཤཊ་ཌའུན་འབད་ལོག་སྟེ་རི་སི་ཊཱཊ་འབད་འོང་སྨོ། ལགས། ཕོན་འབད་རུང་རི་སེཊ་འབད་འོང་། ཨ་ནི་འབད་ཞིནམ་ལས་དེ་ལས་ལཱ་ལེགས་ཤོམ་འགྱོ་བཏུབ་པ། ཏེ་ཨ་ནི་བཟུམ་སྦེ་ད་ལྟོ་གི་འདི་ཡང་དམ་ཟེརཝ་ད་ལུ་ཨ་ནི་ཌི་སོལབ་འབད་བཏང་ད་ཟེརཝ་མེན་པ། ལགས། ག་ར་ཆ་མེད་བཏང་ད་ཟེར་འདི་མེན་པ། དམ་ཞིནམ་ད་ལས་འདི་ཡང་ཞུ་སྟེ་ཡོད། ཡར་ལུ་ཨ་ནི་ཚོགས་ཁང་ནང་ར་ཞུ་ཡི། ད་ཚར་གཅིག་མར་ཧྲམ་བཞག་ལོག་སྟེ་དེ་ལས་འབདན་རིམ་གྱིས་སྦེ་ཏེ་དགོཔ་འདི་ཚུ་བཙུགས། མ་དགོཔ་འདི་བཀོ། ཏེ་ག་ར་ད་ལྟོ་འདི་ཏེ་ང་བཅས་ར་ཀམ་པིའུ་ཊར་ནང་ཡང་ཏེ་ཕོན་ནང་འབད་དེ་འབད་རུང་ཡང་པར་དང་གནས་དུས་འདི་ཚུ་ཏེ་ད་དགོཔ་མ་དགོཔ་དགོཔ་ག་ཨིན་ན་མ་དགོཔ་ག་ཨིན་ན་མ་ཤེས་པའི་སྒང་ལས་ཚར་གཅིག་ག་ར་རི་སེཊ་བཏངམ་འབད་དོ་བ་སྨོ། ཕོར་མེཊ་འབད་བཏང་བ། ཕོར་མེཊ་འབད་ཞིནམ་ལས་ཨ་ནི་བཀོ་མ་བཏང་བ་ཏེ་ཅ་ལ་འདི་ལགས། ཏེ་བཟའ་སྤྱོད་ལས་འཛིན་འདི་དེ་སྦེ་ར་སྡོད་འོང་པ། དེ་འབདཝ་ད་ལུ་དེ་ལས་ཨ་ནཱ་ལས་བཙུགསཔ་ད་ལུ་ཏེ་དགོ་མི་འདི་བཙུགས་པའི་སྒང་ལས་རོགས་ཤར་བཏང་ལཱ་འདི་ལེགས་ཤོམ་འགྱོ་འོང་པ། ཏེ་ང་བཅས་ཀྱི་དམིགས་ཡུལ་འབད་བ་ཅིན་དང་ཤ་ཞུ་མི་འདི་ཨ་ནི་མེན། ད་རེས་ད་ལྟོ་ཏེ་ང་གིས་ཨ་ནི་ཡང་ཞུ་ཡི། མི་དབང་མངའ་བདག་རིན་པོ་ཆེ་གིས་ཨའི་འདི་ཆེ་བས་ཟེར་ཕངས་མེད་བདག་འོང་བཞག་ད་ཟེར་མི་འདི་ཚུ་འདི་ང་འདི་སེམས་ཁར་ཡོད་ཟེར་ཞུ་དོ་ལགས། ཏེ་ཨ་ནི་གི་དམིགས་ཡུལ་ཐོག་ལས་ཀྱི་སྦེ་བསྐྱེད་དེ་གི་སྦེ་ང་གིས་འབད་བ་ཅིན་ཨ་ནི་འདི་ཆེ་བས་བདག་འོང་བཞག་ད་ཁག་ཆེ་ཟེར་མི་ཁག་འདི་ཆེ་སྟེ་ཁག་ཆེ་ནི་འདི་གིས་ར་ཏེ་ལོག་སྟེ་འགོ་བཙུགས་ཟེར་ང་གིས་ལྟ་བཤལ་གྱི་ལས་རིམ་བཟུམ་སྦེ་ར་བཙུགས་ཟེར་དཔྱེ་ཡང་ཞུ་ཡི་པ་ལགས། ལགས། ཚར་གཅིག་ལཱ་ཁག་འདི་འདུག། ཨིན་རུང་ཡང་ཚར་གཅིག་མར་ཚར་གཅིག་རི་སེཊ་བཏང་ལོག་སྟེ་འགོ་བཙུགསཔ་ད་ལུ་ད་ཅི་ང་བཅས་ར་གྲོས་བསྟུན་གྱི་ཞལ་འཛོམས་ཅིག་ཡང་གནང་ཡི་ལགས། འབྲུག་བཟའ་སྤྱོད་ཀྱི་ཨ་ནི་འགོ་ཁྲིདཔ་ཚུ་དང་གཅིག་ཁར། ལགས། ད་ཨ་ནི་ནང་ཡང་ཏེ་ག་དེ་སྦེ་ཞུ་ཡི་ཟེར་བ་ཅིན་ཁྱེད་མ་པ་ལས་ར་མི་དགོ་ཟེརཝ་འདི་མེན་ཟེར། ཏེ་ཡང་ཁྱེད་ར་གིས་མ་པ་རོགས་མ་གི་འཛིན་སྐྱོང་མདོ་ཆེན་ཡང་ཏེ་ད་གསརཔ་ཅིག་མས། ཏེ་ཟླཝ་ཡང་གང་མ་འགྱོ། ཏེ་ངེ་གི་ང་བཅས་ཀྱི་ཚོགས་ཆུང་གི་རེ་བ་འབད་བ་ཅིན་ཏེ་ད་ཅི་ཡང་ཞུ་ཡི་ལགས། ད་ཧེ་མ་བཟུམ་སྦེ་མེན་པར་ཏེ་དེ་བ་དྲགཔ་ཅིག་འོང་ཟེར་མནོ་བའི་གི་རེ་བ་ཡོད་ཟེར། རེ་བ་འདི་ཡོད་ར་ཡོད་ལགས། ཏེ་འབད་ནི་གི་ས་གོ་ཡང་འདུག་ལགས། ཏེ་ད་དེ་མེན་པ་ཅིན་འཛམ་གླིང་གི་གོང་འཕེལ་གྱི་འགྱུར་བ་དང་བསྟུན་ཏེ་འགྱོཝ་ད་ལུ་ཧེ་མ་ག་འབད་མི་འདི་ར་འབད་སྡོད་སྦེ་སྡོད་པ་ཅིན་མི་འཚམ་ལགས། ལ་ལུ་རང་གིས་བཀོ་བཞག་དགོ་པའི་ཐོན་འོང་། དེ་ཡང་དཔྱེ་སྦེ་ཞུ་གེ་ལགས། ཧེ་མ་ཧེ་མ་མ་པ་ཁྱོད་ར་འདི་སྐུ་ན་ཆུང་སུ་ཅིག་འབད་ནི་འདི་གིས་དྲན་འོང་ག་མ་ཤེས། ཨ་ནི་ཧེ་མ་ཧེ་མ་ལུ་སྣུམ་འཁོར་གྱི་སྐྱེལ་འདྲེན་འདི་ཚུ་BGTS་ཟེར་མི་ཅིག་ཡོད་པས། ལགས། ཏེ་སར་བིསི་ག་རི་གནག་དོ་ལ་ཅིག་གནག་དང་གནག་དང་ད་ཅིག་ལགས། ག་ར་ཨ་ནི་པུ་ལིསི་གི་ག་རི་བཟུམ་འབད་མི་ཅིག། ཏེ་བཱསི་ཡང་མེད། ལགས། ག་ཏེ་ཡང་རོགས་གཞུང་གིས་དེ་སྒང་ལུ་ཨ་ནི་བཙུགས་ཏེ་འདུག་ལགས། མི་སེར་གྱིས་བཙུགས་ར་མི་བཙུགས་པས་པ་ཏེ་ལགས། དེ་སྒང་ཊེག་སི་ཡང་གང་མི་མཐོང་པས། མི་མང་གི་སྐྱེལ་འདྲེན་གྱི་དོན་ལུ་གཞུང་གིས་ཡང་བཱསི་ར་བཙུགས་ཚུགས་ནི་མི་ཚུགས་ནི་མས། ཊརཀ་འདི་བཙུགས་ཏེ་འདུག་དེ་སྒང་། ཨ་ནི་བཟུམ་སྦེ་དེ་སྒང་མི་སེར་གྱིས་བཙུགས་མི་ཚུགས་པས་པ། གཞུང་དབང་གི་ལས་འཛིན་ད་ལྟོ་རོགས་འབྲུག་བཟའ་སྤྱོད་ལས་འཛིན་རྐྱངམ་ཅིག་མེན། སྤྱིར་བཏང་གི་གཞུང་དབང་གི་ལས་འཛིན་གྱི་ཕྱག་ལཱ་འདི་ཨ་ནི་བཟུམ་གནང་དགོ་ཟེར་ལགས། དེ་སྒང་ལུ་མི་སེར་གྱིས་འབད་མ་ཚུགས་པར་ཊེག་སི་ཟེར་རུང་བཙུགས་མ་ཚུགས་པས། གླ་འཁོར་ཡང་མིན་འདུག། བཱསི་ཡང་མིན་འདུག། ག་ཅི་ཡང་བཙུགས་མ་ཚུགས་པར་སྡོད་པའི་སྐབས་ལུ་BGTS་ཟེར་མི་འདི་གིས་ཨ་ནི་མི་མང་གི་སྐྱེལ་འདྲེན་འདི་གིས་གཟའ་དང་ཨ་ནི་གཟའ་བཀག་སྟེ་གི་སྦེ་ཆུ་ཚོད་བཀག་སྟེ་གི་སྦེ་ཨ་རྟག་ར་འོང་ནི་ཡོད་རུང་མི་འདི་ག་ར་ཨ་ནི་ནང་བརྟེན་འགྱོ་དགོ། ཤུལ་ལས་སྒེར་འདི་ཨ་ཙི་ཤུགས་ཅིག་བཏགས། ཏེ་རང་གི་འབབ་ཁུངས་ཅིག་ཡང་འོང་། མི་སེར་གྱི་གནས་སྐབས་ཅིག་ཡང་ཐོབ། རྒྱུ་ཅིག་ཡང་བཏགས་སྦེ་འབད་བའི་སྒང་ལས་ག་དེ་སྦེ་འབད་ཡི་ཟེར་བ་ཅིན་ཨ་ནི་BGTS་ཟེར་མི་འདི་བཞག་ད་ཡི་པ་རོ། དེ་ལས་སྒེར་གྱི་སྣུམ་འཁོར་འདི་བཙུགས་ད་ཡི་པ་ཞབས་ཏོག་འདི། ད་ག་ར་ད་BGTS་ཟེར་མི་མིང་ར་མ་གོ། ཆུང་ཀུ་འདི་ཚུ་གིས་འདི་ག་ཅི་ཨིན་ན་ར་མི་ཤེས། ལགས། ད་ཨ་ནི་དང་འདྲ་ལགས། ཧེ་མ་རོགས་འབྲུག་བཟའ་སྤྱོད་འབད་དེ་འབད་རུང་ཡང་འདྲ། གཞན་མི་གི་གཞུང་དབང་གི་ལས་འཛིན་ག་ཅི་ག་ར་ཨིན་ཏེ་འབད་རུང་ཧེ་མ་མེད་པའི་སྐབས་ལུ་འབད་དེ་སྦེ་ད་རེས་མི་སེར་གྱིས་འབད་དེ་ཡོད་པ་ཅིན་ཏེ་ད་ང་གིས་འབདན་ཏེ་རོགས་འབད་ཚུགས་ཚུགསཔ་ཡོད་པ་ཅིན་བཞག་དགོ་ཟེར་འབདཝ་ཤེས་དགོ་ཟེར་ལགས། དེ་འབདཝ་ད་ལུ་འདི་ནང་ལུ་ག་ཅི་འབད་དགོཔ་ཡོད་སྨོ་ཟེར་བ་ཅིན་ད་རུང་ཨ་ནི་ལ་ལུ་འདི་མི་མང་གི་ཞབས་ཏོག་ཨ་ནི་མི་མང་གི་ཞབས་ཏོག་སོ་ཤལ་སར་བིསི་ཨ་ནི་འདི་ཏེ་ཞབས་ཏོག་ཕུལ་མ་ཚུགས་པར་ཡོད་པ་ཅིན་ད་རུང་དགོ་ལགས་ཨ་ནི་འདི། ཏེ་ཨ་ནི་སྦེ་འབདཝ་ད་ལུ་མ་པ་ལས་ར་མི་དགོ་ཟེརཝ་འདི་མེན་ལགས། ལགས་སོ་ལགས། ད་མ་གཞི་ནཱ་གི་དང་ཤ་ཚོགས་ཆུང་གི་ཁ་ཐུག་ལས་སྦེ་ཚོགས་ཁང་ནང་ལུ་གསལ་ཞུ་ཕུལ་འབདཝ་ད་ལུ་བྱ་ཁལ་མ་ཆོད་ཇི་ཁལ་མ་ཆོད་ཟེར་གྱི་ལོ་རྒྱུས་ཅིག་ཡང་གསུངས་ཡི་ཟེར། ཏེ་ཡང་ཅིན་དགོས་མཁོ་ཅན་གྱི་ཅ་ནམ་གྱི་རིགས་ཨིན་ས་འདི་ཡང་མེནམ་ཅིག། ཡང་ཅིན་སོ་ནམ་གྱི་ཐོན་སྐྱེད་ཕྱིར་ཚོང་འཐབ་ནི་ནང་ཨིན་ཟེར་བ་ཅིན་འདི་ཡང་མེནམ་ཅིག་སྦེ་གསུངས་ཏེ་ཟེར། ཨིན་དེ་གིས་འབད་འབད་རུང་ང་ར་གི་ཁ་ཐུག་ལས་དབྱེ་ཞིབ་ཅིག་འབད་བལྟཝ་ད་2022ལུ་དགོས་མཁོ་ཅན་གྱི་ཅ་ནམ་གྱི་རིགས་འབད་བ་ཅིན་ས་ཡ་1100དེ་ཅིག་གི་ཚོང་སྒྱུར་འཐབ་ནུག་ཟེར་ལགས། སོ་ནམ་གྱི་ཐོན་སྐྱེད་ཨིནམ་འདྲཝ་ཅིག་འབད་བ་ཅིན་390་དེ་ཅིག་གིས་ཚོང་སྒྱུར་འཐབ་སྟེ་གི་སྦེ་འདུག་ཟེར། ཨ་ནི་འབདཝ་ད་ནཱ་གི་ཚོགས་ཁང་ནང་ལུ་གསལ་ཞུ་ཕུལ་མི་དང་ང་ར་གིས་ཐོབ་མི་གི་སྙན་ཞུ་ནི་དུམ་གྲ་ཅིག་བལྟ་མ་ཐོན་ཟེར་ལགས། དེ་གུ་ཐུགས་འཆར་ཅིག་ག་ཅི་གསུང་ནི་ཡོད། ཨ་ནི་བྱ་ཁལ་མ་ཆོད་ལྗིད་ཁལ་མ་ཆོད་ཟེར་མི་འདི་མནོ་བསམ་བཏང་སྦེ་ཕྲང་ཕྲང་སྦེ་ཅིག་གོ་བ་ལམ་ལུགས་ཅིག་ལུ་གོ་ལུ་ནི་འགྱོ་ནི་ཉེན་ཁ་ཡོད། ང་བཅས་ཀྱི་ཚོགས་ཆུང་གིས་ཞུ་མི་འདི་ཤ་ཚ་སྟེ་ཞུ་ཞུ་ཡི་ལགས། ཨ་ནི་བཟའ་སྤྱོད་ལས་འཛིན་ལུ། ལགས། ཤ་ཚ་སྟེ་ག་ལུ་ཞུ་ཡི་ཟེར་བ་ཅིན་གཞུང་ལུ་ཞུ་ཞུ་ཡི་ལགས། ཨ་ནི་འདི་གཞུང་ལུ་ཞུ་ཞུ་ཡི། དེ་རུང་འབྲུག་བཟའ་སྤྱོད་ལས་འཛིན་གྱིས་ཚགས་ཁར་མ་ཚུད་འཐུས་ཤོར་སོ་ཡི་ཟེར་མེན་པར་ཁོང་ཕྱག་ལཱ་འབད་དགོཔ་མི་འདུག་པས་ཟེར། ཁོང་ལུ་འགན་ཁུར་གཉིས་བཀལ་ཏེ་འདུག་པ་ལགས། ངོ་མ་འདི། ལགས། གཅིག་ཚོང་སྒྱུར་གྱི་ཐབས་འདི་གིས་སྦེ་ཁེབ་ས་བཟོ་དགོ་པས། གཅིག་མི་མང་གི་ཞབས་ཏོག་ཨིན། ཏེ་མི་མང་གི་ཞབས་ཏོག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཁོང་ག་དེ་དྲག་དྲག་མར་ཁེབ་ས་འདི་སྤང་དགོ་ཟེར། ཨ་ནི་སོ་ཤལ་མེན་ཌེཊ་ཡོད་ནི་འདི་གིས། ལགས། ཏེ་ཨ་ནི་འབད་ནི་འདི་གིས་བྱ་ཁལ་མ་ཆོད་ཅིག་ཡང་རོགས་ཚོང་འབྲེལ་གྱི་ཁེབ་ས་བཟོ་མི་ཨིན་ཟེར་བ་ཅིན་རོགས་ཁེབ་ས་བཟོ་ནི་ལུ་ར་སྤྲོད་ད་ཟེར་དབང་ཚད་འདི། ལགས། ཏེ་མི་མང་གི་ཞབས་ཏོག་སྤྲོད་མི་ཨིན་ཟེར་བ་ཅིན་མི་མང་གི་ཞབས་ཏོག་འདི་ར་རོགས་ཕྱག་ལཱ་གནང་ནི་ལུ་སྤྲོད་ད་ཟེར། ཏེ་ཨ་ནི་བྱ་ཁལ་མ་ཆོད་ལྗིད་ཁལ་མ་ཆོད་ཟེར་མི་ཡང་ཚོང་འབྲེལ་གྱི་ཁེབ་ས་བཟོ་མི་ཨིན་ཟེར་རོགས་ཁེབ་ས་བཟོ་ནི་ལུ་ཁལ་མ་ཆོད་འབད་དགོཔ་མ་དེ་མི་མང་གི་ཞབས་ཏོག་ཨིན་ཟེར་བ་ཅིན་ཁེབ་ས་བཞག་དགོ་པས་པ། ལགས། ཏེ་འདི་མེན། ཏེ་ཨ་ནི་སྦེ་འབདཝ་ད་ལུ་ངོ་མ་འདི་དེ་འབདཝ་ད་ལུ་ད་གོ་བ་ལེན་པ་ཅིན་ང་བཅས་ཀྱིས་བཟའ་སྤྱོད་ལས་འཛིན་ལུ་ཞུ་ཞུཝ་བཟུམ་སྦེ་མཐོང་། ངོ་མ་འདི་རོགས་འབྲུག་ང་བཅས་ར་གཞུང་ལུ་ཏེ་ཕྱག་ལཱ་འདི་གཉིས་སྦེ་བཀལ་མ་ད་ཟེར། ད་བློ་རྩེ་གཉིས་ཀྱིས་དོན་མི་འགྲུབ་ཟེར་སྨོ་ལགས། ཏེ་མནོ་བསམ་གཉིས་བཏང་པ་ཅིན་དོན་དག་མི་འགྲུབ་ཟེར། ཁབ་རྩེ་གཉིས་ཀྱིས་མགོ་མི་འགྲུབ་ཟེར། ཏེ་ཁབ་ཡང་མགུ་ཏོ་གཉིས་ཡོད་པ་ཅིན་མགོ་བཙེམ་དགོ་པ་ཅིན་མགོ་མི་འགྲུབ་པས་པ། ཏེ་ཨ་ཝའི་བཟུམ་སྦེ་མགུ་ཏོ་གཉིས་ཡར་སོ་ཡི་པ། ཏེ་མགུ་ཏོ་གཉིས་འབད་བ་ཅིན་ཏེ་དམིགས་ཡུལ་འགྲུབ་ར་མི་ཚུགས་ལགས། ཏེ་ཨ་ནི་གི་ཞུ་ཞུ་བའི་དོན་དག་ཨིན་ཟེར་ཞུ་དོ་ལགས། གཅིག་འདི། ལགས་ལགས། གཅིག་འདི་སྒོ་བསྡམ་དགོཔ་དང་སྒེར་སྡེ་ལུ་སྤྲོད་དགོ་པའི་གི་གྲོས་བསྡུར་འདི་ཚུ་ཕུལ་ནི་ཐོན་འབདཝ་ད་གཞི་ཅིག་ག་ཅི་ལས་བརྟེན་ཏེ་གིས་སྦེ་ཐོན་ཡི་ཟེར་བ་ཅིན་གཞུང་གིས་དབང་བའི་གི་ལས་འཛིན་འདི་ཚུ་རྒྱུ་མང་སུ་ཅིག་སྦེ་ལོ་གཅིག་བ་ལོ་གཅིག་མཐོ་སུ་ཅིག་སྦེ་ལོ་གཅིག་བ་ལོ་གཅིག་ཏེ་ནམ་ར་འབད་རུང་འཆར་དངུལ་བགོ་བཀྲམ་དང་འཆར་དངུལ་བཅའ་སྒོའི་དཔྱད་ཡིག་འདི་ཚུ་གི་གསུང་གྲོས་གནངམ་ད་གཞུང་དབང་ལས་འཛིན་ཚུ་གིས་རིམ་གྲོ་ཅིག་བཟུམ་སྦེ་འཐེན་ཏེ་སྡོད་མི་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ཨ་ནི་འབདཝ་ད་ཚོགས་ཆུང་གི་ཁ་ཐུག་ལས་དབྱེ་ཞིབ་གནངམ་ད་ལུ་རྒྱུ་ཕོག་དགོ་པའི་གི་གནད་དོན་ཅིག་དབྱེ་ཞིབ་ག་དེ་སྦེ་གནང་ཡི་ག། ཞིབ་རྟོག་ཅིག་ག་དེ་སྦེ་བྱུང་ཡི་ག་ཟེར། ལགས་སོ། ད་ཨ་ནི་ནང་ལུ་ད་ལྟོ་ང་བཅས་མ་པ་ཞིབ་རྟོག་ཕྱེད་ཀ་ཅིག་འདི་ན་ཧིང་གནམ་དགུན་གྱི་ཚོགས་ཐེངས་མ་རནམ་ཅིག་ཁར་ལུ་ཏེ་བསམ་རྩེ་ལས་སྦེ་ར་ཏེ་ང་བཅས་འགོ་བཙུགས་ཕུན་ཚོགས་གླིང་དེ་ལས་མར་དགེ་ལེགས་ཕུག་རྩི་རང་མར་ལས་ཡར་དབྱེ་ཞིབ་རྐྱབ་སྟེ་འོང་ཡི་ལགས། ལགས། ཏེ་ད་ལྟོ་གི་གནད་དོན་ནང་འབད་ག་ཟེར་བ་ཅིན་མ་འབད། དེ་འབདཝ་ད་ན་ཧིང་ཟླཝ་དྲུག་གི་ཧེ་མ་འབད་ཡི། དེ་སྒང་ཡང་ཨ་ནི་སྦེ་ར་ཡོད་པས་ལགས། ང་བཅས་ཀྱི་གྲོས་འདེབས་འདི་ཨ་ནི་ནང་ཡང་གཞུང་དབང་གི་འདི་སྒེར་སྡེ་དང་གཅིག་ཁར་ཏེ་ད་དོ་འགྲན་འབད་ནི་ལས་གཟིམ་ན་ལ་ལུ་འདི་ཏེ་གཞུང་གིས་མ་འབད་རུང་ཡང་བཏུབ་པའི་གི་འོས་འབབ་འདི་ཚུ་མཐོང་ཅི་ཟེར་ང་བཅས་ཀྱི་ཨ་ནཱ་ཡོད་པས་ལགས། ན་ཧིང་གི་གནམ་དགུན་གྱི་སྙན་ཞུ་ནང་ཡང་། ཏེ་ད་རེས་ཀྱི་ནང་འབད་དེ་འབད་རུང་ཡང་ཏེ་དེ་སྦེ་ར་ཨིན་ཟེར་ལགས། སྙན་ཞུ་འདི་ཏེ་འདི་ནང་གཞི་བཞག་སྟེ་ཨིན། ད་འདི་ནང་ལུ་ཞིབ་རྟོག་ངོ་མ་འདི་ད་ལྟོ་འདི་ད་ང་བཅས་ཀྱིས་འབད་ར་འབད་དགོ་པ་ཅིན་ད་དུས་ཚོད་ཡང་མིན་ནུག། འབད་ར་འབད་དགོ་པ་ཅིན་ང་བཅས་ཀྱི་དཔལ་འབྱོར་གྱི་དངུལ་རྩིས་ཚོགས་ཆུང་གི་ནང་ལུ་གསུང་གྲོས་དང་ཐུགས་བསམ་ཅིག་ག་ཅི་བཞེས་ཏེ་ཡོད་གོ་ཟེར་བ་ཅིན་ཨ་ནི་བཟུམ་སྦེ་འབད་དགོ་པ་ཅིན་འདི་དུས་ཅི་འཆར་ལོ་གི་ནང་ཨ་ནི་སྙན་ཞུ་ལྷོད་ནི་པ་སྨོ། བ་ཇེཊ་རི་པོརཊ། ལགས། ཨ་ནི་གི་སྙན་ཞུ་ཏེ་སྙན་ཞུ་འདི་ལྷོདཔ་ཅིག་ཨ་ནི་སྙན་ཞུ་ནང་ད་ལྟོ་བཟུམ་སྦེ་འོང་མི་འདི་ལོ་རེ་རེ་ནང་ཨ་ནི་གཞུང་དབང་གི་ལས་འཛིན་རེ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 ་ལེགས་ཤོམ་སྦེ་དབྱེ་ཞིབ་རྐྱབ། མི་སེར་ལས་འབད་བ་ཅིན་མི་སེར་དང་གྲོས་བསྟུན་འབད། ད་ཨ་ཕི་གཞུང་དབང་གི་ལས་འཛིན་ཁོང་ར་འབད་བ་ཅིན་ཁོང་ཡང་གྲོས་བསྟུན་འབད། གཞུང་དང་གྲོས་བསྟུན་འབད། ཨ་ནི་སྦེ་ཏེ་བྱ་བཙག་སྟེ་ཏེ་བཙག་སྟེ་སྦེ་ཏེ་འབདན་འབད་བཏུབ་བཞག་བཞག་དགོཔ་སྦེ་འབད་བ་ཅིན་ཐབས་ལམ་བཏོན་ཏེ་གི་འབད་དགོཔ་འདུག་ཟེར། ལགས། ཏེ་དེ་སྦེ་ང་བཅས་ར་འདི་ཤེས་རྟོགས་དེ་སྦེ་བྱུང་ཡི་ལགས། དེ་འབདཝ་ད་ལུ་ད་རེས་ཀྱི་འདི་ནང་ལུ་ཏེ་ད་དེ་སྦེ་འབད་སྡོད་པ་ཅིན་གཞུང་ནི་བཟོ་ནི་གུ་ལྷོདཔ་མས། ཏེ་ཨ་ནི་སྦེ་འབདཝ་ད་ད་རེས་ཀྱི་ནང་གཞི་ག་ཏེ་བཞག་བཞགཔ་སྨོ་ཟེར་བ་ཅིན་ལོ་འབད་བ་ཅིན་ང་བཅས་ཀྱི་ད་ང་བཅས་ཀྱིས་སླབ་པ་ལུ་ཨ་ནི་འཆར་དངུལ་གྱི་ལོ་བསྟར་གྱི་སྙན་ཞུ་ཏེ་ད་ཨ་ནི་ལོ་ལྔ་གི་ནང་ཁ་ནང་ལྔ་ཡོད་པ། ལགས། ཨ་ནི་ལྔ་ཆ་ར་གཟིགས་ཅི་ཟེར་ཞུ་དོ་ལགས། ལགས། ཏེ་ཨ་ནི་ལྔ་གཟིགསཔ་ད་ལུ་གཞན་ཡང་གཞན་ཡང་ཡོད། གཞན་དང་གཞན་ཡང་ཡོད། དེ་འབདཝ་ད་ད་ལྟོ་ཁྱོད་ར་གི་འབྲུག་བཟའ་སྤྱོད་ལས་འཛིན་ནང་གསུངམ་ལས་བརྟེན་ཏེ་གིས་སྦེ་ང་འདི་ནང་ཞུ་གེ། ད་གནམ་ལོ་2018ལུ་འབད་བ་ཅིན་ས་ཡ་16ཏེ་ཕོག་ཅི་ནུག་ཟེར་ལགས། ལགས། དེ་བཟུམ་སྦེ་19ལུ་ས་ཡ་8ཕྱེད་ཀ་མར་བབས་ནུག་མ་པ་འདི། ཏེ་ཁལ་གཅིག་ལུ་ ས་ཡ་112་གུ་ཕོག་ཅི་ནུག་ཟེར་ལགས། ཏེ་ཁལ་གཅིག་གཅིག་ལུ་འབད་བ་ཅིན་ས་ཡ་41ཕོག་ཅི་ནུག་ལགས། དེ་ལས་ཁལ་གཅིག་གཉིས་ལུ་འབད་བ་ཅིན་ས་ཡ་70ཕོག་ཅི་ནུག་ལགས། ལགས། ད་ཨ་ནི་དེ་འབདཝ་ད་ལུ་ཨ་ནི་རྐྱངམ་ཅིག་ནང་གཞན་ཡང་ཡོད་མ་པ། ཏེ་གུ་ཕོགཔ་ད་ལུ་ཨ་ནི་རྐྱངམ་ཅིག་ནང་གཞི་བཞག་སྟེ་ཨིན་ན་ཟེར་བ་ཅིན་མེན་ལགས། ང་བཅས་ཀྱིས་ད་ལྟོ་འདི་ན་ཧིང་གི་ང་བཅས་ར་གྲོས་བསྟུན་འབད་མི་གི་ནང་ལུ་གཞི་བཞག། ད་རེས་གྲུབ་འབྲས་སྙན་ཞུ་ལོ་ལྔ་གི་ནང་ལུ་བལྟ་རུང་ཡང་ཨ་ནི་ད་ང་བཅས་ར་ནེ་གེ་ཊིབ་ཟེར་སླབ་མས། ད་ཨ་ནཱ་ལས་ཀླད་ཀོར་གྱི་འོག་འཇུག་ལས་ཡར་ཐོན་ར་མ་ཚུགས་པས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ཕར་ད་ང་བཅས་ར་ཨ་ནི་ཐབས་ལམ་ལྷན་ཐབས་ཀྱི་མ་དངུལ། ཏེ་ལྷན་ཐབས་ཀྱི་མ་དངུལ་འདི་ཚུ་གནང་མི་ནང་བསྟུནམ་ད་ཕབ་ནུག། ཕབ་ནི་འདི་ཕབ་ནུག་ལགས། ཏེ་ལ་ལུ་ནང་སེང་ཡར་སོ་ནུག། ལ་ལུ་ནང་ཕབ་ནུག། ཏེ་སེང་དགོ་པའི་གནད་དོན་ཡང་འདུག། ལ་ལུ་ནང་ཅ་རྣམས་ཉོ་ནུག། འཕྲུལ་ཆས་ཉོ་ནུག། དེ་བཟུམ་ལེ་ཤ་འདུག་ཟེར་ཞུ་དོ་ལགས། ཏེ་ཨ་ནི་བཟུམ་འབདཝ་ད་ལུ་གཞི་འདི་དེ་ལས་ལྷན་ཐབས་ཀྱི་མ་དངུལ་ཕར་གནངམ་ད་ལུ་ང་བཅས་ཀྱིས་གཙོ་བོ་འདི་ར་ཡང་ལྷན་ཐབས་ཀྱི་མ་དངུལ་འདི་མར་ཕབ་སྦེ་ཕབ་སྟེ་བཞིན་དུ་འདུག་ཟེར་ར་ཡོད་སྙན་ཞུ་ནང་ལགས། མར་ཕབ་བཞིན་དུ་འདུག། ཏེ་ཕབ་མི་འདི་ལེགས་ཤོམ་ཨིན་མས། ད་རུང་ཡང་ཕབ་སྟེ་དེ་འབདཝ་ད་ཕབ་པ་གིས་མི་བཏུབ། ཏེ་ཁོང་ར་ར་ཏེ་ལཱ་འབད་ནི་འདི་ཡང་ཏེ་ལེགས་ཤོམ་སྦེ་ཏེ་ད་གཞི་བསྒྱུར་འབད་དགོཔ་འདུག་ཟེར། ག་ཅི་སྦེ་ཟེར་བ་ཅིན་ད་ཁྱོད་ར་གིས་མ་མཁྱེནམ་མིན་འདུག། ང་བཅས་ར་གི་འབྲུག་གཞུང་གི་ནང་ལུ་ཧེ་མ་འབད་བ་ཅིན་ལྷན་ཁག་10འདི་སྨོ། ལྷན་ཁག་ཅིག་གཞི་བསྒྱུར་གྱི་དབང་དུ་ཏེ་ལྷན་ཁག་ཅིག་ཧྲམ་ད་ཡི་པ་ཏེ་ལགས། ཕར་བརྡབ་ཚུར་བརྡབ་ཏེ་ཕར་ཚུར་བསྐྱལ་ད་ཡི་སྨོ་ལགས། ད་རུང་ལྷན་ཁག་ཅིག་ནང་ལས་སྤོག་སྟེ་ལ་ལུ་སྡེ་ཚན་ཨ་ནི་ལས་ཁུངས་ལ་ལུ་དཔྱེ་འབད་བ་ཅིན་སོ་ནམ་ལྷན་ཁག་ནང་ལས་ནགས་ཚལ་ལས་ཁུངས་འདི་དང་ཕར་རང་བཞིན་དང་སླར་འབྱུང་ཟེར་ཕར་ཧེ་མ་འབད་བ་ཅིན་བསྟན་རྒྱས་ལྷན་ཁག་ནང་ཨིན། འདི་ནང་བརྡབ་ད་ཡི་སྨོ་ལགས། ཏེ་ཨ་ནི་བཟུམ་སྦེ་རོགས་ཕར་བརྡབ་ཚུར་བརྡབ་གཞི་བསྒྱུར་ཨ་ནི་སྦེ་འགྱོཝ་ད་ལུ་ཏེ་ད་དེ་སྦེ་ད་རེས་ང་བཅས་ཀྱི་ཨ་ནི་འདི་ཏེ་གཞུང་གི་དབང་བ་གི་ཨ་ནི་འདི་ཚུ་གཞི་བསྒྱུར་ཅིག་འགྱོ་དགོཔ་མིན་འདུག་ག་ཟེར་ལགས། ཧྲམ་ཟེར་བའི་གི་བློ་མེན། གཞི་བསྒྱུར་གྱི་བློ་ཨིན་ཟེར་ལགས། ཏེ་ཨ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ། གཅིག་འདི་ད་ང་བཅས་ར་སྒེར་སྡེ་འབད་རུང་གཞུང་གི་དབང་བའི་གི་ལས་འཛིན་འབད་རུང་གུ་ཕོག་དགོ་པ་ཅིན་ཡང་ཅིན་འཛིན་སྐྱོང་འཐབ་མི་གི་སྟབས་མ་བདེཝ་ཅིག་ར་འོང་དགོ་པས་ཟེར། ད་ལྟོ་གཞི་ཚོགས་ཆུང་གིས་དབྱེ་ཞིབ་གནང་མི་འདི་གུ་བཞག་སྟེ་གི་སྦེ་ནཱ་ལས་གསུངམ་ད་རུང་འཐུས་པས་ལགས། ལས་འཛིན་འདི་ཚུ་མ་པ་ལས་ལྕོགས་གྲུབ་མེདཔ་ལས་བརྟེན་ཏེ་གི་སྦེ་གྱོང་གུད་ཕོག་ཕོགཔ་ཨིན་ན་དང་ཡང་ཅིན་མ་གཞུང་གི་སྲིད་བྱུས་དང་ལས་རིམ་ཚུ་འདྲཝ་མ་འདྲཝ་ཚུ་ལག་ལེན་འཐབ་ལས་བརྟེན་ཏེ་གི་སྦེ་ཕོག་ཕོགཔ་ཨིན་ན་གི་ཁྱད་པར་ཅིག་དང་དབྱེ་ཞིབ་ཅིག་དབྱེ་བ་ཅིག་ག་དེ་སྦེ་ར་ཅིག་གནང་ཡི་ག། དེ་དུམ་གྲ་ཅིག་གསུང་དགོ་པས་ཟེར་ལགས། གཞི་ནཱ་འབྲུག་བཟའ་སྤྱོད་ལས་འཛིན་གུ་བཞགཔ་འདྲཝ་ཅིག་འབད་བ་ཅིན་གཞུང་གི་ལས་རིམ་གཉིས་དེ་ཅིག་འགོ་འདྲེན་འཐབ་ནུག་ཟེར་ལགས། འདས་པའི་གི་ལོ་ཚུ་ནང་ལུ་གཅིག་འདི་བའི་བེཀ་ཟེར་མི་འདི་ཨིན་པས། གཅིག་འདི་ཕཱམ་ཤོབ། ད་རེས་ཀྱི་ནང་བཟུམ་ཅིག་འབད་བ་ཅིན་འདི་ཚུ་ཧེ་མ་བཟུམ་སྦེ་ལ་ལུ་སྒོ་བསྡམ་ལ་ལུ་ཧེ་མ་བཟུམ་སྦེ་ལག་ལེན་འཐབ་ནི་མེད་པའི་གི་གདོང་ཁ་གུ་ཨིན་པས་ཟེར་ལགས། ཏེ་ང་ར་གི་ཁ་ཐུག་ལས་འབྲུག་བཟའ་སྤྱོད་ལས་འཛིན་དང་འབྲེལ་བ་ཅིག་འཐབ་ལྟཝ་ད་ལུ་ཨ་ནི་བཟུམ་མའི་གི་ཏེ་ལས་རིམ་དང་སྲིད་བྱུས་འདི་ཚུ་ལག་ལེན་མ་འཐབ་པ་ཅིན་གུ་འདི་ཕོག་དགོཔ་མེདཔ་བཟུམ་མའི་གི་ཚོར་སྣང་ཅིག་ང་ར་ལུ་བྱུང་ཡི་ཟེར་ལགས། འདི་ཅིག་ག་ཅི་གསུང་ནི། ལགས་སོ། ཨ་ནི་ནང་ལུ་ད་ད་ཅི་ང་ཞུ་ཡི་སྨོ་ལགས། གནམ་ལོ་2018ལས་ཏེ་མ་པ་གནམ་ལོ་2017གི་ཡང་འདུག། ཏེ་ད་འདི་གནད་དོན་འདི་ང་མི་ཞུ། ཨ་ནི་ནང་ལུ་འབད་བ་ཅིན་18དང་19ནང་ལུ་བའི་བེཀ་འགོ་མ་བཙུགས་པས་ལགས། ལགས། ཨ་ནི་སྒང་ཡང་ཏེ་ས་ཡ་16ནང་ཕོག་ནུག། གཅིག་ས་ཡ་8ཕོག་ཅི་ནུག་ལགས། ཏེ་གནམ་ལོ་2001ནང་འདི་དེ་ས་ཡ་112ཕོག་མི་འདི་འདི་སྒང་ལས་བཀོ་སྦེ་ཐོན་ཡི་པ། ཏེ་བའི་བེཀ་ཡང་ཨ་ནི་ནང་ཐོན་ཡི་ཤུལ་ར། ཏེ་ཨ་ནི་དེ་བཟུམ་སྦེ་13ནང་ད་ས་ཡ་41། ལགས། ག་དེ་འབད་རུང་ཡང་ཡར་འཛེགས་ཅི། འཛེགས་མི་འདི་ཀོ་བིཌ་ཀྱི་གནས་སྟངས་འདི་ཨ་ནི་ནང་ལུ་ཡོད་པ་གཟིགས་པ་ཅིན། ལགས། དེ་འབདཝ་ད་ལུ་ཨ་ནི་ད་ང་བཅས་ར་བཟའ་སྤྱོད་ལས་འཛིན་རྐྱངམ་ཅིག་གིས་ད་ཨ་ནི་ཁོང་ར་རྐྱངམ་ཅིག་ནང་བཀལ་བཞག་ཡི་ག་ཟེར་བ་ཅིན་མེན་ཟེར་ཞུ་དོ་ལགས་ང་གིས་འབད། ཨ་ནི་ནང་ལུ་ཤོག་ཐོབ་པ་ཅིན་ཤོག་ཨེབ་ཟོརབ་འབད་ནི་གི་དོན་ལུ་ཤུགས་འདི་ཕབ་ནི་གི་དོན་ལུ་ད་ང་བཅས་ར་གཞུང་ལས་ཀྱི་ཁ་ཐུག་ལས་ཏེ་ང་བཅས་ར་མ་དངུལ་གྱི་གྲོགས་རམ་ཨིན་ཇེག་ཤཱན། ལགས། ཀེ་པི་ཊལ་ཨིན་ཇེག་ཤཱན་ཨ་ནི་བཟུམ་གྱི་མ་རྩ་གཞི་བཙུགས་འདི་ཚུ་དེ་ལས་བའི་བེཀ་འབད་བ་ཅིན་བའི་བེཀ་གི་ཕར་ལོག་སྟེ་ང་བཅས་ར་སོ་ནམ་པ་ལས་ཉོ་ཕར་བཙོང་ནི་གི་དོན་ལུ་ཁེབ་ས་བཟོ་ནི་གི་དོན་ལུ་མེན་རུང་ཡང་ཤུགས་འདི་མར་ཕབ་ཅི་པ། མ་གནངམ་འདི་མེན་ཟེར་ས་ཡ་ལས་བཅད་དེ་གི་སྦེ་ར་གནང་སྟེ་འདུག་ཟེར་ཞུ་དོ་ལགས། དེ་ལས་འདི་བཟུམ་སྦེ་ཨི་ཀུའི་ཊི་དང་མ་རྩ་གཞི་བཙུགས་བཟུམ་ཨིན་རུང་འདྲ། དེ་ལས་བགོ་བཤའ་འབད་རུང་འདྲ། ཨི་ཀུའི་ཊི་ང་བཅས་ར་གཞུང་གི་ཁ་ཐུག་ལས་ཏེ་ད་བཟའ་འཐུང་ཉེན་སྲུང་གི་དོན་ལུ་ཨིན་ཟེར་སླབ་ཞིནམ་ལས་བསིལ་མཛོད་ཁང་རྐྱབ་ནི་ལོ། དེ་ལས་མཛོད་ཁང་རྐྱབ་ནི་ལོ། ཨ་ནི་བཟུམ་གྱི་ས་ཡ་ལས་བཅད་དེ་གི་སྦེ་གནང་སྟེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཕར་བཟའ་སྤྱོད་ལས་འཛིན་རྐྱངམ་ཅིག་ནང་བཀལ་མ་ཤེས། ཨ་ནི་འདི་ཚུ་རྩིས་ཁ་ག་ར་རྩིས་རྐྱབ་འབདཝ་ད་ལུ་ ཕབ་དགོ་ཡོདཔ། ཏེ་ད་མ་པ་ཀོ་བིཌ་གི་གནས་སྟངས་འདི་ནང་འདི་ཡར་སེང་དགོ་མི་འདི་ག་ཨ་ནི་ད་བརྒྱ་ཆ་ཨ་ནི་ག་ཅི་ལོ་ས་ཡ་112ག་ཅི་སྦེ་འགྱོ་ཡི་ཟེར་ཅིག་འདྲི་དགོཔ་མིན་ནུག་པ། ང་བཅས་ཀྱིས་ཡང་མར་འདྲི་དགོཔ་མེད་པ། ཨ་ནི་འདི་ཀོ་བིཌ་གི་གནས་སྟངས་ནང་ཨིན། དེ་འབདཝ་ད་ལུ་ཧེ་མ་ལས་ར་རྒུད་མ་ཕོག་པར་ཏེ་ཨིན་མས། དེ་འབད་བ་ཅིན་ཡང་གནམ་ལོ་2018ཀྱི་ཧེ་མ་རྒུད་མ་ཕོག་ག། ཡང་19གི་ཧེ་མ་རྒུད་མ་ཕོག་ག། ཏེ་ཡང་ང་བཅས་ཀྱི་གཞུང་གསརཔ་ཅིག་གི་བའི་བེཀ་གི་གནས་སྟངས་འདི་བཀལ་འོང་ཞིནམ་ལས་ཕོག་ཕོགཔ་ཨིན་ན་ཟེར་བ་ཅིན་ཏེ་དེ་འབད་བ་ཅིན་ཧེ་མ་གི་འདི་ཚུ་ག་དེ་སྦེ་ཕོག་ཕོགཔ་སྨོ་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ཁ་ཐུག་ལས་དོ་རུང་ཡང་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་སྨོ་ཟེར་བ་ཅིན་དགོ་ལགས། བཟའ་སྤྱོད་ལས་འཛིན་དགོ། དེ་འབདཝ་ད་ལུ་ཨ་ནི་དབྱིབས་འདི་ད་ལྟོ་བཟུམ་སྦེ་མེན་པར་སོ་སོ་ཅིག་སྦེ་འོང་དགོ་པའི་ཁག་ཆེ་ཟེར་ལགས། ལོགས་ཅིག་ཁ་ལས་ད་ཅི་གོང་ལས་ནཱ་ལས་དགོཔ་སྦེ་ར་གསུངས་གནང་སྟེ་ང་ར་གི་ཁ་ཐུག་ལས་འབད་རུང་མི་སྡེ་གི་ཞབས་ཏོག་ཅིག་མི་སྡེ་གི་འགན་ཁུར་ཅིག་ཡོདཔ་འབདཝ་ད་དགོཔ་སྦེ་ར་ཞུ་ནི་ཨིན་ཟེར་ལགས། ཨ་ནི་འབདཝ་ད་གཞུང་དབང་ལས་འཛིན་འབྲུག་བཟའ་སྤྱོད་ལས་འཛིན་རྐྱངམ་ཅིག་མེན་པར་གཞུང་གི་དབང་བའི་གི་ལས་འཛིན་ག་ར་ལུ་ཚོང་ལམ་དང་མི་ལོགས་ཅིག་ཁ་ལས་མི་སྡེ་གི་ཞབས་ཏོག་ཕུལ་དགོ་པའི་གི་འགན་ཁུར་ནི་ཆེ་ར་འབདཝ་ད་དེ་ཡང་གདོང་ལེན་སྦོམ་ཤོས་ཅིག་སྦེ་འདུག་ཟེར་ལགས། ཨ་ནི་ཚོགས་ཆུང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་བྱུང་ཡི་ག། མི་སྡེ་གི་འགན་ཁུར་འཐབ་མི་ལས་བརྟེན་ཏེ་གིས་སྦེ་རྒུད་ཕོག་ཕོགཔ་ཨིན་པས་ཟེར་མི་ཅིག། མི་སྡེ་གི་འགན་ཁུར་གྱི་ནང་ལས་རྒུད་ཕོག་ཕོགཔ་འདི་ཏེ་ཨ་ནི་ངོས་ལེན་འདི་ང་བཅས་ཀྱིས་ངོས་ལེན་ཕུལ་ཏེ་ར་ཏེ་ད་ཅི་ད་རུང་ར་དཔྱེ་གཏམ་འདི་ར་ཨ་ནི་སྦེ་ད་ཅི་ཞུ་ཡི་སྨོ་ལགས། རྒྱ་ཁས་མ་ཆོད་རྒྱུ་ཁས་མ་ཆོད་ཟེར་མི་འདི་གི་དོན་དག་འདི་ར་འདི་ཨིན་ཟེར། ཨ་ནི་ག་ལུ་ཞུ་ཞུཝ་སྨོ་ཟེར། འབྲུག་བཟའ་སྤྱོད་ལས་འཛིན་ནང་མེན་ཟེར། གཞུང་ལུ་ཨིན་ཟེར། བྱ་འབད་བ་ཅིན་བྱ་ཡི་ཁྱད་ཆོས་སྦེ་ར་བཟོ་ད་ཟེར། ཏེ་ཨ་ནི་བྱི་འབད་བ་ཅིན་ཕར་ཕཝ་མ་ཀེ་ཨིན་མས། ཏེ་མ་པ་བྱི་ཁེ་ཟེར་རུང་ཕཝ་མ་ཀེ་ཨིན་ཟེར། ཕཝ་མ་ཀེ་གི་ཁྱད་ཆོས་སྦེ་ར་ཕཝ་མ་ཀེ་ར་བཟོ་ད་ལགས། བྱ་འབད་བ་ཅིན་བྱ་ཡི་ཁྱད་ཆོས་སྦེ་བཟོ། ཕཝ་མ་ཀེ་ཡང་མེན། ཏེ་ཡང་བྱ་ཡང་མེན། ཏེ་ཨ་ནི་སྦེ་བཞག་ད་བ་ཅིན་སྟབས་མི་བདེ་བས། ཏེ་ཨ་ནི་འདི་བཅུད་བསྡུ་དགོ་པ་ཅིན་རྒྱ་ཁས་མ་ཆོད་རྒྱུ་ཁས་མ་ཆོད་ཟེར་མི་འདི་གིས་ར་ཧ་གོ་དགོ་ཟེར་ཞུ་ནི་ལགས། ང་གིས་འབད་བ་ཅིན་ཕྱད་ད་ཟེར་ལགས་རོགས། ཏེ་གཞུང་དབང་གི་ལས་འཛིན་ནང་ལུ་ཏེ་ད་མི་མང་གི་ཞབས་ཏོག་གི་ཨིན་ཟེར་བ་ཅིན་རོགས་མི་མང་གི་ཞབས་ཏོག་གི་ནང་ལུ་ཨིན་ཟེར་བ་ཅིན་ཨ་ནི་ལས་འཛིན་ཟེར་མི་བལྟ་དགོཔ་མིན་འདུག་པ་ཏེ། མི་མང་གི་ལས་འཛིན་ད་ཅི་ང་ཞུ་དོ་བཟུམ་སྦེ་ཨིན། མི་མང་གི་ད་བཟའ་འཐུང་ཉེན་སྲུང་གི་ཨིན་ཏན་ཏན་ར་དེ་སྦེ་ཨིན་ཟེར་བ་ཅིན་འཛམ་བུ་གླིང་གི་དཔྱེ་སྦེ་FAO ཟེར་རུང་འདུག་སྨོ་ལགས། ཏེ་ད་བཟའ་འཐུང་དང་སོ་ནམ་གྱི་ལས་ཨ་ནི་མས་པ། ལས་ཚོགས་ཅིག་ཨིན་མས། དེ་བཟུམ་སྦེ་WFP ཟེར་མི་འདི་འཛམ་གླིང་གི་བཟའ་འཐུང་གི་ལས་རིམ་ཟེར་མས། ཏེ་ཨ་ནི་བཟུམ་སྦེ་བཟོ་ད་ཏེ་ལགས་མིང་ར་ཨ་ནི་ལས་འཛིན་ཟེར་བཏགས་ནི་མེན་མས་པ། ལས་འཛིན་ཟེར་བཏགས་ཞིནམ་ལས་འདི་དེ་ལས་འདི་ཏེ་ཁེ་ས་ཅིག་ར་བཟོ་དགོ་པ་ལགས། ཏེ་ཨ་ནི་སྦེ་འབདཝ་ད་ར་མིང་འདི་ལས་འཛིན་བཏགས། ལཱ་འདི་ཕར་མི་མང་གི་ཞབས་ཏོག་གི་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ཡང་དེ་སྦེ་ཨིན་མས་ཏེ་ལགས། ནཱ་མི་སེར་ལུ་བརྡ་སྤྲོད་སྤྲོད་དགོ་པས། ཁེབ་ས་བཟོ་ནི་མི་མང་གི་ཞབས་ཏོག་གི་འགན་ཁུར་ཡོད་ཟེར་དེ་སྦེ་བཟོ་དགོ་པས། ཏེ་ད་པེ་ཅེ་ནལ་སྦེ་ད་ལྟོ་སོ་ནི་དང་སི་ཊར་ཊི་བི་བཟུམ་སྦེ་བཏང་གེ་ཟེར་མི་མང་གི་ཞབས་ཏོག་སྟོང་སྦེ་སྤྲོད་ནི་གི་འགན་ཁུར་འདུག། ཏེ་ཨ་ནི་སྦེ་འབདཝ་ད་ར་ཏེ་ཁེབ་ས་བཟོ་གེ་ཟེར་འདི་གིས་སྟབས་མ་བདེ། མི་མང་གི་ཞབས་ཏོག་སྤྲོད་མ་བཏུབ། ཧིང་སངས་ས་ད་རྒྱང་བསྒྲགས་ལས་འབད་དེ་འབད་རུང་ཡང་ཁྱོད་ར་ཡང་འདི་གི་གྲངས་སུ་ཚུདཔ་འབད་དོ། པབ་ལིཀ་སར་བིསི་བོརོཌ་ཀཱསཊ་གི་ཨ་ནི་བཟོ་ཟེར་མི་འདི་ར་ཨ་ནི་སྦེ་མི་མང་གི་རྒྱང་བསྒྲགས་ལས་ཁུངས་ཅིག་བཟོ་ཟེར་མི་འདི་ར་ཨ་ནི་འབད་དོ་བ་ལགས། ང་བཅས་ཀྱིས་ཏེ། ལགས། ད་འཕྲོ་མཐུད་དེ་གི་སྦེ་ར་ནཱ་གིས་གསུངས་མི་གི་དཔྱེ་གཏམ་གུ་གཞི་བཞག་སྟེ་གི་སྦེ་ར་ཞུ་དགོ་པས་ཟེར་ལགས། དེ་ལས་བྱ་ཁས་མ་ཆོད་བྱི་ཁས་མ་ཆོད་གསུམ་འདི་མཚན་ག་དེ་སྦེ་བརྗོད་ཡི་ག་ཟེར་བ་ཅིན་གཅིག་འདི་སོ་ནམ་འཕྲུལ་ཆས་ལས་འཛིན་ལགས། FMCL། གཅིག་འདི་BLDC ལགས། འབྲུག་སྒོ་ནོར་གོང་འཕེལ་ལས་འཛིན་ཟེར་ཨིན་པས་ལགས། གཅིག་འདི་ཀུན་གསལ། ཨ་ནི་གསུམ་མའི་རྒྱབ་ཁུངས་བཅུད་བསྡུ་ས་ཅིག་སྦེ་ཡང་ཅིན་སྒོ་བསྡམ་དགོཔ་ཅིག་ཡང་ཅིན་བཞག་སྟེ་གི་སྦེ་འབད་རུང་ལེགས་བཅོས་འབད་དགོཔ་ཅིག་ཚོགས་ཆུང་གི་ཞིབ་རྟོག་ཅིག་དེ་གསལ་གནང་ཟེར་ལགས། ལགས་སོ། ད་ཨ་ནི་སྒོ་བསྡམ་ནི་ཟེར་རུང་ཡང་སྒོ་བསྡམ་ནི་གི་འོས་འབབ་འདི་མེད། ཁོང་ར་བཅོ་ཁ་རྐྱབ་ནི་གི་འདི་བཅོ་ཁ་རྐྱབ་ཞིནམ་ལས་ལཱ་འབད་ནི་ལེགས་ཤོམ་སྦེ་འབད་ནི་གོ་སྐབས་ཡོད་ལགས། ལགས། ད་དཔྱེ་འབད་བ་ཅིན་སོ་ནམ་གྱི་ལས་འཛིན་འདི་ད་FMCL་འདི་ནང་བལྟ་བ་ཅིན་ཏེ་ཨ་ནི་ད་ལྟོ་འདི་སྒེར་གྱི་ཅིག་ཡང་འཕྲུལ་ཆས་ནང་འདྲེན་འབད་བཙོངམ་མས་པ། ལགས། ཏེ་དེ་བཟུམ་སྦེ་ཡན་ལག་གི་ཅ་ཆས་ཅིག་ཡང་ནང་འདྲེན་འབད་བཙོངམ་མས། ཁྲལ་ཁྲལ་ཁོང་ར་གི་ནང་ལས་ཡང་ཚགས་ཁར་མ་ཚུད་པར་སྦེ་སྒེར་གྱི་ནང་ལས་ཉོ་སྦེ་ཡང་ཕར་བསྐྱལ་འོང་བསྐྱལ་ནི་འདུག། ལགས། ཨ་ནི་སྦེ་མེན་ལགས། ང་གིས་འབད་བ་ཅིན་ཨ་ནི་ནང་ལུ་ཨི་ནོ་ཝེ་ཤཱན་དང་ཀྲི་ཨེ་ཊི་བི་ཊི་ཟེར་སླབ་མས་པ། ཨ་ནི་གསརཔ་གནས་སྐབས་གསརཔ་སྦེ་ང་བཅས་གསར་གཏོད་འབད་ཞིནམ་ལས་ཡང་མར་ལས་ར་འབག་འོང་ཞིནམ་ལས་བཟོ་མ་ཚུགས་པ་ཅིན་ཨེ་སེམ་བཱལ་ཨ་ནི་གཅིག་ཁར་ནཱ་བསྡུ་སྒྲིག་འབད་ནི་གི་ཅིག་འབད་ནི་གི་གནས་སྐབས་ཅིག། ལགས། ཐབས་དང་གནས་སྐབས་གསརཔ་ད་ད་རེས་ནངས་པ་ཨི་ནོ་ཝེ་ཤཱན་དང་ཀྲི་ཨེ་ཊི་བི་ཊི་ག་ཅི་འོང་དེ་ཚུ་མར་ཁར་བཱོན་འདི་ད་ང་བཅས་རིན་ཆེན་སྡིངས་ཀྱི་སློབ་གྲྭ་གི་ནང་ཁ་ཙ་ཁ་ཉིནམ་ཌོརོན་འདི་ཚུ་བཟོ་ལེ་ཤ་བཟོ་སྟེ་མེན་ན་ལགས། ཨ་ནི་བཟུམ་སྦེ་གསརཔ་བཟོ་དགོ་ཟེར་ལགས། ང་བཅས་ཀྱི་རེ་བ་འབད་བ་ཅིན། ལགས། ཏེ་ཨ་ནི་ ཕར་ལས་ནང་འདྲེན་སྦེ་བཙོང་ནི་འདི་ར་འདི་ད་ཧེ་མ་འབད་ཅིག་འབད་མི་ཚུ་ལགས་མི་གིས་ཕར་འབྲེལ་བ་འཐབ་མ་ཚུགས། ག་ཏེ་འགྱོ་ནི་ན་མ་མཐོང་སྦེ། ད་འདི་ཧ་ལམ་ཅིག་འབད་མ་ཚུགས་པར་ཡོད་པ་ཅིན་ལམ་སྟོན་ཁོང་གིས་བྱིན་དགོ། དེ་ལས་ཨ་ནི་བཟུམ་གྱི་ད་རུང་ར་དེ་བཟུམ་ཨ་ནི་སོར་འདེབས་ཀྱི་ཅ་ཆས་འདི་ཚུ་བཟོ་ནི་ཡོད་པ་ཅིན་ནཱ་ར་བཟོ་ཚུགས་པ་ཚུགས་མི་འདི་ཚུ་ནཱ་ར་བཟོ། ཏེ་ཨ་ནི་བཟུམ་འབད་བ་ཅིན་ངེ་གི་ཁ་ཐུག་ལས་འབད་བ་ཅིན་ཨ་ནི་ཡང་ཏེ་ལས་འཛིན་ཟེར་མིང་བཏགས་ནི་མེན་ཟེར་མནོཝ་མས་ལགས་ང་གིས་འབད་བ་ཅིན། ལགས། ཏེ་ཨ་ནི་འདི་ཨི་ནོ་ཝེ་ཤཱན་ཨེནཌ་ཀྲི་ཨེ་ཊི་བི་ཊི་ནང་གོངམ་སྦེ་བལྟ་བ་ཅིན་བཏང་པ་ཅིན་ཏེ་རང་བཞིན་གྱིས་ཨ་ནི་གནས་སྟངས་འདི་ལེགས་ཤོམ་འགྱོ་ཚུགས་པའི་གི་འོས་འབབ་ཅིག་འདུག་ཟེར། ལགས། དེ་ལས་འདི་བཟུམ་སྦེ་ཏེ་ད་སྒོ་ནོར་གྱི་ལས་འཛིན་འདི་BLDC འདི། ལགས། སྒོ་ནོར་གོང་འཕེལ་ལས་འཛིན་གྱི་འདི་ཨ་ནི་ནང་ལུ་ཡང་ག་ཅི་འདུག་ཟེར་བ་ཅིན་ཨ་ནི་ད་ལྟོ་འདི་ད་ཧ་ལམ་ཅིག་མ་པ་ང་བཅས་ཀྱིས་དེ་སྦེ་ཞུ་ཡི་ཞུ་ཡི་ར་རོགས་བཞག་ད་ནུག་ལགས་ཧ་ལམ་ཅིག། ལགས། བཞག་མི་འདི་ལེགས་ཤོམ་ཨིན་ལགས། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཨ་ནཱ་ལས་བཞག་ཞིནམ་ལས་དེ་ལས་ག་ཅི་འབད་དགོཔ་འདུག་མཛད་མཛད་དོ་ཟེར་སྙན་ཞུ་ཕུལ་ཏེ་སོ་ནམ་བློན་པོ་གིས་ཕར་ད་ཨ་རྟག་ར་ཞུ་དོ་ལགས། མདང་གནམ་དགུན་ཡང་ཞུ་ཡི། ཨ་ནི་ནང་ལུ་སོ་ནམ་གྱི་འདི་ང་བཅས་ར་སྤྱིར་བཏང་གི་བལྟ་བ་ཅིན་པ་རའི་མ་རི་ཟེར་ང་ལས་ཨ་ནི་པྲོ་ཌིའུ་སར་ཟེར་ང་ལས་སོ་ནམ་པ་སྤྱིར་བཏང་གི་སྦེ་འགྱོ་ཡི་ལགས། དེ་འབདཝ་ད་ཨ་ནི་ནང་ནི་ནང་འཁོད་ནང་བལྟ་བ་ཅིན་ད་རུང་ཨ་ནི་ནང་འཁོད་ནང་ལུ་པ་རའི་མ་རི་གི་པྲོ་ཌག་ཤཱན་འདི་ག་ཅི་ཡོད་སྨོ་ཟེར་བ་ཅིན་ཨ་ནི་ང་མདང་ཞག་ཞུ་དོ་བཟུམ་སྦེ་ར་ཕགཔ་གསོ་ནི་གི་འབད་བ་ཅིན་ཕགཔ་ཕ་ཆུ་བཏོན་ནི། བྱ་འབད་བ་ཅིན་གོང་དུ་འབུད་ནི་འབད་རུང་ཡང་ག་ཅི་གི་འབད་རུང་བྱི་ཆུ་བཏོན་ནི། དེ་ལས་དེ་བཟུམ་སྦེ་ཉ་འབད་བ་ཅིན་ཉའི་ཕྱུ་གུ་བཏོན་ནི། ཨ་ནི་བཟུམ་སྦེ་བཏོན་ཞིནམ་ད་ལས་གསོ་སྟེ་གི་སྦེ་སྒོང་རྡོག་བཙོང་ནི་ག་ཅི་འབད་ནི་འབད་རུང་བར་ན་ཁོང་གི་མི་ཚུ་གིས་འབད་ཚུགས་པས། ལགས། ད་ཡང་ཕགཔ་འདི་གསོ་ཐངས་མེདཔ་ཅིག་ཕོ་མི་སེར་འདི་ཚུ་གིས་གསོ་ད་ཡི་བཙུགས་ནི་མིན་འདུག། ག་ཏེ་བཙུགས་སའི་ས་གོ་མེད་པ་ཅིན་ཉོ་མི་མེད་པ་ཅིན་ད་རུང་ར་པྲོ་སེ་སིང་འདི་ཁོང་གིས་འབད་དགོ་པས་ཟེར་མནོཝ་མས་ང་གིས་འབད་བ་ཅིན། ད་གོམ་མ་ཁྲེལ་ད་རུང་ལོ་ཆོད་སེམས་ཡོད་མི་འདི་ཚུ་ད་དེ་སྦེ་འབདཝ་ད་ལ་ལུ་གིས་ཨ་ནི་སྦེ་ཤ་དང་ཉ་ཟེརཝ་ད་ཐུགས་དང་མི་ལྡན་མས། ལགས། དེ་འབདཝ་ད་ལུ་ང་བཅས་ར་འཇིག་རྟེན་པའི་གི་ལཱ་འབདཝ་ད་ལུ་འཇིག་རྟེན་པའི་གི་བློ་འདི་ར་སྟོན་དགོ་པས་པ། ལགས། ཏེ་ཨ་ནི་སྦེ་འབདཝ་ད་ལུ་ག་ཅི་ར་འབད་རུང་སོ་ནམ་པ་གི་ནང་ལུ་པ་རའི་མ་རི་འདི་དང་ཊར་ཤ་རི་འདི་ཁོང་གིས་འབད། སེ་ཀེན་ཌ་རི་ཟེར་སླབ་མི་བར་ན་ཁོ་གི་འདི་ཏེ་ད་ང་བཅས་ར་སོ་ནམ་པ་གིས་འབད་བ་ཅིན་ལེགས་ཤོམ་འོང་ཟེར། ཀུན་གསལ་གྱི་འདི་མདོར་བསྡུས་སྦེ་ཞུ་བ་ཅིན་རོགས་ཀུན་གསལ་གྱི་འདི་གི་ཐད་ཁར་ལྷོདཔ་ད་འདི་དམ་ཟེར་གྱི་གྲལ་ཁར་མེན། མ་པ་གཅིག་ཁར་སྦེ་ཡར་སོང་ཡི། ཏེ་ང་གིས་ཞུ་ཡི་པ་ནི་བརྒྱ་ཆ་51གཞུང་གི་དབང་འབད་དོ་བ་སྨོ། ཏེ་49འདི་ཁོང་ར་གིས་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཀུན་གསལ་འདི་ཨིན་ཅི་མིན་ཅི་གཞུང་གིས་ར་དབང་འདི་བཞག་དགོཔ་འདུག་ག་ཟེར། རང་དབང་འདི་ཁོང་ར་ལུ་སྤྲོད་འབད་རུང་འབད་མི་ཚུགས་པས་ག་ཟེར། ག་ཅི་འབད་རུང་གཞུང་གིས་སབ་སི་ཌི་ཟེར་ཨ་ནི་ལྷན་ཐབས་ཀྱི་མ་དངུལ་སྤྲོད་ཅི་ར་བཞག་དགོ་ཟེར། དེ་ལས་ཨ་ནི་འབད་དགོ་དེ་མི་ཅིག་དང་མ་དགོ་དེ་ལེ་ཤ་ཡོད། ཏེ་ཨ་ནི་ནང་ལུ་འབད་བ་ཅིན་ཀུན་གསལ་ནང་འབད་བ་ཅིན་ད་ལྟོ་ཧེ་མ་འབད་བ་ཅིན་དེ་མི་མང་གི་ཞབས་ཏོག་ཁག་ཆེ་འདི་ང་གནས་ཚུལ་གསར་ཤོག་ད་རེས་ནངས་པ་གནས་ཚུལ་གསར་ཤོག་ཉོ་ཟེར་རུང་ཁོང་ར་ཡང་བཙོང་མ་ཚུགས་པར་ལཱ་ཁག་རྐྱབ་སྟེ་ལགས། ལགས། ཏེ་རོགས་ལཱ་སོ་སོ་ཅིག་འགོ་བཙུགས་ཏེ་གསར་ཤོག་གི་འདི་ནང་རོགས་ད་ཨ་ནི་མི་མང་གི་ཞབས་ཏོག་ད་རེས་གསར་ཤོག་འདི་དགོཔ་མ་ཐོན་པས་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་དེ་ཡང་རོགས་ཁ་པར་རིག་པ་ཁོང་ར་གིས་ཁོང་ར་ར་རོགས་འབད་བཅུག་སྦེ་ཅིག་འབད་བཅུག་ཞིནམ་ད་ལས་འབད་བ་ཅིན་རོགས་དེ་བ་དྲགཔ་ཅིག་འབད་མི་ཚུགས་ག་ཟེར་ཞུ་ཡི་གི་བློ་ཨིན་ལགས། ལགས་སོ། ད་ལྟོ་གི་ནང་ལུ་གཞུང་དབང་ལས་འཛིན་བཞི་གུ་གཞི་བཞག་སྟེ་གི་སྦེ་གྲོས་བསྡུར་མ་བཏུབ་བཏུབ་སྦེ་བྱུང་ཡི་ཟེར་ལགས། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིནམ་འདྲཝ་ཅིག་འབད་བ་ཅིན་དེ་ཚུ་སྒོ་བསྡམ་པ་ཅིན་སྒེར་སྡེ་ལུ་སྤྲོད་པའི་གི་འོས་འབབ་ཅིག་ག་དེ་སྦེ་ཡོད་ག། སྒེར་སྡེ་ལུ་ཡང་མ་སྤྲོད་པར་སྒོ་བསྡམས་ཏེ་གི་སྦེ་བཞགཔ་འདྲཝ་ཅིག་འབད་བ་ཅིན་དེ་གི་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ར་ཡོད་ག་གི་སྐོར་ལས་གྲོས་བསྡུར་འབད་གེ་ཟེར་ལགས། དྲིས་ལན་ལྟ་མ་དེ་གུ་གཞི་བཞག་སྟེ་གི་སྦེ་ཕུལ་འོང་། ད་ལྟོ་མ་བཏུབ་བཏུབ་སྦེ་གསུང་གནང་མི་ལུ་བཀའ་དྲིན་ཆེ་ཟེར་ལགས། ལྟ་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་གི་སྦེ་ར་ཕུལ་འོང་། ག་ར་གིས་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ ཚན་དང་གཅིག་ཁར་ 17619998 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་ 23 ལས་ 29 ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་ 4 ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་ 29 གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་ 179030005 དང་བསོད་ནམས་ཆོས་འཕེལ་དང་གཅིག་ཁར་ 17781008 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ཨ་མ་ཨ་ལུ་ཨ་ནཱ་བཞག་ཤིག། མ་ངུ་ཟེར་ཤེས་རབ། ཨ་དོན་ཅིག་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་བསད་པ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་འཐེན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་བསད་པ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་འཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་དགོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིན་ན་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའི། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་བསད་ནི་འདི་བཞག་ར་བཞག་དགོ་པས། ཨའི་ངེའི་ཅེ་ཅེ་འདི་ཕངས་མི་ཕངས། Save the Children. འབྲུག་པའི་ ཐང་སྟོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་ 17966661784444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཤུལ་མའི་ཉིནམ་གཉིས་ཀྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འབྲུག་པའི་ཚོང་པ་ཚུ་གིས་ད་ལས་ཕར་ལོ་གཅིག་གི་རིང་རྒྱ་གར་ལུ་ཀེ་བ་ཚུ་འཕྲོ་མཐུད་དེ་ར་ཕྱིར་ཚོང་འཐབ་ཚུགས་ནི་ཨིན་པས། རྒྱལ་ས་ལུ་མི་མང་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལུ་ཏེ་ཐིམ་ཕུག་ཁྲོམ་སྡེ་གིས་བཱས་ཀྱི་ལམ་བཟོ་ནིའི་ལས་འགུལ་ཅིག་མོ་བཏབ་འབད་ནི་སྦེ་ཡོདཔ་ཨིན་པས། ད་གནས་ཚུལ་ཁ་གསལ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཤུལ་མའི་ཉིནམ་གཉིས་ཀྱི་རིང་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། དེ་གིས་འབད་དེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆུ་རུད་དང་ཏེ་ས་རུད་ཚུ་ཐོན་ནི་བཟུམ་ཅིག་ཡོདཔ་ལས་ལྟེ་བ་དེ་གིས་ལྷོ་ཕྱོགས་ཁ་ཐུག་ལུ་སྡོད་མི་ཚུ་ཏེ་འགྲེམས་སྟོན་དགོ་པའི་ཞུ་བ་འབདཝ་ཨིན་པས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ལྷོ་ཕྱོགས་ཁ་ཐུག་གི་རྫོང་ཁག་ག་ར་ལུ་ཤུལ་མའི་བདུན་ཕྲག་གཅིག་གི་རིང་འགྲེམས་སྟོན་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་བསམ་རྩེ་དང་ཆུ་ཁ་དར་དཀར་ན་དང་གསར་སྤང་རྩི་རང་དང་གཞལམ་སྒང་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་དེ་ལས་མོང་སྒར་དང་བཀྲ་ཤིས་སྒང་རྫོང་ཁག་ཚུ་ཉེན་ཁ་ཆེ་བའི་ས་གོ་ནང་ཚུད་དེ་འདུག། We would advise, so first of all, there is a very active monsoon season these days. ལྷོ་ཕྱོགས་ཁ་ཐུག་ལུ་ཆརཔ་མང་སུ་ཅིག་རྐྱབ་སྟེ་ར་ཡོད། ཏེ་འབྲུག་ལུ་ཆརཔ་དེ་ཡང་ནུབ་ཕྱོགས་ཁ་ཐུག་གི་རླུང་ལས་བརྟེན་རྐྱབ་དོ་ཡོདཔ་ལས་ད་རེས་རླུང་མ་གི་ཕྱོགས་དེ་འགྱུར་བཅོས་འགྱོ་ཡི་ར་སྡོདཔ་ཨིན་མས། ད་རེས་རྒྱ་གར་གྱི་བྱང་དང་ནུབ་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་དོ་ཡོདཔ་ལས་ཆུ་རུད་ཚུ་ཡང་ཐོན་ཏེ་འདུག། India, where the same phenomenon is causing a lot of heavy rainfall and floodings. རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་ཚང་རྒྱལ་ཁབ་ཚུ་ནང་ཡང་ཆརཔ་གིས་གནོད་སྐྱོན་ཚུ་རྐྱབ་དོ་ཡོདཔ་ཨིན་མས། རྒྱ་གར་ལུ་ཆརཔ་རྐྱབ་པའི་ཤུལ་ཆུ་རུད་ཐོན་ཏེ་སྦེ་མི་ལེ་ཤ་ཅིག་ར་བསད་དེ་ཡོདཔ་ཨིན་མས། We would advise ཆརཔ་ཤུགས་སྦེ་རྐྱབ་ནི་དེ་གིས་ཆུ་རུད་ཚུ་ཐོན་སྲིད་ནི་ཨིནམ་ལས་ས་གོ་དེ་ཚུ་ནང་སྡོད་མི་ཚུ་འགྲེམས་སྟོན་དགོཔ་ཁག་ཆེ་ཟེར་སླབ་ནི་ཨིན། དེ་བཟུམ་སྦེ་གཞན་མི་གཞི་རྟེན་མཐུན་རྐྱེན་ཚུ་ལུ་ཡང་གནོད་སྐྱོན་རྐྱབ་ནི་གི་ཉེན་ཁ་ཡོད། ཏེ་ཁ་ཙ་ཚུན་ཚོད་རྒྱལ་ཁབ་ནང་ཆརཔ་གི་ཚད་གཞི་མཐོ་ཤོས་ར་དགེ་ལེགས་ཕུག་ལུ་རྐྱབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཀྲོང་གསར་རྫོང་ཁག་ས་གནས་རི་བོ་སྟག་ལུང་ལུ་སྣུམ་འཁོར་ཊི་པར་ཅིག་འབོག་རིལ་བའི་རྐྱེན་ངན་གྱི་ནང་ལུ་མི་གསུམ་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་ད་ས་དྲོ་པ་ཆུ་ཚོད་8དེ་ཅིག་ཁར་ལུ་བྱུང་ཡོདཔ་ད་རྐྱེན་ངན་དེ་བྱུང་བའི་སྐབས་ཏེ་སྣུམ་འཁོར་དེ་བུམ་ཐང་ལས་གཞལམ་སྒང་ཁ་ཐུག་འགྱོ་བའི་སྒང་ཨིན་པས། ཏེ་རྐྱེན་ངན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཞིབ་དཔྱད་ཚུ་འབད་བའི་སྒང་འདུག། འབྲུག་པའི་སློབ་ཕྲུག་གཉིས་ཀྱིས་འགོ་དང་པ་ཇ་པཱན་ལུ་ཏེ་དྲུང་འཚོ་གི་སྦྱོང་བརྡར་འབད་བར་འགྱོ་ནི་ཨིན་པས། དེ་གི་དོན་ལུ་ཏེ་ད་རེས་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཇ་པཱན་གྱི་International University of Health Welfare དང་གཅིག་ཁར་ལུ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་གཙུག་ལག་སློབ་སྡེ་དེ་གིས་ལྷོ་ཨེ་ཤི་ཡ་རྒྱལ་ཁབ་ལེ་ཤ་ཅིག་ལུ་ཏེ་སློབ་གཉེར་གྲོགས་རམ་ཚུ་བྱིན་དོ་ཡོདཔ་ད་ད་རེས་ཏེ་འབྲུག་ལུ་སློབ་གཉེར་གྲོགས་རམ་གཉིས་བྱིན་ནི་སྦེ་ཐག་བཅད་ནུག། ཏེ་ད་ལས་ཕར་གཙུག་ལག་སློབ་སྡེ་དེ་གིས་འབྲུག་ལུ་ཏེ་དྲུང་འཚོ་སྦྱོང་བརྡར་གྱི་སློབ་གཉེར་གྲོགས་རམ་ཚུ་འཕྲོ་མཐུད་དེ་ར་བྱིན་ནི་ཨིན་པས། ཏེ་སློབ་གཉེར་གྲོགས་རམ་དེ་གིས་རྒྱལ་ཁབ་ནང་ལུ་གསོ་བའི་ལམ་ལུགས་ཡར་དྲག་གཏང་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་པའི་རེ་བ་འདུག། The main objective of providing this scholarship program is to make a bridge between སློབ་གཉེར་གྲོགས་རམ་འདི་བྱིན་དགོ་པའི་དམིགས་ཡུལ་གཙོ་བོ་ར་འབྲུག་གཞུང་དང་ཇ་པཱན་གཞུང་གི་བར་ན་མཉམ་འབྲེལ་འབད་ཞིནམ་ལས་རྒྱལ་ཁབ་ཀྱི་གསོ་བའི་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལས་ཨིན། གཙུག་ལག་སློབ་སྡེ་འདི་ནང་རིག་རྩལ་ཅན་གྱི་སློབ་ཕྲུག་གཉིས་འོང་ནི་སྦེ་ཡོད་མི་ལུ་ང་བཅས་ཆ་ཁྱབ་སེམས་དགའ་སྟེ་ཡོད། To come into a medical school. འབྲུག་པའི་ཚོང་པ་ཚུ་གིས་ད་རེས་ཕར་ལོ་གཅིག་གི་རིང་རྒྱ་གར་ལུ་ཀེ་བ་ཚུ་འཕྲོ་མཐུད་དེ་ར་ཕྱིར་ཚོང་འཐབ་ཚུགས་ནི་ཨིན་པས། དེ་ཡང་ཏེ་རྒྱ་གར་གྱི་ཚོང་དང་བཟོ་གྲྭ་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལ་ཏེ་ཨིན་པས། སྤྱི་ཟླ་7པའི་སྤྱི་ཚེས་3ལུ་བཏང་ཡོད་མི་གི་གསལ་བསྒྲགས་དེ་ནང་ནང་འདྲེན་གྱི་ཆོག་ཐམ་མེད་པར་ཏེ་འབྲུག་ལས་ཀེ་བ་ནང་འདྲེན་འཐབ་ནི་དེ་སང་ཕོད་སྤྱི་ཟླ་6པ་མཇུག་ཚུན་ཚོད་ལུ་ཏེ་འབད་ཆོགཔ་སྦེ་བཀོད་དེ་འདུག། ཏེ་དེ་བཟུམ་སྦེ་རྡོག་མ་ཡང་ཕྱིར་ཚོང་འཐབ་ཚུགས་ནི་ཨིན་པས། ཧེ་མ་རྒྱ་གར་གཞུང་གིས་ནང་འདྲེན་གྱི་ཆོག་ཐམ་མེད་པར་འབྲུག་ལས་ཀེ་བ་ནང་འདྲེན་འཐབ་ནི་དེ་ལོ་གཅིག་གི་རིང་འབད་ཆོགཔ་སྦེ་བཟོ་ཡོདཔ་ད་དེ་ཡང་ཧེ་མའི་ཟླཝ་གི་སྤྱི་ཚེས་30ལུ་ཚང་ཡོདཔ་ཨིན་མས། ཏེ་ཕྱི་འབྲེལ་ཚོང་འབྲེལ་གྱི་ཡོངས་ཁྱབ་མདོ་ཆེན་གྱིས་མཚན་རྟགས་བཀོད་དེ་ཡོད་མི་ནང་འདྲེན་གྱི་གསལ་བསྒྲགས་གསརཔ་དེ་ནང་འབྲུག་ལས་ཆོག་ཐམ་ཚུ་མེད་པར་ཀེ་བ་ནང་འདྲེན་འཐབ་ནི་དེ་སྤྱི་ལོ་2024གི་སྤྱི་ཟླ་6པའི་སྤྱི་ཚེས་30ཚུན་ཚོད་འབད་ཆོག་ཟེར་བཀོད་དེ་འདུག། འབྲུག་ལས་རྒྱ་གར་ལུ་ཀེ་བ་ཚུ་ཡང་བསམ་རྩེ་དང་ཕུན་ཚོགས་གླིང་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་བརྒྱུད་དེ་ཕྱིར་ཚོང་འཐབ་དོ་ཡོདཔ་ཨིན། ད་ལྟོ་ཚུན་ཚོད་ཀྱི་བར་ན་ལུ་བསམ་གྲུབ་ལྗོངས་མཁར་གྱི་རིན་བསྡུར་ཁང་ནང་ལས་ཀེ་བ་འབད་བ་ཅིན་183མེ་ཊིག་ཊོན་ཨ་ནེམ་ཅིག་ཕྱིར་ཚོང་འཐབ་ནུག་ཟེར་ཞུ་ནི། ཏི་རུ་གུ་འབད་བ་ཅིན་ས་ཡ་བཞི་དང་གཅིག་དེ་ཅིག་གི་རྩིས་ཨིན་མས། ཏེ་ཨ་ནི་དང་འདྲཝ་སྦེ་ཕུན་ཚོགས་གླིང་རིན་བསྡུར་ཁང་ནང་ལས་འབད་བ་ཅིན་ཀེ་བ་རྐྱངམ་ཅིག་ར་ཏེ་མེ་ཊིག་ཊོན་290དེ་ཅིག་ཕྱིར་ཚོང་འཐབ་ནུག་ཟེར་ཞུ་ནི་ལགས། ཏི་རུ་གི་ཐད་ཁར་འབད་བ་ཅིན་ས་ཡ་ལྔ་དང་ཚག་བཞི་དེ་ཅིག་གི་རྩིས་ཨིན་མས། ད་རུང་རྒྱ་གར་གྱི་ཕྱིའི་ཚོང་འབྲེལ་གྱི་ཡོངས་ཁྱབ་མདོ་ཆེན་གྱིས་གསལ་བསྒྲགས་སོ་སོ་ཅིག་བཏང་མི་ནང་འབྲུག་གིས་རྒྱ་གར་ལུ་རྡོག་མ་མེ་ཊིག་ཊོན་17000ཕྱིར་ཚོང་འཐབ་ཆོགཔ་སྦེ་ཨིན་མས། ཏེ་ཕྱིར་ཚོང་གི་ལཱ་ཚུ་མང་ཤོས་ཅིག་ར་འབྲུག་བཟའ་སྤྱོད་ལས་འཛིན་གྱིས་ཏེ་འཐབ་སྟེ་སྡོད་ཡོད་རུང་རྡོག་མ་ཕྱིར་ཚོང་འཐབ་ནི་དེ་མང་ཤོས་ཅིག་ར་སྒེར་གྱི་ཚོང་འབྲེལ་འཐབ་མི་ཚུ་གིས་འབད་དོ་ཡོདཔ་ཨིན་མས། ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་རྡོག་མ་འདི་གནམ་མེད་ས་མེད་ཅིག་འོང་ནི་མེད་ཟེར་ཞུ་ནི། ཨིན་དེ་འབད་རུང་ཏེ་རེམ་ཉིནམ་ཕར་ང་བཅས་བསམ་རྩེ་གི་ཨོག་ཤན་ནང་ལུ་ཨོག་ཤན་ཡཱརཌ་ནང་ལུ་འོང་ཞིནམ་ད་སྦེ་ཏེ་ཕར་ལས་མེ་ཊིག་ཊོན་འབད་བ་ཅིན་200ལྷགཔ་ཅིག་གི་རྩིས་ཏེ་ང་བཅས་ཕར་ལས་ཕྱིར་ཚོང་གི་ཞབས་ཏོག་འདི་ཕུལ་ནུག་ཟེར་ཞུ་ནི། ཧེ་མ་འབད་བ་ཅིན་རྡོག་མ་འདི་ཕུན་ཚོགས་གླིང་ལས་རྐྱངམ་ཅིག་ཕྱིར་ཚོང་འཐབ་སྡོད་ནུག། ཏེ་གསལ་བསྒྲགས་གསརཔ་དང་འཁྲིལཝ་ད་རྡོག་མ་ཕྱིར་ཚོང་འདི་ཕུན་ཚོགས་གླིང་གིས་མ་དོ་བར་བསམ་རྩེ་ལུ་ས་མཚམས་ཁྲོམ་ལྕང་མ་ཅིག་བརྒྱུད་དེ་ཡང་ཕྱིར་ཚོང་འཐབ་ཆོགཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གཞལམ་སྒང་ནང་འཁོད་རྒེད་འོག་ནང་ལུ་བྱ་དགའ་ཕྱུགཔོ་གིས་ལཱ་འབད་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་པས། ཏེ་ད་ལོའི་གཡུས་ཚན་ནང་ལུ་བྱ་དགའ་ཕྱུགཔོ་གིས་མོ་བཏབ་ཀྱི་ལས་རིམ་འགོ་འདྲེན་འཐབ་མི་འདི་མཐར་འཁྱོལ་ཅན་ཅིག་སྦེ་ཐོན་པའི་ཤུལ་ལུ་མི་སེར་གཞན་ཚུ་གིས་ཡང་ཏེ་ཤིང་འབྲས་དེ་གིས་ལཱ་འབད་ནི་གི་དང་འདོད་བསྐྱེད་དོ་ཡོདཔ་ཨིན་པས། སྐྱེས་ལོ་52ལང་མི་དབང་རྒྱལ་གྱིས་སྤྱི་ལོ་2019ལས་བྱ་དགའ་ཕྱུགཔོ་གི་ལཱ་འབད་ནི་འགོ་བཙུགས་ནུག། དེ་སྒང་ལཱ་འདི་ག་དེ་སྦེ་འགྱོ་བཏུབ་ག་ཟེར་གཡང་ཟ་སུ་ཅིག་སྦེ་སྡོད་ནུག། ཨིན་རུང་རྫོང་ཁག་སོ་ནམ་འགོ་དཔོན་ཚུ་གིས་རྒྱབ་སྐྱོར་འབད་དེ་ཁོ་གིས་ལཱ་འབད་ནི་སྦེ་ཐག་བཅད་ནུག། ལོ་བཞི་གི་རྒྱབ་ལས་ད་རེས་དབང་རྒྱལ་གྱིས་བརྩོན་ཤུགས་བསྐྱེད་དེ་ལཱ་འབད་མི་འདི་གྲུབ་འབྲས་ཐོན་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་ཤིང་འབྲས་འདི་ག་ར་ཤིང་འབྲས་བཟོ་སྦྱོར་གྱི་ལས་སྡེ་ཅིག་ཨིན་མི་འབྲུག་སོ་ནམ་ཐོན་སྐྱེད་བཟོ་གྲྭ་ལུ་བཙོང་དོ་ཡོདཔ་ལས་ཚོང་ལམ་མ་ཐོབ་པའི་དཀའ་ངལ་མིན་འདུག་ཟེར་ཨིན་མས། དང་པ་དང་པ་ར་ད་རུང་ཨ་ནཱ་ཡར་ཨ་ནི་སོ་ནམ་འགོ་དཔོན་ཕུན་ཚོགས་ཟེར་མི་འདི་བྱོན་འབད་ཞིནམ་ལས་དེ་ལས་ཁོ་གིས་ནཱ་ཏ་ལི་གཡུས་ཁ་ལུ་ག་ཅི་ག་ཅི་ར་ཚོང་འོང་ཟེར་དྲིཝ་ད་ལུ་ཏེ་ང་གིས་ཏེ་ང་བཅས་རྫོང་ཚ་ཁ་ལུ་སྦེ་ཨ་ནི་ལྕགས་ཕྱུགཔོ་ཅིག་ཏེ་ཚལ་མ་ནང་སྦེ་ཚོང་དོ་ཟེར་མནོ་སྟེ་སྦེ་ད་ཨ་ནི་ཅིག་ཞུ་ད་སྦེ་ཏེ་དེ་ལས་རུང་རྫོང་ཁག་གི་ཆ་རོགས་ཅིག་འབད་སྦེ་ཏེ་མཐུན་རྐྱེན་འདི་ཚུ་ག་ར་རྫོང་ཁག་གིས་གནང་སྦེ་ད་ལྟོ་ལཱ་འགོ་བཙུགས་མི་འདི་ཨ་ནེམ་ཅིག་ཨིན་ཟེར། དབང་རྒྱལ་གྱིས་ས་ཆ་ཨེ་ཀར་5ནང་བྱ་དགའ་ཕྱུགཔོ་གི་ཤིང་2700དེ་ཅིག་བཙུགས་ཏེ་ཡོདཔ་ཨིན་མས། ད་རེས་ཀྱི་སྐབས་ཁོ་གིས་དངུལ་ཀྲམ་འབུམ་གསུམ་དེ་ཅིག་བཟོ་ཚུགས་པའི་རེ་བ་འདུག། གླིང་མ་ཐང་ལས་འབད་སྦེ་ཏེ་རྣམ་འགྱུར་མི་ཏེ་ག་རི་ཡང་ཏེ་ཁོང་ར་གིས་ར་རྣམ་འགྱུར་འབད་སྦེ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་མི་ནུབ་ཀྱི་མི་ཏེ་ག་རི་མེད་ག་ཅི་མེད་འབདཝ་ད་ལུ་གནམ་མེད་ས་མེད་ལཱ་ཁག་བཏངམ་མས་ཟེར། ཏེ་ཁོང་གིས་ཏེ་དུས་ཅི་ལས་ཏེ་ཁོང་གིས་ཏེ་ང་བཅས་ནི་ཏེ་ཨ་རྟག་ར་ད་ཁོང་གིས་ལེན་ནི་སྦེ་ཏེ་གན་རྒྱ་ཅིག་ཏེ་བཟོ་ནི་གི་ཨ་ནི་གི་ཡོད་ཅི་ཟེར། དུས་ཅི་ད་མ་གཞི་ས་ང་ར་གི་ཕོ་སི་གུ་སྦེ་བལྟ་བ་ཅིན་ཏེ་ཧ་ལམ་ད་ཀེ་ཇི་7000དང་8000གི་བར་ན་ཅིག་ཐོན་ནི་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི། ཏེ་བྱ་དགའ་ཕྱུགཔོ་ཀེ་ཇི་གང་ལུ་དངུལ་ཀྲམ་38ཐོབ་དོ་ཡོདཔ་ད་བྱ་དགའ་ཕྱུགཔོ་གི་ཤིང་ཚུ་ལོ་ལྔ་དེ་ཅིག་ཚུན་ཚོད་དུས་བཞི་ལུ་རྡོག་མ་ཚར་རེ་བཏགས་དོ་ཡོདཔ་ཨིན་མས། དབང་རྒྱལ་གྱིས་ཁོ་རའི་ཞིང་སྟོངམ་ཡོད་མི་ཚུ་ནང་བྱ་དགའ་ཕྱུགཔོ་གི་ཤིང་བཙུགས་ནི་མནོ་བསམ་བཏང་དོ་ཡོདཔ་ད་ཁོ་གི་ལཱ་ལུ་བལྟ་སྟེ་གཡུས་ཁའི་མི་སེར་ལྔ་ཡང་སེམས་ཤུགས་ཐོབ་སྟེ་བྱ་དགའ་ཕྱུགཔོ་གི་ལཱ་འབད་ནི་ལཱ་འགོ་འདྲེན་དོ་ཡོདཔ་ཨིན་མས། ཏེ་གསོ་བའི་ཁྱད་ཆོས་ཚུ་དང་འཁྲིལ་བ་ཅིན་བྱ་དགའ་ཕྱུགཔོ་ནང་གཟུགས་ཁ་ལུ་ཕན་པའི་ཟས་བཅུད་ཚུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་ཁྲོམ་ཁར་སྡོད་མི་ཚུ་གི་དོན་ལུ་ཨ་ལུ་གི་གླིང་ག་ཅིག་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཏེ་ད་རེས་གླིང་ག་ཅིག་མེད་ནི་དེ་གིས་ཨ་ལུ་མང་ཤོས་ཅིག་ར་ཁོང་ར་གི་ཁྱིམ་ནང་ལུ་འགྲུལ་འཕྲིན་དང་ཏེ་རྒྱང་མཐོང་ཚུ་བལྟ་སྟེ་ར་ལུས་དོ་ཡོདཔ་ཨིན་པས། ཏེ་ཕམ་ལ་ལུ་ཅིག་གིས་ཁོང་ར་གི་ཨ་ལུ་ཚུ་ཕྱི་ཁ་ལས་ཕར་ཟ་ཁང་དང་ཏེ་ཚོང་ཁང་ཚུ་ནང་ལུ་འཁྱིད་འགྱོ་དོ་ཡོད་རུང་ཁྲོམ་ཁ་ལུ་ས་གོ་དོག་ནི་དེ་གིས་ཏེ་སྣུམ་འཁོར་གྱིས་འཐུ་མི་དགོ་ག་མནོ་ཚ་གྱང་ལངམ་ལང་ས་སྡོད་དོ་ཡོདཔ་ཨིན་པས། ཁྲོམ་སྡེ་ཁར་ཡོད་པའི་ཨ་ལུའི་གླིང་ག་རྙིངམ་འདི་སྤྱི་ལོ་2018ལུ་ཆུ་རུད་ཐོན་པའི་སྐབས་མེདཔ་བཏང་དཔ་ཨིན་མས། དེ་ལས་ཚུར་གླིང་ག་འདི་བཅོ་ཁ་མ་རྐྱབ་པར་ཡོདཔ་ལས་ཨ་ལུ་ཚུ་གི་དོན་ལུ་ཉེན་སྲུང་མེདཔ་སྦེ་ཐལ་ཡོདཔ་ཨིན་མས། དེ་སྦེ་ཉེན་ཁ་ཚུ་ཡོད་དེ་འབད་རུང་ཨ་ལུ་དག་པ་ཅིག་གིས་གླིང་ག་འདི་ཁར་རྩེདམོ་རྩེ་སྟེ་ར་སྡོད་དོ་ཡོདཔ་ཨིན་མས། ཨིན་རུང་ཚོང་ཁང་དང་ཟ་ཁང་གི་ཇོ་བདག་མང་ཤོས་ཅིག་གིས་ཁོང་རའི་ཨ་ལུ་ཚུ་ཁྱིམ་ནང་ར་བཞག་དོ་ཡོདཔ་ལས་ཨ་ལུ་ཚུ་འགྲུལ་འཕྲིན་བལྟ་ནི་གི་ལང་ཤོར་ཚུད་དོ་ཡོདཔ་ཨིན་མས། འཕྲལ་འཕྲལ་སྐབས་ཚོང་ཁང་གི་ཕྱི་ཁ་ལས་ཕར་རྩེདམོ་རྩེ་བཅུག་དོ་ཡོད་རུང་ཚ་གྱང་ལངམ་ལང་ས་སྡོད་དགོཔ་ཨིན་མས། ཨ་ལུ་ཚུ་ཁྱིམ་ནང་བཞགཔ་ད་འགྲུལ་འཕྲིན་ར་བལྟ་སྟེ་སྡོདཔ་མས། དེ་ལས་ཕྱི་ཁར་རྩེདམོ་རྩེ་ཟེར་སླབ་ད་ཐང་ལེགས་ཤོམ་ཅིག་མིན་འདུག། དེ་འབདཝ་ལས་ལམ་གྱི་ཟུར་ཁ་ལས་ཕར་རྩེ་སྡོདཔ་ད་སྣུམ་འཁོར་འགྱོ་འགྲུལ་འཐབ་མི་ལེ་ཤ་ཡོདཔ་ལས་ཚ་གྱང་ལངམ་མས། རྩེདམོ་རྩེ་སའི་ཐང་འདི་ཉེན་སྲུང་ཡོད་པའི་ས་གོ་ཅིག་ནང་དགོཔ་འདུག། ཧེ་མ་གླིང་ག་ཅིག་ཡོད་རུང་ཆུ་རུད་ཀྱིས་མེདཔ་བཏང་བའི་ཤུལ་བཅོ་ཁ་ར་མ་རྐྱབ། ང་ར་ཟ་ཁང་གི་ལཱ་འབད་དགོཔ་ལས་ཨ་ལུ་བལྟ་མི་ག་ཡང་མེད། དེ་འབདཝ་ལས་ཨ་ལུ་ཚུ་ང་ར་དང་གཅིག་ཁར་བཞག་དགོ་པས། ཨ་ལུ་ཚུ་ཕྱི་ཁར་འགྱོཝ་ད་སྣུམ་འཁོར་གྱིས་འཐུ་མི་དགོ་ག་མནོ་ཚ་གྱང་ལངམ་མས། རྫོང་ཁག་བདག་སྐྱོང་གིས་བཀོད་མི་ནང་གླིང་ག་གསརཔ་རྐྱབ་ནི་གི་དོན་ལུ་མ་དངུལ་མེད་ཟེར་ཨིན་མས། བཀྲ་ཤིས་སྒང་རྫོང་བདག་དང་འཁྲིལ་བ་ཅིན་མ་དངུལ་ར་ཡོད་པ་ཅིན་ས་གོ་འདི་ཁྲོམ་ཁ་ལས་ཀི་ལོ་མི་ཊར་2ཀྱི་ས་ཁར་ཕོམ་ཤིང་ཟེར་ས་ལུ་བལྟ་བའི་སྒང་ཡོད་ཟེར་ཨིན་མས། ཏེ་བཀྲ་ཤིས་སྒང་ཁྲོམ་ཁ་ལུ་མི་རློབས་3000དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ས་ལུ་མི་མང་སྐྱེལ་འདྲེན་བཱས་ཀྱི་ཞབས་ཏོག་ཚུ་ཡར་དྲག་གཏང་ནིའི་དོན་ལུ་ཐིམ་ཕུག་ཁྲོམ་སྡེ་གིས་བཱས་ཀྱི་ལམ་བཟོ་ནི་གི་ལས་འགུལ་ཅིག་མོ་བཏབ་འབད་ནི་སྦེ་ཡོདཔ་ཨིན་པས། ཏེ་ལས་འགུལ་འདི་གི་འོག་ལུ་བ་སྦིས་ས་ལས་ལྕང་ཟམ་ཏོག་ཚུན་ཚོད་མགྱོགས་ལམ་བདའ་སྟེ་གཡོན་ཁ་ཐུག་གི་ལམ་འདི་ཏེ་དུས་ཚོད་བཀག་ཞིནམ་ལས་བཱས་ཀྱི་ལམ་སྦེ་བཟོ་ནི་ཨིན་པས། ཏེ་དུས་ཚོད་འདི་གི་སྐབས་ལུ་ལམ་འདི་དང་མི་མང་སྐྱེལ་འདྲེན་བཱས་དང་གློ་བུར་གྱི་ཞབས་ཏོག་བྱིན་མི་སྣུམ་འཁོར་ཏེ་ནད་པའི་སྣུམ་འཁོར་དང་མི་བསད་མི་སྣུམ་འཁོར་དེ་ལས་འགག་སྡེ་གི་སྣུམ་འཁོར་ཚུ་རྐྱངམ་ཅིག་འགྱོ་བཅུག་ནི་ཨིན་པས། ཏེ་ལས་རིམ་འདི་ཤུལ་མའི་ཟླཝ་ནང་ལས་འགོ་བཙུགས་ནི་སྦེ་འདུག། ཐིམ་ཕུག་ཁྲོམ་སྡེ་གིས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ཡིག་ཚང་གིས་བཀོད་མི་ནང་བཱས་ཀྱི་ལམ་གྱི་དུས་ཚོད་འདི་ཡང་དྲོ་པ་ཆུ་ཚོད་7ལས་10ཚུན་དང་ཕྱི་རུ་ཆུ་ཚོད་3ལས་ཕྱེད་དང་7ཚུན་ཚོད་ལག་ལེན་འཐབ་འོང་ཟེར་ཨིན་མས། ལས་འགུལ་འདི་གིས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ཚུ་ཕན་ནུས་ཅན་སྦེ་བཟོ་ཚུགས་པའི་ཁར་མི་མང་ཤོས་ཅིག་གིས་ཁོང་རའི་སྣུམ་འཁོར་ཚུ་བཞག་སྟེ་ཁྲོམ་སྡེའི་འགྲུལ་འཁོར་ནང་འགྱོ་ནི་སྦེ་གདམ་ཁ་རྐྱབ་ནི་བཟུམ་ཡོདཔ་ལས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་ཡང་སེལ་ཚུགས་ཟེར་ཨིན་མས། འགྲུལ་འཁོར་བཱས་ཟེརཝ་ད་ལུ་ང་བཅས་ཀྱི་ད་ཁྲོམ་སྡེ་སྐྱེལ་འདྲེན་ཞབས་ཏོག་གི་བཱས་རྐྱངམ་ཅིག་མེན་པར་བཱས་སོ་སོ་ག་ར་མི་ལེ་ཤ་འབག་མི་འདི་ཚུ་ག་ར་འདི་ནང་འགྱོ་ཆོགཔ་ཨིན་ལགས། འདི་ག་ལས་འདི་ནང་ག་ར་འགྱོ་ཆོག་པའི་ག་ལས་སྟབས་བདེ་ཏོག་ཏོ་ག་ཅི་འགྱོ་འོང་ཟེར་བ་ཅིན་ང་བཅས་དང་པ་ཅིག་གིས་མི་མང་ཧེང་སེ་འབག་མི་བཱས་འདི་ཚུ་ག་ར་ཤར་ར་འགྱོ་འོང་ལགས། ཏེ་ཨ་ནི་གིས་མི་གིས་ད་ང་བཅས་བཱས་ཀྱི་ནང་འབད་བ་ཅིན་དུས་ཚོད་གོ་ལྷོད་པས། དེ་ལས་ཙོག་རླུང་དང་ཨ་ནི་ཚུ་མར་ཕབ་ཚུགས་པས། དེ་ལས་ག་རི་ཐོགས་ཏེ་མི་ལུས་པས་ཟེར་ཨ་ནི་ཧ་གོ་འོང་ལགས། ཡིག་ཚང་འདི་གིས་མི་ཚུ་ལུ་ད་ལྟོ་ལས་ར་གློག་བརྙན་དང་ཁྱབ་བསྒྲགས་འབད་དེ་གོ་བརྡ་སྤེལ་ནི་འགོ་བཙུགས་ཏེ་ཡོདཔ་ཨིན་མས། ང་བཅས་རྒྱང་བསྒྲགས་ཀྱིས་མི་དག་པ་ཅིག་ལུ་དྲི་ལན་འབད་བའི་སྐབས་ཐབས་ཤེས་འདི་ལུ་བསམ་འཆར་འདྲཝ་མ་འདྲཝ་སྦེ་བཀོད་ནི་འདུག། I personally felt that is a good initiative from the ཁྲོམ་སྡེ. ང་བཅས་ཀྱིས་འབད་བ་ཅིན་ཁྲོམ་སྡེ་གི་ཁ་ཐུག་ལས་ལས་རིམ་ལེགས་ཤོམ་ཅིག་ཨིན་མས་ཟེར་མནོ་དོ། ཏེ་བཱས་ཀྱི་ཞབས་ཏོག་འདི་ཨ་རྟག་ར་ཐོབ་ཚུགས་པ་ཅིན་ལེགས་ཤོམ་འོང་། ཨིན་རུང་དུས་ཚོད་དགའ་བསུ་སྦེ་ཕོག་པའི་སྐབས་ལམ་བདའ་སྟེ་སྣུམ་འཁོར་མ་ཤོང་པའི་དཀའ་ངལ་ཡང་ཐོན་ནི་མས། Which will lead to inconvenience. ཏེ་བཱས་ལའིན་བཟོཝ་ད་འདི་ད་ང་བཅས་ཌའི་ཝར་ཚུ་ལུ་འདི་སྟབས་བདེ་ཟེར་ཞུ་ནི་ལགས། ག་ཅི་སྨོ་ཟེར་ར་ཤ་ཨ་ཝར་ནང་ད་བཱས་གྱལ་ནང་སྡོད་མ་དགོ་སྨོ་ལགས། ཏེ་གྱལ་ནང་སྡོད་མ་དགོ་ཞིནམ་ལས་རང་འགྱོ་ནི་འདུག་ལགས། དེ་འབདཝ་ད་ཕར་གྱི་གྱལ་ནང་ཕར་གྱི་སོ་སོ་ག་རི་འདི་གིས་ཨ་ནི་ད་ག་རི་མེད་ད་བཱས་ནང་འགྱོ་ནི་ཟེར་ཐོན་འོང་མས་ལགས། ད་དེ་ནང་ལས་འདི་སྟབས་མ་བདེཝ་འདི་ཤུགས་སྦེ་ར་ཐོན་ཟེར་ཞུ་ནི་ལགས། དང་པ་ཅིག་ལུ་འདི་ད་བཱས་ནང་ལུ་འགྲོ་འགྲུལ་འབད་མི་འདི་མི་སེར་ར་འབད་དོ་བ་ལགས། ཏེ་ང་བཅས་ལུ་གླ་འཁོར་ནང་འགྱོ་མི་མི་སེར་ར་ཨིན་ལགས། ད་དེ་ནང་ལུ་སྟབས་མ་བདེཝ་ཐོན་ཟེར་ཞུ་དགོ་མི་འདི་ད་བཱས་འདི་ལན་གཅིག་ནང་ལས་འགྱོ་ག་ལས་ད་ང་བཅས་གླ་འཁོར་དང་ཏེ་སྒེར་གྱི་ག་རི་འདི་ཚུ་ལན་གཅིག་ག་ལས་ད་ཏེ་སོ་སོ་གི་ཊེ་ཕིག་ཇེམ་འགྱོ་མི་འདི་གུ་ར་འོང་ལགས། ཁྲོམ་སྡེའི་འགྲུལ་འཁོར་གྱི་ཞབས་ཏོག་ཡིག་ཚང་གིས་བཀོད་མི་ནང་མོ་བཏབ་ལས་འགུལ་འདི་མཐར་འཁྱོལ་བ་ཅིན་རྒྱལ་ས་ལུ་སྟབས་གཅིག་ལུ་སྣུམ་འཁོར་བཞི་བཞི་ཕར་ཚུར་འགྱོ་བཏུབ་པའི་ལམ་ཚུ་ནང་འགོ་བཙུགས་འོང་ཟེར་ཨིན་མས། དེ་བཟུམ་སྦེ་མོ་བཏབ་ལས་འགུལ་ནང་གྲུབ་འབྲས་ལེགས་ཤོམ་ཅིག་ཐོན་མ་བཏུབ་པ་ཅིན་ལས་འགུལ་འདི་ཆ་མེད་བཏང་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ད་རེས་བསམ་གྲུབ་ལྗོངས་མཁར་ལུ་ཏེ་ཁྲོམ་སྡེའི་རྐང་རྩེད་ཐང་འདི་ཏེ་ལེགས་བཅོས་བཏང་པའི་སྒང་ར་འབདཝ་ལས་རྩེད་ཐང་འདི་ནང་ལུ་རྩེདམོ་ཚུ་རྩེ་ནི་མེདཔ་ཨིན་པས། ཏེ་དེ་འབདཝ་ལས་མི་ཚུ་གིས་ཁག་འབག་འདི་ལུ་ལཱ་ཚུ་ཚ་ངེས་བཏོན་འབད་དགོ་པའི་སླབ་དོ་ཡོདཔ་ཨིན་པས། མ་གཞི་ལཱ་ཚུ་ཏེ་ན་ཧིང་སྤྱི་ཟླ་5པའི་གི་ནང་ལུ་འབད་ཚར་དགོཔ་ཨིན་རུང་ཞག་དུས་འདི་ཏེ་དུས་ཅི་སྤྱི་ཟླ་9པ་ཚུན་ཚོད་ལུ་ཕར་འཕུལ་རྐྱབ་ནུག། ཏེ་ད་རེས་ལཱ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་ཡོད་རུང་ཁག་འབག་འདི་གིས་ཏེ་ལཱ་ལྷག་འཕྲོ་ཚུ་འབད་ནི་གི་དོན་ལུ་དུས་ཅི་སྤྱི་ཟླ་11པ་ཚུན་ཚོད་ལུ་ཞག་དུས་དགོ་པའི་སླབ་ཡོདཔ་ཨིན་མས། ཁ་ཙ་ཁ་ཉིནམ་ལས་ཁུངས་ཁག་གི་བར་ན་རྐང་རྩེད་འགྲན་བསྡུར་ཅིག་འགོ་འདྲེན་འཐབ་སྟེ་མཐའ་དཔྱད་རྩེད་འགྲན་གྱི་སྐབས་རྩེད་ཐང་ནང་ལུ་ལྟདམོ་བལྟ་མི་ཡང་སྟོང་ཕྲག་གཉིས་ལྷགཔ་ཅིག་འཛོམས་ནུག། ཨིན་རུང་རྩེད་ཐང་ནང་མི་སྡོད་སའི་མཐུན་རྐྱེན་མེདཔ་ལས་ལྟདམོ་བལྟ་མི་ཚུ་ཡང་ལཱ་ཁག་བཏང་ནུག། ཏེ་ཁོང་མང་ཤོས་ཅིག་གིས་རྩེད་ཐང་གི་སྦོ་ལོགས་ཁར་བཟོ་སྐྲུན་གྱི་ལཱ་འབད་ས་ལས་སྦེ་བལྟ་དགོཔ་ཐོན་ཡོདཔ་ཨིན་མས། དེ་ལས་གཞན་མི་ཚུ་གིས་རྩེད་འགྲན་མཇུག་བསྡུ་བསྡུ་ར་ཡར་ལོང་སྟེ་སྦེ་བལྟ་ནུག། ཨ་ཙི་ཅིག་ནཱ་ཁག་འབག་གི་ཐོག་ལས་ཡང་ཨ་ཙི་ཅིག་མགྱོགས་སུ་ཅིག་སྦེ་ནཱ་གི་ཨ་ནི་གེ་ལ་རི་འདི་གྲུབ་གནང་པ་ཅིན་ཏེ་ཨ་ཙི་ཅིག་ང་བཅས་མི་སེར་ཚུ་ལུ་ལྟདམོ་བལྟ་ནི་གི་ས་གོ་བདེ་ཏོག་ཏོ་ཅིག་འོང་ནི་མས། ཨ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ཏེ་ལྟདམོ་བལྟ་ནི་གི་ས་གོ་ད་ལྟོ་བཟོ་བའི་སྒང་མས་ལགས། ད་བཟོ་བའི་སྒང་ཨིན་མས། དེ་འབད་རུང་ལོ་གཉིས་དེ་ཅིག་ལང་སོ་ཡི་ལགས། ཏེ་ག་ཏེ་འགྱོ་འགྱོ་ཨ་བཟུམ་ཅིག་གི་ཏེ་རྐང་རྩེད་ཀྱི་ལྟདམོ་བལྟ་ས་གི་ས་གོ་ཨ་བཟུམ་སྦེ་བཟོ་གནང་པ་ཅིན་ག་ཏེ་འགྱོ་འགྱོ་ཨ་བཟུམ་ཅིག་བཟོ་གནང་པ་ཅིན་ང་བཅས་ལྟདམོ་བལྟ་མི་འདི་ཚུ་ལུ་ག་ནི་བ་སྟབས་བདེ་བདེ་བས་ཟེར་ཞུ་ནི་ཨིན་ལགས། ཏེ་ལྷག་པར་དུ་ང་བཅས་ནཱ་ལྟདམོ་བལྟ་མི་འདི་ཚུ་ག་ར་མར་ས་ཁ་ནང་སྡོད་དགོཔ་ཐོནམ་མས་ལགས། ས་ཁ་ནང་སྡོདཔ་ད་ལུ་ཏེ་ཆརཔ་ནང་ལུ་ག་ར་ཆརཔ་གིས་སྦང་སྟེ་ཨ་ནི་སྦེ་དཀའཝ་སྤྱད་མས་ཟེར་ཞུ་དོ་ལགས། ལྟདམོ་ལྟ་མི་འདི་ཚུ་ལུ་སྡོད་སའི་ས་གོ་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ག་ར་ནཱ་ཨ་ནི་ང་བཅས་རྐང་རྩེད་ཀྱི་ཨ་ནི་གྲའུནཌ་གི་ཨ་ནི་ལའིན་གྱི་ནང་ལུ་ག་ར་ཨ་ནི་སྡོད་དགོཔ་ཐོནམ་མས་ལགས། དེ་འབདཝ་ད་ལུ་ཏེ་རེ་སྦེ་དེ་ནང་ལུ་ཨ་ལུ་རེ་ཡོད་པ་ཅིན་དེ་ནང་བོལ་འདི་ཚུ་རིལ་ནི་གི་ཉེན་ཁ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཨ་ནི་ང་བཅས་ཀྱིས་ད་ལྟོ་ཆརཔ་མ་རྐྱབ་ད་འདི་གནམ་མེད་ས་མེད་ཅིག་དཀའ་ངལ་ག་ཅི་མི་ཐོན་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ཆརཔ་རྐྱབ་ད་འདི་ང་བཅས་ནཱ་ལུ་ཨ་ནི་ལྟདམོ་ལྟ་མི་འདི་ཚུ་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཁག་འབག་འདི་གིས་སླབ་མིའི་ནང་ད་རེས་ཐེངས་བཞི་རྐྱབ་ནི་དང་ཐོག་བཀབ་ནི་དེ་ལས་མེ་དང་ཆུ་བཙུགས་ནིའི་ལཱ་ཚུ་འབད་མ་ཚར་ཟེར་ཨིན་མས། ཏེ་ལཱ་ཚུ་དུས་ཅི་ར་མཇུག་བསྡུ་ཚུགས་ནིའི་དོན་ལུ་རྩ་འགེངས་དོ་ཡོདཔ་ཨིན་མས། ད་རུང་ཁག་འབག་གིས་སླབ་མིའི་ནང་ཅ་ཆས་ཚུ་ལངམ་སྦེ་ཐོབ་མ་ཚུགས་མི་དང་ན་ཧིང་གནམ་བྱཱར་ཆརཔ་ལེ་ཤ་རྐྱབ་ནི་དེ་གིས་ལག་ཆས་བཏོན་ནི་ལུ་ཐོ་ཕོག་ཅི་ཟེར་ཨིན་མས། ཏེ་རྩེད་ཐང་འདི་གྲུབ་པའི་སྒང་ལས་ལྟདམོ་ལྟ་མི་ཚུ་སྡོད་ས་ལས་འགོ་བཙུགས་གོ་ལ་སོར་ས་དང་མི་མང་ཆབ་གསང་བཟུམ་མའི་མཐུན་རྐྱེན་དེ་ལས་བརྡ་བརྒྱུད་ཀྱི་ཁང་མིག་ཚུ་ཡང་འོང་ནི་ཨིན་མས། ལས་འགུལ་འདི་ལུ་དངུལ་ཀྲམ་ས་ཡ་63་གནས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཏེ་ཤུལ་མའི་ཉིནམ་གཉིས་ཀྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འབྲུག་པའི་ཚོང་པ་ཚུ་གིས་ད་ལས་ཕར་ལོ་གཅིག་གི་རིང་ལུ་ཏེ་རྒྱ་གར་ལུ་ཀེ་བ་ཚུ་འཕྲོ་མཐུད་དེ་ར་ཕྱིར་ཚོང་འཐབ་ཚུགས་ནི་ཨིན་པས། རྒྱལ་ས་ལུ་མི་མང་སྐྱེལ་འདྲེན་བཱསི་གི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལུ་ཏེ་ཐིམ་ཕུག་ཁྲོམ་སྡེ་གིས་བཱསི་གི་ལམ་བཟོ་ནི་གི་ལས་འགུལ་ཅིག་ཏེ་མོ་བཏབ་འབད་ནི་སྦེ་ཡོདཔ་ཨིན་པས། ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་དང་གནངས་ཚེ་ས་སྨུག་ཕུ་སྟེ་ཏེ་བྱང་དང་ནུབ་ཕྱོགས་ཁ་ཐུག་ལུ་ཆརཔ་ཟམ་ཟིམ་རེ་དང་ཏེ་ཤར་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ཏེ་ལྷོ་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཏེ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གཞི་རྩ་འབད་བ་ཅིན་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ལྷོ་དང་ཏེ་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་གཞུང་དབང་ལས་འཛིན་ཚུ་དང་འབྲེལ་བའི་གི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་འབྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29འི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17780008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་མ་ཨ་ལོ་ཨ་ནཱ་ཤ། མ་ངུ་ཟེར་ཤེས་རབ། ཨ་ཏེན་ཇི་ཀྲོང་། ཏེས་ཏེས་ཨ་མ་ཕར་ཚར་ཅིག་ཤོག་ཤིག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསད་པ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསད་པ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་དགོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིནམ་ལས་གསོ་བའི་ལས་རོགསཔ་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའི་ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསད་ནི་འདི་བཞག་ར་བཞག་དགོ་པས། ཨའི་ངེའི་ཅ་ཅོ་འདི་ཕངས་མི་ཕངས། Save the Children. འབྲུག་པི་ཨེན་བི་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་1ལུ་དམིགས་བསལ་གྱི་ཡོངས་ཁྱབ་ཞལ་འཛོམས་ཚོགས་པའི་སྐབས་རའིཊ་ཤེར་བྱིན་ནི་གི་སྐོར་ལས་གྲོས་ཐག་བཅད་ཅི་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་བགོ་བཤའ་རྐྱབ་མི་ཚུ་གིས་རང་སོའི་བགོ་བཤའ་ཐོབ་སྐལ་གྱི་དོན་ལུ་17615དང་774དང་77487283དེ་ལས་17584525གི་ནང་ལུ་འབྲེལ་བ་འཐབ་ནི་དང་ཡང་ན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་བཟུམ་སྦེ་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ཡིག་ཚང་གི་དུས་ཚོད་ཁར་འབྲུག་པི་ཨེན་བི་དངུལ་ཁང་ཚད་འཛིན་དང་གཅིག་ཁར་ཀླད་ཀོར་2325936གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.ricb.bt དང་www.rsebl.org.bt དེ་ལས་www.drukpnbbank.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ག་ར་གིས་གོང་གི་གསལ་བསྒྲགས་འདི་ཐུགས་ཁར་བསྣམས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ཧེ་མ་ལ་དྭགས་ལུ་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་དང་འཁྲིལ་ད་རུང་དུས་ཅི་སྤྱི་ཟླ་8པ་ལས་གནམ་གྲུའི་ཐོག་ལས་ཉིན་གྲངས་11གི་རིང་ལ་དྭགས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་དེ་ཡང་གྲུབ་ཐོབ་ནཱ་རོ་པ་གི་གདན་ས་མཇལ་ནི་དང་གཞན་དང་གཞན་གནས་མཚོ་མོ་རི་རི་ལ་སོགས་པའི་གནས་ཚུ་མཇལ་བར་འཁྱིད་ནི་དང་འབྲེལ་སྨན་ཆུ་འབག་ནི་ཡང་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་ཟམ་མང་ཤོས་ཅིག་ར་རྡོ་ཚད་དང་ལྡནམ་སྦེ་འབག་ཐོན་མི་ལྕགས་ཟམ་ཚུ་ཨིནམ་ལས་རྡོ་འབག་མི་དེད་གཡོགཔ་ཚུ་གིས་ཟམ་འདི་ལག་ལེན་འཐབ་པའི་སྐབས་ལུ་ཟམ་འདི་གི་རྩ་བར་ཟམ་གྱི་རྡོ་ཚད་དང་སྣུམ་འཁོར་རྒྱུན་འགྲུལ་གྱི་འགྱོ་ཚད་ཚུ་འཁོད་དེ་ཡོད་མི་ལུ་ངེས་པར་དུ་གནས་དགོཔ་སྦེ་དྲན་སྐུལ་འབདཝ་ཨིན་མས། སྣུམ་འཁོར་གྱི་རྡོ་ཚད་ཟེར་མི་འདི་རྡོ་གི་ལྗིད་ཚད་དང་སྣུམ་འཁོར་འདི་གི་ལྗིད་ཚད་ག་ར་བསྡོམས་ཏེ་ཚད་གཞི་ཐོན་མི་ལུ་སླབ་ཨིན་མས། དེ་འབདཝ་ལས་འགྲོ་འགྲུལ་པ་ཚུ་གིས་རང་དང་གཞན་མི་ཟམ་ལག་ལེན་འཐབ་མི་ཚུ་གི་ཉེན་སྲུང་དེ་ལས་ཟམ་ཚུ་གི་གནས་ཡུན་དང་བསྟུན་བརྟན་ཏོག་ཏོ་སྦེ་བཞག་ཐབས་ལུ་ལམ་ལུགས་དང་འཁྲིལ་ལག་ལེན་འཐབ་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་ཕུལཝ་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཞིབ་དཔྱད་ཚུ་དམ་དམ་སྦེ་ར་འབད་ཐོག་ལས་འདི་དང་འཁྲིལ་བའི་ཉེས་བྱ་ཚུ་ཡང་བཀལ་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་བཙུགས་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་བཙུགས་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒུད་ཅན་དང་རྒུད་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་འདུན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་འདུན་ལས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། ག་དེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒུད་ཅན་དང་རྒུད་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་8པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར177810008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་མ་ཨ་ལུ་ཨ་ནཱ་བཞག། མ་ངུ་ཟེར་ཤེས་རབ། ཨ་དོན་ཅིག་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་བསད་པ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་འཐེན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་བསད་པ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་འཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་པའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོ་བཀྱེས་བཀྱེསཔ་ཨིན་ན་ཉལ་སྒོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེ། ལགས་སོ། ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་གི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གཞུང་གིས་དབང་བའི་གི་ལས་འཛིན་འདི་ཚུ་རྒུད་ཕོགཔ་ལས་བརྟེན་ཏེ་གིས་སྦེ་འདི་ཚུ་སྒོ་བསྡམ་ན་བཞག་ན་འདི་ཚུ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་གི་རྒྱབ་ཁུངས་ཚུ་མ་བཏུབ་བཏུབ་སྦེ་བསལ་ཏེ་གིས་སྦེ་དྲི་བ་དྲིས་ལན་འབད་དེ་གིས་སྦེ་ཕུལ་ཡི་ཟེར་ཞུ་ནི། ད་ལྟོ་གི་ནང་བཟུམ་ཅིག་འབད་བ་ཅིན་འདི་ཚུ་སྒོ་བསྡམ་པ་ཅིན་སྟབས་བདེཝ་ག་ཅི་ཡོད་ག་སྟབས་མ་བདེཝ་ག་ཅི་ཡོད་ག་སྒེར་སྡེ་ལུ་སྤྲོད་པ་ཅིན་སྒེར་སྡེ་གི་ཁ་ཐུག་ལས་འབད་ཚུགསཔ་དང་མ་ཚུགསཔ། དེ་བཟུམ་སྦེ་སྒེར་སྡེ་ལུ་སྤྲོད་པ་ཅིན་མི་སྡེ་གི་ཞབས་ཏོག་དང་མི་སྡེ་དང་འབྲེལ་བའི་གི་འགན་ཁུར་འབག་དགོ་པ་ཅིན་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ཚུ་གྲོས་བསྡུར་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་གཞུང་གིས་དབང་བའི་གི་ལས་འཛིན་བཟུམ་ཅིག་འབད་བ་ཅིན་ཡོདཔ་ཅིག་ལས་འཛིན་13དེ་ཅིག་འདུག་ལགས། ཏེ་རྒུད་ཕོག་མི་གི་གྱངས་ཁ་ཨིནམ་འདྲཝ་ཅིག་འབད་བ་ཅིན་90དེ་ཅིག་ཨིན་པས་ཟེར། ཨིན་རུང་ཡང་ཚོགས་ཆུང་གི་ཁ་ཐུག་ལས་ཚོགས་ཁང་ནང་ལུ་གསལ་ཞུ་ཕུལ་འབདཝ་ད་ལུ་དམིགས་བསལ་གྱི་ལས་འཛིན་བཞི་དེ་ཅིག་གུ་སྦེ་གསུང་གྲོས་གནང་འབདཝ་ད་དེ་གིས་མི་སྡེ་ལུ་གོ་བརྡ་ཅིག་ག་ཅི་ཆེ་ཆུང་ཡར་སོ་ཡི་ཟེར་བ་ཅིན་ལ་ལུ་ཅིག་རྒུད་ཕོག་རུང་ཁྱད་མེདཔ་བཟུམ་སྦེ་ལ་ལུ་ཅིག་རྒུད་ཕོག་ཆི་བ་ཅིན་འཛིན་སྐྱོང་འཐབ་ནི་དང་ཁོང་གི་ཕྱག་ལཱ་གནང་ཐངས་ནང་ལུ་སྐྱོན་ཡོདཔ་བཟུམ་སྦེ་སྒེར་སྒོ་བསྡམ་རུང་ཡང་ཁྱད་མེད་པས་སྒེར་སྡེ་ལུ་སྤྲོད་རུང་ཡང་ཁྱད་མེད་པའི་གི་གོ་བ་ཅིག་དེ་སྦེ་དར་ཁྱབ་འགྱོ་སྟེ་གིས་སྦེ་འདུག་ཟེར། དེ་ཅིག་ག་ཅི་གསུང་ནི་ཡོད། ལགས་སོ། ད་མ་པ་ཏེ་ད་གཞུང་གིས་དབང་བའི་གི་ལས་འཛིན་འདི་ཚུ་འདི་རོགས་ཧེ་མ་ལས་ར་ཁག་ཆེ་ནི་འདི་གིས་བཙུགས་བཙུགསཔ་ཨིན་མས། ཏེ་ཨ་ནི་འབད་ནི་འདི་གིས་ད་ང་གིས་ཡང་ལས་ཡང་དུ་ཞུ་དོ་སྨོ་ལགས། སྒོ་བསྡམ་ཟེར་མི་གི་གོ་བ་འདི་ཐད་རི་བ་རི་བསྡམ་ནི་གི་བློ་མེན། ཏེ་ལོག་སྟེ་ར་བསྐྱར་གསོ་འབད་དེ་གིས་སྦེ་ལེགས་ཤོམ་སྦེ་ལེགས་བཅོས་འབད་ནི་གི་བློ་ཨིན་ཟེར་སྨོ་ལགས། ད་རུང་ཡང་ལྟ་མ་ད་རུང་གསུང་གྲོས་གནང་ཡི་གནང་ཡི་ར་བསྡམ་ནི་གུ་ར་གསུང་གྲོས་གནང་དེས་ཟེར་བའི་གི་གོ་བ་ཅིག་འགྱོ་འོང་ག་མི་འགྱོ་ག་ཟེར་བའི་གི་ཚ་གྱང་གིས། ད་ཨ་ནི་འབདཝ་ད་ལུ་ང་ར་གིས་འབད་བ་ཅིན་མ་པ་ད་ཅི་ཡང་ཞུ་ཡི། ཏེ་ད་སྒོ་བསྡམ་ནི་ཟེར་དེ་ར་འདི་མེན་ཟེར་ལགས། ལེགས་བཅོས་འབད་བའི་གི་དེ་འབདཝ་ད་ལུ་བློ་ག་དེམ་ཅིག་དམ་དམ་སྦེ་སླབ་དོ་ཡོདཔ་ཨིན་ན་གི་ཚིག་ཅིག་ཨིན་ཟེར། ཏེ་ད་ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཚོགས་ཆུང་གི་གྲོས་འདེབས་ནང་ལུ་བསྡམ་ཟེར་མེད་པ་ལགས། བསྐྱར་ཞིབ་འབད་ཟེར་གི་འབད་ནི་གི་ཟེར་ཡང་བསྐྱར་དུ་ཞུ་བཞག་གེ། ཏེ་ད་རེས་ཀྱི་ནང་སྒེར་སྡེ་ནང་སྤྲོད་པ་ཅིན་འོས་འབབ་ཡོད་ག་མེད་ག་ཟེར་གསུངམ་ཨིན་མས། ང་ར་གིས་འབད་བ་ཅིན་ད་ལྟོ་མ་འོངས་པའི་ནང་ལུ་ཕུགས་ལུ་འདི་འགྲུལ་སྐྱོད་འགྲུལ་སྐྱོད་བཏང་སྟེ་འདི་ལ་ལུ་འོས་འབབ་ཐོབ་མས་ཟེར་ཞུ་དོ་ལགས། ལགས། དེ་འབདཝ་ད་ལུ་ད་ལྟོ་ཉིད་དུ་ད་ལྟོ་ར་ཏེ་ད་སྒེར་སྡེ་ལུ་སྤྲོད་སྦེ་ཡ་ཏེ་ད་འདི་ང་བཅས་གཞུང་གིས་མེད་པ་མས། འདི་ད་ག་ར་སྒེར་སྡེ་ལུ་སྤྲོད་པས་ཟེར་བ་ཅིན་འདི་ད་ལྟོ་ཨ་ཙི་ལཱ་ཁག་བཏང་འོང་ཟེར་ཞུ་དོ་ལགས། ལགས། ག་ཅི་སྨོ་ཟེར་བ་ཅིན་ཏེ་འབྲུག་བཟའ་སྤྱོད་ལས་འཛིན་གྱིས་འདི་དུས་ནམ་དང་ནམ་ར་འབད་རུང་འདི་ཕུགས་ལུ་ཡང་མེན། དུས་ནམ་དང་ནམ་ར་འབད་དེ་འབད་རུང་ཡང་ཕྱག་ལཱ་མཛད་ཐངས་འདི་ཨ་ཙི་འགྱུར་བཅོས་འབད་དགོ་པས། དེ་ར་འདི་སྒེར་གྱི་བློ་ར་སླབ་དགོཔ་མེད་ཟེར་ཞུ་དོ་ང་གིས་འབད་བ་ཅིན། སྒེར་ནང་སྤྲོད་ནི་གི་བློ་ར་སླབ་དགོཔ་མེད། དེ་འབདཝ་ད་ལུ་ས་གོ་འདི་ལེགས་བཅོས་འབད་ནི་དང་ཧེ་མ་བ་དྲགཔ་སྦེ་ཏེ་དེ་སྦེ་འབད་ནི་གི་ཅིག་ཏེ་ཨིན་ཟེར། ད་འདི་བཟུམ་སྦེ་གཞན་མི་གི་འདི་ཚུ་ཡང་འདི་བཟུམ་ར་འགྱོ་འོང་། མ་འོངས་པའི་ནང་ལུ་ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་BGTS ཟེར་ང་བཅས་ར་མི་མང་གི་སྐྱེལ་འདྲེན་གྱི་འདི་སྒང་གི་ཞབས་ཏོག་གི་བློ་བཟུམ་སྦེ་ཏེ་རོགས་སྒྲིག་གེ་སྒྲིག་གེ་བཏང་ང་ཕུག་ལུ་ཡོད་གོ་སྐབས་ཡོད་ལ་ལུ་ཟེར་མི་འདི་ཏེ་ད་བཟའ་འཐུང་ཉེན་སྲུང་གི་འདི་གཞུང་གིས་བདག་འཛིན་འབད་དགོ་ནི་འདི་གིས་སྒེར་གྱིས་འབད་བ་ཅིན་ཁེ་སང་རྐྱངམ་ཅིག་ལུ་གཙོ་བཏོན་འོང་ལགས། དེ་ལས་ཨ་ནི་བསགས་བཞག་ནི་ལུ་གནམ་མེད་ས་མེད་གཙོ་མི་བཏོན་ལགས། དེ་ལས་བསགས་ནི་གི་དོན་ལུ་སི་ཊོ་རེཇ་ཟེར་སླབ་མི་མཛོད་ཁང་ལ་ལུ་རུལ་ནི་གི་ཉེན་ཁ་ཡོད་པ་ཅིན་བསིལ་ས་དགོ་པས། དེ་ལས་སྐམ་ས་དགོ་པས། ཏེ་ཨ་ནི་བཟུམ་འབདཝ་ད་འགྲོ་སོང་སྦོམ་སྦེ་འགྱོ་དགོ་ནི་འདི་གིས་འདི་ལུ་ཏེ་ཨ་ནི་གཞུང་གི་དབང་བའི་གི་ལས་འཛིན་ཅིག་གིས་ར་མ་དབང་འདི་མ་བཞག་པ་ཅིན་ཨ་ནི་བཟུམ་གྱི་མཐུན་རྐྱེན་འདི་ཚུ་བཙུགསཔ་ད་ལུ་ཏེ་གནམ་མེད་ས་མེད་འགྲོ་སོང་སྦོམ་སྦེ་འགྱོ་དགོ་ནི་འདི་གིས་ཏེ་ལཱ་ཁག་བཏང་འོང་ཟེར་ཞུ་དོ་ལགས། ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ད་ཕྱག་ལཱ་འདི་འགྱུར་བཅོས་འདི་འགྱོ་དགོཔ་ཡོད། དེ་འབདཝ་ད་ལུ་སྒེར་ལུ་འོས་འབབ་ཡོད་ག་ཟེར་བ་ཅིན་སྒེར་གྱི་འདི་ཏེ་ད་དེ་འབདཝ་ད་ལུ་འདི་ནང་ལུ་ད་བཟའ་སྤྱོད་ལས་འཛིན་གྱི་བཟུམ་ནང་འབད་བ་ཅིན་སྒེར་གྱི་ནང་ལུ་ད་ལྟོ་ནང་འབད་བ་ཅིན་མང་ཤོས་ཅིག་བུང་ཚོང་ནང་བཏངམ་མས་ཁོང་གིས། ལགས། བུང་ཚོང་ནང་འབད་དེ་འབད་རུང་བུང་ཚོང་ཡང་ག་ར་ཁོང་གིས་འབད་དགོཔ་འདུག་ག་ཟེར། དེ་འབདཝ་ད་ལུ་གྲ་སྒྲིག་འབད་སྡོད་དགོ་པས་པ། གྲ་སྒྲིག་འབད་ག་དེ་ཅིག་སྦེ་སྒེར་གྱིས་འཐུས་ཤོར་སོང་པ་ཅིན་སྒེར་གྱི་ནང་ལས་ལངམ་སྦེ་མེད་པ་ཅིན་ཁོང་གིས་བར་འཛུལ་འབད་དེ་གིས་སྦེ་འབད་ནི་གི་གྲ་སྒྲིག་ཅིག། གཅིག་འདི་སྒེར་སྡེ་ནང་ལུ་ལངམ་སྦེ་ཧ་ལམ་ཅིག་ལངམ་མ་ལངམ་ཅིག་ཡོད་དེ་འབད་རུང་གོང་ཚད་འདི་ཚད་ལས་བརྒལ་ཏེ་ཡར་འགྱོ་བ་ཅིན་དེ་ལས་འབྲུག་བཟའ་སྤྱོད་འདི་བར་འཛུལ་འབད་ཞིནམ་ལས་ཁོང་གིས་སྦེ་གོང་གི་ཚད་མཉམ་འདི་འདི་མི་མང་དངུལ་རྩིས་བཅའ་ཁྲིམས་ནང་ར་ཡོད་པས་ལགས། དོན་ཚན་74གྱི་ཏེ་ཡན་ལག་གི་ཀ་དང་ག་ནང་འདུག་ལགས། ཏེ་ཨ་ནི་ནང་མཇལ་བ་ཅིན་གཅིག་འདི་རྐྱང་འཛིན་གྱི་ཨ་ནི་བཟུམ་སྦེ་འབད་བ་ཅིན་ཁོང་བར་འཛུལ་འབད་དགོ། གཅིག་འདི་གཞུང་གི་དབང་བའི་གི་ནང་ལུ་དོན་ཚན་འདི་ནང་ལུ་དོན་ཚན་འོག་ལས་མར་ག་ཅི་འདུག་ཟེར་བ་ཅིན་ཨ་ནི་བཟུམ་གོང་ཚད་ཚད་མཉམ་སྦེ་ཚད་ལས་བརྒལ་ཏེ་འབད་བ་ཅིན་མར་ཨ་ཙི་མར་དེ་ལས་རང་བཞིན་གྱིས་ཁོང་གིས་འདི་མར་གོང་འདི་མར་ཁེ་སུ་ཅིག་སྦེ་དེ་འབདཝ་ད་ལུ་ད་རུང་ཡང་ཁེ་སུ་བའི་སྒང་ལས་རོགས་སྒེར་གྱིས་ར་བཙོང་མ་ཚུགས། ཁོང་ཨ་ནི་ལྷན་ཐབས་ཀྱི་མ་དངུལ་ཡོད་ནི་འདི་གིས་ག་བ་མང་སྦེ་ཡང་བཙོང་ཚུགས་པ་ཚུགས་ནི་འདི། ཨ་ནེམ་ཅིག་གི་གནས་ཚུལ་ནང་འགྱོ་བ་ཅིན་ད་རུང་ཡང་ཉེན་ཁ་ཅིག་ཡོད། ཚད་ཅིག་འདི་དགོ་པ་ཁོང་ལུ་ཡང་། ཏེ་ཨ་ནེམ་ཅིག་ག་ཅི་སྨོ་ཟེར་བ་ཅིན་ཁོང་ར་ལུ་རྒུད་སྦོམ་ཕོག་ནི་མེད་ནི་འདི་གིས་གཞུང་གི་ལྷན་ཐབས་ཀྱི་མ་དངུལ་བཙུགས་ནུག། དེ་ལས་ག་ར་གཞུང་གིས་གནང་གནངམ་འབད་ནི་འདི་གིས་ཨ་ནེམ་ཅིག་ས་གོ་ནང་བསྐྱལ་ད་པ་ཅིན་གཞུང་གིས་ཁོང་དང་གཅིག་ཁར་གོང་ཚད་དོ་འགྲན་ར་འབད་མི་ཚུགས་པ། ཏེ་ཨ་ནི་བཟུམ་ཅིག་གི་གནས་ཚུལ་ནང་འགྱོ་བ་ཅིན་ད་རུང་ཡང་སྒེར་ལུ་ཉེན་ཁ་ཕོག་ལགས། ཏེ་རོགས་སྒེར་སྡེ་ལུ་ཉེན་ཁ་ཕོག་ནི་མེདཔ་ཅིག། དེ་འབདཝ་ད་ལུ་གོང་ཚད་འདི་ད་རང་གིས་ད་ཨ་རྟག་ར་ཚོང་ཅིག་རྐྱབ་མི་འབད་ནི་འདི་གིས་ཁོང་ར་ཡང་ཚོང་རྐྱབ་མི་ཨ་ནི་འདི་གིས་སྒེར་སྡེ་ལུ་ཁེབ་ས་འདི་ཏེ་ད་དྲག་མ་དྲག། ཏེ་ཆུང་མ་དྲག། རན་ཏོག་ཏོ་ཁོང་གི་ཚད་གཞི་ཨ་ནེམ་ཅིག་ནང་ཨིན་ཟེར་བ་ཅིན་ཨ་ནི་འདི་ཏེ་ད་ཨིང་སྐད་ནང་འབད་བ་ཅིན་lead by example ཟེར་སླབ་མས་པ། ཕྱི་རང་གིས་སྟོན་ཏེ་གིས་ར་དབུ་ཁྲིད་མཛད་དགོ་པས། ཏེ་ཨ་ནི་ཕྱི་རང་གིས་སྟོན་ཏེ་ར་དབུ་ཁྲིད་མཛདཔ་ད་ལུ་རང་བཞིན་གྱིས་རོགས་ཀྱི་མི་གི་ཨ་ཕི་ནང་ཁེ་མི་འདི་ནང་འགྱོཝ་ད་ལུ་རང་བཞིན་གྱིས་ཨ་ཕི་མི་འདི་གིས་དེ་ལས་ཚོང་པ་སྒེར་གྱི་ཚོང་པ་འདི་ཚུ་ཡང་ཝའི་ཏེ་ཁོང་ད་མར་ཕབ་སྟེ་འབད་རུང་ཏེ་རྒུད་མེད་ནི་འདི་གིས་ཁོང་འདི་ཡང་ཁོང་གིས་ཡང་ཕབ་མཐོང་ལགས། ད་རུང་ཁོང་གིས་མར་ཕབ་མ་ཚུགས་པའི་ས་གོ་ནང་ལས་མར་ར་ལྷན་ཐབས་ཀྱི་ཞོར་ལས་སྦེ་ཕབ་བཏང་ད་པ་ཅིན་ཏེ་སྒེར་ཡར་ལོང་མི་ཐེག། དེ་འབདཝ་ད་ལུ་ཁོང་ར་འདི་ཏེ་སི་ཀེལ་ཟེར་སླབ་མས། ཨ་ནི་ཚོང་གི་རྒྱ་ཆེ་ཆུང་ནང་བསྟུན་ཏེ་གིས་སྦེ་ཏི་རུ་རེ་རེ་ཁེབ་ས་བཀལ་ད་འབད་རུང་ཡང་ཏེ་མར་ཉོ་མི་མང་སོང་ནི་འདི་གིས་དེ་ལས་འདི་ཁེབ་ས་ཐོན་ཏེ་འོང་། ཨ་ནེམ་ཅིག་གིས་འབད་བ་ཅིན་སྒེར་སྡེ་ནང་ཉེན་ཁ་ཡོད། ཏེ་ཨ་ནི་འབདཝ་ད་ལུ་ང་གིས་འདི་ཏེ་ད་རོགས་འབྲུག་བཟའ་སྤྱོད་ཀྱི་ནང་འབད་བ་ཅིན་ནམ་དང་ནམ་ར་འབད་རུང་ཡང་ཏེ་སྒེར་སྡེ་ནང་སྤྲོད་ནི་གི་ཨ་ནི་འདི་འོས་འབབ་འདི་མེད། དེ་འབདཝ་ད་ལུ་ལེགས་བཅོས་དང་ཏེ་འགྱུར་བ་འབད་ནི་གི་འདི་རན་ར་རན་ཆི་ནུག་ཟེར་དེ་སྦེ་ཞུ་ནི། འདི་ཅོག་ར་འཐདཔ་སྦེ་གཞན་དང་གཞན་ཡང་ཡོད། ཏེ་ད་ཞུ་སྟེ་ཡང་མི་ཚར་བས། སྤྱིར་བཏང་གི་ཞུ་བ་ཅིན་དེ་ལས་ལ་ལུ་ད་ལྟོ་གནས་སྐབས་ཅིག་ཨ་ནི་སྒེར་སྡེ་འདི་ཤུགས་མ་ལངམ་ཅིག་ཁར་ད་དཔྱེ་འབད་བ་ཅིན་ལྟ་བཤལ་གྱི་ཏེ་ལགས། ལྟ་བཤལ་གྱི་ཧེ་མ་གནམ་ལོ་70་དོན་གྲངས་ཀྱི་སྐབས་ལས་ད་སྐབས་ལས་ཏེ་ན་ཧིང་གཞེས་ཧིང་ཚུན་ཚོད་ར་གཞུང་གིས་སྦེ་འབད་དོ་བ། ལགས། ཨ་ནི་ལྟ་བཤལ་འདི་ལགས། དེ་ལས་སྐབས་ཅིག་ཁ་ལས་དེ་ལས་གཞུང་གིས་འབདཝ་ད་ལུ་རོགས་ལ་ལུ་སྒེར་སྡེ་གིས་འབདཝ་ད་དྲག་པས་པ། ཏེ་ཨ་ནི་བཟུམ་འབདཝ་ད་ལུ་ཏེ་སྐབས་ཅིག་ལས་དེ་ལས་ཤུལ་ལས་འབདཝ་ད་ལུ་ག་ར་སྒེར་སྡེ་ནང་སྤྲོད་བཏངམ་ད་ལུ་ སྒེར་སྡེ་གིས་བཙུགས་མི་ལྟ་བཤལ་གྱི་འགོ་འདྲེན་འཐབ་མི་ལེ་ཤ་འཛུལ་སྦེ་དེ་ལས་ཁོང་ར་གིས་ཁོང་ར་ཕར་མི་འཚོལ་ནི་འབད་རུང་ཡང་ཚོང་འབྲེལ་རྐྱབ་ནི་འབད་རུང་ཡང་དེ་ལས་ཟ་ཁང་རྐྱབ་ནི་འབད་རུང་ཞབས་ཏོག་ཕུལ་ནི་འབད་རུང་ཡང་ག་ཅི་ར་སྒེར་སྡེ་གིས་འོང་མི་ག་ལས་སྒེར་སྡེ་འོང་མི་ལས་མ་ཚུགས་མ་ཐོན་པས་ལགས། ལགས། ཏེ་ཨ་ནི་བཟུམ་སྦེ་དུས་ཀྱི་ཁྱད་པར་ཅིག་གིས་འབདཝ་ད་ལུ་ད་རེས་ནངས་པ་འདི་མི་འདི་ཚུ་གིས་གཅིག་བ་གཅིག་མཁས་ལགས། དེ་ལས་མཐུན་རྐྱེན་འདི་གཅིག་བ་གཅིག་ལེགས་ཤོམ་འདུག། གནས་སྐབས་འདི་གཅིག་བ་གཅིག་དྲག་པས། ཏེ་ད་རེས་ནངས་པ་འདི་ད་ཡོན་ཏན་སྦྱང་མི་དང་མཱསི་ཊར་དང་ཏེ་ད་མཁས་དབང་སྦྱང་མི་ལེ་ཤ་ཐོན་ཏེ། ལགས། ཨོསི་ཊྲེ་ལི་ཡ་ལས་མར་འགྱོ་སྦེ་ད་འདི་ཏེ་ལཱ་འབད་བའི་ཞོར་ཁ་ལུ་ཧེ་ད་འདི་ལཱ་མ་པ་ཧེ་ད་འདི་དཔེ་ཆ་ནང་གི་དོན་དག་འདི་འབབ་ཁུངས་བཟོ། ཡོན་ཏན་ཅིག་ཡང་ཐོབ། འབབ་ཁུངས་ཅིག་ཡང་འོང་ཐོབ་སྦེ་འབདཝ་ད་ལུ་ནངས་པ་གནངས་ཚེ་འདི་ཏེ་འདི་ཚུ་ཡང་རོགས་འགྲིག་གི་འགྲིག་གི་ནང་ལ་ལུ་འདི་ང་གིས་འདི་སྒེར་སྡེ་ལུ་ཡང་ཤུལ་ལས་ཤུལ་ལས་འབདཝ་ད་འདི་སྡོད་འོང་། དེ་འབདཝ་ད་ལ་ལུ་འདི་ཏེ་མེད་ཐབས་མེདཔ་སྦེ་ར་བཞག་དགོ་པའི་གི་འོས་འབབ་འདི་ཚུ་ཡང་མཇལཝ་མས། ལ་ལུ་འདི་ཏེ་རོགས་ལས་འཛིན་སྦེ་མེན་པར་ཀོར་པོ་རེ་ཤཱན་སྦེ་མེན་པར་པབ་ལིཀ་སར་བིསི་སྦེ། ལགས། ད་ལྟོ་ང་གིས་འབྲུག་རྒྱང་བསྒྲགས་ཀྱི་ཞུ་དོ་བཟུམ་སྦེ། ཏེ་མིང་འདི་རྒྱང་བསྒྲགས་ལས་འཛིན་ཟེར་འབོ་བཞག། ཞབས་ཏོག་འདི་མི་མང་གི་ཞབས་ཏོག་སྦེ། ཏེ་ཨ་ནི་བཟུམ་འབད་བ་ཅིན་རོགས་ཧིང་སངས་ས་སྡོད་མས་པ་ལགས། ལགས། མི་མང་གི་ཞབས་ཏོག་ཨིན་ཟེར་བ་ཅིན་མི་མང་གི་ཞབས་ཏོག་ཁེབ་ས་བཟོ་ནི་མེན། ཞབས་ཏོག་ཨིན་ཟེར། ཏེ་ཨ་ནི་བཟུམ་སྦེ། ད་རེས་ཀྱི་ཨ་ནི་གཞུང་གི་དབང་བའི་གི་ལས་འཛིན་འདི་ཚུ་ནང་བལྟ་བ་ཅིན་ལ་ལུ་དབང་འཛིན་གྱི་ནང་ལུ་འཐུས་བསྡུ་ལེན་འབད་འབདཝ་གི་འདི་ཚུ་མང་དུ་འོང་ཟེར་མནོཝ་མས། ང་བཅས་ད་ལྟོ་ཞིབ་འཚོལ་ཅིག་འདི་མ་འབད། ཏེ་ད་གནས་ཡང་མིན་འདུག། ཏེ་ཡོདཔ་འདྲཝ་ཅིག་འབད་བ་ཅིན་གཞན་འདི་ནང་གཟིགས་དགོ་མཇལ་དགོ་མནོཝ་ཅིག་ཡོད་ལགས། དཔྱེ་འབད་བ་ཅིན་དབང་འཛིན་འདི་ད་ཨ་ནི་འཐུས་སྤྲོད་བཏུབ་པའི་གི་དབང་འཛིན་ཨ་མ་ལམ་འགྲུལ་དང་སྐྱེལ་འདྲེན་ཉེན་སྲུང་དབང་འཛིན་སྨོ་ལགས། RSTA། ལགས། དེ་བཟུམ་སྦེ་བིག་མ་བརྡ་བརྒྱུད་ཀྱི་དབང་འཛིན། ཨ་ནི་བཟུམ་སྦེ་དབང་འཛིན་དག་པ་ར་ཅིག་ཁོང་ལུ་ཡང་འཐུས་སྤྲོད་དགོ་པའི། དེ་ལས་དེ་བཟུམ་སྦེ་ཁོང་ལུ་ཡང་འཐུས་ལེ་ཤ་ཡོད། ཨ་ནི་གཞུང་གི་དབང་བའི་གི་ལས་འཛིན་འདི་ཚུ་བ་འདི་ཏི་རུ་འདི་ཁོང་གིས་མ་བཟོ་ག་མནོཝ་ཅིག་ཡོད་ལགས། ལགས། ད་ལྟོ་རྩིས་ཁྲ་འདི་མ་ལེན། ཏེ་ཨ་ནི་ནང་ལེན་བལྟ་བ་ཅིན་མི་མང་ཨ་ནི་ཁ་ཅིག་ལས་མི་མང་གི་ཞབས་ཏོག་ཨིན། ཞབས་ཏོག་ནང་ལུ་གཙོ་བོ་འདི་མིང་འདི་ལས་འཛིན་བཏགས་བཞག། ཏི་རུ་འདི་ཕར་དབང་འཛིན་འདི་ཚུ་གིས་ཏི་རུ་སྦོམ་སྦེ་འབབ་ཁུངས་སྦོམ་སྦེ་བཟོ་ད་པ་ཅིན་དེ་ཡང་བལྟ་མི་ཐོན་མས་ཏེ་ལགས། ལགས། ཏེ་ཨ་ནི་བཟུམ་འབདཝ་ད་བལྟ་དགོཔ་འདི་ལེ་ཤ་འདུག་ཟེར་མནོཝ་མས་ལགས་ང་གིས་འབད་བ་ཅིན། ལགས་ལགས། ད་གཞུང་གི་དབང་བའི་ལས་འཛིན་ཚུ་གིས་འགན་ཁུར་གཉིས་སྦེ་ཧ་གོཝ་ཨིན་པས་ཟེར་ལགས། གཅིག་འདི་མི་སྡེ་གི་ཞབས་ཏོག་ཅིག། གཅིག་འདི་ཚོང་ལམ་འཐབ་དགོ་པའི་གི་འགན་ཁུར་ཅིག་ཡོདཔ་ད་ཚོགས་ཆུང་གི་ཁ་ཐུག་ལས་དབྱེ་ཞིབ་དང་དེ་ནང་ལུ་ཞིབ་འཚོལ་རེ་གནངམ་ད་ལུ་མི་སྡེ་གི་ཞབས་ཏོག་དང་འབྲེལ་བ་ཡོད་མི་འདི་གཞུང་གི་དབང་བའི་གི་ལས་འཛིན་འདི་ལུ་ར་བཞག། དེ་ལས་ཚོང་ལམ་དང་འབྲེལ་བའི་གི་འགན་ཁུར་འདི་སྒེར་སྡེ་ལུ་སྤྲོད་པ་ཅིན་འདི་གིས་ཐབས་ལམ་ཅིག་ལེགས་ཤོམ་སྦེ་མི་གཟིགས་པས་ག་ཟེར་ལགས། ག་ཅི་སྨོ་ཟེར་བ་ཅིན་ལོགས་ཅིག་ཁ་ལས་ང་བཅས་ར་གི་དཔལ་འབྱོར་གྱི་ལོ་རྒྱུས་རེ་སླབ་འབདཝ་ད་སྒེར་སྡེ་གོང་འཕེལ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། ད་རེས་ང་བཅས་ར་གི་རྒྱལ་ཁབ་ནང་སྒེར་སྡེ་ལས་བརྟེན་ཏེ་གིས་སྦེ་ང་བཅས་ར་ནང་འཁོད་ཐོན་སྐྱེད་ཡོང་འབབ་ལུ་ལྷན་ཐབས་འདི་ཨིན་པ་ཅིན་བརྒྱ་ཆ་40་མན་ཆད་བ་བརྒལ་མིན་འདུག་ཟེར་ལགས། ད་རུང་མཁས་མཆོག་ཚུ་གི་ལོ་རྒྱུས་རེ་ཉན་ཞིབ་འཚོལ་འབད་བའི་སྙན་ཞུ་ཚུ་མཇལ་སྦེ་བལྟ་བ་ཅིན་བརྒྱ་ཆ་60་ལས་ཡར་ལྟབ་ཡོད་པ་ཅིན་སྒེར་སྡེ་ལས་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབྱུང་ཚུགས་ཟེར། ནང་འཁོད་ཐོན་སྐྱེད་ཡོང་འབབ་ལུ་ལྷན་ཐབས་འདི་ལགས་ཨ་ནེམ་ཅིག་ཡོདཔ་འདྲཝ་ཅིག། ཨ་ནི་ཚུ་གི་གནས་སྟངས་རེ་གཟིགསཔ་ད་ཚོགས་ཆུང་གིས་གཞི་བཞག་ས་ཅིག་ཨ་ནི་ཚུ་གི་གནས་སྟངས་གུ་བཞག་པའི་ཤུལ་སྒེར་སྡེ་ལུ་ད་རེས་ལས་འཛིན་གྱི་འགན་ཁུར་ཚོང་ལམ་ཡོད་ཚོང་འབྲེལ་དང་འབྲེལ་བའི་གི་འགན་ཁུར་ཡོད་མི་འདི་སྒེར་སྡེ་ལུ་སྤྲོད་ཐབས་ཅིག་མི་འབྱུང་ནི་མས་ག་ཟེར། དེ་ཅིག་ག་དེ་སྦེ་གཟིགས་ཅི་ག། ལགས། ད་སྒེར་སྡེ་ལུ་སྤྲོད་ཐབས་ཅིག་འདི་ད་ཅི་ཞུ་དོ་བཟུམ་སྦེ་ར་ཨིན། མ་པ་དོན་དག་འདི་དང་པ་དུས་ཚོད་ཅིག་རན་ནུག་ག་མ་རན་ནུག་བལྟ་དགོ་པས། ལགས། ད་རུང་ཅིག་ཞུ་གེ། ད་ང་བཅས་ར་STCBL ཏེ་ཨ་ནི་གཞུང་གི་ལས་འཛིན་ཨིན་སྨོ་ལགས། ད་ང་བཅས་ར་མིང་འདི་བརྗེད་སོ་ཡི། ད་རྫོང་ཁ་ནང་ལུ་ འབྲུག་ཚོང་འབྲེལ་ལས་འཛིན། འབྲུག་ཚོང་འབྲེལ། ད་འབྲུག་ཚོང་འབྲེལ་ལས་འཛིན་གྱི་ཨ་ནི་ནང་ལུ་མཇལ་བ་ཅིན་འདི་རྒུད་ཕོག་མི་གྲངས་སུ་འདི་མེན་རོ། ལགས། ཁེབ་ས་བཟོ་མི་གི་གྲངས་སུ་ཨིན་ཟེར་ཞུ་དོ་ལགས། དེ་འབདཝ་ད་ལུ་ང་བཅས་མ་དགའཝ་ཡང་མེད། འདི་དེ་འབདཝ་ད་ལུ་ཨ་ནི་མི་དམངས་དངུལ་རྩིས་བཅའ་ཁྲིམས་ཀྱི་དོན་ཚན་74པའི་གི་ནང་ལུ་འབད་ནི་འབད་དེ་འབད་རུང་ད་རྩ་ཁྲིམས་ཀྱི་དགོངས་དོན་འབད་སྒེར་གྱི་དབང་བའི་གི་ལས་འཛིན་ཅིག་གིས་སྒེར་སྡེ་གིས་འབད་དེ་ཡོད་པ་ཅིན་དོ་འགྲན་འབད་ནི་ལས་འཛེམ་དགོ་ཟེར་ཅིག་ཡོད་པ། ལགས། དོ་འགྲན་འབད་ནི་ལས་ཚོང་འབྲེལ་ཁོང་གིས་འབད་དེ་ར་ཡོད། མ་འཐུསཔ་དང་མ་དགའཔ་ཡོད་པ་ཅིན་མ་དགའ་བ་ཡོད་པ་ཅིན་དེ་ལས་གཞུང་གི་དབང་བའི་གི་ལས་འཛིན་འདི་གིས་བར་འཛུལ་འབད་དེ་འབད་ཆོག། གཞུང་གིས་མེན་པར་རོགས་སྒེར་སྡེ་གིས་འདི་ར་ཁྱད་ཆོདཔ་སྦེ་ཡང་གོང་ཚད་འདི་ཡང་རན་ཏོག་ཏོ་སྦེ་མཉམ་ཏོག་ཏོ་སྦེ་འགྱོ། གོང་ཚད་ཀྱི་བར་འཛུལ་ཡང་འབད་དགོཔ་མེད། དེ་ལས་ཕར་བཀྲམ་སྤེལ་གྱི་བར་འཛུལ་ཡང་འབད་དགོཔ་མེད་སྦེ་འབད་བ་ཅིན་དེ་ལས་འདི་ཚུ་ཨ་ནི་ ག་ཅི་སླབ་སྨོ་ད་ང་བཅས་ར་གཞུང་གི་དབང་བའི་ལས་འཛིན་གྱི་ཕྱག་འགན་བསྣམ་མི་དགོ་པས་པ། ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ལ་ལུ་འདི་ང་བཟའ་སྤྱོད་ལས་འཛིན་ནང་དེ་སྦེ་ཞུ་ཡི་ལགས། ད་ཅི་ཡང་ཡོད་ཚད་མིན་ཚད་མེད་པར་ལ་ལུ་མར་བཞག་དགོཔ་འདུག་ཟེར། ལགས། ལ་ལུ་འཐུ་དགོཔ་འདུག་ཟེར། ཏེ་བཞག་དགོཔ་འདི་ག་ཟེར་སྨོ། ཨ་ནི་འདི་ད་ལྟོ་སྒེར་སྡེ་གིས་འབད་ཚུགས་པས། ང་བཅས་ཀྱིས་ཁོང་སྟབས་མ་བདེཝ་མ་ཐོན་ཚུན་ཚོད་ང་བཅས་ཀྱིས་འདི་ང་བཅས་འབདཝ་ཤེས་གེ་ཟེར་བཞག་དགོཔ་འདུག་པ། འདི་ཅོག་ར་འཐདཔ་སྦེ་ད་ལྟོ་འབྲུག་ཚོང་འབྲེལ་ལས་འཛིན་ནང་འབད་དེ་འབད་རུང་ཡང་ག་ཅི་འདུག་ཟེར་བ་ཅིན་ཏེ་ད་ཨ་ནི་ད་རེས་ནཱ་བལྟ་བ་ཅིན་ཨ་ནི་ས་སྣུམ་གྱི་བཙུགས་ཏེ་ཡོད་པ་སྨོ། ལགས། ང་བཅས་པེ་ཊོལ་དང་ཌི་ཟེལ་འདི་ཚུ་གི་བཙུགས། ཨ་ནི་བཟུམ་འདི་མཛད་དགོ་ལགས། རྒྱབ་སྐྱོར་ཡོད་ཟེར་ཞུ་དོ་ང་གིས། སྒེར་གྱིས་བཙུགས་ཟེར་བ་སྒེར་གྱིས་བཙུགས་ཏེ་སྒེར་གྱིས་བཙུགས་ཏེ་འབད་རུང་ཡང་ཁྱད་མེད་ལགས། འདི་ག་ཅི་སྨོ་ཟེར་བ་ཅིན་དང་པ་དོ་འགྲན་འདུག། གཉིས་པ་བཀྲམ་སྤེལ། ད་ལྟོ་ཨ་ནེམ་ཅིག་ཡོད་དེ་འབད་རུང་ད་རུང་ཐིམ་ཕུག་ལུང་པ་ལུ་འདི་ཏེ་བརྒལ་རྩ་མ་ཚར་བར་སྣུམ་འཁོར་འདི་ཚུ་དེ་སྦེ་ར་སྡོདཔ་མས་པ་ལགས། ཏེ་ཨིན་རུང་ཚད་ལས་བརྒལ་ཏེ་ཡར་བཀྲམ་ག་གིས་བཙུགས་རུང་བཙུགས་ད་ཆོག་ག་ཟེར་བ་ཅིན་འདི་ད་རུང་ཕར་ཚོང་མགྲོན་པ་འདི་ཚད་གཅིག་བ་མེདཔ་ལས་བརྟེན་ཏེ་གིས་སྦེ་འདི་ཁེབ་ས་མེད་པ་ཅིན་དེ་ལས་ག་ར་འདི་ཚོང་རྒུད་ཕོག་སྦེ་ལྟ་མ་ཅིག་ཡང་མེདཔ་སྦེ་ཡར་འོང་། འདི་གཞུང་གིས་ཚད་འཛིན་ཡང་མཛད་འོང་སྨོ་ལགས། དེ་འབདཝ་ད་ལུ་ཚོང་གི་ནང་ལས་འབྲུག་ཨ་ནི་ཚོང་འབྲེལ་ལས་འཛིན་ནང་དཔྱེ་སྦེ་ཞུ་གེ་ལགས། ད་ཊོ་ཡོ་ཊ་གི་ཐད་ཁར་ལྷོདཔ་ད་འདི་རོགས་ཌི་ལར་ཤིབ་ཕར་ལས་ཚུར་གྱི་ཨ་ནི་སྦྱིན་བདག་ར་གནང་བ་འདི་གཅིག་གཉིས་ཁོང་ར་གིས་བལྟ་སྟེ་ར་ལས་མི་སྤྲོད་པས་པ། ལགས། འདི་རང་དབང་མིན་འདུག། ཁོང་ར་གིས་ལས་བཞེས་བཞེསཔ་མས། ཨིན་རུང་ཡང་ད་རེས་ལ་ལུ་ནང་ག་ཅི་འདུག་ཟེར་བ་ཅིན་ཝ་ཤིང་མེ་ཤིན་འདུག། ཕི་རིཇ་འདུག། རའིསི་ཀུ་ཀར་འདུག། ང་ཏོ་ད་ཨ་ནི་འཁོར་ལོ་རྐང་རིམ་སྣུམ་འཁོར་གྱི་ཨ་ནི་འཁོར་ལོ་རྐང་རིམ་འདི་ཡང་བཙོང་དོ་རྐང་འཁོར་འདི་ཡང་བཙོང་དོ་བཟུམ་ཅིག་འདུག། འདི་ང་ད་ལྟོ་བསྟན་ཏེ་ཞུ་ནི་མེད། ད་ལྟོ་ང་གོང་ལས་ཞུ་མི་འདི་ཚུ་འདི་བཙོངམ་མས་པ། ལགས། ཨ་ནི་སྦེ་འབདཝ་ད་ལུ་ཨ་ནེམ་ཅིག་གི་གནས་ཚད་ནང་ལུ་གཞུང་གི་དབང་བའི་ལས་འཛིན་གྱིས་གཟིགས་དགོཔ་འདུག་ག་ཟེར་ཨ་ནི་སྦེ་འདུག་པ་དྲི་བ་འདི། ད་གཞུང་གི་དབང་བའི་ལས་འཛིན་ཅིག་གིས་རའིསི་ཀུ་ཀར་མ་བཙོང་པ་ཅིན་ཁྲོམ་ཁ་ལུ་རའིསི་ཀུ་ཀར་མ་ལངམ་སྦེ་ཐོན་ནི་མས་ག། ལགས། གཞུང་གི་དབང་བའི་ལས་འཛིན་ཅིག་གིས་ཝ་ཤིང་མེ་ཤིན་ཅིག་གོ་ལ་འཁྱུ་ནི་གི་འཕྲུལ་ཆས་ཅིག་ཉོ་མ་ཚུགས་པར་མ་བཙོང་པ་ཅིན་ཡང་གོང་ཚད་ལས་བཀལ་ཡང་བཀྲམ་སྤེལ་ཅིག་འབད་མ་ཚུགས་པར་སྒེར་སྡེ་གིས་མི་འོང་ནི་མས་ག། དེ་བཟུམ་སྦེ་ག་ཅི་ཡང་འདུག། ཨ་ནི་བཟུམ་སྦེ་ཏེ་ཅོག་ར་འཐདཔ་སྦེ་ཨ་ནི་སྦེ་དཔེ་དག་པོ་ཅིག་ཞུ་ཡི། ཨ་ནི་མེད་པ་ཅིན་རོགས་སྒེར་གྱིས་འབད་མི་གི་ལཱ་འདི་ལུ་ཐོ་མ་ཕོགཔ་སྦེ་ཡོད། གོང་ཚད་ཀྱི་འདི་ནང་ཡང་གནམ་མེད་ས་མེད་ཐོ་མ་ཕོགཔ་སྦེ་སྐྱོན་མེད་པ་ཅིན་འབད་དགོཔ་མིན་འདུག་མེན་ན་ཟེར་ང་གིས་འབད་བ་ཅིན། ལགས། ཏེ་ཨ་ནི་སྦེ་འབདཝ་ད་ལུ་གཟི་བརྗིད་གཟི་བརྗིད་སྦེ་ཏེ་རྒྱབ་དང་གདོང་བལྟ་སྟེ་གིས་སྦེ་འགན་ཁུར་འདི་མི་སྡེ་གི་ཞབས་ཏོག་ཟེར་སླབ་ད་སྦེ་ཏེ་རའིསི་ཀུ་ཀར་དང་ཝ་ཤིང་མེ་ཤིན་གྱི་མི་སྡེ་གི་ཞབས་ཏོག་ག་ཅི་ཟེར་མི་འདི་ཕུལཝ་སྨོ་ལགས། ཏེ་ཨ་ནི་འདི་ཤུགས་ག་ཅི་ནང་ཐོནམ་སྨོ་ཟེར་བ་ཅིན་གཞུང་གི་ད་ལྟོ་གཞུང་ཟེར་རུང་དངུལ་རྩིས་ལྷན་ཁག་གི་ཁ་ཐུག་ལས་ཁྱེད་གཞུང་གི་དབང་བའི་ལས་འཛིན་ཆ་ཁྱབ་མི་སྡེ་གི་ཞབས་ཏོག་འདི་ཕུལ་དགོ། དེ་འབདཝ་ད་ལུ་ཁེབ་ས་ཡང་བཟོ་དགོ་ཟེརཝ་ད་ལུ་ཁོང་ཡང་ཐབས་མེད་པར་འབདཝ་མས་པ་འབད་ནི་འདི། ལགས། ཏེ་ཨ་ནི་འབདཝ་ད་ལུ་ཡར་ལས་བཀོད་མི་འདི་གིས་ཡང་ཏེ་རྒྱབ་དང་གདོང་གཟིགས་ཞིནམ་ལས་ཏེ་ཨ་ཙི་ཅིག་ཏེ་གཟིགས་གཟིགས་ཅི་གཟིགས་ཅི་ར་ཏེ་ག་ར་ཡང་ལྗིད་སྙོམས་ཏེ་གིས་སྦེ་མཛད་པ་ཅིན་གནམ་མེད་ས་མེད་ལེགས་ཤོམ་མི་འགྱོ་ག་ཟེར་མནོཝ་མས་ལགས་ང་གིས་འབད་བ་ཅིན། ལགས་ལགས། ད་ལོག་ཅིག་ཁ་ལས་ཚོགས་ཆུང་ལུ་ཨ་ནི་ཅིག་ཞུ་དགོ་པས་ལགས། མ་གཞི་སྲིད་དོན་གྱི་དབང་ལུ་ཐལཝ་མས་ཟེར་ཏེ་ཞུ་ནི་མེད་ལགས། ཨིན་ཏེ་གིས་སྦེ་འབད་རུང་ཚོགས་ཁང་ནང་ལུ་ལོ་རྒྱུས་སྟབས་མ་བདེ་བའི་ལོ་རྒྱུས་ཅིག་ང་བཅས་ར་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་འདི་ལགས་NCGS ཅིག་ཐོན་ཡི་ཟེར་ལགས། གཅིག་འདི་རྒྱལ་ཡོངས་CSI གོང་འཕེལ་དངུལ་ཁང་ཚུ་ཡང་ཐོན་ཡི་ཟེར། ད་CSI གོང་འཕེལ་དངུལ་ཁང་ནང་བཟུམ་ཅིག་འབད་བ་ཅིན་ལྷན་ཐབས་ཀྱི་འཆར་དངུལ་འདི་སྤྱི་ལོ་2022ལུ་ཨིན་པ་ཅིན་ས་ཡ་50བ་བརྒལ་མིན་འདུག་ཟེར། ད་རེས་སྤྱི་ལོ་2023དང་24ནང་ཨིནམ་འདྲཝ་ཅིག་འབད་བ་ཅིན་ས་ཡ་4དེ་ཅིག་ཡར་སེང་རྐྱབ་སྦེ་འགྱོ་ཅིག་54དེ་ཅིག་སྦེ་ཐོནམ་ཨིན་པས་ཟེར། ཨིན་རུང་འདི་གཉིས་ཀྱི་ཐད་ཁར་ལྷོདཔ་ད་ལུ་སྟབས་མ་བདེཝ་འདི་ལེ་ཤ་ཐོན་ཡི་ཟེར། NCGS གི་ཐད་ཁར་ལྷོདཔ་ད་འདི་ཁྲིམས་མཐུན་མེན་པའི་གི་ལོ་རྒྱུས་ཚུ་ཡང་ཐུགས་ཚ་གྱང་བཞེས་མི་ལེ་ཤ་ཐོན་ཡི་ཟེར། འཐུས་མི་དག་པ་ཅིག་གི་ཁ་ཐུག་ལས་དང་ལྡོག་ཕྱོགས་ཀྱི་ཁ་ཐུག་ལས་འདི་ཚུ་ཚ་གྱང་བཞེས་ཡི་ཟེར། ཨིན་རུང་ཚོགས་ཆུང་གི་ཁ་ཐུག་ལས་འདི་ཚུ་གུ་བསྐྱར་ཞིབ་ཀྱི་སྙན་ཞུ་ཅིག་ཧིང་སངས་ས་སྦེ་མ་མཇལ་ལགས་ང་ར་གིས། དེ་གི་ནང་དོན་ནི་ལས་བསྐྱར་ཞིབ་ཀྱི་སྙན་ཞུ་མེདཔ་ལས་བརྟེན་ཏེ་གིས་སྦེ་གྲོས་འདེབས་འདི་ཚུ་ཡང་མེད་འབདཝ་ད་འདི་ཚུ་ག་དེ་སྦེ་ཟུར་ཁར་ལུས་སོ་ག་ཅིག་དོགས་སེལ་ཅིག་ཨ་ནི་གནང་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ཏེ་ད་མང་ཤོས་ར་NCGS འདི་ང་གིས་རྒྱས་ཤིང་རྒྱསཔ་སྦེ་མི་ཞུ། ལགས། སྤྱིར་བཏང་གི་སྦེ་ཞུ་གེ། ག་ཅི་སྨོ་ཟེར་བ་ཅིན་འདི་ལས་རིམ་བཙུགས་པའི་བཙུགས་ཐངས་མཛད་པའི་མཛད་ཐངས་ག་དེ་སྦེ་ཨིན་ན། CSI ཡང་ག་དེ་སྦེ་མཛད་ནི་ཨིན་ན་འདི་ཏེ་རོགས་འཛིན་སྐྱོང་གི་འགན་ཁུར་ཨིན་ཟེར། ལགས། ད་ཨ་ནི་འབད་ནི་འདི་གིས་འདི་ད་ང་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་དང་འབྲེལ་བའི་གི་ལོ་རྒྱུས་རེ་ཡོད་ང་ཞུ་གེ་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལྟོ་སྤྱིར་བཏང་གི་ཞུ་བ་ཅིན་NCGS འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་གཅིག་ཏེ་ད་ང་བཅས་ཀྱི་གཞུང་གི་སྐབས་ལུ་ཏེ་གཅིག་ཤུགས་འདི་ག་ཏེ་ལངམ་སྨོ་ཟེར་བ་ཅིན་ ནད་ཡམས་ཀྱི་སྐབས་ལུ་འབད་ཡི་པ། ལགས། ཏེ་འགན་ལེན་གྱི་མས་པ། སོང་སྟེ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཁ་ཙ་ཁ་ཉིནམ་མི་རྗེ་དངུལ་རྩིས་བློན་པོ་གིས་གསུངས་དོ་བཟུམ་སྦེ་ར་ཨིན། ཏེ་འགན་ལེན་འདི་གི་ཐད་ཁར་ཡོདཔ་ད་འདི་ཏེ་ང་བཅས་ར་སྐྱིན་འགྲུལ་ཅིག་ལེན་ཏེ་འབད་རུང་འགན་ཁག་ལེན་མི་ཅིག་ར་རྒྱབ་ཁ་ལས་ཐོནམ་མས་སྨོ། ལགས། ཏེ་ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་ཅིག་ཞུཝ་ཨིན་པས། ཏེ་ང་བཅས་ར་གིས་འབད་བ་ཅིན་དཔལ་འབྱོར་དངུལ་རྩིས་ཚོགས་ཆུང་གིས་ཡང་ལེགས་ཤོམ་ར་ཨིན་མས་ཟེར་མནོ་སྟེ་འདི་ནང་ལུ་ང་བཅས་ཞིབ་ཏོ་ཡང་མ་མཛད་ཟེར་ཞུ་དོ་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་དགོ་པའི་དུས་ལུ་འབད་དོ་འདི་གང་ག་ཡང་མི་དབང་མངའ་བདག་རིན་པོ་ཆེ་གི་བང་མཛོད་ནང་ལས་སྐྱིད་སྡུག་གནང་བའི་དུས་ལུ་ཨིན་མས་ལགས་འདི་གང་། ལགས། དེ་ལས་ལ་ལུ་སྐྱིན་འགྲུལ་ཡོད་མི་ཆ་ཁྱབ་ཡངས་ཆག་གནང་བའི་དུས་ལུ་ཨིན་མས་ལགས། ཏེ་ཚོང་འདི་ང་བཅས་ར་གི་ཚོང་གི་ཚོང་འབྲེལ་འདི་འབྲུག་རྒྱལ་ཁབ་རྐྱངམ་ཅིག་ནང་མེན་པར་འཛམ་བུ་གླིང་ནང་ར་མར་ད་འགྱོ་བའི་སྒང་གི་དུས་ཚོད་ནང་ཨིན་མས་ལགས། ལགས། རྒྱལ་ཐང་རྐྱབ་སྟེ་སྦེ། ཏེ་ཨ་ནི་བཟུམ་གྱི་དུས་ཚོད་ནང་འདི་ཏེ་ད་ཁྲིམས་མཐུན་ཡོད་དང་མེད་དང་ང་ཞུ་ནི་མེད། དེ་འབདཝ་ད་ལུ་ཐབས་ཤེས་འདི་འདི་སྒང་ལུ་ཏེ་དུས་ཚོད་དང་བསྟུན་པའི་གི་ཐབས་ཤེས་ཅིག་ཨིན་མས་ཟེར། ཏེ་ང་བཅས་ཀྱིས་འབད་བ་ཅིན་ཨ་ནི་འབད་ནི་འདི་གིས་ད་ང་བཅས་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་མང་ཤོས་ཅིག་ཐུགས་ཁར་ག་ཅི་བསྣམས་ཏེ་འབད་ཡི་གོ་ཟེར་བ་ཅིན་ཨ་ནི་ནད་ཡམས་ཀྱི་སྐབས་ལུ་གི་བསྐྱར་ཞིབ་མཛད་པའི་སྐབས་ལུ་མང་ཤོས་ཅིག་ང་བཅས་ཀྱིས་དམ་དམ་མ་མཛད་ཟེར་ཞུ་དོ་ལགས། ལགས། ག་ཅི་སྨོ་ཟེར་བ་ཅིན་གཞུང་ཕྱག་ལཱ་གནངམ་ད་རྩ་དང་ཕུ་ལས་སྟབས་མི་བདེ་བས། ཏེ་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འདི་ཏེ་འདི་ནང་ག་ར་བཀལ་འདི་ནང་ར་བཀལ་སྡོད་པ་ཅིན་ཕར་གོམ་ཐེངས་གང་ཡང་སྤོ་མི། མི་ནང་སྡོད་པའི་དུས་ལུ་ཨིན་མས། གཞུང་ནང་སྡོད་པའི་དུས་ལུ་ཨིན་མས། ཚོང་འབྲེལ་མར་འགྱོ་དཔལ་འབྱོར་ཉམས་པའི་དུས་ལུ་ཨིན་མས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་འདི་ནང་ལུ་མ་མཛད་མི་འདི་དེ་ལས་བརྟེན་ཏེ་ཨིན་ཟེར། དེ་འབདཝ་ད་ལུ་ད་ཅི་ཁྱོད་ར་གིས་ཞུ་མི་གི་ཁྲིམས་མཐུན་ཨིན་ན་མེན་ན་ད་འདི་གིས་འདི་ཏེ་ད་རུང་ང་འདི་སྐོར་ལས་ཞུ་མི་ཚུགས་ལགས། ག་ཅི་སྨོ་ཟེར་བ་ཅིན་ཏེ་ལགས། འདི་རུང་ཕར་འཛིན་སྐྱོང་གི་ཏེ་ཆ་ཁྱབ་ལུ་གསུང་གནང་པ་ཅིན་འདི་ཁོང་ལས་ཐོབ་ཟེར་ཞུ་དོ་ལགས། ལགས་ལགས། ཏེ་འཛིན་སྐྱོང་གི་དབང་ཆ་ནང་ཨིནམ་ལས་བརྟེན་ཏེ་གིས་སྦེ་ནཱ་ལས་མི་གསུང་ཟེར་གསུང་གནང་སྟེ་གཅིག་འདི་ད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གི་དབང་བའི་ལས་འཛིན་གྱི་13གྱི་གྲལ་ཁར་ཡང་ཡོད་ཟེར་ལགས། དེ་ནང་གི་སྟབས་བདེཝ་མ་བདེཝ་གི་སྙན་ཞུ་ཅིག་མིན་འདུག་ཟེར་ལགས། ང་ར་གིས་དོགས་པ་ཆགས་མི་འདི་གྲོས་འདེབས་ཅིག་ག་ནི་ཡང་མ་བཀོད་ཟེར། དེ་གི་ཐད་ཁར་ག་ཅི་ཟེར་ནི། ལགས་སོ། ཨ་ནི་འདི་དང་ཤ་གནམ་དགུན་ཕུལ་ཡི་ཟེར་ཞུ་དོ་ལགས། ལགས། གནམ་དགུན་གྱི་ནང་ལུ་ད་སི་ཨེསི་ཨའི་རྐྱངམ་ཅིག་མེན། དངུལ་ཁང་ཡོད་ཚད་ཅིག་འབོ་ཡི་ལགས། ལགས། ང་བཅས་ཀྱིས། ཏེ་ཨ་ནི་ནང་ལུ་ལེགས་ཤོམ་སྦེ་ཕུལ་ཞིནམ་ལས་སི་ཨེསི་ཨའི་ཟེར་མེད་པས་ལགས་ནཱ་ལུ། ལགས། དེ་འབདཝ་ད་གནམ་དགུན་ནང་ཡང་ཡོད་པས། ད་རེས་ཀྱི་ནང་ཡང་ཡོད་པས་ལགས། ལགས། ཨ་ནི་access to credit ཟེར་མི་འདི། ལགས། ཨ་ནི་སི་ཨེསི་ཨའི་ཡང་ཚུད་འོང་ཟེར་ཞུ་དོ་ལགས། དེ་འབདཝ་ད་ལུ་སི་ཨེསི་ཨའི་ཁོ་ར་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ལགས། ལགས། དེ་ལུ་འབྲུག་གོང་འཕེལ་དངུལ་ཁང་ཡང་ཚུད་འོང་། གཞན་མི་གི་དངུལ་ཁང་འདི་ཚུ་ཡང་ཚུད་འོང་། གྲོས་བསྟུན་འདི་དང་ཤ་ད་མ་པ་དངུལ་ཁང་གི་ཁོང་ར་གིས་མཁྱེན་ཡོད་ཚད་མེད་ཚད་ཡར་འབོ་སྦེ་ཏེ་ང་བཅས་ཀྱིས་གྲོས་བསྡུར་འདི་མ་བཏུབ་བཏུབ་འབད་ཡི་ལགས། ཁོང་གི་དཀའ་ངལ་ག་ཅི་ཡོད་སྨོ། ཕབ་མ་ཚུགསཔ་ག་ཅི་སྨོ། སྤྲོད་མ་ཚུགསཔ་ག་ཅི་སྨོ། སྤྲོད་ཚུགསཔ་ག་ཅི་སྨོ། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ཨ་ནི་ཨུ་ཚུགས་བསྐྱེད་དེ་དེ་སྦེ་འབད་ཚུགས་པའི་གི་ཐབས་ཅིག་མ་མཐོང་ནི་འདི་གིས་དེ་འབད་རུང་ཡང་ཐབས་ལམ་ཅིག་ཨ་ཙི་ཅིག་ཏེ་ད་ཨ་ཙི་ཅིག་ཕབ་རུང་ཕབ་པའི་གི་ཚུལ་ཅིག་མས། ཁྱོད་ཀྱིས་དང་ཤ་ཡང་ཞུ་ཡི། ལགས། ཏེ་ང་བཅས་ཀྱིས་སྐྱིན་འགྲུལ་གྱི་ཐོབ་ལམ་དང་སྐྱིན་འགྲུལ་གྱི་གོ་སྐབས་འབདན་ཏེ་དང་ཤ་ནང་ཡང་ཕུལ་བའི་ཁར་ལུ་ད་རེས་ཡང་ཕུལ་ཏེ་ཡོད། ཏེ་སི་ཨེསི་ཨའི་འདི་ཚུ་འདི་ནང་ཚུད་ཡི་ཟེར། སི་ཨེསི་ཨའི་ཁོ་ར་རྐྱངམ་ཅིག་ཉག་གཅིག་ནང་འབད་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨིན། རྒྱལ་གཞུང་མར་འབྲུག་བཟའ་སྤྱོད་ཀྱི་ནང་གཞི་བཞག་སྟེ་འབད་རུང་ཡང་དེ་ལས་གཞུང་གི་དབང་བའི་གི་ལས་འཛིན་ནང་འབད་རུང་ཡང་ང་བཅས་ཀྱིས་ལོ་ལྟར་བཞིན་དུ་གཞན་དེ་ཅིག་གིས་འབད་བ་ཅིན་ཏེ་ཨ་ནི་ནང་ལུ་དོན་ཚན་རེ་རེ་ཐུག་ཞིནམ་ལས་ཨ་ནི་ལོ་རེ་རེ་ནང་ལུ་ཏེ་ཨ་ནི་ལས་འཛིན་རེ་རེ་ང་བཅས་ཀྱིས་དབྱེ་ཞིབ་འབད་དགོཔ་འདུག་ཟེར་བ་ཅིན་ཨ་ནི་བཟུམ་རེ་རེ་འདི་འབད་དགོཔ་འདུག། དེ་འབདཝ་ད་ལུ་ཏེ་ང་ར་འདི་ད་ལྟོ་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཁྲི་འཛིན་འབད་དེ་ལོ་གཉིས་ལས་བརྒལ་མ་འགྱོ་ལགས། ལགས། ད་རེས་འབདཝ་ད་ཚར་ཐེངས་གཉིས་པ་ཨིན། ཏེ་རོགས་ཧེ་མ་ཧེ་མ་གི་གཟིགས་ནུག། ཏེ་གཟིགས་ནི་འདི་རོགས་ཧེ་མ་ཡང་གཟིགས་ནུག། དེ་འབདཝ་ད་ལུ་ང་བཅས་ར་གི་གསུང་གྲོས་ནང་ལུ་ཕྱག་ལཱ་འདི་གནང་ཡི་གནང་ཡི་ཚོགས་ཆུང་ནང་ལུ་ངེ་གི་གནས་སྐབས་མེན་མས་ལགས། ལགས། ཏེ་ད་ང་བཅས་ར་ཚོགས་ཆུང་ནང་ལུ་གསུང་གྲོས་ག་ཅི་བྱུང་ཡི་ཟེར་ཕྱག་ལཱ་གནང་ཡི་གནང་ཡི་ཕར་གྱི་ལོ་རྒྱུས་འདི་ཉན་ཡི་ཉན་ཡི་ཉམས་མྱོང་ཅིག་ཐོབ་ཅི་ཐོབ་ཅི། འབདཝ་ད་ལུ་ཕར་གྱི་དཀའ་ངལ་འདི་ཡང་མ་འདྲཝ་ཅིག་ཚོར་སྦེ་ནཱ་གི་འདི་ཡང་ང་བཅས་ར་ལོ་གཅིག་བ་གཉིས་གཉིས་གུ་བཀལ་གཉིས་གུ་གསུམ་བཀལ་ཉམས་མྱོང་ཅིག་ཐོབ་སྦེ་འབདཝ་ད་ལུ་གནས་སྐབས་གསརཔ་ལེ་ཤ་འོང་མས་པ། ཏེ་གནས་སྐབས་གསརཔ་ཐོབ་ཅི་ར་ཏེ་ང་བཅས་ཀྱི་གནས་ཡུན་འདི་ཚང་སྦེ་དེ་སྦེ་འགྱོཝ་ཨིན་མས་ཟེར། ཨིན་རུང་ཡང་ཏེ་ད་ལྟོ་ནཱ་ཞུ་བཞག་མི་འདི་གིས་མ་འོངས་པའི་ནང་སྲིད་ཚོགས་ག་བྱོན་ཏེ་འབད་རུང་ཡང་སྙན་གསན་དོ་ཡོད་པ་ཅིན་ཏེ་ཨ་ནི་གིས་ཡང་ཏེ་ད་གོ་སྐབས་ཅིག་ལེན་ཚུགས་པའི་གི་འོས་འབབ་ཅིག་འགྱོཝ་མས་ཟེར་ཞུ་ནི་ལགས། ལགས་ལགས། ད་རེས་གཞུང་གི་དབང་བའི་གི་ལས་འཛིན་ཚུ་ནང་ལུ་ང་བཅས་ར་ག་ཅི་གི་ཐད་ཁར་ལས་འབད་རུང་དོགས་སྡེ་ཚུ་རྩིས་རྐྱབ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ཐེར་འབུམ་8ལྷགཔ་ཅིག་གི་རྩིས་འདུག་ཟེར་ལགས། ད་ང་བཅས་སྒེར་སྡེ་ལུ་སྤྲོད་ནི་གི་ལོ་རྒྱུས་རེ་སླབ་ལ་ལུ་སྒོ་བསྡམ་ནི་གི་ལོ་རྒྱུས་རེ་སླབ་འབདཝ་ད་ད་ཅི་ནཱ་ལས་དུར་ཁྲོད་ལས་སྒོ་བསྡམ་དགོཔ་འདི་མེན། ཚོགས་ཁང་ནང་བཞུགས་ད་ལུ་ཤུལ་མམ་གྱི་ལོ་རྒྱུས་ཚུ་འཕྲོ་མཐུད་དེ་གི་མ་གསན་ཏེ་དེ་གི་སྒོ་དང་ཕྱི་འགྱོ་ཡར་སོང་སྦེ་གསུངས་ཏེ་ཟེར་ལགས། ག་དེམ་ཅིག་སྦེ་སྒེར་སྡེ་ལུ་སྤྲོད་ལ་ལུ་སྒོ་བསྡམ་པ་ཅིན་དོག་སྡེ་འདི་ཚུ་ཡང་ཕར་དང་ཚུར་བདེ་སྒྲིག་འབད་ཚུགས་པའི་གི་ཐབས་ལམ་ཅིག་ཚོགས་ཆུང་གི་ཁ་ཐུག་ལས་ག་དེ་སྦེ་གཟིགས་ཅི་ག་ཟེར་ལགས། དེ་འདི་ཐབས་ལམ་ཐོན་ཐོན་འོང་མེན་ན་ལགས། ད་ལྟོ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་གཟིགས་དགོཔ་ཡང་མིན་འདུག། དུས་ཚོད་ཡང་མེན་པས། མ་འོངས་པའི་མདུན་མ་ཚུ་ཨ་ནི་མ་འོངས་པའི་མདུན་བསུ་ན་ཟླ་བ་གྲགས་པའི་ཕ་དང་འདྲ་ཟེར་ལགས། སླབ་དོ་བཟུམ་སྦེ་ཏེ་ད་ལྟོ་འདི་གནས་སྟངས་གུ་མ་ཤར་བ་ཅིན་འདི་འབད་དགོཔ་མིན་ནུག་པ། ལགས། འབད་དགོཔ་ཐོན་པ་ཅིན་རོགས་འཛིན་སྐྱོང་དང་བདག་སྐྱོང་གི་ཐབས་ཤེས་ཅིག་ཐོན་ཐོན་འོང་ལགས། ཏེ་ད་ལྟོ་འདི་ང་བཅས་ར་གི་གདོང་ཁ་གི་གནས་སྟངས་དང་བསྟུན་ཏེ་གིས་སྦེ་དེ་སྦེ་མཛད། དེ་ལས་ཏེ་རོགས་འདི་ཐབས་ཤེས་སྟོན་མི་འདི་མཁས་མཆོག་ཞི་གཡོག་གི་འོག་ལུ་ལེ་ཤ་ཡོད་ལགས། དཔལ་འབྱོར་གྱི་མཁས་མཆོག་ཡང་ཡོད། ཐབས་ཤེས་སྟོན་མི་གི་མཁས་མཆོག་ཡང་ཡོད། ག་ར་གཞུང་གི་འོག་ལུ་ཡོད་པ། ལགས། ཏེ་ཨ་ནི་འབད་ནི་འདི་གིས་ཁོང་གིས་སྟོན་ཚུགས་ཟེར་ལགས། ཏེ་གཞུང་གིས་ཨ་ནི་འདི་ཕར་བཏང་པ་ཅིན་འདི་བཏང་ནི་གི་ཐབས་ཤེས་དང་གནས་སྐབས་འདི་ཐོན་འོང་ལགས། རང་བཞིན་གྱིས། ལགས། ཧེ་མ་ཡང་གཞུང་གི་དབང་བའི་གི་འདི་ཚུ་ཏེ་ག་དེ་སྦེ་འབད་འབདཝ་སྨོ་ལགས། ལྟ་བཤལ་གྱི་ནང་ལུ་རྒྱུ་དངོས་ལེ་ཤ་སྡོད་ཡི། ཏེ་འདི་གི་མདོ་སྟོད་འདི་ཚུ་ལུ་ག་དེ་སྦེ་ཕར་སྒེར་སྡེ་ནང་སྤྲོདཔ་ད་ལུ་ག་ཏེ་ལས་ཕར་བཏང་ད་ཡི། དེ་བཟུམ་སྦེ་ཟ་ཁང་སྡོད་ཡི། ལྟ་བཤལ་གྱི་འོག་ལུ། འདི་ཚུ་ད་རེས་ལ་ལུ་སྒེར་གྱི་ནང་ལ་ལུ་མི་མང་གི་ནང་སྤྲོདཔ་ད་ག་དེ་སྦེ་འབྲེལ་འགོ་འདྲེན་འཐབ་ཅི། དེ་འདི་རོགས་འཛིན་སྐྱོང་གི་ཕྱག་ལཱ་གནང་སྟེ་ཐབས་ལམ་ཅིག་ཐོན་ཐོན་འོང་ཟེར་མནོཝ་མས་ལགས། ཨིན་རུང་ཡང་ད་ལྟོ་འདི་གནས་སྐབས་ནང་འདི་ནང་མ་ལྷོད་པ་ཅིན་མ་ལྷོད་ནི་འདི་གིས་འདི་ཚུ་འདི་མ་གསུང་རུང་བཏུབ་པས་ཟེར་མནོཝ་མས་ལགས། ལགས་ལགས། ད་མཇུག་ཅིག་དམིགས་བསལ་གྱི་དྲི་བ་ཅིག་ཞུ་དགོ་ནི་མས་ཟེར་ལགས། ད་གཞུང་གི་དབང་བའི་གི་ལས་འཛིན་འདི་ཚུ་ནཱ་ལས་ཁག་ཆེཝ་སྦེ་ར་གསུངས་གནངམ་ད་ཟེར། ད་རེས་སྒེར་སྡེ་ལུ་སྤྲོད་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེརཝ་ད་འདི་སྤྲོད་ནི་འདི་སྤྲོད་ནི་གི་འོས་འབབ་འདུག། དེ་འབདཝ་ད་ད་རེས་དུས་ཚོད་འདི་མེནམ་སྦེ་གསུངས་གནང་སྟེ་ཟེར། ལོག་ཅིག་ཁ་ལས་གཞུང་གི་དབང་བའི་གི་ལས་འཛིན་འདི་ཚུ་ལུ་མ་པ་ད་རེས་ཀྱི་གནད་དོན་དང་ཐད་ཀར་དུ་འབྲེལ་བ་ཡོད་ག་མེད་ག་ང་ཞུ་ནི་མེད། ཨིན་རུང་ང་ར་གི་ཁ་ཐུག་ལས་དྲི་བ་ཞུ་དགོཔ་འདི་སྒེར་གྱི་གཞུང་གི་དབང་བའི་གི་ལས་འཛིན་13་ལུ་དེ་ལས་དངུལ་ཕོགས་བསྐྱར་བཟོ་མ་ཐོབ་པོ་ད་མི་གི་གོ་བརྡ་ཆེ་ཆུང་ཅིག་འདི་གོ་ཡར་སོ་འདུག་ཟེར་ལགས། དངུལ་ཕོགས་བསྐྱར་བཟོ་འདི་དུས་འཕྲོ་ལས་གཞུང་གི་དབང་བའི་ལས་འཛིན་ཚུ་ལུ་འགོ་བཙུགས་མི་ཚུགས་པས་མནོ་བའི་མི་ཚུགས་པས་ཟེར་བའི་གི་གནས་ཚུལ་འདི་ལས་བརྟེན་ཏེ་གིས་སྦེ་གཞུང་གི་དབང་བའི་གི་ལས་འཛིན་ཚུ་སྒོ་བསྡམ་ནི་འདི་ཏན་ཏན་ཨིནམ་འདྲས་མནོ་བའི་གི་དོགས་པ་ཆགས་མི་ལེ་ཤ་འདུག་ལགས། འདི་ཅིག་ག་ཅི་གསུང་ནི་ཡོད་ལགས། ལགས་སོ། མཇུག་ཅིག། ད་ནི་འདི་ནང་ལུ་ཐད་རི་བ་རི་ད་ལྟོ་ང་གིས་བཏུབ་གནང་གེ་འབད་གེ་ཟེར་བ་ཅིན་ད་ང་གཞུང་འཛིན་གྱི་ནང་ལུ་ཏེ་ཡན་ལག་ད་ཨ་ནི་གཞུང་སྐྱོང་ཨིན་ནི་འདི་ང་ར་འཐུས་མི་འདི་གཞུང་སྐྱོང་ཨིན། ཨིན་རུང་ཡང་ངེའི་འགན་ཁུར་འདི་ད་ལྟོ་ཕར་འཛིན་སྐྱོང་ནང་མེན་ཟེར། ལགས། ཨེག་ཛི་ཀིའུ་ཊིབ་ནང་མེན་ཟེར་ལགས། ཏེ་ང་གིས་ནཱ་ཞུ་ནི་འདི་འགན་ཁུར་འདི་ག་ཡོདཔ་ཟེར་བ་ཅིན་ང་ར་དཔལ་འབྱོར་དང་དངུལ་རྩིས་ཚོགས་ཆུང་གི་ཏེ་ནང་ལུ་ལྷོད་མི་གི་ཐོག་ལུ་ཞུ་ནི་མ་གཏོགས་འདི་ནང་ཞུ་དགོ་ཡང་མི་བདེ་བས། ལགས། ཏེ་ད་ངེའི་འགན་ཁུར་ཡང་མེན་ཟེར། ཨིན་རུང་ཡང་ང་ར་གིས་ཏེ་ད་ང་ར་གཞུང་སྐྱོང་གི་ནང་ལས་སྦེ་ང་བཅས་ར་གཅིག་གཅིག་གསུང་གྲོས་གནངམ་ད་ལུ་རོགས་ད་ལྟོ་ང་གིས་ཐོབ་ཟེར་ཞུ་མི་ཚུགས་པས། མི་ཐོབ་ཟེར་ཞུ་མི་ཚུགས་པས། དེ་འབདཝ་ད་ལུ་གཞུང་གི་ཁ་ཐུག་ལས་ང་བཅས་ར་གསུང་གྲོས་གནངམ་ད་ལུ་ད་ལྟོ་ཏེ་ཨ་ནི་ད་ལྟོ་ཞུ་དོ་བཟུམ་སྦེ་ར་རོགས་གཞུང་གི་དབང་བའི་གི་ལས་འཛིན་འདི་ཚུ་ལུ་ད་ལྟོ་གསར་ཤོག་ནང་སྤེལ་ཏེ་ཡོདཔ་བཟུམ་སྦེ་མི་ཐོབ་ཟེར་མི་འདི་མ་གསུང་ཟེར་ཞུ་དོ་ལགས། ལགས། ང་བཅས་ར་གཞུང་གི་ཨ་ནི་འཛིན་སྐྱོང་མཛད་མི་ལྷན་རྒྱས་ཆ་ཁྱབ་ཀྱིས་ལགས། མི་ཐོབ་ཟེར་མི་འདི་ཞལ་ལས་གསུང་སོངམ་མེད་ཟེར་ལགས། ཏེ་གསར་ཤོག་ནང་འདི་ག་དེ་སྦེ་ཐོན་དོ་ཡོདཔ་ཨིན་ན་ག་དེ་སྦེ་དར་ཁྱབ་འགྱོ་དོ་ཡོདཔ་ཨིན་ན་ཏེ་གནད་དོན་འདི་ག་ཏེ་ལས་ཐག་བཅད་དོ་ཡོདཔ་ཨིན་ན་ང་ཞུ་ནི་མེད། ལགས། ཏེ་རོགས་ཐོབ་ཟེར་ཡང་མ་གསུང་ད་ལྟོ་མི་ཐོབ་ཟེར་ཡང་མ་གསུང་། ཏེ་ཨ་ནི་འབད་ནི་འདི་གིས་འདི་ར་འདི་ཏེ་གསར་ཤོག་ནང་ལུ་ད་ལྟོ་རོགས་གཞུང་གི་གཞུང་སྐྱོང་མི་གི་དབུ་ཁྲིདཔ་ཆ་ཁྱབ་ཀྱི་ཞལ་ལས་མ་ཐོན་པ་ཅིན་ཏེ་འདི་ཚུ་ཏེ་ད་ལྟོ་ཨ་ཙི་ཅིག་སྒུག་དགོཔ་མིན་ནུག་ག་ཟེར་མནོཝ་མས་ལགས་ང་གིས་འབད་བ་ཅིན། ལགས་ལགས། བཅུད་འདི་གསར་ཤོག་ནང་ལུ་ཐོན་མི་མི་ཐོབ་ཟེར་མི་འདི་མ་བདེན་པས། ལགས། གཞུང་གིས་གསུང་གསུངམ་མེད་ལགས། ཨ་ནི་ལགས། ང་བཅས་ར་གཞུང་སྐྱོང་མི་ལྷན་རྒྱས་ཆ་ཁྱབ་ཀྱི་དངུལ་རྩིས་ཡང་དངུལ་རྩིས་བློན་པོ་གི་ཞལ་ལས་ཐོན་དགོ་པས། ཡང་མི་རྗེ་བློན་ཆེན་གྱི་ཞལ་ལས་ཐོན་དགོ་པས་པ། ལགས། ཏེ་ཨ་ནི་ཏེ་ཁོང་གི་ཞལ་ལས་མ་ཐོན་ཟེར། ལགས། བཀའ་དྲིན་ཆེ་ལགས། འདི་མ་པ་ང་ར་གི་ཁ་ཐུག་ལས་དམིགས་བསལ་གྱི་དྲི་བ་སྦེ་ཡར་སོ་ཨིན་རུང་ནཱ་གིས་དོགས་པ་མ་བཏུབ་བཏུབ་སྦེ་སེལ་གནང་སྟེ་ཟེར་ལགས། ད་རིས་ང་ར་གིས་ཞུ་བ་ཕུལ་བཞིན་དུ་ནཱ་བྱོན་པ་གིས་མ་ཚད་གཞུང་དབང་ལས་འཛིན་འདི་ཚུ་སྒོ་བསྡམ་དང་མི་བསྡམ་གྱི་ལོ་རྒྱུས་ཅིག་ཧིང་སངས་ས་སྦེ་གསན་གནང་ཡི་ཟེར་ལགས། ད་ལ་ལུ་ཅིག་གིས་གོ་བ་ག་དེ་སྦེ་བཞེས་ཏེ་གི་སྦེ་ཡོད་ཟེར་བ་ཅིན་ལ་ལུ་སྒོ་བསྡམ་པའི་གི་ཁུངས་སྦེ་ལ་ལུ་ཅིག་གིས་ཚོར་སྣང་དེ་སྦེ་བྱུང་སྟེ་གི་སྦེ་འདུག། དེ་མི་བདེན་པས་ཟེར་ཞུ་ནི་ལགས། ལ་ལུ་ཅིག་གིས་གཞུང་དབང་ལས་འཛིན་ཚུ་སྒོ་བསྡམ་པའི་ཤུལ་སྒེར་སྡེ་ལུ་སྤྲོད་ནི་ཨིན་པས་ཟེར་བའི་གི་ལོ་རྒྱུས་ཡང་དར་ཁྱབ་འགྱོ་སྟེ་གི་སྦེ་འདུག། དེ་གི་ཐད་ཁར་འབད་རུང་རོགས་ནཱ་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ཧིང་སངས་ས་སྦེ་ད་རེས་སྒེར་སྡེ་ལུ་མ་འོངས་པའི་ནང་ལུ་སྤྲོད་ནི་གི་འོས་འབབ་འདི་འདུག། ཨིན་ཏེ་གི་སྦེ་འབད་རུང་ད་རེས་དུས་ཚོད་མེན་པས་ཟེར་མི་འདི་མ་བཏུབ་བཏུབ་སྦེ་གསན་གནང་ཡི་ཟེར་ཞུ་ནི་ལགས། དེ་གིས་མི་མང་གི་དོགས་པ་སེལ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱལ་ཡོངས་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་གི་སྤྱི་ཚེས་13ལུ་དངུལ་འབྲེལ་གཙུག་སྡེ་ཚུ་ལུ་བཀོད་རྒྱ་གནང་བའི་གི་ནང་གསེས་དངུལ་འབྲེལ་གཙུག་སྡེ་ཚུ་གིས་བརྡ་མཚོན་སྐྱིན་འགྲུལ་ལས་བརྟེན་པའི་རྫོང་ཁག་20དང་ཁྲོམ་སྡེ་བཞིའི་ནང་ལུ་ཡོད་པའི་རྒྱུ་ཅན་དང་རྒྱུ་མེད་ཀྱི་དངུལ་བཙན་ལེན་འབད་ཡོད་མི་ཚུ་རིན་བསྡུར་ལམ་སྟོན་2023ཅན་མ་དང་འཁྲིལ་ཏེ་མི་མང་རིན་བསྡུར་ཐོག་ལས་ཚོང་སྒྱུར་འཐབ་ཆོག་པའི་གི་བཀོད་རྒྱ་གནང་ཡོདཔ་ལས་བརྟེན་འབྲུག་རྒྱལ་ཡོངས་དངུལ་ཁང་གིས་ཚོང་མགྲོན་པ་ཡོངས་དང་ལྷག་པར་དུ་སྐྱིན་འགྲུལ་བཏབ་མ་ཚུགས་པར་རྩོད་བཤེར་ཁྲིམས་དོན་ཁང་ཚུ་ནང་ལུ་ཐུག་སྟེ་བཙན་ལེན་བཀའ་རྒྱ་གནང་ཚར་ཏེ་ཡོད་མི་ཚུ་གིས་རང་སོའི་སྐྱིན་འགྲུལ་ཚུ་ཁྲིམས་དོན་ནས་གནང་བའི་གི་འཁྲུན་ཆོད་དང་བཙན་ལེན་བཀའ་རྒྱ་ལྟར་དུས་མཐུན་བཟོ་གནང་ཟེར་ཨིན་མས། གལ་ཏེ་ཅིག་སྦེ་སྐྱིན་འགྲུལ་དུས་མཐུན་བཟོ་མ་བཏུབ་པའི་གི་གནས་སྟངས་རེ་ཐོན་པ་ཅིན་སྐྱིན་འགྲུལ་དོན་ལུ་བཙུགས་ཡོད་པའི་གི་རྒྱུ་ཅན་དང་རྒྱུ་མེད་དངུལ་ཚུ་བཙན་ལེན་བཀའ་རྒྱ་དང་འཁྲིལ་སྤྱི་ཟླ་བརྒྱད་པ་ལས་རྒྱུ་དངུལ་ཚུ་བཙན་ལེན་འབད་དེ་མི་མང་གོང་ཚད་རིན་བསྡུར་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་འབྲུག་རྒྱལ་ཡོངས་དངུལ་ཁང་གི་ཁྲིམས་ལས་སྡེ་ཚན་དང་གཅིག་ཁར་17619998ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐིམ་རྒྱལ་དོན་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་ལྔ་པའི་གི་ཚེས་23ལས་29ཚུན་ཉིན་གྲངས་བདུན་གྱི་རིང་ལུ་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ཆེན་མོའི་ནང་སྦེ་གཙུག་ལག་སློབ་དཔོན་དབུ་བཞུགས་ཐོག་ལས་གཞུང་གྲྭ་ཚང་གི་དགེ་འདུན་པ་ཡོངས་ཀྱིས་འབྲུག་རྒྱལ་ཁབ་ཀྱི་བསྟན་སྤྱིའི་སྐུ་རིམ་ལྷ་མོའི་མདོས་ཆོག་གནང་ནི་ཟེར་ཨིན་མས། རང་ཟླ་ལྔ་པའི་གནམ་གང་ལས་ཟླཝ་དྲུག་པའི་གི་ཚེས་4ཚུན་སྡེ་བཞིའི་ཆོས་འཁོར་བསྐོར་བའི་དུས་ཆེན་ཁྱད་པར་ཅན་དང་འབྲེལ་སྟོན་ཆོས་འཁོར་མཁན་པོ་འཇམ་དབྱངས་ཀྱི་དབུ་བཞུགས་ཐོག་ཀུན་མཁྱེན་ཀློང་ཆེན་རབ་འབྱམས་མཆོག་གི་གདན་ས་སྤ་རོ་བསམ་གཏན་གླིང་ལུ་དྲུག་པ་ཚེས་བཞིའི་སྡེ་ཚན་གྱིས་ཉིན་གྲངས་དྲུག་གི་རིང་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་མ་ཎི་བགྱང་ནི་ཐུགས་འདོད་ཡོད་མི་ཚུ་གིས་གདན་མལ་ཆ་དང་བཞེས་ཆ་དང་ཞལ་རས་ཚུ་བསྣམས་ཏེ་29གི་ཕྱི་རུ་ལྷོདཔ་སྦེ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། སྤ་རོ་ཁྲོམ་ཁ་ལས་བསམ་གཏན་གླིང་ཚུན་སྣུམ་འཁོར་གྱི་ཞབས་ཏོག་ཚུ་ཡང་སྡེ་ཚན་འདི་གིས་ཕུལ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་པདྨ་ཆོས་ལྡན་དང་གཅིག་ཁར་179030005དང་བསོད་ནམས་ཆོས་འཕེལ་དང་གཅིག་ཁར་17780008ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ཨ་མ་ཨ་ལུ་ཨ་ནཱ་བཞག། མ་ངུ་ཟེར་ཤེས་རབ། ཨ་ཏེ་ཉིལ་འགྲོ། ཏེ་ཏེ་ཨ་མ་ཕར་ཚར་ཅིག་ཤོག། ཨ་མ་གིས་ཨ་ལུ་དྲང་དོ་ད་ཨིན་མེན་ན། དང་པ་ཨ་ལུ་ལུ་དྲང་ནི། གཉིས་པ་ཨ་ལུ་ཤུགས་སྦེ་གསོ་བ་ཅིན་ཨ་ལུ་ལུ་གནོད་པ་ལེ་ཤ་འབྱུངམ་ཨིན། ཨ་ལུ་ལུ་དྲངམ་ད་ཨ་ལུ་གིས་ང་བཅས་མི་སྦོམ་བཟུམ་སྦེ་ཁ་ལས་ཐོན་སླབ་མ་ཚུགས་རུང་ཙིགཔ་ཟ་ནི་འདྲོག་ནི་སེམས་ཤི་ནི་ཚུ་མངམ་སྦེ་ཚོརཝ་ཨིན། དེ་བཟུམ་སྦེ་ཨ་ལུ་འདི་ཤུགས་སྦེ་གསོ་བ་ཅིན་ཨ་ལུའི་ཀླད་པའི་ནང་ཁྲག་འཛུལ་ནི་དང་ཨ་ལུའི་མིག་ཏོ་ནང་ལས་ཁྲག་ཐོན་ནི་ལ་སོགས་པའི་རྐྱེན་ངན་ཚུ་འབྱུངམ་ཨིན། མོ་བ་ཆུང་བའི་ཨ་ལུ་ཚུ་ཡང་ངུ་མི་དོན་དག་ལེ་ཤ་ཡོད། དེ་འབདཝ་ལས་ཨ་ལུ་ངུཝ་ད་དྲང་ནི་མེན་པར་དང་པ་ར་ཞི་བའི་ཐོག་ལས་ཁ་སྐད་རྐྱབ་སྟེ་ཨ་ལུ་ངུ་སངས་བཅུག་ནི། ཨ་ལུ་འདི་ལྟོཝ་བཀྱེས་བཀྱེསཔ་ཨིན་ན་ངལ་དགོ་མ་བདེཝ་ཨིན་ན་ཡང་ན་གཞན་སྟབས་མ་བདེཝ་ག་ཅི་ཡོདཔ་ཨིན་ན་ཞིབ་དཔྱད་འབད་དགོ། ག་དེམ་ཅིག་སྦེ་ཨ་ལུ་འདི་ངུ་ངུ་ས་ར་སྡོད་པ་ཅིན་ཨ་ལུ་གི་གཟུགས་ཁམས་བདེ་ཏོག་ཏོ་མེད་པའི་རྟགས་མཚན་ཨིནམ་ལས་ཉེ་འདབས་ཀྱི་སྨན་ཁང་ནང་འབག་འགྱོ་ཞིན་ན་གསོ་བའི་ལས་རོགས་ཚུ་དང་གཅིག་ཁར་དྲི་དཔྱད་འབད་དགོཔ་འདི་ཁག་ཆེ་མས་ཨ་མ། ཡ་ཨིན་ན་ལགས་དྲུང་འཚོ། དེ་གི་སྐོར་ལས་ཏེ་ང་གིས་ཤེས་ར་མ་ཤེས་ལགས། ད་ལས་ཕར་འབདན་དེ་ཚུ་སེམས་ཁར་བཞག་དགོ་མས། ལགས་སོ་ལགས། བཀའ་དྲིན་ཆེ་ལགས། ཝའེ། ད་ལས་ཕར་འབདན་ཨ་ལུ་དྲང་ནི་དང་ཤུགས་སྦེ་གསོ་ནི། ཐང་ཐོང་ལྕགས་ཀྱི་ལས་སྡེ་འདི་སྤུས་ཚད་ཅན་གྱི་ལྕགས་དང་སི་ཊིལ་གྱི་ཐོན་སྐྱེད་དྲག་ཤོས་ཚུ་ལག་ལེན་འཐབ་ཐོག་ལས་ལྕགས་ཀྱི་དྲ་མིག་བཟོ་སྐྲུན་འབད་མི་སྒེར་གྱི་ལས་སྡེ་དང་པ་ཨིན། ལས་སྡེ་འདི་གི་ཐོན་སྐྱེད་གཙོ་བོ་འབྲུག་གནས་ཚད་ལས་ཁང་གི་ཆ་འཇོག་གྲུབ་སྟེ་ཡོད། བརྡ་དོན་ཁ་གསལ་གྱི་དོན་ལུ་འགྲུལ་འཕྲིན་ཨང་179666617844444 གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་ནི། Kuzuzangpo and a very warm welcome to the English News Bulletin of the BBS News. I am Sherab Dorji. Let's take a look at our headlines for the day. Very heavy rainfall predicted in the south. Residents urged to be vigilant. Export of potatoes and areca nuts to India extended for another year. And bus priority lanes to be implemented in the capital to enhance bus services and reduce traffic congestion. Now let's take a look at the details. The National Centre for Hydrology and Meteorology has predicted very heavy rainfall in the southern parts of the country in the next 2 days. The centre is urging the people in the south to be on high alert as there could be riverine floods, flash floods and landslides due to the poor weather. The centre is cautioning all the districts in the south to be careful for the next 1 week. 10 districts in the south have been placed under the red, grey and black colour codes, which means they will receive extremely thick rainfall. So first of all, there is a very active monsoon season these days. So from the south, there's a lot of rainfall occurring. And also, there's another factor called western disturbance. So it is wind system from the west over here that brings rainfall onto Bhutan, especially during spring season when monsoon is not yet in Bhutan. But right now, what is happening is there is a dual occurrence of both of these factors, and the interaction between the two is going to cause these heavy rainfall incidents. Light to moderate rainfall is being forecast over the northern parts of the country. Meanwhile, heavy rains have also been causing havoc in neighbouring countries. In India, several people were killed after the heavy monsoon rain led to flash floods. We would advise to take precaution in these areas, especially because rainfalls, downpours of this magnitude can cause flash floods, riverine floods, and possible destruction to other vulnerable infrastructure. And this is also in agreement with what is being experienced in India right now, especially northwest India, where the same phenomenon is causing a lot of heavy rainfall and floodings. As of yesterday, among the districts in the country, the highest rainfall was recorded in Gelephu. Samten Dolkar, BBS News. And in a tragic news, three people, which includes a couple and a passenger, have been killed in a motor vehicle accident in Trongsa. The incident happened this morning at 8 when the tipper truck veered off a steep cliff near Reutala in Trongsa. The truck was travelling from Bumthang towards Zhemgang at the time of the accident. The cause of the accident is under investigation. For the first time, two Bhutanese students will go to Japan to study Bachelors of Medicine and Bachelor of Surgery, MBBS courses. The Royal Civil Service Commission signed a memorandum of understanding with the International University of Health Welfare of Japan today. The university has a history of providing scholarships to several South Asian countries, and this time the university has allocated two slots of MBBS scholarship program to Bhutan. The university will continue providing medical scholarships to Bhutanese students hereafter. The medical scholarship program is expected to significantly contribute to the country's healthcare system. The main objective of providing this scholarship program is to make a bridge between the royal government of Bhutan and our government, and to raise the level of healthcare services in this country. And we're quite extremely happy and excited to have very new, talented two students to come into a medical school. Bhutanese traders can continue to export potatoes to India for another year. This development follows a notification from India's Ministry of Commerce and Industry. The notification dated 3rd of July states import of potatoes is allowed from Bhutan without any import license up to the end of June next year. Similar exemption has also been made for areca nut export. Previously, the Indian government had given import exemption for potatoes from Bhutan for a year, which ended on the 30th of last month. The new import notification on potatoes signed by the Director General of Foreign Trade states that import of potatoes from Bhutan is permitted freely without any license up to the 30th of June 2024. Potatoes from Bhutan are exported to India via Samtse, Phuentsholing, Gelephu and Samdrup Jongkhar. So far, We have exported 183 metric tons of potato from our Samdrup Jongkhar auction yard, which comes to about 4.1 million ngultrums. Accordingly, from Phuentsholing auction yard, we have exported 290 metric tons, which amounts to 5.4 million ngultrums. In a separate notification by India's Directorate General of Foreign Trade, Bhutan can also export 17,000 metric tons of fresh areca nut to India without meeting the minimum import price. While the export of these commodities is facilitated by the Food Corporation of Bhutan, areca nut export is mostly facilitated by private traders. Areca nut rarely comes to Food Corporation of Bhutan. Nevertheless, we have managed to export little over 200 metric tons of areca nut from our auction yard in Samtse. Previously, areca nuts were only exported from Phuentsholing. According to the new notification, apart from Phuentsholing, areca nut export will also be allowed through Chamurchi, a neighboring border town in Samtse. Deklazom for BBS News. And now in Zhemgang, passion fruit, a tropical fruit with a unique flavor, is gaining popularity in Nangkor Gewog. Following the successful trial of passion fruit cultivation in Nangkor's Tali village, other farmers are also inspired to take up the cultivation, making it a rapidly growing lucrative business venture. 52-year-old Wangyal embarked on passion fruit cultivation in 2019. At first, he was hesitant about it. However, with support from the district agriculture officials, he decided to give it a try. Today, Wangyal's hard work and dedication has paid off. After nurturing the passion fruit plants for nearly 4 years, he is now reaping the rewards. དང་པ་དང་པ་ར་ད་རུང་ཨ་ནཱ་ཡ་ཨ་ནི་སོ་ནམ་འགོ་དཔོན། When the district agriculture officer visited our village seeking suggestions on fruit cultivation, I recommended passion fruit due to our subtropical soil. So the district agriculture sector provided us with technical and material support, and that's how I started this project. སྦེ་སྦེ་ཏེ་མཐུན་རྐྱེན་འདི་ཚུ་ག་ར་རྫོང་ཁག་གིས་གནང་སྦེ་ད་ལྟོ་ལཱ་འགོ་བཙུགས་མི་འདི་ཨ་ནེམ་ཅིག་ཨིན། He added that there is no dearth of market as he sells all his harvests to the Bhutan Agro Industries Limited, a fruit processing company. ད་རུང་གླིང་མ་ཐང་ལས་སྦེ་སྦེ་ཏེ་རྣམ་འབྱིན་མི་ཏེ་ག་རི་ཡང་ཏེ་ཁོང་ར་གིས་ར་རྣམ་འབྱིན་སྦེ་སྦེ། Officials from Bhutan Agro from Lingmethang comes directly to our fields to purchase our harvest. I am grateful for their support as we cannot afford transportation. We have also made an agreement with them agreeing on selling our harvest to them. This time, I'm estimating a yield of about 7,000 to 8,000 kilograms of passion fruits. ད་ཀེ་ཇི་7000 དང་8000 གི་བར་ན་ཅིག་ཐོན་ནི་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི། Wangyal's passion fruit farm spans 5 acres of land, accommodating about 2,700 passion fruit trees. This season alone, he expects to earn around 300,000 ngultrum. A kilogram of fruit fetches 38 ngultrum. Additionally, passion fruit plants can bear fruit every season for up to 5 years. Encouraged by his success, Wangyal plans to expand his cultivation further. He intends to plant more passion fruit trees in his fallow land as the fruit thrives well in the village. Meanwhile, motivated by Wangyal's venture, five more farmers in the village are preparing to grow passion fruits from next season. According to health experts, passion fruit is rich in antioxidants and dietary fibers, which support proper digestive system. For Pema Samdrup in Zhemgang, Sonam Pem for BBS News. From Zhemgang to Trashigang, a children's park has become a priority for the residents of the Trashigang town. Today, most of the children remain at home glued to their mobile phones and televisions. While some parents take them outside to restaurants and shops, they have to constantly worry about their children getting hit by vehicles in the congested town area. The old children's park in the town was damaged by a flood in 2018. Since then, no maintenance work has been carried out and the park has become unsafe for children. Despite the risks, a few children continue to play here. However, most shopkeepers and hoteliers keep their children at home, which has resulted in the child getting hooked on mobile phones. Sometimes they let them play outside the shops while they are at work, but that too is worrying. When I keep my children at home, they spend most of their time on their mobile phones. But when I ask them to play outside, they do not have a proper playground to go to. As a result, they end up playing near the road, and I'm worried because there are many vehicles passing by. We need a playground situated in a secure area. We had one in the past, but it was damaged by a flood and it was never restored. I run a hotel and have no one to take care of my children. So my children have to stay with me. But when we are busy with customers, they go outside and it is risky because vehicles might hit them. But the parents may have to continue living with this fear because the district administration says it does not have the budget to construct a new park. According to the Trashigang Dzongda, they are considering Phomching, which is 2 kilometers away from town, as an ideal location for such a facility once they have the money. Trashigang town has a population of around 3,000 people. For Sonam Dargay in Trashigang, Tshering Zam, BBS News. Now, in a bid to improve bus services in the capital, the Thimphu Thromde is planning to pilot a bus priority lane project. Under it, the left lane of the expressway from Pabesa till Changsamtho will be designated as a bus lane during certain hours. Only public transport buses and emergency vehicles like ambulances, firefighters and the police will be allowed to use it during the designated time. The initiative will be implemented from next month. The City Bus Service Office of the Thimphu Thromde says the bus priority lane will function only during peak hours, from 7 to 10 in the morning and 3 to 6:30 in the evening. Besides making the city bus service more efficient, they say the initiative will also reduce traffic congestion as more people are likely to choose city buses over driving one's own car. So once we have the bus lane, the buses will be plying on time, efficiently, and then people will have the trust to use the bus service. This will also help us reduce carbon emission and also help towards reducing the huge fuel import that we are making from outside. The office has already started sensitizing the people about the initiative through announcements and video advertisements. BBS talked to a few people who expressed mixed reactions to the idea. I personally felt that it is a good initiative from the Thromde, because if the bus service is available at all times, it would be a good initiative. But during the peak hours, I felt that it may cause some traffic congestions in the roadside, and which will lead to inconvenience. The bus line བཟོཝ་ད་འདི་ད་ང་བཅས། When the bus lane is made, it is convenient for the bus driver because during rush hours, the bus does not have to wait in line. Hence, it is convenient. And those who drive private cars will also ride the bus instead. མི་དང་བཱས་ནང་འགྱོ་ནི་ཟེར་ཐོན་འོང་མས་ལགས། ད་དེ་ནང་ལས་འདི་སྟབས་མ་བདེཝ་འདི་ཤུགས་སྦེ་ར་ཐོན་ཟེར་ཞུ་ནི་ལགས། དང་པ་ཅིག་ལུ་འདི། I think it could be problematic because if the bus drives on one lane and taxis and private cars on the other, then traffic problems will be much worse than it is right now. འདི་ཚུ་ལས་ནི་ཅིག་གོ་ལས་ད་ལྟོ་ཚུན་ཚོད་ཀྱི་ཊེ་ཕིག་ཇེམ་འགྱོ་མི་འདི་གུ་ར་འོང་ལགས། The City Bus Service Office says if the pilot project is a success, they will extend it to other four-lane roads in the capital. And likewise, the office says the project will be called off if the outcome is not good. Sangay Dema, BBS News. Exciting developments are underway at the Samdrup Jongkhar Thromde football ground as it gears up to transform into a fully fledged stadium within this year. However, the current state of construction has left spectators feeling stranded, lacking a proper view of the action on the ground. People are calling for the contractor to speed up the construction works. Originally scheduled for completion in May last year, the project deadline was extended until September this year. Approximately 90% of the works are complete. However, the contractor has asked for another extension until November of this year to complete the remaining works. During the recent departmental football tournament, excitement reached its peak as more than 2,000 spectators flocked to witness the final match. However, the lack of sitting facilities at the football ground posed a challenge for many eager fans who had come to enjoy the game. With limited options available, some resourceful spectators resorted to watching the match from the construction site area adjacent to the football ground, making do with whatever space they could find. Others, determined to catch every moment of the action, stood throughout the entire game, undeterred by the absence of proper sitting arrangements. ཨ་ཙི་ཅིག་ནཱ་ཁ་འབབ་ཀྱི་ཐོག་ལས་ཡང་ཨ་ཙི་ཅིག། If the contractor could complete the gallery construction work faster, it will be great for the spectators. ལྟདམོ་ལྟ་ནི་གི་ས་གོ་བདེ་ཏོག་ཏོ་ཅིག་འོང་ནི་མས། ཨ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ད་བཟོ་བའི་སྒང་ཨིན་མས། དེ་འབད་རུང་ལོ་གཉིས་དེ་ཅིག་ལང་སོང་ལགས། The stadium is under construction and it has been about 2 years. If the construction works are done quickly, the spectators will not have to sit on the ground or struggle when it rains. སྡོད་སའི་ས་གོ་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ག་ར་ནཱ་ནི་ང་བཅས་རྐང་རྩེད་ཀྱི། Without a proper sitting gallery, spectators sit along the lines on the artificial turf. Sometimes when there are children, it is a risk for them. It is fine when it does not rain, but when it does, it is a struggle. ཆརཔ་མ་རྐྱབ་ད་འདི་གནམ་མེད་ས་མེད་ཅིག་དཀའ་ངལ་ག་ཅི་མི་ཐོན་མས་ཟེར་ཞུ་ནི་ལགས། The contractor said the flooring, roofing, electrification and plumbing works are yet to be completed. Efforts are being made to finish the work within this year. The contractor added that shortage of materials and adverse weather conditions during the heavy monsoon last year resulted in delays. Once complete, the stadium will have proper sitting galleries for spectators, as well as facilities like changing rooms, public toilets, and a media room. The project is worth 63 million ngultrum. For Kinley Wangchuk in Samdrup Jongkhar, this is Samten Dolkar, BBS News. A reminder of the headlines. Very heavy rainfall predicted in the south. Residents urged to be vigilant. Export of potatoes and areca nuts to India extended for another year. And bus priority lanes to be implemented in the capital to enhance bus services and reduce traffic congestion. Now, in weather forecast from the NCHM, the next 2 days will be cloudy with light rain over the northern and western parts of the country. The eastern parts can expect moderate rain, while heavy rain is likely over southern and isolated places in the central region. The weather on Friday is likely to be cloudy with light rain across the country, but moderate rainfall can be expected over the southern and isolated places in the central parts. And that's all from the newsroom for tonight. You can also follow us on our social media pages. Thank you for watching. Bye bye. The Nomination and Governance Committee announces the vacancy for the post of Chief Executive Officer, Kofuku International Limited. Interested applicants may have minimum of bachelor's degree with a minimum 15 years of experience. Further, candidates should have a minimum active service of 3 years at senior managerial level P1A and above in the civil service and GM level and above or equivalent position in the corporate or private sector. Terms of reference of the position can be downloaded from www.dhi.bt services DHIE recruitment. Interested candidates fulfilling the prescribed eligibility criteria may submit application along with the mandatory documents listed in TORY DHIE recruitment system within 24th of July 2023. For any other queries, please contact Pema Lhazin at 77241699 during office hours. The Organization for Youth Empowerment re-announces scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may visit website Organization for Youth Empowerment and submit documents to bhutanoye@gmail.com. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་དེ་སྤྱི་རུབ་ཀྱི་འགན་ཁུར་ཨིན། Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70% of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་དང་ཕྱདཔ་ད་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because the lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But this cause is not a natural. This is a human man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོ་སྣང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། འདི་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་ལུ་ཁོང་ར་གི་ཨ་རྟག་གི་ལམ་ལུགས་ར་ནི་ཏེ་ནི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མི་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you are going to experience. Even in the next life, so you will be, according to Buddhism, you will be born in the hot the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལུ་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོ་འོང་མས་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་། ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་འདུག་ལགས། ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་སྡེ་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་དེ་གི་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་སླབ་མི་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་དེ་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་སྡེ་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Nomination and Governance Committee announces the vacancy for the post of Chief Executive Officer, Kofuku International Limited. Interested applicants may have minimum of bachelor's degree with a minimum 15 years of experience. Further, candidates should have a minimum active service of 3 years at senior managerial level P1A and above in the civil service and GM level and above or equivalent position in the corporate or private sector. Terms of reference of the position can be downloaded from www.dhi.bt services DHIE recruitment. Interested candidates fulfilling the prescribed eligibility criteria may submit application along with the mandatory documents listed in TORY DHIE recruitment system within 24th of July 2023. For any other queries, please contact Pema Lhazin at 77241699 during office hours. The Organization for Youth Empowerment re-announces scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may visit website Organization for Youth Empowerment and submit documents to bhutanoye@gmail.com. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. སྤྱི་ལོ་2006་ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021་སྤྱི་ཟླ་དང་པའི་གི་སྤྱི་ཚེས་4་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACC་ཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACC་འདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011་ཅན་མའི་དོན་ཚན་16་དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. And she also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I've composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo and a very warm welcome to the English News Bulletin of the BBS News. I am Sherab Dorji. Let's take a look at our headlines for the day. Very heavy rainfall predicted in the south. Residents urged to be vigilant. Export of potatoes and areca nuts to India extended for another year. And bus priority lanes to be implemented in the capital to enhance bus services and reduce traffic congestion. Now let's take a look at the details. The National Centre for Hydrology and Meteorology has predicted very heavy rainfall in the southern parts of the country in the next 2 days. The centre is urging the people in the south to be on high alert as there could be riverine floods, flash floods and landslides due to the poor weather. The centre is cautioning all the districts in the south to be careful for the next 1 week. 10 districts in the south have been placed under the red, grey and black colour codes, which means they will receive extremely thick rainfall. So first of all, there is a very active monsoon season these days. So from the south, there's a lot of rainfall occurring. And also, there's another factor called western disturbance. So it is wind system from the west over here that brings rainfall onto Bhutan, especially during spring season when monsoon is not yet in Bhutan. But right now, what is happening is there is dual occurrence of both of these factors, and the interaction between the two is going to cause these heavy rainfall incidents. Light to moderate rainfall is being forecast over the northern parts of the country. Meanwhile, heavy rains have also been causing havoc in neighboring countries. In India, several people were killed after the heavy monsoon rain led to flash floods. We would advise to take precaution in these areas, especially because rainfalls, downpours of this magnitude can cause flash floods, riverine floods, and possible destruction to other vulnerable infrastructure. And this is also in agreement with what is being experienced in India right now, especially northwest India, where the same phenomenon is causing a lot of heavy rainfall and floodings. As of yesterday, among the districts in the country, the highest rainfall was recorded in Gelephu. Samten Dolkar, BBS News. And in a tragic news, three people, which includes a couple and a passenger, have been killed in a motor vehicle accident in Trongsa. The incident happened this morning at 8 when the tipper truck veered off a steep cliff near Reutala in Trongsa. The truck was traveling from Bumthang towards Zhemgang at the time of the accident. The cause of the accident is under investigation. For the first time, two Bhutanese students will go to Japan to study Bachelors of Medicine and Bachelor of Surgery, MBBS courses. The Royal Civil Service Commission signed a memorandum of understanding with the International University of Health Welfare of Japan today. The university has a history of providing scholarships to several South Asian countries, and this time the university has allocated two slots of MBBS scholarship program to Bhutan. The university will continue providing medical scholarships to Bhutanese students hereafter. The medical scholarship program is expected to significantly contribute to the country's healthcare system. The main objective of providing this scholarship program is to make a bridge between the royal government of Bhutan and our government, and to raise the level of healthcare services in this country. And we're quite extremely happy and excited to have very new, talented two students to come into a medical school. Bhutanese traders can continue to export potatoes to India for another year. This development follows a notification from India's Ministry of Commerce and Industry. The notification dated 3rd of July states import of potatoes is allowed from Bhutan without any import license up to the end of June next year. Similar exemption has also been made for areca nut export. Previously, the Indian government had given import exemption for potatoes from Bhutan for a year, which ended on the 30th of last month. The new import notification on potatoes signed by the Director General of Foreign Trade states that import of potatoes from Bhutan is permitted freely without any license up to the 30th of June 2024. Potatoes from Bhutan are exported to India via Samtse, Phuentsholing, Gelephu and Samdrup Jongkhar. So far, we have exported 183 metric tons of potato from our Samdrup Jongkhar auction yard, which comes to about 4.1 million ngultrums. Accordingly, from Phuentsholing auction yard, we have exported 290 metric tons, which amounts to 5.4 million ngultrums. In a separate notification by India's Directorate General of Foreign Trade, Bhutan can also export 17,000 metric tons of fresh areca nut to India without meeting the minimum import price. While the export of these commodities is facilitated by the Food Corporation of Bhutan, areca nut export is mostly facilitated by private traders. Areca nut rarely comes to Food Corporation of Bhutan. Nevertheless, we have managed to export little over 200 metric tons of areca nut from our auction yard in Samtse. Previously, areca nuts were only exported from Phuentsholing. According to the new notification, apart from Phuentsholing, areca nut export will also be allowed through Chamurchi, a neighboring border town in Samtse. Dek Lhazom for BBS News. And now in Zhemgang, passion fruit, a tropical fruit with a unique flavor, is gaining popularity in Nangkor Gewog. Following the successful trial of passion fruit cultivation in Nangkor's Tali village, other farmers are also inspired to take up the cultivation, making it a rapidly growing lucrative business venture. 52-year-old Wangyal embarked on passion fruit cultivation in 2019. At first, he was hesitant about it. However, with support from the district agriculture officials, he decided to give it a try. Today, Wangyal's hard work and dedication has paid off. After nurturing the passion fruit plants for nearly 4 years, he is now reaping the rewards. དང་པ་དང་པ་ར་ད་རོགས་ཨ་ནཱ་ཡ་ཨ་ནི་སོ་ནམ་འགོ་དཔོན། When the district agriculture officer visited our village seeking suggestions on fruit cultivation, I recommended passion fruit due to our subtropical soil. So the district agriculture sector provided us with technical and material support, and that's how I started this project. སྦེ་སྦེ་ཏེ་མཐུན་རྐྱེན་འདི་ཚུ་ག་ར་རྫོང་ཁག་གིས་གནང་སྦེ་ད་ལྟོ་ལཱ་འགོ་བཙུགས་མི་འདི་ཨ་ནེམ་ཅིག་ཨིན་ཟེར། He added that there is no dearth of market as he sells all his harvests to the Bhutan Agro Industries Limited, a fruit processing company. ད་རོགས་གླིང་མ་ཐང་ལས་སྦེ་སྦེ་ཏེ་གནམ་བྱོན་མི་ཏེ་ག་རི་ཡང་ཏེ་ཁོང་ར་གིས་ར་གནམ་བྱོན་སྦེ་སྦེ། Officials from Bhutan Agro from Lingmethang comes directly to our fields to purchase our harvest. I'm grateful for their support as we cannot afford transportation. We have also made an agreement with them agreeing on selling our harvest to them. This time, I'm estimating a yield of about 7,000 to 8,000 kilograms of passion fruits. ད་ཀེ་ཇི་7000 དང་8000 གི་བར་ན་ཅིག་ཐོན་ནི་བཟུམ་ཅིག་ཨ་ནི་སྦེ་ཚོརཝ་མས་ཟེར་ཞུ་ནི། Wangyal's passion fruit farm spans 5 acres of land, accommodating about 2,700 passion fruit trees. This season alone, he expects to earn around 300,000 ngultrum. A kilogram of fruit fetches 38 ngultrum. Additionally, passion fruit plants can bear fruit every season for up to 5 years. Encouraged by his success, Wangyal plans to expand his cultivation further. He intends to plant more passion fruit trees in his fallow land as the fruit thrives well in the village. Meanwhile, motivated by Wangyal's venture, five more farmers in the village are preparing to grow passion fruits from next season. According to health experts, passion fruit is rich in antioxidants and dietary fibers, which support proper digestive system. For Pema Samdrup in Zhemgang, Sonam Pem for BBS News. From Zhemgang to Trashigang, a children's park has become a priority for the residents of the Trashigang town. Today, most of the children remain at home glued to their mobile phones and televisions. While some parents take them outside to restaurants and shops, they have to constantly worry about their children getting hit by vehicles in the congested town area. The old children's park in the town was damaged by a flood in 2018. Since then, no maintenance work has been carried out and the park has become unsafe for children. Despite the risks, a few children continue to play here. However, most shopkeepers and hoteliers keep their children at home, which has resulted in the child getting hooked on mobile phones. Sometimes they let them play outside the shops while they are at work, but that too is worrying. When I keep my children at home, they spend most of their time on their mobile phones. But when I ask them to play outside, they do not have a proper playground to go to. As a result, they end up playing near the road, and I'm worried because there are many vehicles passing by. We need a playground situated in a secure area. We had one in the past, but it was damaged by a flood and it was never restored. I run a hotel and have no one to take care of my children. So my children have to stay with me. But when we are busy with customers, they go outside and it is risky because vehicles might hit them. But the parents may have to continue living with this fear because the district administration says it does not have the budget to construct a new park. According to the Trashigang Dzongda, they are considering Phomching, which is 2 kilometers away from town, as an ideal location for such a facility once they have the money. Trashigang town has a population of around 3,000 people. For Sonam Dargay in Trashigang, Tshering Zam, BBS News. Now, in a bid to improve bus services in the capital, the Thimphu Thromde is planning to pilot a bus priority lane project. Under it, the left lane of the expressway from Pabesa till Changsamtho will be designated as a bus lane during certain hours. Only public transport buses and emergency vehicles like ambulances, firefighters and the police will be allowed to use it during the designated time. The initiative will be implemented from next month. The City Bus Service Office of the Thimphu Thromde says the bus priority lane will function only during peak hours, from 7 to 10 in the morning and 3 to 6:30 in the evening. Besides making the city bus service more efficient, they say the initiative will also reduce traffic congestion as more people are likely to choose city buses over driving one's own car. So once we have the bus lane, the buses will be plying on time, efficiently, and then people will have the trust to use the bus service. This will also help us reduce carbon emission and also help towards reducing the huge fuel import that we are making from outside. The office has already started sensitizing the people about the initiative through announcements and video advertisements. BBS talked to a few people who expressed mixed reactions to the idea. I personally felt that it's a good initiative from the Thromde, because if the bus service is available at all times, it would be a good initiative. But during the peak hours, I felt that it may cause some traffic congestions in the roadside, and which will lead to inconvenience. The bus line བཟོཝ་ད་འདི་ད་ང་བཅས། When the bus lane is made, it is convenient for the bus driver because during rush hours, the bus does not have to wait in line. Hence, it is convenient. And those who drive private cars will also ride the bus instead. མི་དང་བཱས་ནང་འགྱོ་ནི་ཟེར་ཐོན་འོང་མས་ལགས། ད་དེ་ནང་ལས་དེ་སྟབས་མ་བདེཝ་དེ་ཤུགས་སྦེ་ར་ཐོན་ཟེར་ཞུ་ནི་ལགས། དང་པ་ཅིག་ལུ་དེ། I think it could be problematic because if the bus drives on one lane and taxis and private cars on the other, then traffic problems will be much worse than it is right now. དེ་ཚུ་ལས་ནི་ཅིག་གོ་ལས་ད་དེ་ཚུ་ཚུ་གི་ཊེ་ཕིག་ཇེམ་འགྱོ་མི་དེ་གི་ར་འོང་ལགས། The City Bus Service Office says if the pilot project is a success, they will extend it to other four-lane roads in the capital. And likewise, the office says the project will be called off if the outcome is not good. Singye Dema, BBS News. Exciting developments are underway at the Samdrup Jongkhar Thromde football ground as it gears up to transform into a fully fledged stadium within this year. However, the current state of construction has left spectators feeling stranded, lacking a proper view of the action on the ground. People are calling for the contractor to speed up the construction works. Originally scheduled for completion in May last year, the project deadline was extended until September this year. Approximately 90% of the works are complete. However, the contractor has asked for another extension until November of this year to complete the remaining works. During the recent departmental football tournament, excitement reached its peak as more than 2,000 spectators flocked to witness the final match. However, the lack of sitting facilities at the football ground posed a challenge for many eager fans who had come to enjoy the game. With limited options available, some resourceful spectators resorted to watching the match from the construction site area adjacent to the football ground, making do with whatever space they could find. Others, determined to catch every moment of the action, stood throughout the entire game, undeterred by the absence of proper seating arrangements. ཨ་ཙི་ཅིག་ནཱ་ཁ་འབབ་ཀྱི་ཐོག་ལས་ཡང་ཨ་ཙི་ཅིག། If the contractor could complete the gallery construction work faster, it will be great for the spectators. ལྟདམོ་ལྟ་ནི་གི་ས་གོ་བདེ་ཏོག་ཏོ་ཅིག་འོང་ནི་མས། ཨ་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ད་བཟོ་བའི་སྒང་ཨིན་མས། དེ་འབད་རུང་ལོ་གཉིས་དེ་ཅིག་ལང་སོང་ལགས། The stadium is under construction and it has been about 2 years. If the construction works are done quickly, the spectators will not have to sit on the ground or struggle when it rains. སྟབས་བདེ་བདེ་བས་ཟེར་ཞུ་ནི་ཨིན་ལགས། སྡོད་སའི་ས་གོ་ལེགས་ཤོམ་ཅིག་མེདཔ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ག་ར་ནཱ་ནི་ང་བཅས་རྐང་རྩེད་ཀྱི། Without a proper sitting gallery, spectators sit along the lines on the artificial turf. Sometimes when there are children, it is a risk for them. It is fine when it does not rain, but when it does, it is a struggle. ཆརཔ་མ་རྐྱབ་ད་འདི་གནམ་མེད་ས་མེད་ཅིག་དཀའ་ངལ་ག་ཅི་མི་ཐོན་མས་ཟེར་ཞུ་ནི་ལགས། The contractor said the flooring, roofing, electrification and plumbing works are yet to be completed. Efforts are being made to finish the work within this year. The contractor added that shortage of materials and adverse weather conditions during the heavy monsoon last year resulted in delays. Once complete, the stadium will have proper sitting galleries for spectators, as well as facilities like changing rooms, public toilets, and a media room. The project is worth 63 million ngultrum. For Kinley Wangchuk in Samdrup Jongkhar, this is Samten Dolkar, BBS News. A reminder of the headlines. Very heavy rainfall predicted in the south. Residents urged to be vigilant. Export of potatoes and areca nuts to India extended for another year. And bus priority lanes to be implemented in the capital to enhance bus services and reduce traffic congestion. Now, in weather forecast from the NCHM, the next 2 days will be cloudy with light rain over the northern and western parts of the country. The eastern parts can expect moderate rain, while heavy rain is likely over southern and isolated places in the central region. The weather on Friday is likely to be cloudy with light rain across the country, but moderate rainfall can be expected over the southern and isolated places in the central parts. And that's all from the newsroom for tonight. You can also follow us on our social media pages. Thank you for watching. Bye-bye. The Nomination and Governance Committee announces the vacancy for the post of Chief Executive Officer, Kofuku International Limited. Interested applicants may have minimum of bachelor's degree with the minimum 15 years of experience. Further, candidates should have a minimum active service of 3 years at senior managerial level P1A and above in the civil service and GM level and above or equivalent position in the corporate or private sector. Terms of reference of the position can be downloaded from www.dhi.bt, services DHI e-recruitment. Interested candidates fulfilling the prescribed eligibility criteria may submit application along with the mandatory documents listed in TORY DHI e-recruitment system within 24th of July 2023. For any other queries, please contact Pema Lhazin at 77241699 during office hours. The Organization for Youth Empowerment re-announces scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may visit website Organization for Youth Empowerment and submit documents to bhutanoye@gmail.com. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at Ngultrum 17 per share, Ngultrum 10 face value and Ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་རྟགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ནུས་འགུལ་གྱི་ཁ་གསལ་ནུས་འགུལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན། Bhutan's economic growth objectives and development aspirations are increasingly confronted with challenges that are closely interlinked with its natural resource endowment. Achieving sustainable and increasing productive use of the natural resources is a key strategy of strengthening livelihoods of its people. Conserving Bhutan's forest, which covers more than 70% of the land area, is an utmost priority for the government to protect one of the few global biodiversity hotspots and to preserve forest ecosystem services. Yet, the current forest governance system primarily supports forest conservation and opportunities for sustainable forest management, supporting its development aspirations, are not fully explored. This documentary will celebrate the natural miracles that remain and reveal what we must preserve to secure human and environmental sustainability. This is a forest of Bhutan, a complex ecosystem consisting of trees that buffer the soil and support a myriad of life forms. These trees help create a special environment, which in turn affects the kinds of animals and plants that can exist in the forest. སྤྱིར་བཏང་གི་ང་བཅས་ཀྱིས་ཚེ་ཡུན་རིངམོ་སྦེ་གནས་དགོ་པ་ཅིན་ཏེ་ལྗོན་ཤིང་ཟེར་སླབ་འོང་མས་ལགས། ནགས་ཚལ་ཟེར་སླབ་འོང་མས་ལགས། ལྗོན་ཤིང་དང་ནགས་ཚལ་དང་སྐྱེ་ལྡན་གྱི་རིགས་དེ་ཚུ་ག་དེམ་ཅིག་ཡོད་ས་ལུ་མི་དེ་ལུ་ཚེ་རིང་ཟེར་མས་ལགས། ཚེ་རིང་དྲུག་དཀར་གྱི་ནང་ལུ་ཤིང་ཚེ་རིང་ཟེར་བཙུགས་དགོ་མི་དེ་རྒྱུ་མཚན་ཨ་ནི་མས་པ། ཨ་ནི་བཟུམ་སྦེ་ཏེ་ཆུ་ཚེ་རིང་ཟེར་ཆུ་དགོ་ཟེར་མས། ཆུ་དང་ཤིང་གཉིས་དེ་གཅིག་གཅིག་ལུ་བརྟེན་བརྟེན་པའི་གི་རྟེན་འབྲེལ་ཨིན་པས། དེའི་རྟེན་འབྲེལ་དེ་ལུ་བརྟེན་ནས་ང་བཅས་ཀྱི་ཚེ་སྲོག་དེ་ཡུན་རིངམོ་གནས་ནི་དེ། ཆུ་དང་ཤིང་ག་ཏེ་ཡོད་ས་མི་དེ་ནད་ཉུང་བ་ལུ་དེ་ལས་ཚེ་རིང་བ་ལུ་ཏེ་ནད་དང་ཚེ་མེད་པ་ཅིན་ཏེ་སེམས་ལུ་ཞི་བདེ་དང་སྐྱིད་པ་དེ་དེ་ལས་འབྱུང་བ་ཨིན་ཟེར། Over half of all the world's trees, deciduous and evergreen, stand in these great valleys, the richest habitat on earth. They are key to our climate and home to countless unique species. Exactly how many species that these forests harbor is unknown, but it runs into millions. There are some so rare and almost mythical. A Bengal tiger. There are less than 100 in Bhutan. A male Bengal tiger patrols a territory of almost 2,000 square kilometers, and it has to do so if it is to find enough prey to keep itself alive. Wild boars depend on these forest groceries. For them, it has to snatch and go. For them, they themselves are food for a tiger. This game of hide and search is played out over the vast areas of forests as the animals search for the life-giving strands of the forest. Today, almost 70 percent of the total land area of Bhutan is under forest cover, including protected areas comprising of national parks, sanctuaries and biological corridors. This rich ecosystem plays a vital role in the health of the planet. There are also 12 ascetic lives to practice. So seventh is the forest dweller, the meditator who stays at the foot of the trees. Without forest, the practitioner cannot become enlightened. So that's why forest becomes very important, not only for farmers, even for meditators, it becomes very important. Because the meditators, when they go to the nature, mountain, they take forest as their shelters. So that's why Buddha said forest dweller, which means that the practitioners stay at the foot of the trees. Steep and high mountains, thick jungles and green fields, crisscrossing by the networks of swift rivers are the extraordinary geographical diversity of Bhutan. It may sound like a backdrop from the Game of Thrones, but what I am describing is the enchanting natural backdrop of Bhutan that provide a different look and feel altogether, a visual and spiritual for all living beings. འབྲུག་རྒྱལ་ཁབ་ལུ་ཕྱིའི་གི་ལྟ་བཤལ་མང་ཙམ་ཅིག་འོང་མི་འདི་ཏེ་ང་བཅས་ནགས་ཚལ་འདི་ལེགས་ཤོམ་སྦེ་བདག་འཛིན་འཐབ། ཏེ་རྒྱལ་ཁབ་གཞན་ཁ་གི་འདབ་ཆགས་དང་ང་བཅས་ནགས་ཚལ་འདི་གནམ་མེད་ས་མེད་ལེགས་ཤོམ་སྦེ་འདི་མ་འདྲཝ་ཅིག་སྦེ་ར་ཡོད། འབད་ནི་གི་ལྟ་བཤལ་པ་འདི་ཚུ་གིས་ཏེ་འབྲུག་ལུ་གདམ་ཁ་རྐྱབ་སྟེ་འོང་མི་ནི་གནད་དོན་ཨིན་མས་ཟེར་ཞུ་ནི་ལགས། Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all. Like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. Looking at forest beyond our narrow perceptive, it provides shelter, livelihood, food, water, fuel, medicine, and building materials for many different human settlements. It is a crucial part of our daily lives in more ways than we could ever imagine. ཏེ་ད་གྲོང་གསེབ་ནང་ཁྱིམ་རྐྱབ་དགོ་རུང་ཁྲོམ་ཁར་ཁྱིམ་རྐྱབ་དགོ་རུང་ཤིང་ཆས་འདི་པུ་ར་ང་བཅས་ནགས་ཚལ་ལས་བརྟེན་ཏེ་ཐོན་དགོ་པས་ལགས། ད་ཤིང་མེན་མི་གི་རིགས་ཐོན་སྐྱེད་འདི་ཚུ་ཏེ་ང་བཅས་ར་མི་སེར་འདི་ཚུ་གིས་ཏེ་འདི་ཚུ་བསྡུ་ལེན་འཐབ་སྟེ་ཚོང་འབྲེལ་རེ་འབད་ཏེ་ཨ་ནི་གི་འོང་འབབ་བཟོ་སྟེ་ཨ་ནི་གིས་མི་སེར་གྱི་ཏེ་འཚོ་བ་སྐྱོང་ནི་གི་གནས་སྐབས་ཅིག་ཨ་ནི་མས་ཟེར་ཞུ་ནི་སྦེ། Centuries ago, people take refuge in the forests. Indigenous people in the past have revered forest as sanctity and perform religious ceremonies centered on trees, rocks and plants. However, the composition and the extent of our forests might change with the changing civilizations if we do not implement the correct protective measures. With the advent of the modern development, so-called, we are really getting more and more our greed and attachments. That's why it leads us to really destroy our nature. So we are really interfering the balance of the nature and humanities together, what we live harmoniously in previous time. By the end of the summer, the sun has baked the forest so intensely that they are as dry as tinder. Strong wind drives the flames and temperature rise to more than 100 degrees Celsius. Its aftermath is seemingly a total destruction and the ground appears to be devoid of life. Fire poses a threat not only to the forest wealth but also to the entire regime of flora and fauna, creating an ecological imbalance in the region. Because a lack of mindfulness. The other one is awareness. If we are not aware and if we are not mindful, that is the cause, the main cause coming from there. But these causes are not a natural. These are man-made problems. So that's a, we can control that one. So it's very easy because if you're really from outside, like an earthquake or something like that, then it's really difficult. It's beyond our control. But these are very important. We know that because we are doing. So if you really take care and where you are and who you are, be a responsible. So that comes from the, again, mindfulness. So that's why I think we have to be very mindful at all times. Although forest fires are classified as natural disasters, rarely or very few occur on their own in nature. Almost all forest fires are often caused by human activities with devastating negative consequences. Some of this could be because of children playing with flammable materials, disposing or burning matches, cattle herders, roadside workers, hikers making campfires, and even electrical short circuits. ལྡུམ་ར་ནང་གི་ཏེ་ར་རུ་འདི་ཚུ་པུ་ར་ལེགས་ཤོམ་སྦེ་བཀང་། དོང་ནང་རྐྱབ་སྟེ་ལུད་བཟོ་དོ་རུང་ལེགས་ཤོམ་སྦེ་ཁོང་ར་ལུ་ཕན་ནི། དེ་འབདཝ་ད་ལུ་ང་བཅས་ཀྱི་མི་སེར་གྱི་སོ་ནམ་པ་འདི་ཚུ་གིས་ག་དེམ་ཅིག་ར་ང་བཅས་ཀྱིས་གོ་བ་བརྡ་སྤྲོད་འབད་རུང་ཏེ་ཁོང་གིས་མེ་བཏང་ནི་འདི་ལུ་ཁོང་ར་གི་ཨ་རྟག་གི་ལམ་ལུགས་ར་གནས་ཏེ་ནི་ཁོང་གིས་གནམ་མེད་ས་མེད་ཅིག་ནི་གུ་ཆ་མ་བཞག་པར་ཏེ་ར་རུ་འདི་ཨིན་ཅི་མིན་ཅི་མེ་ཅིག་ར་བཏངམ་མས་ལགས་ཏེ། For example, like, you know, picnic nowadays is becoming very much fashions. So when they go for the picnic, so the unmindful people are really leaving their fire behind, not properly put off. So this is the one main, the cause. The other cause is like smokers. When they really go into the forest, they are not intentionally, they left over the cigarette or whatever. So that's really fueling to have a more, causing more to have a forest fire. So these are many different causes. Forest fires can be deadly, destroying homes, wildlife habitat, and polluting the air with emissions harmful to the human health. There will be an immediate as well as long-term effects on the quality of rivers, lakes, streams, and spoils the aesthetics of the region. If you really set a fire, there will be consequences. The first is you will have a unwanted disease. You will be attacked by disease and famine and a drought. And this within this lifetime you're going to experience. Even in the next life, so you will be, according to Buddhism, you will be born in the hot, the realm or something, hell hot realm or something. ཏེ་གནམ་བྱཱར་ཆརཔ་རྐྱབ་ཅི། ཆརཔ་གི་ཆུ་འདི་མར་ས་ནང་སིམ་སིམ་མེདཔ་ལས་བརྟེན་ཏེ་ནི་ཐེམ་པོ་ཅིག་གུ་ལུ་ཡར་ལས་མར་ཆུ་སྦེ་འོང་མི་ག་ལས་ཆུ་འདི་ག་ཅི་དུམ་ཅིག་ཁར་འོང་མི་ག་ལས་ཏེ་ཆུ་རུད་ཆུང་ཀུ་ཅིག་བཟུམ་སྦེ་ཨ་ནི་སྦེ་ཆུ་རུད་བཟུམ་སྦེ་འོང་། ནི་གིས་མར་གཡུས་ཀྱི་ས་གོ་ནང་ལྷོད་པའི་ག་ལས་ཞིང་ནང་ལུ་ཕར་རྐྱབ། ཞིང་ནང་ལུ་རུང་ཨ་ཏོ་ལོ་ཐོག་ལེགས་ཤོམ་སྦེ་སྐྱེ་མི་ནི་ས་རུད་རྡོ་རུད་ཡོད་རུང་ག་ར་ཞིང་ནང་ལུ་མར་སྐྱེ་བའི་ག་ལས་རུང་ལོ་ཐོག་ལུ་གནོད་པ་སྦོམ་སྦེ་ར་བྱུང་ལགས་ནི། དེ་ལས་ང་བཅས་ར་ནགས་ཚལ་ནང་ལུ་སེམས་ཅན་མང་ཙམ་ཅིག་ཏེ་མེ་རྐྱེན་ལས་བརྟེན་ཏེ་མེདཔ་བཏང་། ཏེ་ཨ་ནི་གིས་ད་ང་བཅས་རའི་རང་བཞིན་གནས་སྟངས་ལས་ཏེ་སེམས་ཅན་གྱི་རིགས་འདི་ཚུ་མར་ཉམས་འགྱོ་ནི་གི་ཉེན་ཁ་སྦོམ་འདི་ཡོད། Despite our inflated sense of self-importance and failure to accept our dependence on others is not only an arrogant but self-injurious, as it precludes us from being sufficiently mindful of our conduct and its consequences. It is not simply enough to be cognizant of our dependence on the natural world. We need to change our behavior, thoughts and wisdom. If not, the consequences of setting forest fire is extremely immense. If you're really taking the life, the animals, through your negative intention, and that's immediate consequences. The immediate is like, you will have a very short life. For example, your lifespan will be given or you are fixed like 80 years. You may live only 30 years because you set the fire with negative intentions. You reduce your lifespan. So that's why it's very important to prolong your life. You need to set the free animal. And also, according to Buddhism, there are the six perfections. So the first perfection is a perfection of generosity. So which means that we must give really protection to animal. That is the generosity. So we have to be very generous to give protection not only animals, for all nature as well. So that's why very important to preserve and sustain the things, not harming nature. So let environment and inhabitants should really have a reciprocal, interdependent, harmonious life. Constant loss of our natural resources to fire is a critical link to the demise of a civilization, and there are something even more importantly lost in the process. Therefore, we must find our own ways and means to suppress forest fires. Appreciate seeing the earth's lair sheltered with greenery. Every one of us should inculcate our positive and constructive approach to prevent deforestation, because this vast net of life, which contains millions of species than we have yet counted, is worth cherishing, not just because it is useful, but because we are part of it and it is part of us. ད་མེ་འཚིག་འཚིག་པ་ས་གོ་རྐྱངམ་ཅིག་མེན་པས་ལགས། ང་བཅས་ཀྱིས་ཆུ་མེད་ས་ལུ་ཀླུ་བུམ་འདི་ཚུ་བཙུགས། དེ་ལས་ཤིང་འདི་ཚུ་ཆུ་ཤིང་ཟེར་སླབ་ཨིན། ང་བཅས་ཆུ་ཤིང་འདི་ཚུ་བཙུགས། ཆུ་ཐོན་བཙུགས་པ་ཅིན་ཨ་ནི་ཆུ་འདི་ཏེ་ང་བཅས་ཀྱི་ཁམ་ཏོག་ཅིག་འཐུང་མི་འདི་ཚུ་གི་ཕན་ཡོན་ག་དེམ་ཅིག་ཡོད། དེ་བཟུམ་སྦེ་ཤིང་འདི་ཚུ་ཡང་ང་བཅས་ཀྱིས་བཙུགས་པ་ཅིན་སེམས་ཅན་འདི་ཚུ་ལས་ཀྱིས་ར་འཁྱམ་ས་འགྱོཝ་མས་ལགས། ཨ་ནི་འཁྱམ་པ་ཅིན་ཨ་ནི་དགའ་བའི་གི་བསོད་ནམས་འདི་མནོ་བསམ་བཏང་པ་ཅིན་ནམ་མཁའ་ལུ་ར་མ་ཤོང་ཟེར་ཡོད་ལགས། ས་གོ་ལུ་བཞག་པ་ཅིན་ས་ཡང་ཡར་འབག་མི་ཚུགས་ཟེར། ཨ་ནི་བསོད་ནམས་འདི་སེམས་ཅན་ལུ་ཕན་ཐོགས་པའི་གི་ལཱ་ཤིང་ཆུ་ཨ་ནི་བདག་འཛིན་འཐབ་འབད་བ་ཅིན་ཏེ་མར་གངྒཱ་གི་ས་གི་བྱེམ་འདི་གྱངས་ཁ་རྐྱབ་པ་ཅིན་རྐྱབ་ཚུགས་ཟེར། ཨ་ནེམ་གྱི་ཕན་ཡོན་འདི་ཏེ་རྐྱབ་མི་ཚུགས་ཟེར་འདུག་པ་ལགས། ཨ་ནི་འབད་ནི་འདི་གིས་ཕན་ཡོན་འདི་བསམ་གྱིས་མི་ཁྱབ་པ་འོང་ལགས། Preventing forest fires and mitigating its damaging effects requires an effective intergovernmental cooperation. More than that, we need a radical behavioral change within ourselves to avoid the catastrophic consequences of wildfires. Preserving and conserving responsibilities must actually come from collective individual and community at large. There is no community or collective without individual. So that's why one should really take care of themselves or individual or herself or himself. Our collective effort comes from the individual. The person who is really engaged for mindfulness practice, I don't think so they will really set the fire. So first things, I think we have to tame or transform and our own inner desire and wantings and, you know, unmindfulness actions, sometimes things. Because human beings are choosers. Human beings are choosers. So we are choosing most of the time wrong things because we are unaware, we are unmindful. So that's why mindfulness and awareness within ourselves is very important to have and to develop. Once you really put into this mindfulness and awareness, then everything the outer will be, you know, exist as it is. So that's why it's very important to have a mindfulness thought. Forest fires in Bhutan have started to occur more often, and part of the reason may be due to the climate change. With more variations in climatic conditions, such as dry winter months, make the forest more vulnerable. While Bhutan can do little about climate pattern beyond assuring to fulfill its climate pledges, we the Bhutanese can cut down human cause of forest fires. On the other hand, reflecting on the fundamental equality of oneself and others is a powerful way of removing the kind of negative mindsets that has led to devaluing of other species. Instead of destroying, we must learn to conserve by instilling positive values of compassion, empathy, connectivity, and humility. Recognizing ecological interconnectedness as such has the power to transform how the next generation thinks about and relates to forests. གཙོ་བོ་རང་རང་ལུ་དྲན་པ་དང་ཤེས་བཞིན་དང་ཏེ་བག་ཡོད་པ་གསུམ་འདི་བཞག་སྟེ་ཏེ་དྲོ་པ་ཚར་གཅིག་ཡར་ལངམ་ད་ལུ་ཏེ་ད་འབྲུག་རྒྱལ་ཁབ་ནང་མེ་རྐྱེན་དང་ཆུ་རུད་ལ་སོགས་པ་འབྱུང་མ་བཅུག་ཟེར། སེམས་ཅན་ལུ་བདེ་སྐྱིད་འབྱུང་བཅུག་ཟེར་མི་ཨ་ནེམ་ཅིག་ཐུགས་སྨོན་ཅིག་གནང་ཟེར་ཞུ་ནི་ལགས། ད་དྲོ་པ་ལངམ་ཅིག་ར་ཏེ་ཨ་ནི་གནང་པ་ཅིན་ཆོས་འབད་དགོཔ་མིན་ནུག། མི་ཚེ་གཅིག་འབད་བ་ཅིན་ཟླཝ་གཅིག་ལུ་ཚར་30་བཏང་ནི་མས། མི་འབུམ་དྲུག་གིས། ཏེ་ལོ་གཅིག་ལུ་ག་དེམ་ཅིག་འགྱོ་ནི་མས། ཏེ་ལུང་པ་ལུ་སྐྱིད་ཏོང་ཏོ། མེ་རྐྱེན་ཤོར་ཏེ་འབད་རུང་རང་བཞིན་གྱིས་ཆརཔ་ཅིག་རྐྱབ་འོང་ག་ག་ཅི་འབད་འོང་ག་རང་བཞིན་གྱིས་ཤི་འོང་། ཡང་ཅིན་མི་འདི་ཚུ་གིས་དེ་འཕྲོ་བསད་ཚུགས་པའི་གི་འབྱུང་ག་ཅི་ཟེར་མི་གི་སྨོན་ལམ་འདུག་པ་ལགས། ཁོ་ལུ་འདི་འབྱུང་མ་བཅུག་ཟེར་མི་གི་སྨོན་ལམ་འདུག་པ་ལགས། ཏེ་ཨ་ནི་འབད་ནི་འདི་ཏེ་དྲོ་པ་ཡར་ལངམ་ཅིག་ར་ཚར་གཅིག་ཏེ་དྲོ་པ་ལ་ཅིག་རེ་ཅིག་སྐབས་སྨོན་ལམ་རྐྱབ་མི་ཚུགས་འོང་། ཏེ་ཕྱི་རུ་ཉལ་རནམ་འདུག་ལགས། ཡང་ཅིན་ད་འབྲུག་རྒྱལ་ཁབ་དང་ཏེ་འཛམ་གླིང་འདི་ནང་ལུ་ནད་ཡམས་མུ་གེ་དམག་འཁྲུག་མེ་རྐྱེན་ལ་སོགས་པ་འབྱུང་མ་བཅུག་ཟེར་མི་རེ་རེ་གིས་སྨོན་ལམ་ཅིག་བཏབ་གནང་ཟེར་ཞུ་ནི་ལགས། ཨ་ནི་བཏབ་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The forest life is a motif around the world by which cultures sought to understand the human and profane condition in relation to the divine and the sacred realm. Many legends speak of wild forests, which is often linked with the center of earth, endowed by the divinities with the gift of heavenly sight. མི་འདི་གི་ནང་གི་ཞིང་ཁམས་ཟེར་མི་འདི་ཞིང་ཁམས་ཟེར་མི་ཞིང་ཁམས་ལོགས་སུ་མེད་ཟེར་ཨིན་པས། སངས་རྒྱས་ཀྱིས་འབད་བ་ཅིན་ཏེ། ཞིང་ཁམས་ག་ཏེ་ཡོད་སྨོ་ཟེར་བ་ཅིན་ཏེ་ཨ་ནི་ནགས་ཚལ་ནང་ན་ཡོད་ཟེར་ཨིན་པས། ནགས་ཚལ་ནང་ན་ཡོད་པ་ཅིན་ཞིང་ཁམས་ག་ཅི་སྨོ་ཟེར་བ་ཅིན་ལྗོན་ཤིང་རླུང་གིས་བསྐོར་བ་འདི་གིས་སེམས་འདི་ཚུ་ཡང་མི་རྟག་པ་དྲན་ཚུགས་ཟེར་ཨིན་པས་ལ་ལུ་ཅིག། ད་ཨ་ནི་འབདཝ་ད་ལུ་ཤིང་གི་སྒྲ་འདི་ཚུ་ཐོན་འོངམ་ད་ལུ་ཏེ་རང་ལུ་དགའ་མི་དགའ་གི་སླབ་མི་མེད་པར་ཧན་ཏོང་ཏོ། དེ་ལས་འདབ་ཆགས་སེམས་ཅན་གྱི་རིགས་འདི་ཚུ་ཕར་ཚུར་འགྱོཝ་ད་ལུ་སྤྲོ་བ་གི་སེམས། ཏེ་ཨ་ནི་ཆུ་འདི་ཚུ་ཆུང་ཀུ་འདི་ཚུ་མར་རྒྱུག་འགྱོཝ་ད་ལུ་འདི་གི་ཧན་པའི་གི་སྒྲ་ཨ་ནི་ཚུ་འབདཝ་ད་ལུ་ཡར་ལུ་ཡོད་མི་འདི་ཞིང་ཁམས་ཨིན་ཟེར་ཨིན་པས། མི་འདི་གི་ཞིང་ཁམས། ད་ཨ་ནི་གི་སྦོ་ལོགས་ཁར་ཞིང་ཁམས་འདི་ཨིནམ་ལུ་ངོ་ཤེས་ཏེ་བདག་འཛིན་འཐབ་པ་ཅིན་ཏེ་བསོད་ནམས་བསག་ནི་འདི་ལོས་ཡོད་ལགས། ད་ཨ་ནི། The causes of wildfires are complex, but its effects are intolerable. However, simple solutions like the incorporation of community-based fire response teams in communities can prove a way, saving our biosphere from losing its natural beauty. The economic practices must be reassessed to minimize the human activities in forest reserves. The private sector must also chip in by offering valuable information to the public and sensitizing it on the benefits of conserving our forests. Deforestation actually triggers the floods, then drought, famine, and disease. So that's why it's very important to preserve or sustain the nature, and we can live as they are. Forest, for example, is the heaven within the human life or human world. Across the world, we are losing hectares of forest cover every year, and with it, the planet's treasure trove of diversity. Forests store and capture more carbon than any other habitant on land. They cool our planet, provide food and medicines. We lose them at our liability. The Nomination and Governance Committee announces the vacancy for the post of Chief Executive Officer, Kofuku International Limited. Interested applicants may have minimum of bachelor's degree with a minimum 15 years of experience. Further, candidates should have a minimum active service of 3 years at senior managerial level P1A and above in the civil service and GM level and above or equivalent position in the corporate or private sector. Terms of reference of the position can be downloaded from www.dhi.bt services DHIE recruitment. Interested candidates fulfilling the prescribed eligibility criteria may submit application along with the mandatory documents listed in TORY DHIE recruitment system within 24th of July 2023. For any other queries, please contact Pema Lhazin at 77241699 during office hours. The Organization for Youth Empowerment re-announces scholarship for admission to Masters in Green Technology at Pondicherry University, India for 2023 to 2024 intake. Interested candidates may visit website Organization for Youth Empowerment and submit documents to bhutanoye@gmail.com. The Bhutan National Bank Limited requests all its valued customers and litigated clients to regularize the loan accounts. Non-cooperation to this notification will result in seizing of your movable and immovable mortgaged properties and sell through public auction in line with the Auction Guidelines 2023. This announcement has been made in line with the order issued by the Royal Monetary Authority of Bhutan to all the financial institutions. For further details, please call 17619998 during office hours. The Druk PNB Bank Limited notifies that they will be issuing right shares in the ratio of 1:1 at ngultrum 17 per share, ngultrum 10 face value and ngultrum 7 as premium per share, as decided in the extraordinary general meeting held on 1st June 2023. The timelines are: record date for the entitlement of rights issue, 19th June 2023, issue subscription opening date, 20th June 2023, issue subscription closing date, 14th July 2023. All the shareholders are requested to kindly contact RICB Securities Limited at 17612015 or 77487283 or 17584525 or the branch offices of the RICBL regarding the subscription of shares. You can also contact Druk PNB Bank Limited at 02325936 during office hours for additional information. The application form can be downloaded from the following websites: www.ricb.bt, www.rsebl.org.bt, www.drukpnbbank.bt. All the shareholders are requested to kindly take note of the above. The Department of Surface Transport would like to bring it to the attention of the general public that many bridges across the country are Bailey bridges, which have limited load carrying capacities. For safety of the bridge users and to preserve the structural integrity of the bridges, signage posts have been installed near the bridges indicating maximum load and speed limits. The load limit specified is the total weight including self-weight of vehicle. The department thereby solicits cooperation from the general public in safeguarding the safety of all bridge users and in preserving the longevity of our Bailey bridges by strictly complying with the designated load and speed limits. Defaulters failing to comply with this notification will be consequently investigated and appropriate actions will be taken accordingly, which may include penalties, fines, or other legal actions. སྤྱི་ལོ་2006ལུ་ངན་ལྷད་བཀག་སྡོམ་ལྷན་ཚོགས་གཞི་བཙུགས་འབད་ཞིནམ་ལས་ཚུར་ངན་ལྷད་དང་འབྲེལ་བའི་ཉོགས་བཤད་འདི་རྒྱལ་ཁབ་ནང་ལུ་ངན་ལྷད་ཞིབ་དཔྱད་འབད་ནི་དང་ངན་ལྷད་བཀག་སྡོམ་འབད་ནི་གི་ཐབས་ལམ་གཙོ་བོ་ཅིག་ཨིན། མི་མང་གིས་ངན་ལྷད་དང་འབྲེལ་བའི་ཉོགས་བཤད་བཀོད་ཐོག་ལས་གཞི་རྟེན་གྱི་འགན་ཁུར་སྒྲུབ་ནི་ནང་རྒྱབ་སྐྱོར་འབད། ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་ནང་ངོ་རྐྱང་སྦེ་འོང་སྟེ་བཀོད་ནི། འགྲུལ་འཕྲིན་གྱི་ཐོག་ལས་བཀོད་ནི། འགྲེམས་ཐོག་ལས་བཀོད་ནི། པར་འཕྲིན་དང་ཡོངས་འབྲེལ་གྱི་ཐོག་ལས་བཀོད་ནི། སྤྱོད་འཕྲུལ་དགོངས་ཡངས་ཨང་གི་བརྒྱུད་འཕྲིན་གྱི་ཞབས་ཏོག་ལ་སོགས་པའི་ཐབས་ལམ་སྣ་ཚོགས་བསྟེན་ཏེ་ཡོད། ད་ལྟོ་ཡོད་པའི་ཉོགས་བཤད་བཀོད་ལུགས་ལུ་ལྷན་ཐབས་འབད་ནིའི་དོན་ལུ་སྤྱི་ལོ་2021སྤྱི་ཟླ་དང་པའི་གི་སྤྱི་ཚེས་4ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཡོངས་གྲགས་ཅན་གྱི་མི་སྡེ་བརྡ་བརྒྱུད་ཝཊསི་ཨེཔ་ཨང་17123412དང་ཝི་ཅེཊ་ཨང་17123413ཐོག་བརྒྱུད་ལམ་ACCཟེར་བའི་ཐབས་ལམ་ཅིག་གཞི་བཙུགས་འབད་དེ་ཡོད། བརྒྱུད་ལམ་ACCའདི་ལྷན་ཚོགས་ཀྱི་ཡོངས་འབྲེལ་འཆར་སྒོ་ནང་ལས་ཡང་མཐུད་འབྲེལ་འབད་ཚུགས། ཡོངས་འབྲེལ་འཆར་སྒོ་ནང་ཡོད་མི་མི་སྡེ་བརྡ་བརྒྱུད་ཝཊསི་ཨེཔ་དང་ཝི་ཅེཊ་གི་ལས་སྟེགས་གུ་ཨེབ་ཞིནམ་ལས་QR ཀོཌ་སི་ཀེན་འབདཝ་ད་འབྲེལ་མཐུད་འབད་ཚུགས། བརྒྱུད་ལམ་ཐོག་ལས་ཉོགས་བཤད་བཀོད་པའི་གི་སྐབས་ལུ་ཉོགས་བཤད་ཀྱི་ཁ་གསལ་དཔེར་ན་ཉེས་ཅན་གྱི་མིང་དང་ཉེས་འགེལ་གྱི་ཁ་གསལ་ཉེས་འགེལ་བྱུང་ས་སྒྲུབ་བྱེད་ཚུ་ཚངམ་སྦེ་ཚུད་དགོ། རྫུན་ཞུ་གི་ཉོགས་བཤད་ཕུལ་མ་གནང་། དེ་ལས་བརྟེན་བྱ་སྟབས་མ་བདེཝ་འབྱུང་སྲིད། ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་དོན་ཚན་16དང་འཁྲིལ་ཉོགས་བཤད་ནང་གི་གནད་དོན་དང་ཉོགས་བཤད་བཀོད་མི་ཁ་གསལ་ཚུ་གསང་བ་སྦེ་བཞག་འོང་། ངན་ལྷད་སྙན་ཞུ་མཛད་དེ་རང་སོའི་གཞི་རྟེན་འགན་ཁུར་སྒྲུབ་གནང་། ངན་ལྷད་གདོང་ལེན་འབད་ནི་འདི་སྤྱི་རུབ་ཀྱི་འགན་ཁུར་ཨིན།